བཅས་ར་ཚུལ་མཐུན་དང་ལམ་ལུགས་དང་ལྡནམ་སྦེ་ག་ར་འབད་རུང་ཏེ་ང་བཅས་ར་བཙག་འཐུ་འབདཝ་ད་ལུ་བཙག་འཐུ་གི་སྒྲིག་གཞི་འདུག། ལམ་སྟོན་འདུག། དེ་དང་འཁྲིལ་ཏེ་སྦེ་ར་སྲིད་ཚོགས་ག་ར་ཨིན་རུང་ཏེ་ཅོག་ར་འཐདཔ་ར་མཛད་ནི་གི་གྲ་སྒྲིག་དེ་མཛད་དགོ། མང་གཙོའི་རིང་ལུགས་ནང་བཅའ་མར་གཏོགས་དགོཔ་ཁག་ཆེ། ལོ་5འི་རྒྱབ་ལས་བཙག་འཐུ་ཚར་ཅིག་ར་ཡང་བཙག་འཐུ་དེ་ནང་ལུ་ག་ར་གིས་རང་མོས་དང་རྣམ་དག་གི་སྒོ་ལས་སྦེ་བཅའ་མར་གཏོགས་གནང་ཟེར་བའི་གསོལ་འདེབས་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། ད་རེས་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེ་གི་ནང་ལས་འབྲུག་གི་སྐྱེ་ལྡན་བ་ལམ་དགོ་པའི་དཔྱད་ཡིག་2023ཅན་མ་གུ་ལུ་ཏེ་གྲོས་འདེབས་ཕུལ་མི་ཚུ་ངོས་ལེན་མཛད་དེ་ཆ་འཇོག་གནང་ཡི། ཏེ་ད་རེས་ཀྱི་བདུན་ཕྲག་ནང་ལུ་རྒྱལ་ཡོངས་ཚོགས་སྡེ་གིས་བཀག་ཆ་གི་གནད་དོན་དང་ཏེ་གནོད་འགེལ་དང་ཉེས་ཆད་ཚུ་བརྩིས་ཏེ་སྦེ་དཔྱད་ཡིག་དེ་གི་དོན་ཚན་དག་པ་ཅིག་ཆ་མེད་བཏང་སྟེ་གསུང་གྲོས་འཕྲོ་མཐུད་གནང་ནི་གི་དོན་ལུ་རྒྱལ་ཡོངས་ཚོགས་འདུ་ལུ་བཏང་ནུག། ཏེ་དེ་འབདཝ་ལས་ད་རེས་རྒྱལ་ཡོངས་ཚོགས་འདུའི་འཐུས་མི་41ཡོད་མི་ག་ར་གིས་རྒྱབ་སྐྱོར་འབད་དེ་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་དེ་བཀའ་འཁྲོལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། འབྲུག་གི་སྐྱེ་ལྡན་བ་ལམ་དགུཔ་དེ་སག་སྟེང་རི་དྭགས་སྲུང་སྐྱོབ་ས་གོ་དང་བུམ་ཐང་གླིང་རི་དྭགས་སྲུང་སྐྱོབ་ས་གོ་གཉིས་དང་གཅིག་ཁར་ལུ་མཐུད་དོ་ཡོདཔ་ཨིན་པས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ཚོང་ལཱ་མ་འདྲཝ་ཚུ་གི་དོན་ལུ་སྒོ་ཕྱེ་བཞག་ཆོག་པའི་གི་དུས་ཚོད་ཚུ་ཏེ་གསལ་བསྒྲགས་འབད་དེ་ཡོདཔ་ད་ཏེ་ཚོང་ལཱ་ཚུ་ཏེ་ནུབ་མོ་ཆུ་ཚོད་12ཚུན་ཚོད་ལུ་སྒོ་ཕྱེ་བཞག་ཆོགཔ་ཨིན་པས། ཏེ་ལྷན་ཁག་དང་འཁྲིལ་བ་ཅིན་དེ་སྦེ་དུས་ཚོད་བཟོ་མི་དེ་གིས་ཏེ་རྒྱལ་ཁབ་ཀྱི་དཔལ་འབྱོར་དང་དེ་གི་ནང་ལས་ཚོང་ཕྱམ་ཁྱིམ་རྐྱབ་མི་ཚུ་ལུ་ཏེ་ཕན་ཐོགས་འོང་ཟེར་ཨིན་པས། ཏེ་ད་རུང་དེ་གིས་ ཚོང་ཉོ་མི་ཚུ་ལུ་ཡང་ཏེ་སྟབས་བདེ་ཏོག་ཏོ་འོང་ཟེར་བཤད་ཅི། ཏེ་ལྷན་ཁག་གིས་དུས་ཚོད་བཟོ་ཡོད་པའི་གི་སྐོར་ལས་གཟའ་ལྷགཔ་གི་ཚེ་གསལ་བསྒྲགས་ཅིག་བཏང་སྟེ་ཡོདཔ་ད་ཏེ་དེ་ནང་ལུ་དུས་ཚོད་ཡར་སེང་འདི་ཏེ་རྒྱལ་ཁབ་ནང་འཁོད་ལུ་གཅིག་མཚུངས་སྦེ་ལག་ལེན་འཐབ་དགོ་པའི་བཀོད་ནུག། ཀེ་རི་ཨོ་ཀེ་དང་ཌིསི་ཀོ་ཐེཀ་དེ་ལས་ཞབས་ཁྲ་འཐེན་ས་དང་སི་ནུ་ཀར་རྩེད་ཁང་ཟ་ཁང་ཚུ་ཉིནམ་ཨ་རྟག་ར་སྒོ་ཕྱེ་ཆོགཔ་ཨིན་མས། ཏེ་དེ་ཡང་ཟ་ཁང་ཚུ་མ་གཏོགས་གཞན་མི་སྤྲོ་སྟོན་ས་གོ་ཚུ་དྲོ་པ་ཆུ་ཚོད་3་ཚུན་ཚོད་སྒོ་ཕྱེ་བཞག་ཆོག་པའི་བཀོད་ནུག། དེ་ལས་ཚོང་ལཱ་གཞན་མི་ཆ་མཉམ་ར་ནུབ་མོ་ཆུ་ཚོད་12་ཚུན་ཚོད་སྒོ་ཕྱེ་ཆོག་པའི་ཨིན་མས། ཆང་གི་རིགས་འབྲེལ་བ་ཡོད་མི་ཚོང་ལཱ་ཚུ་ཨིན་པ་ཅིན་ཉིན་མ་ཆུ་ཚོད་1་ཚུན་ཚོད་ཆང་གི་རིགས་ཚུ་བཙོང་མ་ཆོག་པའི་ཨིན་མས། ད་རུང་གསལ་བསྒྲགས་འདི་ནང་ལུ་མར་ཁུ་བླུག་སའི་ས་གོ་ཚུ་ཉིན་ནུབ་མེད་པར་སྒོ་ཕྱེ་ཆོག་ནི་དང་དེ་བཟུམ་སྦེ་24/7་ཟེར་མི་ཚོང་ཁང་ཚུ་ཡང་ཨ་རྟག་ཧ་ལུགས་སྦེ་བཞག་ཆོག་ཟེར་ཨིན་མས། ལྷན་ཁག་གིས་འབད་བ་ཅིན་རྒྱལ་ཁབ་ནང་ཚོང་ཁང་ཚུ་སྒོ་བསྡམ་ནི་གི་དུས་ཚོད་འདི་གཞུང་འབྲེལ་དུ་བཟོ་སྟེ་མིན་འདུག་ཟེར་ཨིན་མས། ཏེ་དེ་གིས་སྦེ་ཚོང་ལཱ་གི་ཇོ་བདག་ཚུ་དང་ཁྲིམས་ལུགས་ལག་ལེན་འཐབ་མི་ཚུ་གི་བར་ན་སྟབས་མ་བདེཝ་ཐོན་ཡོདཔ་མ་ཚད་ཁོང་ཚུ་མགུ་འཐོམས་ཏེ་སྡོད་ནུག་ཟེར་ཨིན་མས། ཏེ་ལྷན་ཁག་གིས་འབད་བ་ཅིན་གསལ་བསྒྲགས་འདི་གིས་ཚོང་ལཱ་གི་ཁྲིམས་ལུགས་འདི་བསྟར་སྤྱོད་འབད་ནི་ནང་ལུ་དོགས་པ་ཚུ་སེལ་ཚུགས་ནི་མས་ཟེར་བཤད་ཅི། ད་རུང་ལྷན་ཁག་གིས་བཀོད་མི་ནང་དེ་སྦེ་དུས་ཚོད་ཡར་སེང་འབད་དགོ་མི་འདི་ཡང་ཚོང་པ་མང་ཤོས་ཅིག་གིས་ར་ཚོང་འདི་ཧེ་མ་གི་ལོ་ཚུ་དང་ཕྱདཔ་ད་ཐོ་ཕོག་སྟེ་ཡོད་མི་གི་ཞུ་བ་ཕུལ་མི་འདི་ལུ་གཞི་བཞག་སྟེ་ཨིན་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་མི་དག་པ་ཅིག་ལུ་དྲི་ལན་འབད་བའི་སྐབས་དེ་སྦེ་དུས་ཚོད་ཡར་སེང་འབད་མི་འདི་གིས་མི་མང་ལུ་ཕན་ཐོགས་ར་ཐོགས་ཟེར་བཤད་ཅི། ཕྱི་རུ་འོངམ་ད་ཨེ་མ་ཟོན་ཐོན་འོངམ་ད་ཏེ་མར་ཁུ་བླུག་འོངམ་ད་མར་ཁུ་མི་ཐོབ་ལགས། ཨ་ནི་འབད་ནི་འདི་ལེགས་ཤོམ་བཟོ་ནི་མས་ལགས། ཨ་ནི་24ཨཝརསི་ཟེར་བ་ཅིན་འདི། མི་ཐག་རིང་ས་ལས་འོང་མི་འདི་ཏེ་ཨོ་ཌར་མ་ཐོབ་ནི་གི་ཚ་གྱང་དང་ལྟོ་མ་ཐོབ་ནི་གི་ཚ་གྱང་མིན་འདུག་པ་ལགས། ཨ་ནི་འབད་ནི་འདི་གིས་གཞུང་ཁ་ཐུག་ལས་གནམ་མེད་ས་མེད་ཨ་ནི་འདི་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐབས་སྦོམ་ཅིག་ར་ཨིན་པས་ཟེར་ང་གིས་འདི་དེ་སྦེ་ཚོར་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཚོང་ལཱ་འབད་མི་ལ་ལུ་ཅིག་གིས་དེ་སྦེ་དུས་ཚོད་ཡར་སེང་འབད་མི་དེ་གིས་ཚོང་ལཱ་ཡང་ལེགས་ཤོམ་འགྱོ་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་འོ་ཏེ་ཤོ་ལས་ཕྱིན་མ་ལགས་ཨ་ནི་ཧབ་ཏང་ཐུར་ག་ང་བཅས་ཀྱི་ཀ་རི་ཨོ་ཀེ་ཚུ་བདུན་ཕྲག་རེ་ནང་ཉིནམ་གཉིས་དང་གསུམ་དེ་རེ་ལས་བརྒལ་སྒོ་ཕྱེ་མི་ཆོག། དེ་ལས་ནུབ་མོ་ཆུ་ཚོད་12་ལུ་སྒོ་བསྡམ་དགོ་པའི་སྒང་ལས་ཚོང་མགྲོན་པ་ཚུ་ཡང་འོང་ནི་གི་སྤྲོ་བ་ཞན་མས། ཏེ་དྲོ་པ་ཆུ་ཚོད་3་ཚུན་ཚོད་དུས་ཚོད་ཡར་སེང་འབད་མི་དེ་གིས་ཚོང་མགྲོན་པ་ཚུ་ཡང་ཀ་རི་ཨོ་ཀེ་ནང་འོང་ནི་ལུ་དང་སྣང་བསྐྱེད་ཚུགས་ནི་མས། ཏེ་བསམ་ས་ཀུན་ག་ནི་ལུ་ད་ས་ནི་སྤྲོ་བ་ཤོར་ལགས། ང་བཅས་ལུ་གནམ་མེད་ས་མེད་དཀའ་ངལ་དེ་ཨིན་ཟེར་ཞུ་དོ་ལགས། ཏེ་དཀའ་ངལ་དེ་དེ་ལས་དེ་རུང་ཁྲིམས་སྲུང་གི་ཁ་ཐུག་ལས་ཏེ་ང་བཅས་ལུ་དུས་ཚོད་ཀྱི་ཐད་ཁར་ལས་ཏེ་ཁོང་གི་ཁ་ཐུག་ལས་རོགས་ཞིབ་དཔྱད་རྐྱབ་སྦེ་འོངམ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ཚོང་ཁང་ག་ར་ཆ་མཉམ་ཅོག་ར་འཐདཔ་སྦེ་བཟོ་བཏངམ་ད་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་དུས་ཚོད་ལས་བརྟེན་ཏེ་གིས་ཏེ་ད་ང་བཅས་ཚོང་རྐྱབ་མི་ཆ་ཁྱབ་ལུ་ཏེ་ཁེ་ཕན་འདི་ཐོབ་ར་ཐོབ་འོང་ཟེར་ཏེ་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་དོ་ལགས། ལྷན་ཁག་གིས་འབད་བ་ཅིན་རྫོང་ཁག་དང་ཁྲོམ་སྡེ་དབང་འཛིན་ཚུ་གིས་དམིགས་བསལ་གྱི་དུས་ཚོད་ཚུའི་སྐབས་ཡིག་ཐོག་ལུ་སྦེ་གསལ་བསྒྲགས་བཏང་ཞིནམ་ལས་ཚོང་ལཱ་གི་དུས་ཚོད་འདི་ཡར་སེང་འབད་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ས་མཚམས་ཁ་ལས་ཏེ་མི་འགྱོ་ས་གི་འཛུལ་སྒོ་འདི་ཉིནམ་རིན་ཆད་མེདཔ་འུབ་བརྗེ་འཐབ་སྟེ་འོང་ས་གི་ཏེ་ས་གོ་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་དེ་བཟུམ་སྦེ་གླ་འཁོར་བཏང་མི་ཚུ་གིས་ཡང་ཏེ་འགྲུལ་པ་མང་ཤོས་ཅིག་ས་གོ་དེ་ཁ་ལས་ཐོབ་དོ་ཡོདཔ་ཨིན་པས། ཏེ་ཨིན་རུང་ས་གོ་དེ་ཁ་ལུ་གླ་འཁོར་བཞག་ས་གི་ས་གོ་ཅིག་ངོས་འཛིན་འབད་དེ་མེདཔ་ལས་དེ་གིས་གླ་འཁོར་བཏང་མི་དང་ཏེ་འགྲུལ་པ་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཉིནམ་རིན་ཆད་མེདཔ་ས་མཚམས་འཛུལ་སྒོ་འདི་ནང་ལས་མི་བརྒྱ་ལས་བཅད་དེ་ཡར་མར་འགྱོ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་འཛུལ་སྒོ་འདི་གི་གདོང་ཁར་མི་ལེན་མི་དང་སྐྱེལ་བར་འོང་མི་གླ་འཁོར་ལེ་ཤ་ཅིག་ར་འོང་དོ་ཡོད་རུང་ས་གོ་འདི་ནང་གླ་འཁོར་བཞག་སའི་ས་གོ་མེདཔ་ཨིན་མས། དེ་འབདཝ་ལས་གླ་འཁོར་མང་ཤོས་ཅིག་ར་ལམ་གྱི་གཡས་གཡོན་ལས་ཕར་བཞག་དགོཔ་ཐོན་དོ་ཡོདཔ་ལས་སྣུམ་འཁོར་ཚུ་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ནང་ཐོ་ཕོག་དོ་ཡོདཔ་སྦེ་བཤད་ཅི། ཏེ་གླ་འཁོར་བཞག་སའི་ས་གོ་མེད་མི་དེ་གིས་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་གླ་འཁོར་ཚུ་ལམ་གྱི་གཡས་གཡོན་ལས་བཞག་དགོ་པའི་སྒང་ལས་སྣུམ་འཁོར་བརྡ་སྟོན་གྱི་ཁྲིམས་སྲུང་འགག་པ་ཚུ་གིས་འཕྲལ་འཕྲལ་ར་ཉེས་བྱ་བཀལ་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཉེས་བྱ་བཀལ་ཏེ་འབད་རུང་ཐབས་ར་མེད་པར་གླ་འཁོར་ཚུ་ལམ་བདའ་སྟེ་ར་བཞག་དགོཔ་ཐོནམ་མས་ཟེར་བཤད་ཅི། མི་ཏེ་མ་འགྱོ་འབདཝ་ད་ཏེ་འཕྲལ་འཕྲལ་སྐབས་ཅ་ལ་འདི་ཚུ་འོང་མས་སྨོ་ལགས། ཅ་ལ་འདྲ་མི་འདྲ་འདི་ཚུ་འོང་མས། ཏེ་ཨ་ནི་ཅ་ལ་བཏོན་ཨ་ནི་སྡོདཔ་ད་ཏེ་རོགས་ཊ་ཕིག་འདི་ཚུ་གིས་ཏེ་མར་བཞག་མི་ཆོག་ཟེར་ཨ་ནི་བཟུམ། དེ་ལས་འཕྲལ་འཕྲལ་འདི་ཨ་ཙི་ཙི་སྒུག་མ་བཏུབ་པར་ཨ་ནི་བཟུམ་སྦེ་པོརོབ་ལེམ་ཐོནམ་མས་ཟེར་ཞུ་དོ་ལགས། ཏེ་མ་པ་རོགས་ཁོང་ར་གི་ཌིའུ་ཊི་མས། ཨིན་ནི་འདི་དེ་ར་འབད་རུང་ཏེ་ང་བཅས་ཀྱི་ནཱ་ལོགས་སུ་སྦེ་ང་བཅས་ནཱ་ལོ་ཀཱལ་བཏང་མི་འདི་ཚུ་གི་དོན་ལས་ག་ཅི་ལོ་ད་མར་ལས་ག་རི་གཉིས་གསུམ་ཅིག་གི་ཤོམ་ཅིག་སྦེ་ལགས། པིག་ཅིག་དང་ཌོབ་ཅིག་འབད་ནི་གི་ཡོད་ཐབས་ཅིག་ཡོད་པ་ཅིན་ཟེར་ལགས། ཨ་ནི་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས་མེན་ན། ཨ་ནི་ཨ་ཙི་རེ་ག་རི་རེ་རེ་གཉིས་གཉིས་འདི་བཞག་ཅི་རུང་ཨ་ནཱ་ལུ་བཏུབ་པས་ལགས། ད་ལྟོ་འདི་བཞག་མི་ཚུ་ལགས་ཁྲལ་ཁྲལ་རྐྱངམ་ཅིག་བཞག་སྟེ་སྦེ་ལགས། ཁྲལ་ཁྲལ་སྐབས་ནི་ཨ་ནི་ཌིའུ་ཊི་ཁྱད་པར་ཅིག་འགྱོཝ་འདྲས་མས་ལགས། ཏེ་ཌིའུ་ཊི་ཁྱད་པར་འགྱོ་ཁྲལ་ཁྲལ་སྐབས་ཅིག་བཞག་སྟེ་སྦེ་ལགས། ཁྲལ་ཁྲལ་སྐབས་འདི་བཞག་ར་མེད་དེ་ལགས་ཨ་ནཱ། ང་བཅས་ཧེབ་ཅིག་ཨ་ནི་སི་ཊི་ཕུ་ད་བཏང་མས་ལགས། ཨ་ནི་འབྲུགཔ་འདི་ཚུ་མར་རྒྱ་གར་འགྱོ་མི་ལ་ལུ་འདི་ཁུར་ཆ་ཕར་ལས་ཕར་ཉོ་འབག་འོང་ཅ་ལ་ཉོ་འབག་འོང་སྦེ་ཅ་ལ་འབག་མ་ཚུགས་པར་ཨ་ནི་དེ་མས་ལགས། ཅིག་འབད་ན་ནི་ཊེ་ཕིག་པོ་ལིསི་གིས་ལགས་ཨ་ཙི་ཅིག་ཨ་ནི་གི་ཁྱད་པར་འགྱོཝ་མས་ལགས། ཏེ་ཁོང་ལ་ལུ་ངོ་ཤེས་མི་འདི་ནི་ཡུན་རིངམོ་སྦེ་སྡོད་བཅུག། ཏེ་ང་བཅས་ངོ་མ་ཤེས་ཏེ་གསརཔ་སྦེ་དེ་འབད་རུང་ཏེ་ཁོང་གིས་ཨ་ནཱ་ཁར་ཨ་ཙི་ཅིག་ཨ་ནི་འདི་གུ་ངན་འབྲེལ་ཨ་ནི་འབད་མས་ཟེར་ཞུ་ནི་ལགས། ཏེ་ཨ་ནཱ་ད་རུང་པར་ཀིང་འདི་ང་བཅས་པིག་ཨེན་ཌོབ་མེན་པར་ཏེ་ཡིབ་ཅིག་མི་ཐོན་ས་ར་སྡོད་དགོ་མས། ཏེ་ཨ་ནཱ་ང་བཅས་ཏེ་ཡིབ་ཏེ་ཅིག་ཨ་ཙི་ཅིག་5་མི་ནིཊས་འབད་རུང་2་མི་ནིཊས་འབད་རུང་ཨ་ནཱ་སྡོད་ཆོག་ཅིག་འདི་མི་འཛིན་ནི་གི་གོ་སྐབས་ཐོབ་པས་ལགས། དེ་མེན་མི་ཐོན་ས་ནང་ར་སྡོད་མ་ཆོག་སྟེ་ཁུངས་མིན་ནུག་པ་ལགས། ཏེ་ཕུན་ཚོགས་གླིང་ཁྲོམ་སྡེ་ཡིག་ཚང་དང་འཁྲིལཝ་ད་ཁོང་གིས་གནད་དོན་འདི་གི་སྐོར་ལས་ཧ་མ་གོ་ཟེར་ཨིན་མས། དེ་དང་གཅིག་ཁར་ཁྲོམ་དཔོན་གྱིས་སླབ་མིའི་ནང་མི་ཡར་མར་འགྱོ་སའི་འཛུལ་སྒོ་འདི་མ་རྐྱབ་པའི་ཧེ་མ་སྣུམ་འཁོར་བཞག་སའི་ས་གོ་ལག་ལེན་འཐབ་ནི་དང་འཛིན་སྐྱོང་འཐབ་ནི་འདི་གཞན་མི་ལུ་སྤྲོད་དེ་ཡོདཔ་ཨིན་མས། ད་རུང་ཁྲོམ་དཔོན་གྱིས་ད་ལྟོ་ས་གོ་དེ་ནང་ལུ་གླ་འཁོར་བཞག་སའི་ས་གོ་བཟོ་ནི་གི་འཆར་གཞི་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་ནི་བཟུམ་ཅིག་ཡོད་རུང་ཕྱི་རུ་ཁམས་ལས་ཏེ་དབུས་ཕྱོགས་དང་བྱང་ཤར་གྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དགུ་པའི་ཚེས་6་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་7་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་འདས་པའི་ལོ་བཟུམ་སྦེ་ར་ད་ཚེ་ར་སྤུས་ཇ་བརྩི་སྲུང་གི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་10པའི་སྤྱི་ཚེས་23དང་24ལུ་སྒོ་བསྡམས་བཞག་ནི་དང་རིན་བསྡུར་ཁང་འདི་སྤྱི་ཚེས་25ལས་ལོག་སྒོ་ཕྱེ་འོང་ཟེར་ཨིན་མས། དེ་འབདཝ་ལས་མགྲོན་ལྷོད་ཡོངས་ཀྱིས་གོང་གི་ཚེས་གྲངས་ཁར་རང་སོའི་སྐྱེ་བོ་ཚུ་འབག་འོང་མ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་བྱ་དཀར་གསོལ་མཆོད་འདི་སྤྱི་ཟླ་10པའི་སྤྱི་ཚེས་21ལུ་འཆམ་རྒྱུག་དང་སྤྱི་ཚེས་22ལས་25ཚུན་སྐུ་འཆམ་མཇལ་ཁ་གནང་ནི་དང་ཚེས་བཅུ་ཉིནམ་མཇུག་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་བའི་ཐོ་བཀོད་འབད་དེ་ཡོད་སའི་ ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞིའི་ཐོག་ལས་བཙུགས་ནི་ཨིན་པ་ཅིན་EVM་ཟེར་རྟགས་བཀོད་དགོ། བཞི་པ། ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱུན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱུན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱུན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པ་ཨིན་ན་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱུན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱུན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱུན་ཤོག་འདི་རྒྱལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱུན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། འཛམ་གླིང་ས་སྟེང་གི་ཐོག་ལུ་ཉི་ཟླ་སྐར་གསུམ་གྱིས་མཛེས་པའི་འཇིག་རྟེན་འཛམ་གླིང་འདི་ནང་ཕྱིའི་ལྕགས་རི་དང་འདྲ་བའི་བཀོད་པའི་གངས་རི་ཚུ་གིས་བསྐོར་ཏེ་ནང་གི་ནོར་བུ་དང་འདྲ་བའི་ཡིད་དུ་འོང་བའི་སྐྱེད་ཚལ་དང་གཙང་ཆུ་ཚུ་དུས་རྒྱུན་དུ་འབབ་སྟེ་བྱ་དང་བྱི་ཅུ་མི་དང་སེམས་ཅན་ག་ར་ལུས་སེམས་བདེ་བར་སྐྱིད་པའི་དག་པའི་ཞིང་ཁམས་དང་འདྲ་བའི་རྒྱལ་ཁབ་ཅིག་འདུག། རྒྱལ་ཁབ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཚོགས་བསགས་སྒྲིབ་སྦྱང་ལས་རྒྱུ་འབྲས་ལུ་ཡིད་ཆེས་ཡོད་པའི་སྐལ་ལྡན་གྱི་ཕོ་མོ་འཛོམས་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ལུ་སྔོན་གོང་ལས་ར་འབྲུག་ཡུལ་དང་ལྷོ་ལྗོངས་སྨན་ལྗོངས་འབྲུག་ཙན་དན་བཀོད་པའི་ལྗོངས་ཟེར་བཀྲ་ཤིས་པའི་མིང་གིས་ཕྱུག་པའི་རང་དབང་ཅན་གྱི་རྒྱལ་ཁབ་ཅིག་ཡང་ཨིན། ཡར་བོད་ལུ་ར་ནང་པ་སངས་རྒྱས་པའི་གི་ཆོས་འདི་དར་ཞིནམ་ལས་ཏེ་མོན་པ་དང་ལྷོ་པ་ཟེར་དེ་སྦེ་མིང་བྱུང་ནུག་པ། དེ་མ་བྱུང་བའི་ཧེ་མ་འདི་ཏེ་ང་བཅས་ནཱ་རྒྱལ་ཁབ་འདི་ལུ་ཏེ་མི་འདི་ཚུ་ཆགས་ས་སྡོད་ས་འདི་ཚུ་ཏེ་ཕར་མང་སུ་ར་བྱག་ནང་ལས་ཕར་ཏེ་ཚལ་མ་ནང་ལས་ཕར་རོང་རྡོག་བྲག་ནང་ཨ་ནི་སྦེ་སྡོད་ནི་འདི་གིས་ད་ཨ་ནི་གི་མི་འདི་ཚུ་ལུ་ཧེ་མ་ད་ཨ་ནི་སྦེ་རི་བྲག་པ་ཟེར་དེ་སྦེ་མིང་བཏགས་ནུག་པ། དེ་ལས་ཤུལ་ལས་ད་རྒྱ་གར་ལས་ཆོས་ཡར་བོད་ལུ་ཏེ་ནང་པ་སངས་རྒྱས་པའི་ཆོས་དར་ཞིནམ་ལས་ཡར་བོད་ཀྱི་མཁས་པ་འདི་ཚུ་གིས་ད་ལྷོ་ཁ་ཐུག་ལུ་དེ་སྦེ་ཆོས་མ་དར་མི་ཏེ་ང་བཅས་ནཱ་ལུ་དེ་སྦེ་མོན་པ་ཏེ་ལྷོ་པ་ཟེར་དེ་སྦེ་མིང་བཏགས་ནུག་པ། ཨ་ནི་འདི་གི་དང་པོ་འདི་ཏེ་མིང་དེ་སྦེ་རི་བྲག་པ་ཟེར་དེ་སྦེ་མིང་དེ་སྦེ་ཐ་སྙད་ཆགས་ཏེ་ཡོདཔ་ཨིན་མས་ལགས། འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡའི་རྒྱལ་ཁབ་ཚུ་གི་གྲས་ལས་ཆུང་ཤོས་ཀྱི་གྲས་ཁར་ཚུདཔ་མ་ཚད་མི་རློབས་ལས་ར་འབད་རུང་འབུམ་བདུན་ལྷགཔ་ཅིག་ལས་བརྒལ་མེདཔ་ལས་མི་རློབས་དང་དཔལ་འབྱོར་གྱི་འོང་འབབ་ཚུ་ཆུང་བའི་རྒྱལ་ཁབ་ཅིག་ཨིན། ཨིན་རུང་ནང་སེམས་ཀྱི་ཞི་བདེ་དང་སྔར་སྲོལ་ལམ་ལུགས་ཚུ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་དཀོན་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་བོ་བཏོན་པའི་རྒྱལ་ཁབ་ཅིག་ཨིན། ཏེ་འབྲུག་རྒྱལ་ཁབ་འདི་མི་རློབས་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་མི་སེར་ཚུ་ས་ཁོངས་མཐོ་དམན་ག་ར་ནང་གཞིས་ཆགས་ཏེ་ཡོདཔ་ལས་ལུང་ཕྱོགས་སོ་སོ་ནང་སྡོད་མི་མི་རིགས་དང་བསྟུན་པའི་ཁ་སྐད་དང་ལམ་སྲོལ་ཚུ་ཡང་མ་འདྲཝ་རྣམ་པ་སྣ་ཚོགས་སྦེ་ཡོདཔ་ལས་བརྟེན་འབྲུག་རྒྱལ་ཁབ་འདི་སྔར་སྲོལ་ལམ་ལུགས་ཀྱིས་ཕྱུག་པའི་རྒྱལ་ཁབ་ཅིག་ཡང་ཨིན། ད་རྒྱལ་ཡོངས་དགའ་སྐྱིད་ཀ་ཆེན་བཞིའི་ནང་ལས་གཅིག་འདི་ལམ་སྲོལ་འདི་ཨིན་མས་པ། ལམ་སྲོལ་བཟང་པོ་འདི་བདག་འཛིན་འཐབ་དགོ། སྔར་སྲོལ་གྱི་ལམ་སྲོལ་འདི་བདག་འཛིན་འཐབ་དགོ་ཟེར། ལམ་སྲོལ་འདི་ཡང་ཁོ་དཀའ་ངལ་བྱིན་མི་གི་ལམ་སྲོལ་ངན་པ་ཅིག་འདུག་པ། ཨ་ནི་ཚུ་འདི་ཕར་སྤང་དགོ་པ། ལམ་སྲོལ་བཟང་པོ་འདི་ཚུ་འདི་ད་རེས་ནངས་པ་གསརཔ་ཨིན་རུང་ཏེ་ཧེ་མ་གི་དང་པོ་གི་རྙིངམ་ཨིན་རུང་ཕན་ཐོགས་ནི་གི་ལམ་སྲོལ་འདི་ཚུ་འདི་གསརཔ་གསརཔ་འདི་ཚུ་འགོ་བཙུགས། རྙིང་པ་རྙིང་པ་འདི་ཚུ་ཡང་བདག་འཛིན་འཐབ་སྟེ་གཅིག་ཁར་གཅིག་ཁར་འགྱོ་བ་ཅིན་ལམ་སྲོལ་བཟང་པོ་འདི་དེ་ག་ཅི་བདག་འཛིན་འཐབ་དགོ་པ། ལམ་སྲོལ་བཟང་པོ་ལམ་སྲོལ་འདི་བཟང་པོ་ཡོད་པ་ཅིན་ཨ་ནི་མི་རྒྱལ་ཁབ་ཀྱི་མི་གི་ཨ་ནི་གཤིས་ཀ་ཡར་དྲག་འགྱོ་མི་འདི་ལམ་སྲོལ་འདི་ཨིན་མས་པ། རྒྱལ་ཁབ་འདི་ལུ་མི་སྟོབས་དང་དཔལ་འབྱོར་ཚུ་ཆུང་རུང་འདི་ནང་གནས་པའི་གི་མི་རིགས་ཚུ་ལུ་ནང་སེམས་ཀྱི་ཞི་བདེ་ཚུ་ཕུན་སུམ་ཚོགས་ཏེ་ཡོདཔ་ལས་བརྟེན་ཕྱི་རྒྱལ་ཁབ་ཀྱི་མི་སེར་ཚུ་གིས་ཤང་རི་ལ་ཟེར་བའི་མིང་ཚུ་བཏགས་ཏེ་བརྩི་མཐོང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། ཏེ་ཤང་རི་ལ་གི་ཞིང་ཁམས་འདི་ནཱ་ར་ཨིན། ཏེ་ཤཱཀྱའི་ཞིང་ཤཱཀྱ་ཐུབ་པའི་ཞིང་ཁམས་ཡང་ནཱ་ཨིན་མས། ང་བཅས་བཟང་སྤྱོད་སྨོན་ལམ་འདི་བཤད་པ་ཅིན་རྡུལ་གཅིག་སྟེང་ན་རྡུལ་ལས་སངས་རྒྱས་ཟེར་བའི་སྐབས་ད་ནི་རྡུལ་ཕྲན་ཐལ་བ་རེ་རེ་གུ་ལས་སངས་རྒྱས་ཀྱི་ཞིང་ཁམས་བཤདཔ་མས། བཅུད་བསྡུ་བ་ཅིན་ཤང་རི་ལ་ཞིང་ཁམས་འདི་ང་བཅས་ཀྱིས་ད་བསམ་པ་སེམས་བསྐྱེད་བཟང་པོའི་ཐོག་ལས་རང་གཞན་ག་ར་སྐྱིད་ཏོང་ཏོ་སྒྲུབ་སྟེ་ཏེ་ཞི་བདེ་ནད་ཡམས་དམག་འཁྲུག་མེད་པར་སྐྱིད་ཏོང་ཏོ་སྡོད་པ་ཅིན་ཞིང་ཁམས་ཤང་རི་ལ་ད་ལྟོ་ཨ་ནེམ་ཅིག་ང་བཅས་ཀྱིས་ངོས་བཟུང་སྟེ་ཨ་ནེམ་ཅིག་འདི་འབད་དགོ་ཟེར་དེ་སྦེ་བཤད་ནི་ཨིན་ལགས། རྒྱལ་ཁབ་འདི་ནང་རང་ལུགས་སྔར་སྲོལ་ཚུ་ཡང་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན། ཏེ་བཅུད་བསྡུ་བ་ཅིན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་གཉིས་རྟེན་ཅིང་འབྲེལ་འབྱུང་གི་ཆོས་ལུ་འདུཝ་ཨིན་མས། ད་ཕྱི་སྣོད་ཀྱི་འཇིག་རྟེན་ཟེར་མི་ས་ཆུ་མེ་རླུང་འདི་ཚུ་ཕྱིའི་འཇིག་རྟེན་དང་ནང་བཅུད་ཀྱི་སེམས་ཅན་འདི་ང་བཅས་མི་དང་ང་བཅས་མིག་ཏོ་གིས་མཐོང་ནི་ཡོད་པའི་ མི་དང་དུད་འགྲོ་སེམས་ཅན་དེ་ལས་ང་བཅས་ཀྱི་མིག་ཏོ་གིས་མཐོང་མ་ཚུགས་པའི་ད་རུང་ད་འདི་ནང་ལུ་ཡོད་པའི་སེམས་ཅན་མི་མ་ཡིན་ལ་སོགས་པ་ཨ་ནི་གཅིག་ཁར་ཚོགས་ཞིནམ་ལས་ཏེ་ང་བཅས་མི་སེམས་ཅན་འདི་ཚུ་ལུ་བདེ་སྡུག་སྣ་ཚོགས་ཨ་ནི་སྦེ་འབྱུང་ས་གི་གཞི་འདི་ལུ་ཏེ་རང་བཞིན་གྱི་གནས་སྟངས་དེ་སྦེ་སླབ་ནི། ཏེ་རང་བཞིན་གནས་སྟངས་ཁོ་ར་ད་དོན་དག་ངོ་མ་བཅུད་བསྡུས་ཏེ་ང་བཅས་ཀྱི་འབྲུག་རང་སོ་གི་དོན་དག་དེ་སྦེ་ལེན་པ་ཅིན་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་གཉིས་ལུ་ཏེ་ང་བཅས་ཀྱི་སེམས་འདི་ལུ་བདེ་སྡུག་སྣ་ཚོགས་པ་དེ་སྦེ་འབྱུང་ནི་གི་མཐོང་སྣང་འདི་ལུ་ཏེ་རང་བཞིན་གནས་སྟངས་ཟེར་ནི་སྦེ་སླབ་ནི། རྒྱལ་ཁབ་འདི་ནང་རང་བཞིན་གནས་སྟངས་འདི་འགྲོ་བ་རིགས་དྲུག་གནས་པའི་གི་གཞི་ངོ་མ་ཅིག་འབདཝ་ལས་འཛམ་གླིང་རྒྱལ་ཁབ་ཚུ་གི་གྲས་ལས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་འཛིན་སྐྱོང་འབད་དེ་བདག་འཛིན་འཐབ་མི་འདི་འཛམ་གླིང་ནང་མཐོ་ཤོས་ཅིག་གི་གྲས་ཁར་ཚུདཔ་ཨིན། གཙོ་བོ་ར་ང་བཅས་ར་རྒྱལ་ཁབ་ནང་འབད་བ་ཅིན་འདི་ལམ་ལུགས་འགོ་དང་པ་འགོ་བཙུགས་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་སྐྱོང་བའི་གི་དུས་ཚོད་ལུ་ཏེ་མཐའ་འཁོར་གནས་སྟངས་འཛིན་སྐྱོང་འབད་ཐངས་ཀྱི་ཚན་རིག་འདི་དར་ཞིང་རྒྱས་སྦེ་བཏང་གནང་། དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཁྲིམས་ཀྱི་སྒོ་ལས་སྦེ་གླིང་ཀ་ཨིན་ཟེར་ཏེ་ཐད་མི་ཐད་ཀར་ལེ་ཤ་ཅིག་ནང་བཙུགས། དེ་ལས་གླིང་ཀ་འདི་ཚུ་གི་བར་ན་གི་བརྒྱུད་ལམ་ཨིན་ཟེར་དོ་རུང་ས་གོ་ཐད་མི་ཐད་ཀར་བཞག། དེ་ལས་ཏེ་ནང་གི་རྒྱལ་ཁབ་ནང་ལས་དོ་རུང་ཁྲིམས་ནགས་ཚལ་གཅོད་ཐངས་ཀྱི་ཁྲིམས། དེ་ལས་སེམས་ཅན་སྲོག་ཆགས་འདི་ཚུ་ལུ་ཏེ་བདག་འཛིན་འབད་དགོ་པའི་གི་ཁྲིམས་ཨ་ནི་ཚུ་ཁྲིམས་ཀྱི་རྣམ་གཞག་དང་ཤེས་ཡོན་གོང་འཕེལ་གྱི་རྣམ་གཞག་ལམ་ལུགས་ལེ་ཤ་ཅིག་འགོ་བརྩམས་གནང་སྟེ་གིས་སྦེ་ཏེ་ནཱ་ལས་ཕར་འདི་ལུ་བརྟེན་ཏེ་ང་བཅས་མ་འོངས་པ་འབྲུག་པའི་མཐའ་འཁོར་གནས་སྟངས་འདི་འཛིན་སྐྱོང་འབད་ཚུགས་ཟེར་མནོཝ་མས་ལགས། རྒྱུ་མཚན་འདི་ལས་བརྟེན་རྒྱལ་ཁབ་འདི་ནང་སྔོ་ཤིང་གི་གྱངས་ཁ་5400དང་སེམས་ཅན་གྱི་གྱངས་ཁ་200། དེ་ལས་འདབ་ཆགས་བྱ་ཡི་རིགས་770དེ་ཅིག་གི་རྩིས་ཡོདཔ་སྦེ་བཀོད་དེ་འདུག། རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་གངས་ཆེན་དང་ལ་ཆེན། ཆུ་ཆེན་དང་ཤིང་ཆེན། དེ་ལས་ས་ཆུ་མེ་རླུང་འབྱུང་བ་བཞི་བདག་འཛིན་འབད་མི་ལྷ་ཀླུ་བཙན་གསུམ་དང་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་གིས་རྒྱལ་ཁབ་ཀྱི་རང་དབང་དང་མི་སེར་གྱི་ཞི་བདེ་འབྱུང་ཐབས་ལུ་དུས་དང་རྣམ་པ་ཀུན་ཏུ་བདག་འཛིན་འབད་དེ་ར་ཡོདཔ་ཨིན། འབྲུག་པའི་ལམ་ལུགས་སྲོལ་ནང་ལུ་ཆོས་མ་དར་བའི་ཧེ་མ་འབད་རུང་འདྲ་ཆོས་དར་བའི་ཤུལ་ལས་འབད་རུང་འདྲ་ཕྱིའི་མཐའ་འཁོར་གནས་སྟངས་ལུ་ང་བཅས་ར་ནང་ན་ལས་བརྩི་འཇོག་དང་དེ་ལས་དད་པ་དག་སྣང་གུས་ཞབས་ལེགས་ཤོམ་ཡོད་ལགས། ཨ་ནི་ལུ་བརྟེན་ཏེ་གིས་སྦེ་ཏེ་ང་བཅས་དང་ཕུ་གི་འབྲུག་པའི་མི་རབས་འདི་ཚུ་གིས་ལྷ་དམ་ལོ། ཏེ་དེ་བཟུམ་སྦེ་རི་དམ། དེ་བཟུམ་སྦེ་ང་བཅས་ར་གི་ཤིང་བཅད་ནི་ཅིག་འབད་རུང་ཏེ་ཡུལ་ལྷ་གཞི་བདག་ལུ་མཆོདཔ་ཕུལ་ཏེ་གིས་སྦེ་ཤིང་བཅད་ནི། ཁྱིམ་ཅིག་རྐྱབ་ནི་འབད་རུང་ས་ཡི་ལྷ་མོ་ལུ་གསོལཝ་བཏབ་སྟེ་གིས་སྦེ་ས་བླང་རྟེན་འབྲེལ་འབད་ནི། ཨ་ནི་བཟུམ་གྱི་སྒོ་ལས་སྦེ་མཐའ་འཁོར་གནས་སྟངས་དང་མཐུན་ལམ་མཐུན་འབྲེལ་འབྲེལ་བ་འདི་ལེགས་ཤོམ་སྦེ་བཞག་ནུག། ཏེ་འདི་ལུ་བརྟེན་ཏེ་གིས་སྦེ་ང་བཅས་ར་མཐའ་འཁོར་གནས་སྟངས་འདི་ཕྱིའི་ས་ཆ་དང་རི་དང་ནགས་ཚལ་བཟུམ་བཞག་རུང་འདྲ། ནང་ན་གི་སེམས་ཅན་འདི་ཚུ་བཞག་རུང་འདྲ། འདི་ཏེ་ཕུན་སུམ་ཚོགས་ཏོག་ཏོ་སྦེ་གནས་དགོ་མི་འདི་གཙོ་བོ་ར་ཆོས་དང་ལམ་སྲོལ་གྱི་བཀའ་དྲིན་ཨིན་གསུངས། ཧཱ་རྫོང་ཁག་ཁ་ཐུག་ལུ་འབད་བ་ཅིན་ཧཱ་གི་ཨཔ་ཆུང་དུ་དང་ཐིམ་ཕུག་ལུ་དགེ་བསྙེན་ཇག་པ་མེ་ལེན། ཀུར་སྟོད་སེང་གེ་རྫོང་ལུ་གཏེར་སྟོན་ཟོ་ར་ར་ཁེ། བཀྲ་ཤིས་སྒང་ལུ་བདུད་དགའ་རབ་དབང་ཕྱུག་ལ་སོགས་པ་ཚུ་རྫོང་ཁག་ག་རེ་ནང་གནས་བདག་ཚུ་སོ་སོ་སྦེ་བཞུགས་ཏེ་ཡོདཔ་མ་ཚད་ཐ་ན་གཡུས་སྒོ་ཚུ་ལས་འགོ་བཙུགས་སྐྱེས་ལྷ་ཞི་ལྷ་གྲངས་ལས་འདས་པ་ཅིག་བཞུགས་ཏེ་ང་བཅས་འགྲོ་བ་མི་རིགས་ཚུ་ལུ་བདེ་སྐྱིད་འབྱུང་ཐབས་ལུ་རྒྱབ་སྐྱོར་མཛད་དོ་ཡོདཔ་ཨིན། ད་ད་རེས་ནངས་པའི་མི་གི་མནོ་བསམ་དང་མཐུན་མཐུན་པའི་གི་འདི་གི་ཐབས་ལམ་ཨ་ཕི་རི་འདི་གི་ཤིང་བཅད་ད་པ་ཅིན་ཏེ་འདི་གི་འོག་ལས་ཡོད་མི་ཆུ་འདི་ཆད་འགྱོ་འོང་ཟེར། རྡོ་འདི་བཀྲུམ་ད་པ་ཅིན་འོག་ལས་ཡོད་མི་གི་ཆུ་དང་རྡོ་འདི་གི་སྦོ་ལོགས་གནས་མི་གི་སེམས་ཅན་གཞན་མི་འདི་ཚུ་ལུ་ཏེ་ཉམས་སྐྱོན་ཤོར་འོང་། ཏེ་ཉམས་སྐྱོན་ཤོར་བ་ཅིན་འདི་ལུ་བརྟེན་ཏེ་ང་བཅས་ར་འཁོར་བ་མཐའ་འཁོར་གནས་སྟངས་ཆ་སྙོམས་སྦེ་སྡོད་ནི་གི་གནས་སྟངས་འདི་ཏེ་འཁྲུག་འགྱོ་འོང་། ཏེ་འཁྲུག་འགྱོཝ་ད་ལུ་ཆར་ཆུ་དུས་སུ་མ་འབབ་པའི་གི་སྐྱོན། ཏེ་ནད་ཡམས་འབུ་གི་དར་བའི་གི་སྐྱོན་ཨ་ནི་བཟུམ་ཐོན་འོང་ཟེར། དེང་དུས་ཀྱི་ཚན་རིག་དང་མཐའ་འཁོར་སྐྱོང་ཐབས་ཀྱི་ལམ་ལུགས་ཚུ་ཨ་ནི་གི་ཤེས་ཡོན་དང་འཁྲིལ་ཏེ་གིས་སྦེ་ཏེ་ད་རེས་ནངས་པ་གི་ང་བཅས་ར་ན་གཞོན་ད་རེས་ནངས་པ་གི་མི་འདི་ཚུ་ལུ་ཏེ་མཐའ་འཁོར་ འཛིན་སྐྱོང་འབད་ཐབས་ཀྱི་ཐབས་ལམ་འདི་སྟོན་དགོ་པས། ཨོ་ས་ཡི་འདི་ན་གནས་པ་ཡི། ལྷ་གཉན་ཀླུ་གཉན་བཙན་གཉན་དང་། ཡིད་ལ་གཉན་ན་ནག་མོ་ཡི། ཡིད་དུ་ཐོས་ཤིང་ཞུ་བ་དང་། རིན་ཆེན་སེང་གེ་འདི་བཞེས་ལ། འཁོར་འདས་གནས་པ་མ་མཛད་ཅིག། སྔ་མ་ལེགས་པའི་གཏང་རག་འབུལ། ཕྱི་མ་ལེགས་པའི་ཞུ་སྐྱེམས་འབུལ། བདག་ཅག་ལེགས་པའི་ཕྲིན་ལས་མཛོད། བཞེས་ནས་དངོས་གྲུབ་སྩལ་དུ་གསོལ། གསེར་གྱི་གཙང་མ་ཕུད་ཀྱིས་བྱས་པ་འདི། རྩ་གསུམ་ལྷ་ ལམ་སེལ་ཟེར་མི་འདི་ཡང་གོ་བ་ཆུང་ཀུ་གི་ཐོག་ལས་བལྟ་བ་ཅིན་ཐ་ན་རང་སྡོད་ས་གི་ཁྱིམ་གྱི་རྩ་བ་ལས་འགོ་བཙུགས་བཙན་དང་ཀླུ་ལ་སོགས་པ་ཚུ་ལུ་གུས་ཞབས་དང་བརྩི་བཀུར་འབད་དེ་ར་ཡོདཔ་ལས་མི་དང་རང་བཞིན་གནས་སྟངས་འདི་འབྲེལ་བ་སྦོམ་སྦེ་ར་འདུག། ད་ང་ར་གི་ཨ་ནི་ཧེ་མ་ཕ་མ་གི་སྐབས་སུ་ལུ་ར་ཨ་ནི་ཀླུ་འབུམ་རྐྱབ་བཞག་མི་འདི་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་1972ལོ་གི་ནང་ལུ་རྐྱབ་བཞག་ནུག་པ། ཕ་ང་ར་ཨ་ཙི་ལོ་ན་ཆུང་ཀུ་ཡོདཔ་ད། ད་འདི་ཀླུ་འབུམ་རྐྱབ་དགོ་མི་གནད་དོན་འདི་ས་རི་ཆེ་འགྱོ་ང་བཅས་ལུ་གནོད་བསྐྱལ་མོ་རྩིས་བཏབ་ད་ལུ་ཀླུ་ཁྲོ་ནུག་ཟེར་ཨ་ནི་སྦེ་ཀླུ་ཨ་ནི་ཀླུ་ལུ་ལེགས་ཤོམ་འབད་དགོ་ཟེར་ཨ་ནི་དེ་སྦེ་ཐོན་ནུག་པ། ཨ་ནི་ཀླུ་འབུམ་འདི་རྐྱབ་པའི་སྒང་ལས་གནམ་མེད་ས་མེད་སྐྱིད་ཏོང་ཏོ་དགའ་ཏོག་ཏོ་ས་རི་ཡང་ཆེ་མ་འགྱོ། དེ་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་བྱུང་ཡི་ལགས། ད་ང་བཅས་ཀྱི་ད་ལྟོ་ད་ཕ་མ་ག་ར་བྱུང་ཡི། ད་ལྟོ་འདི་ང་ར་གི་ཕྱག་བྱུང་བ་ལགས། ད་ལོ་གཅིག་ནང་ལུ་བླམ་དགུན་དང་གནམ་བྱཱར་ལུ་ཚར་རེ་རེ་ཨོ་ཕི་ཏོ་ཀླུ་འབུམ་རེ་བཏང་ཆོས་ལྷ་ཆུ་ཨ་ནི་ཅིག་འབད་ལགས། ད་ཨ་ཙི་མ་འབད་བ་ཅིན་རང་ལུ་སེམས་འཚབ་འཚུབ་སྦེ་ན་ཚ་རེ་ཕོག་ནི། ཏེ་རང་ལུ་ཨ་ཙི་གནོད་ནི་གི་ཨ་ནི་ཅིག་འགོ་བཙུགས་ཏེ་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་དང་ཕུ་ང་བཅས་ཕམ་བཟང་པོ་ཚུ་གི་སྐབས་ལུ་ཡོད་པའི་ལམ་སྲོལ་ཚུ་ཨ་ཙི་རེ་འགྱུར་བ་འགྱོ་ས་མཐོངམ་ཨིན་རུང་གཡུས་ཚན་ཚུ་ནང་འགྱོ་བལྟ་བ་ཅིན་ཧེ་མ་ག་ཨིནམ་སྦེ་ར་བདག་འཛིན་འཐབ་ས་མཐོངམ་ལས་ང་བཅས་ག་ར་ངལ་རངས་དགོཔ་འདུག། ཁོང་གིས་ཏེ་སི་ཝི་ལའིཛ་སླབ་མི་མེན་ན་ཕྱི་གླིངཔ་འདི་ཚུ་གིས། ཨ་ནི་སི་ཝི་ལའིཛ་མི་གཤིས་ཀ་ཡར་དྲག་ཏེ་ཡ་རབས་ཀྱི་རིགས་འདི་ཚུ་ཏེ་ལམ་སྲོལ་ཨིན་མས། ལམ་སྲོལ་ནང་ནི་ང་བཅས་ད་ལྟོ་སློབ་གྲྭ་ནང་སི་ཀུལ་ནང་ལས་ཕར་འགྱོ་གནམ་མེད་ས་མེད་ཆོས་ད་ཨ་ནི་འབད་མི་འདི་རུ་ནུབ་ཕྱོགས་ཀྱི་ལམ་སྲོལ་འདི་ཨིན་མས་པ། གཙོ་བོ་འདི་ཨ་ནི་ལས་དཔེ་ཆ་ལྷབ་འགྱོ་མི་འདི། ཏེ་འདི་ནང་ལས་ང་བཅས་ནང་པ་གིས་ཡང་ཏེ་འདི་ཁས་མ་ལེན་པ་ཡང་མེན། ཆོས་དང་འཇིག་རྟེན་གྱི་ཏེ་རིག་པ་ཡོན་ཏན་ནི་ག་ཡང་ལྷབ་དགོ་ནི་མས། ད་ཚན་རིག་པའི་ཁ་ཐུག་གི་ལས་འབད་བ་ཅིན་ཚན་རིག་པའི་ཁ་ཐུག་གི་འདི་ཁོ་མིག་ཏོ་གིས་མཐོང་མི་གཙོ་བོ་འདི་འདི་ལས་ཡིད་ཆེས་མས་པ། ཏེ་མིག་ཏོ་གིས་མཐོང་མི་ཙམ་ཅིག་ཡིད་ཆེས་ཀྱི་གཙོ་བོ་འདི་གུ་འགྱོ་བ་ཅིན་ཏེ་ཨ་ནི་ང་བཅས་ཀྱི་སེམས་འདི་འཁྲུལ་པ་འབད་ནི་གི་ང་བཅས་དཀའ་ངལ་སེལ་མི་ཚུགས། ཏེ་ཨ་ནི་ཁོ་ཚན་རིག་པ་གི་ནང་ལས་གནམ་མེད་ས་མེད་དུས་རབས་18པ་ནང་བྱུང་མི་ཁོ་ཨལ་བརཊ་ཨིན་སི་ཊིན་ཟེར་ཚན་རིག་པ་མཁས་ཤོས་འདུག་པ། ཨ་ནི་ཡང་ཁོ་གིས་སླབ་ནུག་པ། ཁོ་གིས་འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་འདུག་པ་ཁོ། The worldly problem cannot be solved by worldly knowledge. ཁོ་གིས་ཨ་ནི་སླབ་ནུག་པ། འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་སླབ་ད་ལུ་ཁོ་གིས་ད་ལྟོ་ཏེ་འཇིག་རྟེན་པའི་ཡོན་ཏན་འདི་ལུ་ད་ཀླུ་ཡོད། ཤིང་ནང་ལུ་ཀླུ་ཡོད་མེད། རྡོ་འདི་ལུ་རྡོའི་ལྷ་མོ་ཡོད་ག་མེད་ག། ཡར་ལ་གུ་ལུ་བཙན་ཡོད་མེད་ག་འདི་ཁོང་གིས་མི་ཤེས་པ། ཏེ་མི་མཐོང་པ། དེ་སྦེ་མཐོངམ་ད་ལུ་གནས་བདག་གཞི་བདག་ཀླུ་ལ་སོགས་པ་ཡོད་མི་མཐོངམ་ད་ལུ་ང་བཅས་ལུ་སྤྱན་ལྔ་དགོ་ཟེར་བའི་སྤྱན་མངོན་ཤེས་ལྔ་འདི་དགོ། སྤྱན་ལྔ་མངོན་ཤེས་ལྔ་ཡོད་པ་ཆོས་ནང་ལས། ཏེ་མངོན་ཤེས་ལྔ་འདི་མངོན་ཤེས་ལྔ་ལས་གཅིག་འདི་ལྷའི་མིག་མངོན་ཤེས། ལྷའི་མིག་འདི་ཡོད་པ་ཅིན་ད་ཨ་ནི་ས་ཡི་དོང་ནང་ལུ་ག་ཅི་ཡོད་ག། ཤིང་ལུ་ག་ཅི་ཡོད་ག། ཏེ་ཨ་ནི་མི་འདི་ཚུ་སེམས་ཅན་ཤི་སྟེ་ཤི་ཞིནམ་ལས་ག་ཏེ་འགྱོ་དོ་ག། མིག་ཏོ་གིས་དེ་སྦེ་ཐོགས་ཆགས་མེད་པར་མཐོང་ནི་ཡོད་མི་འདི་ལུ་ཏེ་ལྷའི་མིག་མངོན་ཤེས་མས་པ། ལྷའི་མིག་མངོན་ཤེས། ཏེ་ཡང་ཤིང་ནང་ལུ་བཙན་ཨ་ནི་བཟུམ་ཅིག་འདུག། ཀླུ་ཨ་ནི་བཟུམ་ཅིག་འདུག། ས་འོག་ལུ་ཀླུ་ཨ་ནི་བཟུམ་ཅིག་འདུག་ཟེར་དེ་སྦེ་མིག་ཏོ་གིས་ཐོགས་ཆགས་མེད་པར་མཐོང་མི་ཡོད་པ་ཅིན་ཨིན་མས། ད་ང་བཅས་ནང་པ་སངས་རྒྱས་པ་གིས་དེ་སྦེ་བཙན་དང་ཀླུ་དང་ལྷ་ལ་སོགས་པ་ཡོད་ཟེར་མི་གི་འདི་གཅིག་འདི་གཞི་ག་ཏེ་ལས་བཞག་དོ་ཟེར་བ་ཅིན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་ལུ་གཞི་བཞག་དགོ། ཏེ་ཐ་མི་མཁྱེན་པ། ད་ག་དེམ་ཅིག་སྦེ་ང་བཅས་ཀྱིས་ད་ནཱ་ས་འབད་བ་ཅིན་ས་ཡི་ལྷ་མོ་ཨིན་མས། དེ་ལས་ཤིང་འབད་བ་ཅིན་ཤིང་གི་ལྷ་མོ་ཨིན་མས། ད་མཚོ་འབད་བ་ཅིན་ད་མཚོ་སྨན་ཨིན་མས། ཏེ་དེ་བཟུམ་སྦེ་རྡོ་འབད་བ་ཅིན་རྡོ་ལྷ་ཨིན་མས། དེ་ལས་ཀླུ་གནས་པའི་གི་ཨ་ནི་རྡོ་འདི་ཚུ་ཨིན་མས། ད་ཨ་ནི་ནང་ལས་ང་གིས་ཤིང་བཟུམ་ཅིག་ལུ་ཆ་བཞག་སྟེ་ཞུ་བ་ཅིན་ད་ཤིང་འདི་ལུ་ང་བཅས་ཤིང་འདི་ལུ་ཨ་ནི་ཡིད་ལ་གཞི་བདག་ཆགས་ཏེ་ཡོད་པའི་ཤིང་ཅིག་ང་བཅས་ཀྱིས་མེདཔ་བཏང་ད་པ་ཅིན་དང་པ་ཅིག་རང་གི་སེམས་ལུ་རྣམ་རྟོག་ཏེ་ང་ག་ཅི་གུ་ཅི་མ་ཚང་བཟུམ་སྦེ་གི་སེམས་ཁ་ལུ་རྣམ་རྟོག་ཨ་ནི་སྦེ་ཤར་ནི། དེ་ལས་ཉལ་རུང་ཡང་གཉིད་ལེགས་ཤོམ་སྦེ་ལོག་མ་བཏུབ། བཟའ་རུང་ཡང་ལྟོ་འདི་ཨ་ཙི་ཅིག་ང་བཅས་ཀྱིས་བཟའ་མ་ཚུགས་པར། དེ་ལས་ང་བཅས་ཀྱིས་ན་ཚ་ཅིག་འབད་རུང་ཡང་ད་རྔུལ་ནང་ལས་མར་ཨ་ནི་རྔུལ་ནང་འཐོན་ཏེ་སྦེ་གནམ་མེད་ས་མེད་ཚདཔ་འཐོན། དེ་ལས་ཨ་ནི་ནཱ་གཉིད་ལམ་ཡང་འཚབ་འཚུབ་བཏང་། ག་ཏེ་གུ་ཏེ་ཅིག་རི་ཤིང་ནགས་ཚལ་ནང་ལས་ཕར་ལྷོད་པའི་གི་གཉིད་ལམ་འཚབ་འཚུབ་འདི་ཚུ། དེ་ལས་མི་ཅིག་གིས་བདའ་འོང་པའི་གི་ཏེ་ཡང་ཅིན་རང་ཁ་མར་བལྟ་འགྱོ་བའི་གི་ཨ་ནི་བཟུམ་སྦེ་གི་གཉིད་ལམ། དེ་ལས་ང་བཅས་ཀྱི་མི་རྒསཔ་འདྲོག་སི་སི་མི་ཨ་ནི་ང་བཅས་ར་ ཏེ་བེ་གབ་འདི་ཚུ་གིས་བདའ་འོང་པའི་གི་ཨ་ནི་བཟུམ་སྦེ་གི་ཏེ་ང་བཅས་ཀྱི་གཉིད་ལམ་འབད་རུང་འཚུབ་ཆ་ལེ་ཤ་འདྲཝ་རུང་ངེས་པ་མེད་པའི་གི་གཉིད་ལམ་འདྲཝ་མ་འདྲཝ་ལེ་ཤ་མཐོང་ནི་ཨིན་ཟེར་ཞུ་ནི། ཏེ་ང་བཅས་རའི་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་ཏེ་ཡོདཔ་ལས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་རི་ལེ་ཤ་ཅིག་ར་ཡོདཔ་ཨིན། སྐུ་བླ་གངས་རི་དང་མ་སང་གངས་བྱི་ཅུ་བྲག་གི་ལ་སོགས་པའི་གི་ཡ་མཚན་ཅན་གྱི་མིང་ཚུ་བཏགས་ཏེ་ཡོདཔ་མ་ཚད་གངས་རི་འདི་དང་འབྲེལ་བའི་ལོ་རྒྱུས་ཚུ་ཡང་སོ་སོ་སྦེ་ལེ་ཤ་ཅིག་ར་ཤེས་ནི་འདུག། གངས་ཆེན་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ལུ་ཕན་ཐོགས་ཅན་གྱི་ཆུ་ཆེན་དང་གཙང་ཆུ་ཚུ་འབབ་པའི་གི་ཀ་ངོ་མ་ཅིག་ཡང་ཨིན། ཨ་ནི་འདི་ལ་ཡ་ཟེར་མི་གི་གཡུས་ཚན་འདི་ཨིན། ལ་ཡ་གི་གཡུས་ཚན་འདི་མགར་ས་རྫོང་ཁག་གི་འོག་ལུ་ཨིནམ་ད་ལ་ཁ་མཐོ་སར་ཆགས་པའི་མཛེས་སྣང་ཅན་གྱི་གཡུས་ཚན་དགའ་ཤོས་ཅིག་སྦེ་ཡང་བརྩིཝ་ཨིན། ལ་ཡ་ཟེར་མི་གི་གཡུས་ཚན་ལས་ཉིན་ལམ་གཅིག་དེ་ཅིག་ལམ་འགྱོཝ་ད་གངས་ཆེན་སྟག་ཟེར་མི་ཅིག་ཡང་ཕྱད་ནི་འདུག། གངས་ཆེན་སྟག་འདི་གནམ་བྱཱར་དགུན་མེད་པར་བསྐལ་པའི་ཁཝ་ཆགས་པའི་གངས་རི་ཅིག་ཨིནམ་ལས་གངས་རི་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་7000་དེ་ཅིག་ཡོད་པའི་གི་ལོ་རྒྱུས་འདུག། གངས་རི་འདི་གི་མིང་གངས་ཆེན་སྟག་ཟེར་བཏགས་དགོ་མི་འདི་ཡང་ལ་ཡ་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་གཅན་གཟན་སྟག་འདི་གངས་ཆེན་འདི་གི་གནས་བདག་ཨིནམ་ལས་ལོ་རེ་ཆད་མེད་པར་ས་གནས་འདི་ཁར་གཅན་གཟན་སྟག་ཅིག་འོང་ས་མཐོང་དོ་ཡོདཔ་ཨིན་མས། ལོ་རེ་ཚར་རེ་འོངམ་ད་ཁོ་འགྱོ་ས་ལུ་ང་སེམས་ཅན་འབད་བ་ཅིན་ཏེ་ནི་ཐུག་གོ་ད་ཏེ་རོ་ན་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགུན་ཁ་ས། ད་རེས་ནངས་པའི་དུས་ཀྱི་འགྱུར་བ་དང་བསྟུན་ང་བཅས་རའི་ཆོས་དང་འཇིག་རྟེན་གྱི་བྱ་བ་ལུ་ཡིད་ཆེས་མ་བསྐྱེད་མི་ཡང་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། ཏེ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་མཁས་པ་ཚུ་གིས་བཤད་དོ་བཟུམ་འབད་བ་ཅིན་གངས་ཆེན་ནི་བཟུམ་ནང་གཅན་གཟན་སྟག་གིས་ལྷོད་མི་ཚུགས་ཟེར་སླབ་དོ་ཡོདཔ་ཨིན། ཨིན་རུང་འཇིག་རྟེན་གྱི་ཁམས་འདི་ནང་ཡ་མཚན་ཆེ་བའི་རྒྱུ་རྐྱེན་ལེ་ཤ་ཅིག་ར་ཧ་ལས་སི་སི་སྦེ་ཚན་རིག་གི་མཁས་པ་ཚུ་གིས་ཡང་སླབ་མ་ཚུགས་པའི་གི་རྒྱུ་རྐྱེན་ལེ་ཤ་ཅིག་ར་བྱུང་དོ་ཡོདཔ་ཨིན། འདས་པའི་ལོ་ངོ་དག་པ་ཅིག་གི་ཧེ་མ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་སྡེ་ཚན་ཅིག་གིས་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་4000་ལྷགཔ་ཅིག་གི་ས་ཁར་གཅན་གཟན་སྟག་ཕོ་གཅིག་དང་མོ་གཅིག་གསང་བའི་པར་ཆས་ཀྱི་ཐོག་ལས་བདའ་ཟུན་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ཚན་རིག་གི་མཁས་པ་ཚུ་ཡང་འཇིག་རྟེན་པའི་གཏམ་རྒྱུད་ལུ་ཧ་ལས་དགོཔ་བྱུང་ནུག། ད་རེས་ནངས་པ་འཛམ་གླིང་འདི་ནང་ཚ་དྲོད་ཡར་འཕར་འགྱོ་མི་འདི་འཛམ་གླིང་རྒྱལ་སྤྱིའི་གནས་ཚད་ཁར་ཚ་གྱང་ལང་དགོ་པའི་གི་གནད་དོན་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་ཀྱི་བསྐལ་པའི་གངས་རི་ཚུ་ཡང་ཚ་དྲོད་འདི་གིས་གནོད་པ་ཕོག་པའི་སྐོར་ལས་ལོ་རྒྱུས་གོ་མས། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་རྐྱངམ་གཅིག་ལུ་ར་ཁྱེགས་མཚོ་གི་གྱངས་ཁ་2600་དེ་ཅིག་ཡོདཔ་སྦེ་ངོས་འཛིན་འབད་དེ་འདུག། གངས་ཆེན་ཚུ་གི་ཉེ་འདབས་ལུ་འགྱོ་བལྟ་བ་ཅིན་གནམ་བྱཱར་གྱི་སྐབས་ལུ་ཁྱེགས་ཚུ་ཞུ་བའི་མཐོང་སྣང་ཚུ་ཐག་རིང་ས་ལས་ར་མཐོངམ་མས། འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་དང་བསྟུན་མི་སེར་འབུམ་བདུན་ལྷགཔ་ཅིག་ཡོད་མི་ཚུ་གི་གྲས་ལས་ལ་ཁ་མཐོ་ས་གཞིས་ཆགས་སྡོད་མི་འདི་ཉུང་སུ་ཅིག་ལས་བརྒལ་མེདཔ་ཨིན། ཏེ་ལ་ཁ་མཐོ་ས་སྡོད་པའི་མི་སེར་ཚུ་འཚོ་བ་གཙོ་བོ་ལ་ནོར་ལུ་བརྟེན་དགོ་ནི་འདི་གིས་སྔོན་གོང་ལས་ར་མི་དང་རང་བཞིན་གནས་སྟངས་འདི་ལུ་འབྲེལ་བ་སྦོམ་སྦེ་ར་འདུག། ཏེ་ཁོང་ཚུ་གི་མི་ཚེ་ནང་བདེ་སྡུག་ག་ཅི་བཟུམ་ར་བྱུང་རུང་ གངས་ཆེན་དང་ལ་ཆེན་ལ་སོགས་པའི་གི་གནས་བདག་ཚུ་གི་རྒྱབ་སྐྱོར་ལུ་བརྟེན་སྡོད་མི་ཅིག་འབདཝ་ལས་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་སྦོམ་སྦེ་ར་འདུག། ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་གངས་རི་འདི་ཚུ་ང་བཅས་རའི་གནས་བདག་གཞི་བདག་ཚུ་གི་ཕོ་བྲང་སྦེ་བརྩིཝ་མ་ཚད་འདི་ཁར་ཆགས་པའི་མཚོ་དང་གཙང་ཆུ་འདི་ཚུ་ཡང་ཆོས་སྐྱོང་སྲུང་མ་ཚུ་གི་བླ་མཚོ་སྦེ་བརྩི་དོ་ཡོདཔ་ལས་བཟང་ངན་གྱི་བྱ་བ་ག་ཅི་བཟུམ་ར་འབད་དགོཔ་ཐོན་རུང་ཁོང་ཚུ་ལུ་སྐྱབས་འཚོལ་ཏེ་འགོ་བཙུགས་པ་ཅིན་རྐྱེན་དང་བར་ཆད་ཚུ་སེལ་ཏེ་བསམ་པའི་དོན་འགྲུབ་ནི་ལུ་ཆ་རོགས་འབདཝ་ཨིན་ཟེར་སླབ་ནི་འདུག། ཧེ་མ་ལས་ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་པ་མ་འབད་ཧེ་མ་ལས་ཚར་གཅིག་འོང་དོ་ལགས། ཨ་ནི་ག་ཡང་ཏེ་རོགས་མ་པ་ལས་པ་ཏ་མ་ཏེ་བ་ནི་ས་མུ་པུ་དེ་ལས་ཆབ་ཏ་སུ་ཏེ་གནམ་མེད་ས་མེད་རོགས་སྦེ་རྐྱབ་སྟེ་ཨ་ནི་སྦེ་འབད་བའི་ལོ་རྒྱུས་མས་ལགས། དེ་ཁར་ཏེ་ཀེམ་ར་ཡར་ལས་མར་མར་ར་མར་མར་ཏེ་གི་ལོ་རྒྱུས་མས་པ་ལགས། ཏེ་གནད་དོན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ལུ་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལས་ལོ་ཨ་རྟག་ར་དགའ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན། རྒྱུད་སྟོད་ཀྱི་དགའ་སྟོན་འདི་ཚུ་ཡང་ལུང་ཕྱོགས་སོ་སོ་ནང་བརྩི་སྲོལ་མ་འདྲཝ་སོ་སོ་སྦེ་ར་ཡོདཔ་ཨིན་རུང་ལ་ཡ་ལུ་དགའ་སྟོན་བརྩི་སྲོལ་ཡོད་མི་ལུ་བལྟ་བ་ཅིན་རང་རང་སོ་སོའི་ནོར་སེམས་ཅན་ཚུ་མཛེས་པའི་རྒྱན་ཆ་ཚུ་གིས་བརྒྱན་ཏེ་དགའ་སྟོན་ཞུ་ས་གི་ཐང་ནང་འུར་སྒྲ་དང་བཅསཔ་སྦེ་མི་མང་ལུ་སྤྱན་འབུལ་ཞུ་མི་འདི་ལ་གོང་གསུམ་གྱི་མི་སེར་ཚུ་གི་དགའ་སྤྲོ་དང་དཔའ་ཉམས་སྦོམ་ཤོས་ཅིག་གི་ལས་རིམ་ཅིག་སྦེ་མཐོངམ་ཨིན་མས། རྒྱུ་མཚན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ཐུགས་མཉེས་ཏེ་དགའ་བའི་སྤང་གཤོང་ནང་རྩྭ་ཆུ་གློད་པའི་རྟེན་འབྲེལ་ལས་བརྟེན་ལ་ཁ་མཐོ་སའི་མི་སེར་ཚུ་ལུ་མ་དང་ཟླ་ཚེས་ཚུ་གི་དངོས་གྲུབ་ཐོབ་སྟེ་དགའ་སྤྲོ་བྱུང་དོ་ཡོདཔ་མ་ཚད་མི་དང་སེམས་ཅན་ག་ར་རི་དྭགས་གཅན་གཟན་དང་སེམས་ཅན་ཚུ་ལས་ཉེན་སྲུང་འབད་དེ་དགའ་བའི་གླུ་ལེན་སྐྱིད་པའི་བྲོ་འཆམ་ནི་གི་གོ་སྐབས་ཅིག་ལུ་འགྱུར་བའི་གི་ལོ་རྒྱུས་འདུག། སེམས་ཅན་རྣམས་ནི་བླ་མ་བཞིན་དུ་བལྟ་ཟེར་ནི་སྦེ་འདུག་པ། ང་བཅས་མི་དང་དུད་འགྲོ་སེམས་ཅན་ག་ལུ་ཡང་གནོད་པ་མ་བཀལ་འདི་ཚུ་ལུ་ཏེ་བླམ་བཟུམ་སྦེ་ར་བསྟེན་དགོ་ཟེར་འདུག་པ། བླམ་བཟུམ་སྦེ་ར་ཁོ་ལུ་ཏེ་ཕར་གནོདཔ་བཀལ་ནི་གང་ཡང་སྦེ་འབད་མི་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་སྐྱིད་ཏོང་ཏོ་དགོ་པ། སྐྱིད་ཏོང་ཏོ་དགོཔ་ད་ལུ་ཡར་དཀོན་མཆོག་གསུམ་ལུ་བརྟེན་དགོ། སེམས་ཅན་ལུ་བརྟེན་དགོ། དཀོན་མཆོག་གསུམ་ལུ་ཡང་བརྟེན་ཏེ་ང་བཅས་སྐྱིད་ཏོང་ཏོ་ཐོབ། སེམས་ཅན་ལུ་བརྟེན་སྐྱིད་ཏོང་ཏོ་ཐོབ། ཨ་ནི་འདི་གིས་ཅོག་ར་འཐདཔ་སྦེ་སེམས་ཅན་ལུ་གནོད་པ་མ་བཀལ། སེམས་ཅན་ཆ་ཁྱབ་འབུཔ་གྱོག་མོ་ལས་ཡན་ཆད་ད་རི་དྭགས་སེམས་ཅན་ག་ར་ལུ་ང་བཅས་ཀྱིས་བྱམས་དང་སྙིང་རྗེ་གིས་ཏེ་སྲུང་སྐྱོབ་འབད་བ་ཅིན་དེའི་ཤུགས་ཀྱིས་ཉེ་འཁོར་གནས་སྟངས་འདི་ཚུ་ལུ་ས་ཡོམ་མི་འོང་། ཏེ་རླུང་འཚུབ་མི་འོང་། ཆུ་གནམ་མེད་ས་མེད་ཆུ་དྭངས་འཕྲོས་འཕྲོས་སྦེ་གཙང་མ་སྦེ་སྡོད་འོང་། ཨ་ནི་འདི་གིས་ཏེ་དུད་འགྲོ་སེམས་ཅན་ནགས་ཚལ་ནང་ལས་ཕར་སེམས་ཅན་འདི་ཚུ་མ་བསད་པས། སྒོ་ནོར་སེམས་ཅན་འདི་ཚུ་མ་བསད་པ་སྦེ་སེམས་ཅན་སྲོག་གཅོད་པ་འདི་ཚུ་མ་འབད་བར་སྲུང་སྐྱོབ་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་ད་ཅི་ཡར་བཤད་ཅི་པ་རི་དྭགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ས་བདག་འདི་ཚུ་ཐུགས་མཉེས། ས་ཡི་བདག་པོ་འདི་ཚུ་ཐུགས་མཉེས། དེ་ལས་རོང་ཆུ་ནང་གི་སྲོག་ཆགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཀླུ་འདི་ཚུ་གནམ་མེད་ས་མེད་དགའ་འོང་། ཡར་ལ་གུ་ལུ་ཡོད་པའི་སེམས་ཅན་བདག་འཛིན་འདི་འཐབ་པ་ཅིན་བཙན་འདི་ཚུ་ཐུགས་མཉེས། ཁོང་ཆ་ཁྱབ་སེམས་དགའ་བ་ཅིན་དེ་ལས་ཆརཔ་འདི་ཚུ་ལུ་འོང་ནི་གི་མེ་ཏོག་འདི་ཚུ་ལོ་ཐོག་འདི་ཚུ་ཡར་གོང་འཕེལ་འགྱོ་ནི་གི་ཀླུ་འདི་ཚུ་སེམས་དགའ་བ་ཅིན་ཡར་ཏེ་ཨ་ནི་ས་བཅུད་འཕེལ་ནི་གི་ཨ་ནི་འདི་གིས་ཏེ་ཨ་ནི་ཡུལ་ལྷ་བཙན་དང་གཞི་བདག་དང་གནས་བདག་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་སེམས་དགའ་བ་སེམས་དགའ་ནི་ལེགས་ཤོམ་བཞག་པ་ཅིན་ཏེ་ག་ཅི་འབད་དགོ་ཟེར་བ་ཅིན་ཏེ་ཡར་བཙན་གུ་ལུ་ཡར་ལ་མཐོ་ས་ལུ་སྡོད་པའི་བཙན་འདི་ཚུ་ལུ་བསང་བཏང་ནི་གི་ཏེ་ནགས་ཚལ་དང་རྡོ་འདི་ཚུ་གནས་ས་ལུ་ཀླུ་འདི་ཚུ་ལུ་ཀླུ་བསང་བཏང་ནི་གི་ཀླུ་གཏོར་བཏང་ནི་གི་ཏེ་མི་འདི་ཚུ་གིས་ཀླུ་གཏོར་དང་ཀླུ་བསང་ར་བཏང་ནི་མ་ཤེས་ཏེ་འབད་རུང་འདི་ཚུ་ལུ་ར་ཁོ་ར་གནས་ས་གི་རྡོ་འདི་ཚུ་ལུ་ཏེ་བམ་རྐྱབ་སྟེ་ཤིང་སྦོམ་འདི་ཚུ་བཏོག་སྟེ་གང་ང་མེད་དེ་སྦེ་མ་འབད་སྲུང་སྐྱོབ་འབད་བ་ཅིན་འདི་ལུ་བརྟེན་ཏེ་ཏེ་གནས་བདག་གཞི་བདག་ཚུ་སེམས་དགའ་བ་ཅིན་ཏེ་རི་དྭགས་སྟག་དང་གཟིག་འདི་ཚུ་གིས་ཡང་ཏེ་གཡུས་ནང་ཐོན་སྒོ་ནོར་སེམས་ཅན་ལུ་མེདཔ་མི་བཏང་བར་ཏེ་མི་ཚུ་ལུ་ཡང་གནོད་པ་མ་བཀལ་བར་ཨ་ནི་འདི་གིས་ཕྱི་ཉེ་འཁོར་ཕྱི་བཅུད་ཀྱི་སེམས་ཅན་ནང་ཕྱི་ཨ་ནི་རི་དྭགས་སེམས་ཅན་དང་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཏེ་ཁོང་ཆ་ཁྱབ་ལེགས་ཤོམ་འགྱོ་བ་ཅིན་འདིའི་དགེ་བའི་སྟོབས་ཀྱིས་ང་བཅས་སེམས་ཅན་ལུ་ཕན་ཐོགས་མི་ལུ་ཕན་ཐོགས་ནི་མས། ཏེ་མི་ལུ་ཕན་ཐོགས་པ་ཅིན་ཁོ་ལུ་ཡང་དུད་འགྲོ་འདི་ཚུ་ལུ་ཕན་ཐོགས། དུད་འགྲོ་དང་སེམས་ཅན་འདི་ཚུ་ལུ་གཅིག་གིས་གཅིག་གིས་མཐུན་སྡོད་པ་ཅིན་འདི་གི་ཕན་ཡོན་འདི་གིས་ཀླུ་ལུ་ཕན། བཙན་ལུ་ཕན། གཞི་བདག་ལུ་ཕན། ཨ་ནི་ཕནམ་ད་ལུ་ཏེ་ནད་ཡམས་མི་ཐོན། འབྲུག་རྒྱལ་ཁབ་ཀྱི་གངས་ཆེན་དང་ལ་ཆེན་ཚུ་ནང་ཆགས་པའི་ཁེག་འདི་ཚུ་ཉམས་སྐྱོན་མེད་པར་བདག་འཛིན་འཐབ་ཚུགས་མི་འདི་ལ་ཁ་མཐོ་སའི་མི་སེར་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་ཡོདཔ་ལས་བརྟེན་ཁེག་མཚོ་ལས་འབབ་པའི་གཙང་ཆུ་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་ གློག་མེ་གི་འཕྲིན་ཨམ་ཚུ་བཙུགས་ཏེ་གློག་མེ་ཕྱིར་ཚོང་འཐབ་མི་འདི་གིས་རྒྱལ་ཁབ་ཀྱི་འོང་འབབ་མཐོ་ཤོས་ཅིག་བཟོ་ཚུགས་ཏེ་ཡོདཔ་ལས་རྒྱལ་ཁབ་གོང་འཕེལ་གྱི་གཞི་རྟེན་གཙོ་བོ་ཅིག་སྦེ་ཆ་བཞགཔ་ཨིན། ཏེ་འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་ལས་ར་འབད་རུང་གངས་ཅན་དང་ལ་ཆེན་ལས་འབབ་པའི་གཙང་ཆུ་ལེ་ཤ་ཅིག་ར་ཡོདཔ་ལས་གཙང་ཆུ་ཚུ་གི་མཐའ་ཟུར་ལས་ཕར་སོ་ནམ་ཞིང་ལཱ་འབད་ནི་དང་མི་སེར་གཞིས་ཆགས་སྡོད་ནི་གི་ས་གནས་གོ་ཡངས་ཏོག་ཏོ་སྦེ་ཡོདཔ་ལས་བརྟེན་གཙང་ཆུ་གི་གཡས་དང་གཡོན་ལས་ཕར་མི་སེར་གྱི་གཡུས་ཚན་ཚུ་ཡང་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་སོ་ནམ་ཞིང་ལཱ་ལུ་གཙོ་བོ་བཏོན་ཏེ་ལཱ་འབད་ནི་འདི་གིས་རྒྱལ་ཁབ་ནང་བཟའ་འཐུང་གི་དཀའ་ངལ་སེལ་ནི་ལུ་རྩ་འགེངས་དོ་ཡོདཔ་ཨིན། ཏེ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ལོ་ཐོག་ཚུ་གནམ་བྱཱར་གྱི་ཆར་ཆུ་ལུ་བརྟེན་ལཱ་འབད་དེ་མི་ཅིག་འབདཝ་ལས་གནམ་དགུན་ཆར་ཆུ་དཀོན་པའི་དུས་སྐབས་ལུ་སོ་ནམ་ཞིང་ལཱ་འབད་ནི་དང་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་གཙང་ཆུ་འདི་ཚུ་ལུ་བརྟེན་དགོ་ནི་འདི་གིས་གངས་ཆེན་ཚུ་ལས་འབབ་པའི་གཙང་ཆུ་འདི་རྒྱལ་ཁབ་ནང་མེད་ཐབས་མེད་པའི་རྒྱུ་ནོར་ཅིག་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྔར་སྲོལ་ལམ་ལུགས་ཚུ་རང་བཞིན་གནས་སྟངས་དང་འབྲེལ་བ་སྦོམ་སྦེ་ར་ཡོདཔ་ལས་ས་གནས་ག་ར་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་ལས་འཛམ་གླིང་ནང་སྔོ་སྨན་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡང་ངོས་འཛིན་འབད་དེ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་བདག་འཛིན་འཐབ་ཚུགས་ཏེ་ཡོདཔ་ལས་བརྟེན་རི་དྭགས་སེམས་ཅན་གྱི་རིགས་གྱངས་ཁ་200དེ་ཅིག་དང་འདབ་ཆགས་བྱ་ཡི་རིགས་རྣམས་གྱངས་ཁ་770དེ་ཅིག་གི་རྩིས་ངོས་འཛིན་འབད་དེ་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་ནང་དཀོན་པའི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གཅན་གཟན་གྱི་རིགས་རྣམས་ཚུ་ཡང་ལེ་ཤ་ཅིག་ར་འཁྱམས་སྡོད་པའི་གི་ས་གོ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། འདི་ཚུ་ཡང་གཙོ་བོ་ར་རང་བཞིན་གནས་སྟངས་ལེགས་ཤོམ་སྦེ་ཡོད་པའི་རྟགས་མཚན་ཅིག་ཨིནམ་ལས་འཛམ་གླིང་ནང་ཉམས་ཆག་ཤོར་ནི་གི་ཉེན་ཁ་ཅན་གྱི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གྱི་རིགས་རྣམས་ཚུ་ལེ་ཤ་ཅིག་ར་མཐོང་དོ་ཡོདཔ་ཨིན། འདི་གི་འགྱུར་བ་དང་བསྟུན་ད་རེས་ནངས་པ་འཛམ་གླིང་རྒྱལ་ཁབ་ག་ར་ནང་ཚ་དྲོད་ཡར་འཕར་འགྱོ་མི་ལས་བརྟེན་བསྐལ་པའི་གངས་རི་ཚུ་གི་ཁེགས་ཚུ་ཞུ་ནི་འགོ་བཙུགས་མི་དེ་གིས་རང་བཞིན་གནས་སྟངས་ཀྱི་རིམ་ལུགས་ལུ་འགྱུར་བ་སྦོམ་སྦེ་ར་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡང་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་པའི་རྒྱལ་ཁབ་ཅིག་འབདཝ་ལས་བསྐལ་པའི་གངས་རི་གི་ཁེགས་ཚུ་ཚུལ་མིན་གྱི་ཐོག་ལས་ཞུ་ནི་འགོ་བཙུགས་ཏེ་ཡོདཔ་ལས་བརྟེན་གངས་རི་ཚུ་ལས་འབབ་པའི་ཆུ་ཆེན་དང་གཙང་ཆུ་གི་མཐའ་ཟུར་ལུ་ཆགས་པའི་མི་སེར་ཚུ་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་སྔོན་འགོག་གི་འཆར་གཞི་དང་ལམ་སྟོན་འབད་ནི་འགོ་བཙུགས་ཏེ་ཡོདཔ་མ་ཚད་འདི་གི་སྐོར་ལས་མི་མང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་ར་ཡོདཔ་ཨིན། ཁ་བ་འབབ་དགོ་པ་ཅིན་ཏེ་ང་བཅས་ལུ་འབབ་ཁུངས་ཉེ་འཁོར་ནང་དང་འདི་ལུ་བརྟེན་ཏེ་འབབ་ཁུངས་ཐོན་དགོ་པས། འབབ་ཁུངས་ཐོན་པ་ལུ་ཏེ་ང་བཅས་ལཱ་ལེགས་ཤོམ་སྦེ་འབད་དགོ་པས། རང་གི་བདེ་སྡུག་དེ་ལས་ཨིན་མས། ཏེ་ལཱ་འབདཝ་ད་ལུ་ག་ཅི་འབད་བ་ཅིན་དུས་ཅི་འདི་སྦེ་ཁ་བ་མང་སུ་འོང་ཡི་པ། དུས་ཅི་ཁ་བ་མང་སུ་འོང་མི་འདི་ནང་གི་སེམས་ཅན་འདི་ཚུ་གིས་ལཱ་འབད་ཐངས་མི་གིས་ལཱ་འབད་ཐངས། ཏེ་གཞུང་དང་ང་དང་གི་དཔེ་ཚུ་ཏེ་གཞུང་གིས་གནམ་མེད་ས་མེད་འབངས་མི་སེར་ལུ་སྐྱིད་སྡུག་གི་སྐོར་ལུ་ཏེ་ནད་ཡམས་ཀོ་བིཌ་ཐོན་ཏེ་གནམ་མེད་ས་མེད་དཀའཝ་སྤྱད་འབདཝ་ད་གཞུང་གིས་གནམ་མེད་ས་མེད་ཟད་འགྲོ་སྦོམ་བཏང་སྟེ་མི་སེར་ལུ་སྐྱིད་སྡུག་སྦོམ་མཛད། ད་མི་སེར་ཆ་ཁྱབ་ཀྱིས་ཡང་ཏེ་གཞུང་གི་བཀའ་རྒྱ་བཀའ་གསུངམ་ད་ལུ་ཉན། ག་ར་ཏེ་འཐབ་འཛིང་མ་འབད་བར་མཐུན་ཏོག་ཏོ་ལཱ་ལེགས་ཤོམ་འབདཝ་ད་ལུ་དེ་ལས་ཨ་ནི་གི་དགེ་བ་ཅིག་ཐོན་ས། དེ་དགེ་བ་འདི་ལུ་བརྟེན་ཏེ་ཏེ་ང་བཅས་ད་ལྟོ་བཤད་ཅི་པ་གནས་བདག་གཞི་བདག་ཏེ་བཙན་སྐྱེས་ལྷ་དེ་ཚུ་ཐུགས་མཉེས། ཨ་ནི་དཀར་ཕྱོགས་ཀྱི་ལྷ་ཟེར་ལོ་ཟེར། དཀར་ཕྱོགས་ཀྱི་ལྷ། དཀར་ཕྱོགས་ཀྱི་ལྷ་ཟེར་བའི་སྐབས་ང་བཅས་ལུ་དུས་ཚོད་དུས་ཚོད་ལུ་ཆརཔ་བཏང་མི། དུས་ཚོད་དུས་ཚོད་ལུ་རླུང་མ་བསིལ་མོ་བཏང་མི། ཏེ་ཀླུ་འདི་ཚུ་གིས་མར་ཞིང་འདི་ཚུ་ལུ་མེ་ཏོག་དང་རྩི་ཤིང་འདི་ཚུ་ཡར་གོང་འཕེལ་བཏང་ནི། ཨ་ནི་ཚུ་མི་འདི་ཚུ་གིས་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཕྱི་ཏེ་ཨ་ནི་ལྷ་ཀླུ་གནས་བདག་གཞི་བདག་ཚུ་ལུ་གཞི་བདག་ཚུ་སེམས་དགའ། ཏེ་དཀར་ཕྱོགས་སྐྱོང་བའི་ལྷ་འདི་ཚུ་ཆོས་སྐྱོང་སྲུང་མ་འདི་ཚུ་ཐུགས་མཉེས་པ་ཅིན་ཏེ་འདི་ལུ་ཁོང་གིས་ཆརཔ་འདི་ཚུ་ལུ་ཏེ་ཁ་བ་མང་སུ་སྦེ་ང་བཅས་ལུ་ཕན་ཐོགས་ཨ་ནི་ཡོད་ནི་འདི་གིས་ད་ལྟོ་ཁ་བ་མང་སུ་འབབ་ནི་དང་རླུང་ཚུ་ཨ་ནི་ཚདཔ་ཤུགས་འགྱོ་ནི་ང་བཅས་མི་ཐུགས་ཀྱི་བསམ་པ་གིས་དགེ་བ་བཅུ་དང་དགེ་བ་བཅུ་དང་མི་དགེ་བ་བཅུ་འབད་མི་རྩ་བ་ཏེ་ཉེ་འཁོར་དང་སྲུང་སྐྱོབ་རྩ་བ་ཨ་ནཱ་ཐུག་ནི་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་མ་ཚད་ རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ད་ལས་ཕར་ར་འབད་རུང་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་མ་བཅུག་པར་བདག་འཛིན་འབད་གེ་ཟེར་ཞུ་ནི། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྦྲགས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག། དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱིར་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-331-333དང་ཡང་ཅིན་གློག་འཕྲིན་ཁ་བྱང་thimphu.hr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DWDM མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་རིམ་སྒྲིག་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://tech.gov.bt ནང་ལུ་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་གི་སྤྱི་ཚེས་9ཕྱི་རུ་ཆུ་ཚོད་3གྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15་མཚོ་པདྨ་ལུ་ཉིན་གྲངས་22་དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་77791936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ལས་འགུལ་འགོ་དཔོན་འོགམ་གྱི་ས་སྟོང་ཅིག་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་4གྱི་ནང་འཁོད་RUBIMS https://ims.rub.edu.bt ནང་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱིར་སེལ་གྲུབ་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའེ་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། ཝའེ་འབོག་སྟེ་ཡོད་མེན་ན། ཡ་ལ། ཡ་ལ་དགའ་ཕོ། མ་ཕྱི་པ་ཡོད་རེ་མ་སི་ཏེ་སྨོ། ཏེ་ལེགས་ཤོམ་སྦེ་ར་ཡོད། ལེགས་ཤོམ་སྦེ་ར་ཡོད། ཏེ་ཁྱོད་ནཱ་ག་ཅི་འབདཝ། ད་རེས་སྐབས་ཅིག་ང་འབྲུག་བདེ་སྐྱིད་ཚོགས་པ་ནང་ལཱ་འབད་དོ་བ་ཏེ། ཏེ་ད་རེས་ད་ནཱ་ང་བཅས་གཙོ་འཛིན་འདི་གིས་ཞལ་འཛོམས་ཅིག་ཡོད་ཟེར་སླབ་པས། ཨ་ནི་གི་དོན་ལས་འོང་མི། དེ་བཟུམ་ར་འབད་ཚུགས་པ་ཅིན་འདི་ལེགས་ཤོམ་ཨིན་པས། ཏེ་ང་གིས་ཏེ་ཁྱོད་འབྲུག་བདེ་སྐྱིད་ཚོགས་པ་ནང་ལཱ་འབདཝ་ཨིན་ཟེར་ད་རིས་ཀྱིས་མ་ཤེས་ཏེ། ཏེ་ང་ཡུ་ནའིཊེཌ་བྷུ་ཊཱན་པར་ཊི་ནང་ལཱ་འབདཝ་ཨིན་ཏེ། ཏེ་ང་གི་གཙོ་འཛིན་ཡང་ད་རིས་ནཱ་ཞལ་འཛོམས་འདི་ནང་བྱོན་དོ། ཝེ་ཨིན་ན། ཁྱོད་ཏེ་ཡུ་ནའིཊེཌ་བྷུ་ཊཱན་པར་ཊི་ནང་ལུ་ལཱ་འབད་དོ་ཟེར་ང་གིས་ཤེས་ར་མ་ཤེས་པས་ཏེ། ཨིན། ཡུ་ནའིཊེཌ་བྷུ་ཊཱན་པར་ཊི་ནང་ལཱ་འབདཝ་ཨིན། ཏེ་ང་བཅས་ཀྱི་གཙོ་འཛིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཁྱོད་ར་ག་ཅི་གི་ཐད་ཁར་ལས་འབད་རུང་ལེགས་ཤོམ་ཨིན། ང་གིས་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འགོ་ཁྲིདཔ་ཁོ་བཟུམ་མའི་འདི་དགོ་ར་དགོ་པས་ཟེར། ཧོ། དེ་སྦེ་འདི་མ་ཤེས། ཁྱོད་ཀྱི་ཡུ་ནའིཊེཌ་བྷུ་ཊཱན་པར་ཊི་འདི་ཚོགས་པ་སྦེ་འདི་ལེགས་ཤོམ་མེད་པས། ཨ་ནི་འབདཝ་ད་ལུ་ང་བཅས་ཀྱི་ཚོགས་པ་བཟུམ་ཅིག་འདི་མེད་པས་ཏེ། ཏེ་ཝེ་ད་ཞག་ཁམས་ཅིག་ཁར་ལུ་ཁྱོད་ཀྱི་གཙོ་འཛིན་འདི་སྟབས་མ་བདེཝ་ཅིག་ཐོན་ཐོནམ་འདྲས་མེན་ན། དགོངསམ་མ་ཁྲེལ་ཨ་ཙི་ད་ནཱ་ལུ་ཚེ་རིང་ཐོབ་སྟེ་ཡོད་ས། སྟབས་མ་བདེཝ། སྟབས་མ་བདེཝ་ག་ནི་ཐོན་ཐོནམ་མེད། ཁྱོད་རའི་ཚོགས་པ་འདི་ཕམ་ནི་ཨིན་ཟེར་ཤེས་ནི་འདི་གིས་ཏེ་མ་བདེན་པའི་གཏམ་འདི་ཚུ་ཏེ་དར་ཁྱབ་བཏང་ནི་དཔའ་རྐྱབ་མས་ཏེ། ཝེ། ཁྱོད་ཀྱིས་སླབ་དོ་བཟུམ་སྦེ་འདི་མི་བདེན་ཝེ། ང་བཅས་ཀྱི་ཚོགས་པ་གི་རྒྱབ་སྐྱོར་པ་ཚུ་གིས་དེ་བཟུམ་གྱི་ལཱ་འབད་ར་མི་འབད། དེ་ནང་དོན་ཉིད་ལས་ད་ལྟོ་ཚུན་ཚོད་མི་སྡེ་ནང་ལུ་དཔེ་ལེགས་ཤོམ་སྦེ་ར་བསྟན་ཏེ་ཡོད་པ་ཏེ། དེ་ནང་དོན་ལས་ད་ཤེས་པས་མེན་ན་ཏེ་ང་བཅས་ཀྱི་ཚོགས་པ་འདི་རྒྱལ་འོང་ཟེར། ག་ཅི་སྦེ་ཟེར་བ་ཅིན་ཁས་བླངས་གསལ་བསྒྲགས་འབད་རུང་འདེམས་ངོ་འབད་རུང་ང་བཅས་ཀྱིས་འདི་དྲག་པ་ཏེ། རྒྱལ་ནི་འདི་ང་བཅས་ར་རྒྱལ་འོང་། ཁས་བླངས་གསལ་བསྒྲགས་འབད་དེ་འབད་རུང་ཚོགས་པ་གི་འདེམས་ངོ་འབད་དེ་འབད་རུང་ང་བཅས་ཀྱིས་ར་དྲག་པས། ང་གིས་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ལས་དྲགཔ་ཚོགས་པ་འདི་ཡོད་ར་མེད། ཕོ་ཨིན་ན། ག་དེ་སྦེ་ཨིན་ཟེར་རུང་གྲུབ་འབྲས་འདི་ཐོནམ་ད་ལུ་ཚར་ཅིག་བལྟ་གེ་ཏེ་སྨོ་ཤིག། ཨིན་མས་ཏེ་བལྟ་གེ་ནོ། ག་གེ་འོང་མས་ག་བལྟ་གེ་ཏེ། ག་ཟེར་མི་འདི་ར་འབད་སྨོ་ཟེར། ཁ་ནང་དུག་བཏབ་ནི་རྩིས་རྐྱབ་སྟེ་མེན་ན། ཁྱོད་ནི་མནོ་བསམ་བཏང་ཐངས་འདི་ཨ་ཙི་ཙི་ཧིང་སངས་ས་ཅིག་བཟོ་དགོ་མནོ་ནི་འོང་མི། ཁྱོད་ནི་ལཱ་ག་ནི་མེད་པར་ཚོགས་པའི་སྐོར་ལས་ཁ་ཅིག་བཏང་དགོཔ་ཅིག་འདུག་ག། དམངས་གཙོའི་རིང་ལུགས་ནང་ལས་བཅའ་མར་གཏོགས་མི་ག་ར་ལུ་དབང་ཆ་རེ་ཐོབ་སྟེ་ཡོད། གཞན་གྱིས་དགའ་མི་འདི་རང་གིས་མི་དགའ། དེ་བཟུམ་སྦེ་ར་རང་གིས་དགའ་མི་འདི་གཞན་གྱིས་མི་དགའ་དོ། ཁྱོད་ར་གཉིས་ཀྱིས་ད་ལྟོ་ཚོགས་པ་ལུ་རྒྱབ་སྐྱོར་འབད་དོ་བཟུམ་སྦེ་རང་གིས་རྒྱབ་སྐྱོར་འབད་མི་ཚོགས་པ་འདི་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་མ་འགྱོ་བཟུམ་ཅིག་འབད་བ་ཅིན་སེམས་ཕམ་འབྱུང་དོ། ཨིན་དེ་གིས་ར་འབད་རུང་བཙག་འཐུ་གྲུབ་སྟེ་གིས་ཚོགས་པ་ག་གིས་ཐོབ་སྟེ་འབད་རུང་ཨ་ནི་ཚོགས་པ་འདི་གིས་ང་བཅས་རའི་རྒྱལ་ཁབ་འདི་ནང་ལུ་འགན་ཁུར་དང་འགན་འཁྲི་ག་དེ་སྦེ་ར་འབག་སྟེ་ག། ཁོང་གིས་རྒྱལ་ཁབ་འདི་ནང་ལུ་ཕྱག་ལཱ་ག་དེ་སྦེ་ར་མཛད་དེ་ག་ལེགས་ཤོམ་སྦེ་དབྱེ་ཞིབ་དཔྱད་ཞིནམ་ལས་ང་ཚུ་མཉམ་རུབ་ཀྱི་ཐོག་ལས་སྦེ་རྒྱབ་སྐྱོར་འབད་བ་ཅིན་འདི་མི་དྲག་ནི་མས་ག། ཁྱོད་ནི་ལཱ་ག་ནི་མེད་པར་ཚོགས་པའི་སྐོར་ལས་ཁ་ཅིག་བཏང་། དེ་ལས་མི་སྡེ་ནང་ལུ་སྟབས་མ་བདེཝ་བཟོ་ནི་ཅིག་ར་ཨིན། དེ་ནང་ལས་མཉམ་རུབ་ཀྱི་ཐོག་ལས་ལཱ་འབད་མི་ཚུགས། ང་སླབ་མི་ཚུ་ལེགས་ཤོམ་སྦེ་སེམས་ཁར་བཞག་སྨ་རེ་ཁྱོད་གཉིས་ཀྱིས། མ་པ་ང་ཡང་འདི་ག་ཤེས་ཏེ་ང་ནཱ་གི་ཆ་དང་ཆ་མེད་ཅིག་ར་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་ རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ཚོང་ལཱ་མ་འདྲཝ་ཚུ་གི་དོན་ལུ་སྒོ་ཕྱེ་བཞག་ཆོག་པའི་གི་དུས་ཚོད་ཚུ་གསལ་བསྒྲགས་འབད་དེ་ཡོདཔ་ཨིན། པདྨ་དགའ་ཚལ་ལུ་ཏེ་ཨ་ལན་ཅི་གི་མཁོ་འདོད་བསྐྱེད་མི་དང་ཏེ་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཨ་ལན་ཅི་གི་ལཱ་འབད་ནི་ཏེ་ད་ལས་ཕར་ཨ་ལན་ཅི་གི་ལཱ་ལུ་ཏེ་བརྩོན་ཤུགས་བསྐྱེད་ནི་གི་བློ་སྟོབས་ཐོབ་སྟེ་འདུག། ད་གནས་ཚུལ་ཁ་གསལ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ཚོང་ལཱ་མ་འདྲཝ་ཚུ་གི་དོན་ལུ་སྒོ་ཕྱེ་བཞག་ཆོག་པའི་གི་ཏེ་དུས་ཚོད་ཚུ་གསལ་བསྒྲགས་འབད་དེ་ཡོདཔ་ད་ཏེ་ཚོང་ལཱ་ཚུ་ནུབ་མོ་ཆུ་ཚོད་12་ཚུན་ཚོད་ལུ་ཏེ་སྒོ་ཕྱེ་བཞག་ཆོགཔ་ཨིན་པས། ལྷན་ཁག་དང་འཁྲིལ་བ་ཅིན་ཏེ་དེ་སྦེ་དུས་ཚོད་བཟོ་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་དང་ཏེ་དེ་གི་ནང་ལས་ཚོང་ཕྱམ་ཁྱིམ་རྐྱབ་མི་ཚུ་ལུ་ཕན་ཐོགས་ཟེར་ཨིན་པས། ཏེ་ད་རུང་དེ་གིས་ཚོང་ཉོ་མི་ཚུ་ལུ་ཡང་ཏེ་སྟབས་བདེ་ཏོག་ཏོ་འོང་ཟེར་བཤད་ཅི། ཏེ་ལྷན་ཁག་གིས་དུས་ཚོད་བཟོ་ཡོད་པའི་གི་སྐོར་ལས་གཟའ་ལྷགཔ་གི་ཟེར་ཏེ་གསལ་བསྒྲགས་ཅིག་བཏང་སྟེ་ཡོདཔ་ད་དེ་ནང་དུས་ཚོད་ཡར་སེང་འདི་ཏེ་རྒྱལ་ཁབ་ནང་འཁོད་ལུ་གཅིག་མཚུངས་སྦེ་ལག་ལེན་འཐབ་དགོཔ་སྦེ་བཀོད་ནུག། ཀེ་རི་ཨོ་ཀེ་དང་ཌིས་ཀོ་ཐེཀ་དེ་ལས་ཞབས་ཁྲ་འཐེན་ས་དང་སི་ནུ་ཀར་རྩེད་ཁང་ཟ་ཁང་ཚུ་ཉིནམ་ཨ་རྟག་ར་སྒོ་ཕྱེ་ཆོགཔ་ཨིན་མས། ཏེ་དེ་ཡང་ཟ་ཁང་ཚུ་མ་གཏོགས་གཞན་མི་སྤྲོ་སྟོན་ས་གོ་ཚུ་དྲོ་པ་ཆུ་ཚོད་3་ཚུན་ཚོད་སྒོ་ཕྱེ་བཞག་ཆོགཔ་སྦེ་བཀོད་ནུག། དེ་ལས་ཚོང་ལཱ་གཞན་མི་ཆ་མཉམ་ར་ནུབ་མོ་ཆུ་ཚོད་12་ཚུན་ཚོད་སྒོ་ཕྱེ་ཆོགཔ་སྦེ་ཨིན་མས། ཆང་གི་རིགས་འབྲེལ་བ་ཡོད་མི་ཚོང་ལཱ་ཚུ་ཨིན་པ་ཅིན་ཉིན་མ་ཆུ་ཚོད་1་ཚུན་ཚོད་ཆང་གི་རིགས་ཚུ་བཙོང་མ་ཆོགཔ་སྦེ་ཨིན་མས། ད་རུང་གསལ་བསྒྲགས་དེ་ནང་ལུ་མར་ཁུ་བླུག་སའི་ས་གོ་ཚུ་ཉིན་ནུབ་མེད་པར་སྒོ་ཕྱེ་ཆོག་ནི་དང་དེ་བཟུམ་སྦེ་24/7་ཟེར་མི་ཚོང་ཁང་ཚུ་ཡང་ཨ་རྟག་ཧ་ལུགས་སྦེ་བཞག་ཆོག་ཟེར་ཨིན་མས། ལྷན་ཁག་གིས་འབད་བ་ཅིན་རྒྱལ་ཁབ་ནང་ཚོང་ཁང་ཚུ་སྒོ་བསྡམ་ནི་གི་དུས་ཚོད་འདི་གཞུང་འབྲེལ་དུ་བཟོ་སྟེ་མིན་འདུག་ཟེར་ཨིན་མས། ཏེ་དེ་གིས་སྦེ་ཚོང་ལཱ་གི་ཇོ་བདག་ཚུ་དང་ཁྲིམས་ལུགས་ལག་ལེན་འཐབ་མི་ཚུ་གི་བར་ན་སྟབས་མ་བདེཝ་ཐོན་ཡོདཔ་མ་ཚད་ཁོང་ཚུ་མགུ་འཐོམ་སྟེ་སྡོད་ནུག་ཟེར་ཨིན་མས། ཏེ་ལྷན་ཁག་གིས་འབད་བ་ཅིན་གསལ་བསྒྲགས་དེ་གིས་ཚོང་ལཱ་གི་ཁྲིམས་ལུགས་འདི་བསྟར་སྤྱོད་འབད་ནི་ནང་ལུ་དོགས་པ་ཚུ་སེལ་ཚུགས་ནི་མས་ཟེར་བཤད་ཅི། ད་རུང་ལྷན་ཁག་གིས་བཀོད་མི་ནང་དེ་སྦེ་དུས་ཚོད་ཡར་སེང་འབད་དགོ་མི་དེ་ཡང་ཚོང་པ་མང་ཤོས་ཅིག་གིས་ར་ཚོང་འདི་ཧེ་མ་གི་ལོ་ཚུ་དང་ཕྱདཔ་ད་ཐོ་ཕོག་སྟེ་ཡོད་མི་གི་ཞུ་བ་ཕུལ་མི་དེ་ལུ་གཞི་བཞག་སྟེ་ཨིན་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་མི་དག་པ་ཅིག་ལུ་དྲི་ལན་འབད་བའི་སྐབས་དེ་སྦེ་དུས་ཚོད་ཡར་སེང་འབད་མི་དེ་གིས་མི་མང་ལུ་ཕན་ཐོགས་ར་ཐོགས་ཟེར་བཤད་ཅི། ཕྱི་རུ་འོངམ་ད་ཨེ་མར་ཇེན་སི་ཐོན་འོངམ་ད་ཏེ་མར་ཁུ་ལུ་འོངམ་ད་མར་ཁུ་མི་ཐོབ་ལགས། ཨ་ནི་འདི་ལེགས་ཤོམ་བཟོ་ལོ་མས་ལགས། ཨ་ནི་24་ཨ་ཝར་ཟེར་བ་ཅིན་འདི། མི་ཐག་རིང་ས་ལས་འོང་མི་འདི་ཏེ་ཨོ་ཌར་མ་ཐོབ་ནི་གི་ཚ་གྱང་དང་ལྟོ་མ་ཐོབ་ནི་གི་ཚ་གྱང་མིན་འདུག་པ་ལགས། ཨ་ནི་འབད་ནི་འདི་གིས་གཞུང་ཁ་ཐུག་ལས་གནམ་མེད་ས་མེད་ཨ་ནི་འདི་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐབས་སྦོམ་ཅིག་ར་ཨིན་པས་ཟེར་ང་གིས་འདི་དེ་སྦེ་ཚོར་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཚོང་ལཱ་འབད་མི་ལ་ལུ་ཅིག་གིས་དེ་སྦེ་དུས་ཚོད་ཡར་སེང་འབད་མི་དེ་གིས་ཚོང་ལཱ་ཡང་ལེགས་ཤོམ་འགྱོ་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་འོ་ཏེ་ཤོ་ལས་ཕྱིན་མ་ལགས་ཨ་ནི་ཧབ་ཏང་ཐུར་ག། ང་བཅས་ཀྱི་ཀ་རི་ཨོ་ཀེ་ཚུ་བདུན་ཕྲག་རེ་ནང་ཉིནམ་གཉིས་དང་གསུམ་དེ་རེ་ལས་བརྒལ་སྒོ་ཕྱེ་མི་ཆོག། དེ་ལས་ནུབ་མོ་ཆུ་ཚོད་12་ལུ་སྒོ་བསྡམ་དགོ་པའི་སྒང་ལས་ཚོང་མགྲོན་པ་ཚུ་ཡང་འོང་ནི་གི་སྤྲོ་བ་ཞན་མས། ཏེ་དྲོ་པ་ཆུ་ཚོད་3་ཚུན་ཚོད་དུས་ཚོད་ཡར་སེང་འབད་མི་དེ་གིས་ཚོང་མགྲོན་པ་ཚུ་ཡང་ཀ་རི་ཨོ་ཀེ་ནང་འོང་ནི་ལུ་དང་སྣང་བསྐྱེད་ཚུགས་ནི་མས། ཏེ་བསམ་ས་ཁན་ག་ནི་ལགས་དག་ས་འདི་སྤྲོ་བ་ཤོར་ལགས། ང་བཅས་ལུ་གནམ་མེད་ས་མེད་དཀའ་ངལ་དེ་ཨིན་ཟེར་ཞུ་དོ་ལགས། ཏེ་དཀའ་ངལ་དེ་དེ་ལས་དེ་རུང་ཁྲིམས་སྲུང་གི་ཁ་ཐུག་ལས་ཏེ་ང་བཅས་ལུ་དུས་ཚོད་ཀྱི་ཐད་ཁར་ལས་ཏེ་ཁོང་གི་ཁ་ཐུག་ལས་རོགས་ཞིབ་དཔྱད་རྐྱབ་སྦེ་འོངམ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ཚོང་ཁང་ག་ར་ཆ་མཉམ་ཅོག་ར་འཐདཔ་སྦེ་བཟོ་བཏངམ་ད་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་དུས་ཚོད་ལས་བརྟེན་ཏེ་གིས་ཏེ་ད་ང་བཅས་ཚོང་རྐྱབ་མི་ཆ་ཁྱབ་ལུ་ཏེ་ཁེ་ཕན་འདི་ཐོབ་ར་ཐོབ་འོང་ཟེར་ཏེ་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་དོ་ལགས། ལྷན་ཁག་གིས་འབད་བ་ཅིན་རྫོང་ཁག་དང་ཁྲོམ་སྡེ་དབང་འཛིན་ཚུ་གིས་དམིགས་བསལ་གྱི་དུས་ཚོད་ཚུའི་སྐབས་ཡིག་ཐོག་ལུ་སྦེ་གསལ་བསྒྲགས་བཏང་ཞིནམ་ལས་ཚོང་ལཱ་གི་དུས་ཚོད་འདི་ཡར་སེང་འབད་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེ་ནང་ལས་འབྲུག་གི་སྐྱེལ་འདྲེན་བར་ལམ་དགུ་པའི་དཔྱད་ཡིག་2023ལུ་གྲོས་འདེབས་ཕུལ་མི་ཚུ་ཏེ་ངོས་ལེན་མཛད་དེ་སྦེ་ཆ་འཇོག་གནང་ཡི། ཏེ་ད་རེས་ཀྱི་བདུན་ཕྲག་ནང་ལུ་རྒྱལ་ཡོངས་ཚོགས་སྡེ་གིས་ཏེ་བཀག་ཆ་གི་གནད་དོན་དང་ཉེས་འགེལ་དང་ཉེས་ཆད་ཚུ་བརྩིས་ཏེ་སྦེ་ཏེ་དཔྱད་ཡིག་དེ་གི་དོན་ཚན་དག་པ་ཅིག་ཆ་མེད་བཏང་སྟེ་གསུང་གྲོས་འཕྲོ་མཐུད་གནང་ནི་གི་དོན་ལུ་རྒྱལ་ཡོངས་ཚོགས་འདུ་ལུ་བཏང་ནུག། ཏེ་དེ་འབདཝ་ལས་ད་རེས་རྒྱལ་ཡོངས་ཚོགས་འདུའི་འཐུས་མི་41ཡོད་མི་ག་ར་གིས་ཏེ་རྒྱབ་སྐྱོར་འབད་དེ་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་དེ་བཀའ་གྲོས་ཀྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། འབྲུག་གི་སྐྱེལ་འདྲེན་བར་ལམ་དགུ་པ་དེ་སག་སྟེང་རི་དྭགས་སྲུང་སྐྱོབ་ས་གོ་དང་བུམ་ཐང་གླིང་རི་དྭགས་སྲུང་སྐྱོབ་ས་གོ་གཉིས་དང་གཅིག་ཁར་ལུ་ཏེ་མཐུད་དོ་ཡོདཔ་ཨིན་པས། པདྨ་དགའ་ཚལ་ལུ་ཨ་ལན་ཅི་གི་མཁོ་འདོད་བསྐྱེད་མི་དང་ཏེ་གོང་ཚད་ཡར་སེང་སོང་སྟེ་ཡོདཔ་ལས་ཨ་ལན་ཅི་གི་ལཱ་འབད་མི་ཚུ་ཏེ་ད་ལས་ཕར་ཨ་ལན་ཅི་གི་ལཱ་ལུ་ཤུགས་བཏོན་ནི་གི་ཏེ་བློ་སྟོབས་ཐོབ་སྟེ་འདུག། ཏེ་ཨ་ལན་ཅི་གི་ལཱ་འབད་མི་དག་པ་ཅིག་གིས་སླབ་མི་ནང་ད་ལས་ཕར་ཞིང་སྟོངམ་ཚུ་ནང་ལུ་ཡང་ཏེ་ཨ་ལན་ཅི་གི་ལྕངམ་ཚུ་བཙུགས་ནི་སྦེ་བལྟ་དོ་ཟེར་བཤད་ཅི། ཏེ་རྫོང་ཁག་འདི་ནང་དངུལ་ཐོག་ཨ་ལན་ཅི་གི་ཏེ་ལཱ་འབད་མི་ཁྱིམ་གུང་པ་སྟོང་ཕྲག་གཉིས་དེ་ཅིག་ཡོདཔ་ཨིན་མས། མཁར་རྒེད་འོག་ལ་བར་གཡུས་ཁ་ལུ་ཨ་ལན་ཅི་གི་ལཱ་འབད་མི་ཚུ་ད་རེས་ཁོང་གིས་དཀའཝ་སྤྱད་དེ་སྦེ་ལཱ་འབད་བའི་ཤུལ་གྲུབ་འབྲས་ཡང་ལེགས་ཤོམ་སྦེ་ཐོན་ནུག། འདི་དང་གཅིག་ཁར་ལོ་དག་པ་ཅིག་གི་ཧེ་མ་ལས་ཨ་ལན་ཅི་གི་མཁོ་འདོད་བསྐྱེད་མི་ཡར་སེང་འགྱོ་མི་འདི་གིས་གོང་ཚད་ཀྱི་ཐད་ཁར་ཡང་ཡར་སེང་སོང་སྟེ་འདུག། ཏེ་ད་རེས་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་800དང་900དེ་ཅིག་སྦེ་ཁྱིམ་གྱི་སྒོ་ཁར་ཚུན་ཚོད་ཉོ་འོང་དོ་ཡོདཔ་མ་ཚད་ན་ཧིང་དང་ཕྱདཔ་ད་དུས་ཅི་གོང་ཚད་འདི་དངུལ་ཀྲམ་300ལྷགཔ་ཅིག་གིས་ཡར་སེང་སྟེ་ཡོདཔ་སྦེ་བཤད་ཅི། 800 900དེ་ཅིག་བཙུགས་ཡི་ཟེར་ཞུ་ནི། ཏེ་ད་རུང་ཧེང་སྐལ་ཤུལ་མ་གི་ལོ་ནང་འབད་རུང་ཨ་ཙི་མངམ་སྦེ་བཙུགས་ནི་སྦེ་འབད་བཅའ་བསྐྱེད་དོ་ཟེར་ཞུ་ནི་ལགས། ཏེ་རོགས་ཐོབ་ད་ལུ་ང་བཅས་ཡང་ཏེ་ཐོབ་ནི་མས་ཟེར་མནོ་བསམ་བཏང་སྟེ་གིས་ཏེ་སེམས་སྤྲོ་བ་ལེན་ཏེ་གིས་ཏེ་ང་ཡང་ཨ་ཙི་ཙི་བཙུགས་ཏེ་ཡོད་ཟེར་ཞུ་དོ་ལགས། འདི་གོང་འདི་ཡར་ཡར་མ་གཏོགས་ལུ་མར་མར་མི་འགྱོ་ཟེར་སླབ་ཞིནམ་ལས་ཏེ་ནཱ་ལས་ཕར་ཚུར་ཡང་ཏེ་ཧེང་སྐལ་བཙུགས་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ཧེ་མ་འབད་བ་ཅིན་ཨ་ལན་ཅི་ལུ་བརྟེན་འོང་འབབ་སྦོམ་སྦེ་བཟོ་མི་ཚུགས། ཏེ་ད་རེས་དངུལ་ཐོག་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ལས་མི་ག་ར་གིས་ཨ་ལན་ཅི་གི་ལཱ་འབད་ནི་ལུ་བལྟཝ་མས། ཨ་ལན་ཅི་གི་ལཱ་འདི་འབདཝ་ད་ལཱ་ཁག་ཡོད་དེ་འབད་རུང་དངུལ་ཐོག་འདི་ནང་ལས་ཐོབ་མི་འོང་འབབ་འདི་གིས་སྦེ་མཁར་རྒེད་འོག་གི་མི་སེར་མང་ཤོས་ཅིག་གིས་ར་ཨ་ལན་ཅི་གི་ལཱ་འབད་ནི་ལུ་དང་འདོད་བསྐྱེད་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་ལུ་ཨ་ལན་ཅི་གི་ལཱ་འདི་སྤྱི་ལོ་2010དེ་ཅིག་ལས་འབད་ནི་འགོ་བཙུགས་ཡོདཔ་ད་ད་རེས་རྒེད་འོག་འདི་ནང་ཨ་ལན་ཅི་གི་ལཱ་འབད་མི་ཁྱིམ་གུང་པ་200ལྷགཔ་ཅིག་ཡོདཔ་ཨིན་མས། ད་རུང་རྫོང་ཁག་འདི་ནང་ལུ་ཨ་ལན་ཅི་གི་ལཱ་འབད་ནིའི་དོན་ལས་གནམ་གཤིས་གནས་སྟངས་དང་སའི་ཆགས་ཚུལ་ཚུ་ལེགས་ཤོམ་ཡོདཔ་ཨིན་མས། མ་པ་ཨ་ནི་སྦེ་ས་སྟོངམ་སྦེ་བཞག་པ་འདི་བཙུགསཔ་ད་ར་དྲག་པས་མནོ་སྟེ་ཏེ་ཐོན་ཁུངས་ཡང་ཨ་ཙི་རེ་ཐོན་མས་ཟེར་མནོ་སྟེ་ད་འདི་ས་སྟོངམ་སྦེ་མ་བཞག་པར་ཨ་ཙི་རེ་ཨ་ལན་ཅི་རེ་བཙུགས། ང་བཅས་ཀྱིས་ཨ་ལན་ཅི་འདི་ས་གཞི་སྟོངམ་བཞག་མི་ཚུ་ནང་ལས་ཕར་ལཱ་འབད་ནི་གི་འཆར་གཞི་ཡོད། དེ་བཟུམ་སྦེ་ང་བཅས་ནཱ་ལུ་མི་ཚུ་གཅིག་གིས་གཅིག་ལུ་ཆ་རོགས་འབད་མི་ཡོད། ཏེ་ཧེ་མའི་ལོ་ཚུ་ནང་ཨ་ལན་ཅི་གི་ལཱ་ཡར་དྲག་བཏང་ནིའི་དོན་ལས་སོ་ནམ་ལས་ཚན་དང་རྒེད་འོག་བདག་སྐྱོང་གི་ཧོངས་ལས་མི་སེར་ཚུ་ལུ་ལྕངམ་གྱི་རྒྱབ་སྐྱོར་ཚུ་འབད་ནུག། འདི་དང་གཅིག་ཁར་རྫོང་ཁག་འདི་ནང་ལུ་ཨ་ལན་ཅི་གི་ལཱ་འབད་མི་མང་ཤོས་ཅིག་གིས་ར་ལོ་གཅིག་ནང་ལུ་འོང་འབབ་དངུལ་ཀྲམ་འབུམ་གཅིག་ལྷགཔ་རེ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཕུན་ཚོགས་གླིང་ས་མཚམས་ཁ་ལས་ཏེ་མི་འགྱོ་ས་གི་འཛུལ་སྒོ་འདི་ཉིནམ་རིན་ཆད་མེདཔ་མི་འུབ་བརྗེ་འཐབ་སྟེ་སྦེ་འོང་ས་གི་ས་གོ་ཅིག་ལུ་གྱུར་ཏེ་ཡོདཔ་ཨིན་པས། ཏེ་དེ་བཟུམ་སྦེ་གླ་འཁོར་བཏང་མི་ཚུ་གིས་ཡང་འགྲུལ་པ་མང་ཤོས་ཅིག་ས་གོ་འདི་ཁ་ལས་ཐོབ་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་ས་གོ་འདི་ཁ་ལུ་གླ་འཁོར་བཞག་ས་གི་ས་གོ་ཅིག་ངོས་འཛིན་འབད་དེ་མེདཔ་ལས་ཏེ་དེ་གིས་གླ་འཁོར་བཏང་མི་དང་འགྲུལ་པ་གཉིས་ཆ་ར་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཉིནམ་རིན་ཆད་མེདཔ་ས་མཚམས་འཛུལ་སྒོ་འདི་ནང་ལས་མི་བརྒྱ་ལས་བཅད་དེ་ཡར་མར་འགྱོ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་འཛུལ་སྒོ་འདི་གི་གདོང་ཁར་མི་ལེན་མི་དང་སྐྱེལ་བར་འོང་མི་གླ་འཁོར་ལེ་ཤ་ཅིག་ར་འོང་དོ་ཡོད་རུང་ས་གོ་འདི་ནང་གླ་འཁོར་བཞག་སའི་ས་གོ་མེདཔ་ཨིན་མས། དེ་འབདཝ་ལས་གླ་འཁོར་མང་ཤོས་ཅིག་ར་ལམ་གྱི་གཡས་གཡོན་ལས་ཕར་བཞག་དགོཔ་ཐོན་དོ་ཡོདཔ་ལས་སྣུམ་འཁོར་ཚུ་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ནང་ཐོ་ཕོག་དོ་ཡོདཔ་སྦེ་བཤད་ཅི། ཏེ་གླ་འཁོར་བཞག་སའི་ས་གོ་མེད་མི་དེ་གིས་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་གླ་འཁོར་ཚུ་ལམ་གྱི་གཡས་གཡོན་ལས་བཞག་དགོ་པའི་སྒང་ལས་སྣུམ་འཁོར་བརྡ་སྟོན་གྱི་ཁྲིམས་སྲུང་འགག་པ་ཚུ་གིས་འཕྲལ་འཕྲལ་ར་ཉེས་བྱ་བཀལ་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཉེས་བྱ་བཀལ་ཏེ་འབད་རུང་ཐབས་ར་མེད་པར་གླ་འཁོར་ཚུ་ལམ་བདའ་སྟེ་ར་བཞག་དགོཔ་ཐོནམ་མས་ཟེར་བཤད་ཅི། མི་ཏེ་མ་འགྱོ་འབདཝ་ད་ཏེ་འཕྲལ་འཕྲལ་སྐབས་ཅ་ལ་འདི་སོང་མས་སྨོ་ལགས། ཅ་ལ་འདྲ་མི་འདྲ་འདི་སོང་མས། ཏེ་ཨ་ནི་ཅ་ལ་བཏོན་ཨ་ནི་སྡོདཔ་ད་ཏེ་རོགས་ཊ་ཕིག་འདི་ཚུ་གིས་ ཏེ་མར་བཞག་མི་ཆོག་ཟེར་ཨ་ནི་བཟུམ། དེ་ལས་འཕྲལ་འཕྲལ་འདི་ཨ་ཙི་ཙི་སྒུག་མ་སྟེར་བར་ཨ་ནི་བཟུམ་སྦེ་པོརོབ་ལེམ་ཐོནམ་མས་ཟེར་ཞུ་དོ་ལགས། ཏེ་མ་པ་རོགས་ཁོང་ར་གི་ཌིའུ་ཊི་མས། ཨིན་ནི་འདི་དེ་ར་འབད་རུང་ཏེ་ང་བཅས་ཀྱིས་ནཱ་ལོགས་སུ་སྦེ་ང་བཅས་ནཱ་ལོ་ཀཱལ་བལྟ་མི་འདི་ཚུ་གི་དོན་ལས་ག་ཅི་ལོ་ད་མར་ལས་ག་རི་གཉིས་གསུམ་ཅིག་གི་ཤོམ་ཅིག་སྦེ་ལགས། པིག་ཅིག་དང་ཌོབ་ཅིག་འབད་ནི་གི་ཡོད་ཐབས་ཅིག་ཡོད་པ་ཅིན་ཟེར་ལགས། ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས་མེན་ན། ཨ་ནི་ཨ་ཙི་རེ་ག་རི་རེ་རེ་གཉིས་གཉིས་འདི་བཞག་ཅི་རུང་ཨ་ནཱ་ལུ་བཏུབ་པས་ལགས། ད་ལྟོ་འདི་བཞག་མི་ཅིག་ལགས། འཕྲལ་འཕྲལ་རྐྱངམ་ཅིག་བཞག་སྟེ་སྦེ་ལགས། འཕྲལ་འཕྲལ་སྐབས་ནི་ཨ་ནི་ཌིའུ་ཊི་ཁྱད་པར་ཅིག་འགྱོཝ་འདྲས་མས་ལགས། ཏེ་ཌིའུ་ཊི་ཁྱད་པར་འགྱོ་འཕྲལ་འཕྲལ་སྐབས་ཅིག་བཞག་སྟེ་སྦེ་ལགས། འཕྲལ་འཕྲལ་སྐབས་འདི་བཞག་ར་མི་སྟེར་ལགས་ཨ་ནཱ། ང་བཅས་ཧེབ་ཅིག་ཨ་ནི་སི་ཊི་ཕུ་ད་བཏངམ་མས་ལགས། ཏེ་འབྲུགཔ་འདི་ཚུ་མར་བྱ་ཡི་སྒང་འགྱོ་མི་ལ་ལུ་འདི་ཁུར་ཆ་ཕར་ལས་ཕར་ཉོ་འབག་འོང་ཅ་ལ་ཉོ་འབག་འོང་སྦེ་ཅ་ལ་འབག་མ་ཚུགས་པར་ཨ་ནི་དེ་མས་ལགས། ཅིག་འབད་ན་ནི་ཊེ་ཕིག་པོ་ལིསི་གིས་ལགས་ཨ་ཙི་ཅིག་ཨ་ནི་གི་ཁྱད་པར་འགྱོཝ་མས་ལགས། ཏེ་ཁོང་ལ་ལུ་ངོ་ཤེས་མི་འདི་ནི་ཡུན་རིངམོ་སྦེ་སྡོད་བཅུག། ཏེ་ང་བཅས་ངོ་མ་ཤེས་ཏེ་གསརཔ་སྦེ་དེ་འབད་རུང་ཏེ་ཁོང་གིས་ཨ་ནཱ་ཁར་ཨ་ཙི་ཅིག་ཨ་ནི་འདི་གུ་ངན་འབྲེལ་ཨ་ནི་འབད་མས་ཟེར་ཞུ་ནི་ལགས། ཏེ་ཨ་ནཱ་ད་རུང་པར་ཀིང་འདི་ང་བཅས་པིག་ཨེན་ཌོབ་མེན་པར་ཏེ་ཡིབ་ཅིག་མི་ཐོན་ས་ར་སྡོད་དགོ་མས། ཏེ་ཨ་ནཱ་ང་བཅས་ཏེ་ཡིབ་ཏེ་ཅིག་ཨ་ཙི་ཅིག་5་མི་ནིཊསི་འབད་རུང་2་མི་ནིཊསི་འབད་རུང་ཨ་ནཱ་སྡོད་ཆོག་ཅིག་འདི་མི་འཛིན་ནི་གི་གོ་སྐབས་ཐོབ་པས་ལགས། དེ་མེན་མི་ཐོན་ས་ནང་ར་སྡོད་མ་ཆོག་སྟེ་ཁུངས་མིན་ནུག་པ་ལགས། ཏེ་ཕུན་ཚོགས་གླིང་ཁྲོམ་སྡེའི་ཡིག་ཚང་དང་འཁྲིལཝ་ད་ཁོང་གིས་གནད་དོན་འདི་གི་སྐོར་ལས་ཧ་མ་གོ་ཟེར་ཨིན་མས། དེ་དང་གཅིག་ཁར་ཁྲོམ་དཔོན་གྱིས་སླབ་མིའི་ནང་མི་ཡར་མར་འགྱོ་སའི་འཛུལ་སྒོ་འདི་མ་རྐྱབ་པའི་ཧེ་མ་སྣུམ་འཁོར་བཞག་སའི་ས་གོ་ལག་ལེན་འཐབ་ནི་དང་འཛིན་སྐྱོང་འཐབ་ནི་འདི་གཞན་མི་ལུ་སྤྲོད་དེ་ཡོདཔ་ཨིན་མས། ད་རུང་ཁྲོམ་དཔོན་གྱིས་ད་ལྟོ་ས་གོ་དེ་ནང་ལུ་གླ་འཁོར་བཞག་སའི་ས་གོ་བཟོ་ནི་གི་འཆར་གཞི་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་གི་ཏེ་ཁྲོམ་ཁ་ལུ་ད་ལྟོ་ཡང་ཏེ་གཙང་སྦྲ་དང་ལྡན་པའི་འཐུང་ཆུ་བརྟན་ཏོག་ཏོ་ཅིག་མེདཔ་ཨིན་པས། ཏེ་ད་རེས་ཆུ་ལེགས་བཅོས་འཕྲུལ་ཁང་དང་བཀྲམ་སྤེལ་གྱི་ལམ་ལུགས་ཅིག་རྐྱབ་དོ་ཡོདཔ་ལས་ཏེ་དཀའ་ངལ་སེལ་ཚུགས་ནི་ཨིན་པས། ཨིན་རུང་ཏེ་ལཱ་ཚུ་ཟླཝ་ལྔ་དེ་ཅིག་གི་ཧེ་མ་ལས་འབད་ཚར་དགོཔ་ཨིན་རུང་ད་ལྟོ་ཡང་ཏེ་འབད་མ་ཚརཝ་མ་ཚད་ཏེ་ད་རུང་ར་ད་ལས་ཕར་ཟླཝ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་པས། ཚུ་ལུ་ཏེ་འཐུང་ཆུ་འདི་སྦོ་ལོགས་ཁ་ལུ་ཡོད་པའི་རོང་ཆུ་ཅིག་ལས་བརྟེན་ཏེ་སྦེ་འཐུང་དོ་ཡོདཔ་ཨིན་པས། བསམ་གྲུབ་ཆོས་གླིང་གི་ཁྲོམ་གསརཔ་འདི་ཁ་ལུ་ས་ཡི་ཇོ་བདག་31ཡོད་ས་ལས་ཁོང་བདུན་གྱིས་ཁྱིམ་ཚུ་རྐྱབ་ཚར་ནུག། དེ་ལས་ཁྱིམ་གཉིས་ད་རེས་རྐྱབ་པའི་བསྒང་ཨིན་མས། ལོཀ་ནཱཐ་གཽ་ཏམ་གྱིས་ན་ཧིང་ལས་ཐོག་གཅིག་འབད་མི་ཁྱིམ་ཅིག་རྐྱབ་ནུག། དེ་ལས་ཚུར་སྦོ་ལོགས་ཁར་ཡོད་པའི་རོང་ཆུ་ནང་ལས་ཆུ་བཀོལ་ནིའི་དོན་ལུ་གློག་མེ་ལུ་བརྟེན་པའི་ཆུའི་པམཔ་ཚུ་ལག་ལེན་འཐབ་ཡོདཔ་ཨིན་མས། ང་བཅས་ནཱ་ལུ་ཆུའི་དཀའ་ངལ་ཡོད། ད་རེས་གཞུང་ལས་ཆུ་བཀྲམ་སྟེ་མེདཔ་ལས་ང་བཅས་ར་གིས་ཐབས་ལམ་སྒྲིག་དོ། ཨིན་རུང་གནམ་དགུན་རོང་ཆུ་སྐམ་འགྱོཝ་ལས་ལཱ་ཁག་བཏངམ་མས། གཙང་ཆུ་ནང་ལས་ཆུ་བཀོལ་ནིའི་དོན་ལུ་དངུལ་ཀྲམ་10000འགྲོ་སོང་བཏང་ཡི། ཟླཝ་གཅིག་གི་རྒྱབ་ལས་རོང་ཆུ་འདི་སྐམ་འགྱོ་སྟེ་གཙང་ཆུ་ནང་ལས་བཀོལ་དགོ། ཏེ་ཆུ་འདི་གཙང་ཆུ་ནང་ལས་བཀོལ་བའི་སྒང་ལས་མི་ཚུ་ང་བཅས་ཀྱི་ཁྱིམ་ནང་སྡོད་མི་བཏུབ་པས། रिभरदेखि तानेर ल्याउनुपर्छ। अनि रिभरको पानी त मान्छे खोलाको पानी भन्दा खानु मान्दैनौँ। ལོཀ་ནཱཐ་བཟུམ་སྦེ་ས་གནས་དེ་ཁར་སྡོད་མི་གཞན་མི་ཚུ་གིས་ཡང་ཐབས་ཤེས་ཚུ་ཅོག་འཐདཔ་སྦེ་བཏོན་དོ་ཡོདཔ་ཨིན་མས། ཁྱིམ་བཟོ་ཚར་སྦེ་ལོ་གཉིས་འབདཝ་ད་ལོ་བཞི་ཡོད་ཡི། ལོ་བཞི་འགྱོ་རུང་ར་ད་ལྟོ་ཚུན་ཚོད་འཐུང་ཆུ་མེད་པར་ང་བཅས་དཀའ་ངལ་གནམ་མེད་ས་མེད་ཡོད་ལགས། ཁྲོམ་འདི་གི་དོན་ལུ་ཆུ་ལི་ཊར་ས་ཡ་1་དང་འབུམ་6་ཤོང་སྦེ་ལེགས་བཅོས་འཕྲུལ་ཁང་དང་ཀི་ལོ་མི་ཊར་ཕྱེད་དང་གསུམ་འབད་མི་ཆུ་བཀྲམ་སྤེལ་གྱི་ལམ་ལུགས་ཚུ་སྤྱི་ཟླ་ལྔ་པའི་ནང་ལས་འབད་ཚར་དགོཔ་སྦེ་ཨིན་མས། ཨིན་རུང་ལཱ་ཚུ་ད་ལྟོ་ཡང་འབད་མ་ཚར་བར་ཡོདཔ་ད་དེ་གི་དོན་དག་ཡང་ནད་ཡམས་ཀྱི་བྱེལཝ་དང་ཆརཔ་ཤུགས་སྦེ་རྐྱབ་མི་ཚུ་ལུ་བརྟེན་ཏེ་ཨིནམ་སྦེ་བཤད་ཅི། At that time, as soon as we got the work order, we could not. དེ་སྒང་ང་བཅས་ལུ་ལཱ་འདི་ཐོབ་ཅི། ནད་ཡམས་ཀྱི་བྱེལཝ་འདི་གིས་སྦེ་དུས་འཕྲལ་ལས་ལཱ་འགོ་བཙུགས་མ་ཚུགས། དེ་ལས་ན་ཧིང་སྤྱི་ཟླ་དྲུག་པའི་ནང་འདི་ལུ་མ་ཟམ་འདི་ཆརཔ་འབག་ཡར་སོངམ་ལས་ཟླཝ་མ་ལངམ་ཅིག་ང་བཅས་ཀྱིས་ཅ་ཆས་ཚུ་བཀལ་མ་ཚུགས། དེ་བཟུམ་སྦེ་བཟོ་བཀོད་ཚུ་ཡང་ཧ་གོ་མ་ཚུགསཔ་ལས་བརྟེན་དུས་ཚོད་འགོར་སོ་ཡི། Due to washed away of the bridge. བསམ་གྲུབ་ཆོས་གླིང་དྲུང་ཁག་བདག་སྐྱོང་གིས་བཀོད་མི་ནང་ཁག་འབགཔ་འདི་གིས་ད་རེས་ཀྱི་ཟླ་མཇུག་ཚུན་ཚོད་བཞག་སྟེ་ཐེབས་དགོཔ་སྦེ་ཞུ་བ་འབད་དེ་ཟེར་ཨིན་རུང་གནད་དོན་འདི་གི་ཐད་ལུ་དྲུང་ཁག་བདག་སྐྱོང་གིས་ཐག་མ་བཅདཔ་ཨིན་མས། དྲུང་ཁག་ནང་ལས་འགོ་དཔོན་ཅིག་གིས་སླབ་མི་ནང་ལཱ་མང་ཤོས་ཅིག་འབད་ཚར་ཏེ་སྦེ་ད་རེས་ལཱ་བརྒྱ་ཆ་10ལས་15གི་བར་ན་དེ་ཅིག་ལུས་ཏེ་ཡོད་ཟེར་ཨིན་མས། ལཱ་འདི་ཚུ་ཡང་དངུལ་ཀྲམ་ས་ཡ་50དེ་ཅིག་འགྲོ་སོང་བཏང་སྟེ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ནང་གི་མི་ཚུ་ཡང་ལཱ་འདི་ཚུ་ག་དེ་མགྱོགས་མགྱོགས་འབད་ཚར་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ཚོང་ལཱ་མ་འདྲཝ་ཚུ་གི་དོན་ལུ་སྒོ་ཕྱེ་བཞག་ཆོག་པའི་གི་དུས་ཚོད་ཚུ་གསལ་བསྒྲགས་འབད་དེ་ཡོདཔ་ཨིན། པདྨ་དགའ་ཚལ་ལུ་ཨ་ལན་ཅི་མཁོ་འདོད་བསྐྱེད་མི་དང་ཏེ་གོང་ཚད་ཡར་སེང་སོང་སྟེ་ཡོདཔ་ལས་ཨ་ལན་ཅི་གི་ལཱ་འབད་མི་ཚུ་ཏེ་ད་ལས་ཕར་ཡང་ཨ་ལན་ཅི་གི་ལཱ་ལུ་ཤུགས་བཏོན་ནི་གི་བློ་སྟོབས་ཐོབ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཕྱི་རུ་ཁམས་ལས་ཏེ་དབུས་ཕྱོགས་དང་བྱང་ཤར་གྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་ཚེས་7ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཕྱི་རུ་ཆུ་ཚོད་3དང་སྐར་མ་37ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་འདས་པའི་ལོ་བཟུམ་སྦེ་ར་ད་ཚེ་ར་སྤུར་རྒྱལ་བརྩི་སྲུང་གི་དོན་ལུ་ཕུན་ཚོགས་གླིང་གི་རིན་བསྡུར་ཁང་འདི་སྤྱི་ཟླ་10པའི་སྤྱི་ཚེས་23དང་24ལུ་སྒོ་བསྡམས་བཞག་ནི་དང་རིན་བསྡུར་ཁང་འདི་སྤྱི་ཚེས་25ལས་ལོག་སྒོ་ཕྱེ་འོང་ཟེར་ཨིན་མས། དེ་འབདཝ་ལས་འགྲུལ་པ་ཡོངས་ཀྱིས་གོང་གི་ཚེས་གྲངས་ཁར་རང་སོའི་སྐྱེ་བོ་ཚུ་འབག་འོང་མ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་བྱ་དཀར་གསོལ་མཆོད་འདི་སྤྱི་ཟླ་10པའི་སྤྱི་ཚེས་21ལུ་འཆམ་རྒྱུག་དང་སྤྱི་ཚེས་22ལས་25ཚུན་སྐུ་འཆམ་མཇལ་ཁ་གནང་ནི་དང་ཚེས་10ཉིནམ་མཇུག་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་ སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོ་རྒྱུན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་བའི་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱུན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱུན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱུན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པ་ཨིན་ན་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱུན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱུན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱུན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱུན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་པ་འབད་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་འཕྲལ་ར་རན་ནི་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། གནད་དོན་འདི་གུ་གཞི་བཟུང་སྦེ་ཞུ་ནི། ཏེ་ང་བཅས་བརྡ་བརྒྱུད་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་སྒོ་ལས་སྦེ་ཏེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་འགན་ཁུར་འབད་རུང་ཏེ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་གི་སྐོར་ལས་འབད་རུང་ཏེ་ག་ཅིའི་ཐད་ཁར་ལས་འབད་རུང་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་གོ་བརྡ་ཅིག་སྤེལ་ཚུགས་པ་ཅིན་མནོ་བའི་གི་རེ་བ་འདི་རེ་བ་ཅིག་བསྐྱེད་དེ་གི་སྦེ་ད་རིས་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་ད་ཨ་རྟག་ར་བྱོན་ནི་དེ་གིས་ག་ར་གིས་མ་མཁྱེན་མི་འོང་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་མདོ་ཆེན་ཕུརཔ་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ང་ར་གིས་ཞུ་བ་ཕུལ་བཞིན་དུ་ད་རིས་ཞལ་གྱིས་བཞེས་གནང་བ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་དུས་ཅི་སང་ཕོད་ཟེརཝ་མེན་པར་བཙག་འཐུ་གི་རིམ་པ་ཚུ་འོངམ་ད་ལུ་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་འདི་རྣམ་པ་སྣ་ཚོགས་སྦེ་འགོ་འདྲེན་འཐབ་པ་གིས་མ་ཚད་གཅིག་འདི་དོན་ཚན་གཅིག་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་དང་པ་ར་ཡང་ད་རེས་ཨ་ནི་འགྲེམས་ཐོག་ཚོགས་རྒྱན་ལས་སྦེ་འགོ་བཙུགས་དགོ་འདྲས་མནོ་བའི་གི་མནོ་བསམ་ཅིག་བཏང་སྦེ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་མ་པ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་འདི་ཚུ་འདི་ལུ་ཐོབ་དང་འདི་ལུ་མི་ཐོབ་ཟེར་མི་འདི་མ་པ་མཁྱེན་དགོ་རུང་མཁྱེན་ནི་གི་དུས་ཚོད་རན་ཅི་ཟེར། ཨིན་རུང་འདི་ལུ་སྐྱོན་བརྗོད་འབད་མི་དང་དེ་ལས་དོགས་པ་ཟ་མི་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལུ་ཅིག་མི་གིས་ག་ཅི་སླབ་སྨོ་ཟེར་བ་ཅིན་མི་གིས་ཟེར་མེན་པར་ཏེ་ང་བཅས་ར་གི་མཐོང་སྣང་ལུ་འབད་རུང་ཏེ་མི་གི་ལོ་རྒྱུས་རེ་ཉན་ཤེསཔ་མཐོངམ་ཚུ་ལུ་དྲིས་སྦེ་བལྟཝ་ད་ལུ་2018ཀྱི་བཙག་འཐུ་ནང་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་ག་ར་ལུ་ཐོབ་དབང་ཡོདཔ་བཟུམ་མའི་གི་རིམ་པ་ཅིག་བཟོ་གནང་ཡི་ཟེར། དེ་གི་ཤུལ་ལས་ལྷན་ཐབས་ཀྱི་ས་གོ་འདི་ཚུ་ནང་ལས་ཚོགས་རྒྱན་བཙུགས་ནི་གི་གོ་སྐབས་ཐེམ་ཐེ་ཁ་ལས་ཕར་གནང་ཡི་ཟེར། ཨིན་རུང་ད་རེས་ཀྱི་དུས་ཚོད་ཁར་ལྷོདཔ་འབདཝ་ད་དེ་མ་ཚད་2021གི་ས་གནས་གཞུང་གི་བཙག་འཐུ་ནང་དེ་བཟུམ་མའི་གི་གོ་སྐབས་བཟོ་གནང་ཡི་ཟེར། ད་རེས་འབདཝ་ད་ལུ་དེ་བཟུམ་མེད་ཟེར། ལྷན་ཐབས་ཀྱི་ཚོགས་རྒྱན་བཙུགས་ས་གི་ས་ཁོངས་དང་ཏེ་འགྲེམས་ཐོག་ཚོགས་རྒྱན་འདི་ཚུ་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་རྐྱབ་སྟེ་ཡོདཔ་ད་ལུ་མི་འདི་ཚུ་གིས་བཙག་འཐུ་གི་འགོ་འདྲེན་འཐབ་ད་ལུ་བཙག་འཐུ་ཁོང་ར་ག་སྟབས་བདེ་མི་འདི་འབདཝ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར་ལགས། དེ་ཅིག་དོགས་སེལ་ག་ཅི་གནང་ནི་ཡོད་ག། ལགས་སོ་ལགས། འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་གྱི་གོ་སྐབས་གནང་ཏེ་ང་བཅས་བཙག་འཐུ་ལྷན་ཚོགས་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་དང་ང་རའི་ཁ་ཐུག་ལས་སྦེ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་དང་དམིགས་བསལ་གྱིས་ཏེ་སློབ་དཔོན་ཁྱོད་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་སྐུ་འཁོར་ལྷན་རྒྱས་འདི་ཚུ་ལུ་དེ་ལས་ང་བཅས་ར་ཏེ་སྐྱབས་རྗེ་གིས་དབུ་གཙོས་ཏེ་སྦེ་ཏེ་ང་བཅས་ར་གྲྭ་ཚང་འཕགས་པའི་དགེ་འདུན་འབྲུག་མི་ག་ར་འབྲུག་རྒྱལ་ཁབ་ནང་བཞུགས་མི་ཕྱི་ཁ་ལས་རྒྱང་མཐོང་གཟིགས་ཏེ་བཞུགས་མི་འདི་ཚུ་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་གིས་སྐུ་གཟུགས་བཟང་པོ་ཞུ་ནི་ཨིན་ལགས། ཏེ་ད་འགྲེམས་ཐོག་ཚོགས་རྒྱན་འདི་ཁ་ཐུག་ལས་ཏེ་ནཱ་བུ་ལུ་ཡང་དེ་སྦེ་གསུང་དོ་ཡོདཔ་ཨིན་མས། ང་བཅས་ལུ་ཡང་དེ་སྦེ་ར་སླབ་མས་ཞུ་ནི་སྦེ་ཨིན་ལགས། ཏེ་ད་དེ་ང་གིས་ནཱ་ལས་མར་ལུ་ཁ་བདེཝ་གུ་ལྕེ་བདེཝ་བཀལ་ཏེ་སྦེ་ཞུ་དོ་ཅིག་འབད་བ་ཅིན་མི་སེར་གྱི་ཐུགས་ཁར་ཡང་མི་ཕབ་འོང་། མི་སེར་གྱི་བདེན་འཛིན་རེ་མི་ཚུགས་འོང་ཟེར། དེ་ནང་དེ་ཉིད་ལས་ད་རེས་ནངས་པ་ང་བཅས་ར་ཡོངས་འབྲེལ་ལུ་གནམ་མེད་ས་མེད་ཏེ་དར་ཁྱབ་འདུག་ཟེར། ཡོངས་འབྲེལ་ནང་ལུ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདི་ཚུ་བཙུགས་ཏེ་ར་ཡོད་ཞུ་ནི་སྦེ་ཨིན་ལགས། ཡོད་པའི་ནང་དེ་ཉིད་ལས་རྩ་ཚན་331གི་ནང་བྱོནམ་འདྲཝ་ཅིག་འབད་བ་ཅིན་ག་ལུ་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཧིང་སངས་ས་སྦེ་འཁོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཡོདཔ་ད་ལུ་ད་དེ་ནང་ལས་ཕར་བཤུད་ཚུར་བཤུད་ཨ་ཙི་རེ་རྐྱབ་དགོ་པ་ཅིན་གནད་དོན་སྦོམ་སྦེ་དགོ་པས་པ་ལགས། གནད་དོན་སྦོམ་སྦེ་དགོཔ་ད་ལུ་ད་གནམ་ལོ་2018ལུ་གཞི་བཞག་སྟེ་སྦེ་མི་སེར་གྱིས་དེ་སྦེ་གསུངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟ་བ་གཅིག་ལུ་མཐོང་བ་གཉིས་ཟེར། ང་བཅས་ར་ལྟཝ་ད་ལུ་སེམས་ཅན་སྟག་བཟུམ་སྦེ་མཐོང་མི་ཏེ་སྐབས་ད་རེས་ནངས་པ་ཨ་ལུ་རྩེདམོ་རྩེ་ནི་གི་སེམས་ཅན་སྟག་བཟོ་སྟེ་འདུག་པ། སེམས་ཅན་སྟག་དེ་གིས་སོ་བཏང་ག་མི་བཏང་ག་ཟེར་དོ་བཟུམ་སྦེ་ལེགས་ཤོམ་སྦེ་གཟིགས་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2008ལུ་དམངས་གཙོ་གི་རིང་ལུགས་འདི་འགོ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ངོ་མ་སྦེ་ལག་ལེན་འཐབ་པའི་སྐབས་སུ་ལུ་ཏེ་ང་བཅས་ཀྱི་བརྡ་བརྒྱུད་འདི་ཚུ་གིས་མཁྱེནམ་འོང་། མི་སེར་དང་དེ་ནང་འབྲེལ་གཏོགས་འབད་མི་ཚུ་གིས་ལེ་ཤ་སླབ་ཅི་ལགས། བཙག་འཐུ་ལྷན་ཚོགས་ཀྱིས་ཏེ་འགྲེམས་ཐོག་ཚོགས་རྒྱན་འདི་ཆ་མེད་ལེ་ཤ་ཡར་སོང་ཡི་ཟེར། ཏེ་ཆ་མེད་ལེ་ཤ་ཡར་སོངམ་ལས་བརྟེན་ཏེ་སྦེ་ཚོགས་རྒྱན་བཙུགས་མི་ཚུ་ལུ་བློ་ཕམ་བྱུང་བྱུངམ་འོང་། ང་བཅས་བཙག་འཐུ་ལྷན་ཚོགས་ལུ་བློ་ཕམ་ཡོད་ཞུ་ནི་སྦེ་ཨིན་ལགས། དེའི་སྐབས་སུ་ལུ་ང་བཅས་ཀྱིས་ཤེས་ཡོན་སྤེལ་ཚུགས་ཚུགས་སྤེལ་ཡི། མི་སེར་གྱིས་ཏེ་གོ་བརྡ་སྤེལ་བའི་སྐབས་སུ་ལུ་ཤེས་ཅི་མཐོང་ཅི་ཟེར་ར་འབད་ཞིན་ན་ཏེ་ཕར་འབདཝ་ད་དུམ་གྲ་ཅིག་ཆ་མེད་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆ་མེད་འགྱོ་བའི་རྗེས་སུ་ལུ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་བཏོན་ཞིནམ་ལས་ག་དེ་དྲག་དྲག་མི་སེར་ལུ་ཏེ་གོ་བརྡ་སྤེལ་ཏེ་འབད་ཐངས་བཅའ་ཐངས་འདི་ཚུ་ང་བཅས་ཀྱིས་དུས་ཐུང་གློག་བརྙན་འདི་ཚུ་ནང་ང་བཟོ་སྟེ་སྦེ་ཏེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཕུལ་བའི་རྗེས་སུ་ལུ་ཏེ་ལོག་ཤུལ་ལས་འབད་ག་ལས་ཏེ་ད་དེ་སྦེ་འདི་ང་བཅས་ཀྱིས་ཨ་ཙི་དེ་སྦེ་ད་ཚོགས་རྒྱན་ཆ་མེད་འགྱོ་བ་ཅིན་ཏེ་ང་བཅས་ར་ཚོགས་རྒྱན་བཙུགས་མི་ཨིན་རུང་འདྲ་ ནངས་པ་གནངས་ཚེ་རྒྱལ་ཕམ་ཏེ་བཙག་འཐུ་གི་ཐོ་བཀོད་གྲུབ་མ་གྲུབ་ག་དེམ་ཅིག་སྦེ་མཇུག་བསྡུ་འབད་ཟེར་ཞུ་རུང་སྟབས་མ་བདེ་ནི་མས་ཟེར་འབད་ཞིནམ་ལས་ཏེ་ང་བཅས་ཀྱིས་ད་ཐོ་བཀོད་རྐྱབ་ཞིནམ་ལས་ཏེ་ཨ་ནི་ཁར་ལུ་ལེགས་ཤོམ་སྦེ་གསལ་ཏེ་ཞུ་གེ་ལགས། སློབ་དཔོན་ལུ་སློབ་དཔོན་གཞུང་གི་ཕྱག་ཞུ་མི་ཅིག་ཨིན་པས། ནཱ་ལུ་འདེམས་ཐོན་ཚོགས་རྒྱན་འདི་ཐོབ་ལམ་འདུག་ལགས། ཐོབ་ལམ་ཡོདཔ་ད་ནཱ་གི་ཨའི་ཨ་པ་ནཱ་གི་བུ་བུམོ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ཨ་ནེམ་ཅིག་ཡོད་པ་ཅིན་འདི་ཚུ་ག་ར་ནཱ་ལས་ནཱ་ལུ་བརྟེན་ཏེ་གིས་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ལུ་ང་བཅས་ཀྱིས་འདེམས་ཐོན་ཚོགས་རྒྱན་ཐོབ་ཟེར་མི་འདི་བཅའ་ཁྲིམས་ནང་ཚུད་དེ་ཡོད་པས་ལགས། ཨ་ནི་ཡོདཔ་ད་ལུ་ང་བཅས་གནམ་ལོ་2018ལུ་ནཱ་ལུ་འདེམས་ཐོན་ཚོགས་རྒྱན་ཐོབ་ད་ནཱ་གི་ནཱ་ལུ་བརྟེན་ཏེ་སྦེ་སྡོད་མི་མི་འདི་ཚུ་ལས་འདེམས་ཐོན་ཚོགས་རྒྱན་ཐོབ་པས་ལགས་བཅའ་ཁྲིམས་ནང་ལུ། ཨ་ནི་འབདཝ་ད་ནཱ་ལུ་འདི་འདེམས་ཐོན་ཚོགས་རྒྱན་འདི་ལྷན་ཐབས་ཚོགས་རྒྱན་ནང་ས་གོ་ནང་འོང་སྟེ་སྦེ་བཙུགས་ནི་ཨིན་ན་ནཱ་ཡིག་ཚང་ནང་སྡོད་དེ་ར་ཏེ་ང་བཅས་འོས་ཤོག་བཀང་སྟེ་སྦེ་བཙུགས་ནི་ཨིན་ན་གོ་སྐབས་ཕུལ་ཡི་ལགས། དེ་འབདཝ་ད་ནཱ་ལུ་བརྟེན་ཏེ་སྡོད་མི་དཔེ་བཟུམ་ཅིག་འབད་བ་ཅིན་ནཱ་གི་ཨམ་སྲུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་གི་ཨའི་ཨ་པ་འདི་ཚུ་ཐོ་བཀོད་རྐྱབ་ཞིནམ་ལས་ཨ་ནི་མི་ཆ་ཁྱབ་འདི་མར་ལྷན་ཐབས་ཚོགས་རྒྱན་ནང་ཤོག་ཟེར། ལྷན་ཐབས་ཚོགས་རྒྱན་ནང་འོང་མི་ག་ལས་ང་བཅས་ཀྱིས་མར་འགོ་དཔོན་འདི་ཚུ་བསྡུས་སྦེ་རེ་རེ་བཞིན་དུ་གི་འོས་ཤོག་ག་དེ་ག་ཏེ་བཙུགས་དགོཔ་ཨིན་ན་ཏེ་ཁོང་རའི་གི་ངོ་རྟགས་འདི་ག་དེ་སྦེ་བཀལ་དགོཔ་ཨིན་ན་ཨ་ནི་ཚུ་ག་ར་ང་བཅས་ཀྱིས་ཏེ་ཁོང་ལུ་རྒྱབ་སྐྱོར་འབད་ཞིནམ་ལས་ཏེ་ཕར་ཚོགས་རྒྱན་བཙུགས་མི་ནང་ར་ལྷོད་པའི་ག་ལས་ཏེ་དེ་ལས་ཁོང་ར་གསང་བ་ཡང་ཁོང་ར་བཙུགས་པས་ལགས། ཁོང་ར་གིས་བཙུགས་ཞིནམ་ལས་དེ་ཚུ་ལེགས་ཤོམ་སྦེ་ཁ་བཏགས་སྦེ་འོས་ཤོག་ནང་བཙུགས་ཞིནམ་ལས་ད་རུང་ང་བཅས་ཀྱི་ཚོགས་རྒྱན་འགོ་དཔོན་ཚུ་གིས་ཐ་ན་ལུ་འོས་ཤོག་འདི་ཚུ་ཁ་ལེགས་ཤོམ་སྦེ་བསྡམ་ནུག་ག་མ་བསྡམ་ནུག་བལྟ་ཞིནམ་ལས་འབད་བའི་ག་ལས་ཏེ་དེ་ལས་གནམ་ལོ་2018ལུ་ཏེ་ང་བཅས་ཀྱི་འདེམས་ཐོན་ཚོགས་རྒྱན་འདི་ཆ་མེད་དེ་གནམ་མེད་ས་མེད་ཉུང་ཡི་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་དོ་རུང་དེ་གུ་ང་བཅས་ཀྱིས་ཏེ་ད་བཏུབ་པས་ཟེར་མ་བཞག་ལགས། དོ་རུང་ང་བཅས་ཀྱིས་ག་དེ་དྲག་དྲག་ཤེས་ཡོན་ཕུལ་འབད་བའི་ག་ལས་ཏེ་ད་འབདན་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཚོགས་རྒྱན་བཙུགས་ནི་གི་དབང་ཆ་ཡོད་མི་འདི་ཚུ་གིས་བཙུགས་ཚུགསཔ་འདེམས་ཐོན་ཚོགས་རྒྱན་སྦེ་ཟེར། དུས་ཅི་ང་བཅས་ཀྱིས་ཨ་ནི་ལྷན་ཐབས་ཚོགས་རྒྱན་འདི་མ་བཙུགསཔ་མ་གཏོགས་ཅིག་ལུ་ནཱ་ལུ་གནམ་ལོ་2018ལུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ལུ་ཐོབ་སྡོད་མི་འདི་དུས་ཅི་ཕུལ་དོ་ལགས། དུས་ཅི་ལཱ་ཁག་སྦེ་ནཱ་དཔེ་འབད་བ་ཅིན་མུ་ཏིག་ཐང་བཞུགས་པ་ཅིན་མར་ལྕང་གླིང་མའི་ཐང་བྱོན་མ་དགོ་པར་འོས་ཤོག་ནང་བཙུགས་སྦེ་ནཱ་གི་ཕྱག་ལུ་ཕུལ་དོ་ལགས། ནཱ་གི་མུ་ཏིག་ཐང་འབག་སྦེ་ཨའི་གི་འདི་ཨའི་ར་སྤྲོད། ཨ་པ་འདི་ཨ་པ་ར་སྤྲོད། ཨམ་སྲུ་གི་འདི་ཨམ་སྲུ་ར་སྤྲོད་སྦེ་ཁོང་ར་ལུ་བཀང་བཅུག་ནི་གོ་སྐབས་ཡོད་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་ང་བཅས་མི་གིས་གོ་བ་ལེནམ་ད་ལུ་ལྷན་ཐབས་ཚོགས་རྒྱན་ཅིག་འདི་ནཱ་ཡོད་མར་བཙུགས་ནི་འདི་གིས་ཏེ་མཐོང་ནུག། ག་དང་ག་གིས་དེ་ནང་ཐོབ་ཅི་ག་ག་དང་ག་གིས་མ་ཐོབ་ག་ཨ་ནི་ཁྱད་པར་ཅིག་ལེགས་ཤོམ་སྦེ་མཁྱེན་གནང་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་ལོ་2018ལུ་ག་དང་ག་ལུ་ཕུལ། ཨ་ནི་2023ལུ་ཡང་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་གནམ་ལོ་2021ས་གནས་གཞུང་གི་བཙག་འཐུ་འདི་ནང་ལུ་འབདན་ཏེ་ལེའུ་ར་མ་འདྲཝ་སྦེ་སོར་ཡི་ཟེར་ཞུ་ནི་སྦེ། ཨ་ནི་ལེའུ་མ་འདྲཝ་སྦེ་སོར་དགོ་མི་འདི་འབྲུག་རྒྱལ་ཁབ་ཀྱི་འབད་རུང་དེ་སྦེ་ར་ཨིན་མས། འཛམ་གླིང་གསོ་བའི་མཁས་མཆོག་འདི་ཚུ་གིས་མི་སྐྱེས་ལོ་60ཡན་ཆད་ཚུ་ལུ་ཉེན་ཁ་འདི་མངམ་སྦེ་འདུག་ཟེར། སྲོག་ལུ་ཉེན་ཁ་འདི་མངམ་སྦེ་འདུག་ཟེར་ཞིནམ་ལས་རུང་དེ་འབད་ཞིནམ་ལས་ང་བཅས་སྐྱེས་ལོ་60ཡན་ཆད་ལས་ཡན་ཆད་འགྱོ་མི་གི་ཚོགས་རྒྱན་བཙུགས་མི་ཚུ་ལུ་ཁྱེད་ནཱ་བྱོན་མི་དགོ་པས། ཡར་བཞུགས་དང་ང་བཅས་ཀྱིས་ཡར་བཅར་གེ་ཟེར་བཅར་ཏེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱི་ཁྲོམ་སྡེ་རྫོང་ཁག་ཁྲོམ་སྡེ་འདི་ཚུ་བཙག་འཐུ་རྐྱབ་པའི་ནང་འཁོད་ནང་ལུ་དཔེ་འབད་བ་ཅིན་མར་ཕུན་ཚོགས་གླིང་དགེ་ལེགས་ཕུག་ཨ་ནི་ཚུ་ནང་ལུ་འགྲོ་འགྲུལ་བཀག་དམ་གྱི་ནང་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ས་གནས་གཞུང་རྐྱབ་པའི་སྒང་ལུ་རྫོང་ཁག་ལ་ལུ་ཅིག་ནང་རྫོང་ཁག་ཧྲིལ་བུམ་སྦེ་མེན་ཏེ་འབད་ཞུ་རུང་རྫོང་ཁག་ནང་ལས་ལ་ལུ་ཅིག་ནང་གཡུས་ཚན་ལ་ལུ་ཅིག་ནང་རྒེད་འོག་ཨ་ནི་ཚུ་འགྲོ་འགྲུལ་བཀག་དམ་གྱི་གནས་ཚུལ་ནང་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་བཟུམ་མའི་གནས་ཚུལ་ནང་རྐྱབ་པའི་སྐབས་སུ་ལུ་ཏེ་ང་བཅས་ཀྱིས་ད་ནད་ཡམས་འདི་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཐིམ་ཕུག་རྒྱལ་ས་ལྟེ་བ་སྦེ་མི་རློབས་མང་ནི་འདི་ཐིམ་ཕུག་ལུ་ནད་ཡམས་འདི་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁག་19ནང་སྤེལ་མ་བཅུག་གེ་ཟེར། ཐིམ་ཕུག་ར་ཨིན་པ་ཅིན་རུང་གཞུང་གིས་དེ་ནང་ཕྱག་ལཱ་གནང་སྟེ་འབད་ཞུ་རུང་སྟབས་བདེ་ཕར་རྫོང་ཁག་19འི་མི་འདི་ག་ར་ཏེ་ང་བཅས་ར་ཉེན་སྲུང་དང་ལྡན་ཏོག་ཏོ་སྦེ་བཞག་ཚུགས་ནི་མས་ཟེར་ཞིནམ་ལས་ཨ་ནི་སྒང་ལུ་ནད་ཡམས་ལུ་མི་གི་སྲོག་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བཅའ་ཁྲིམས་ལུ་ཡང་ཏེ་ད་དེ་ནང་ལུ་ཏེ་ག་ཏེ་ལས་བཀའ་ཕབ་སྟེ་འབད་ཞུ་རུང་ཏེ་ཉེས་ཁྲིམས་ཕོག་རུང་ང་བཅས་ར་གི་ཕྱག་ཞུ་ནི་ད་མི་གི་སྲོག་ལུ་ཐུག་ནི་མས་ཟེར་ཞིནམ་ལས་ཨ་ནི་སྒང་འབདན་ཏེ་ག་ཡང་ཕར་དང་ཚུར་འགྱོ་མ་དགོ་པར་ཐིམ་ཕུག་སྡོད་ད་པ་ཅིན་ཐིམ་ཕུག་ལས་ར་ཏེ་ག་ར་ལུ་ང་བཅས་ཀྱིས་འདེམས་ཐོན་ཚོགས་རྒྱན་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་སྦེ་ཞུཝ་ད་ལུ་ཏེ་གཞན་རང་གིས་རང་བསྟོད་རྐྱབ་ཟེར་སླབ་དོ་བཟུམ་སྦེ་ཅིག་སླབ་སྲོལ་ཡོད། ཏེ་དེ་སྦེ་འགྱོ་ནི་མས། དེ་འབདཝ་ད་ལུ་མ་སླབ་ན་མི་གོ་མ་བཅར་ན་མི་ཕོག་ཟེར་མི་འདི་ཏེ་ཐད་ཀར་སྦེ་ར་ཞུ་དགོ་པས་ཞུ་ནི་སྦེ། བཙག་འཐུ་ལས་བརྟེན་ཏེ་གིས་སྦེ་ནད་ཡམས་འདི་ཨ་ནི་སྦེ་སྤེལ་ད་ཡི། དེ་ལས་མི་ལུ་ཨ་ནི་སྦེ་ཤི་རྐྱེན་བྱུང་ཡི་ཟེར་མི་འདི་ཏེ་ནཱ་བུ་གིས་གསན་ཡི་ག་མ་གསན་ག་མ་ཤེས། ང་བཅས་ར་བཙག་འཐུ་ལྷན་ཚོགས་ནང་འདི་སྤུ་ཙམ་ཅིག་ར་མ་གོ་ཟེར། ཏེ་རྒྱལ་ཁབ་ལ་ལུ་ཅིག་ཁ་ལས་ཕར་ལུ་ནད་ཡམས་ལས་བརྟེན་ཏེ་སྦེ་བཙག་འཐུ་འདི་ཚུ་ཕར་བཤུད་ཚུར་བཤུད་བཞག་དགོཔ་ཐལ་ཡི། འབྲུག་རྒྱལ་ཁབ་ནང་ལུ་བཙག་འཐུ་ལྷན་ཚོགས་ཀྱིས་ནད་ཡམས་ལས་བརྟེན་ཏེ་སྦེ་དེ་ལུ་འབད་མི་ཚུགས་པས་ཟེར་ཏེ་བཙག་འཐུ་ཕར་བཤུད་ཚུར་བཤུད་ཉིནམ་གཅིག་རྐྱབ་དགོཔ་མ་ཐལ། ང་བཅས་ག་ཕོ་སོ་ལུ་ར་ཕྱག་ཞུ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་མི་སེར་འདི་ཚུ་གིས་ལེགས་ཤོམ་སྦེ་མ་མཁྱེན་མི་ཚུ་གིས་དོགས་པ་ཟ་ནི་འདི་བདེན་ར་བདེན་ཞུ་ནི། ད་རིས་ང་གིས་ཧིང་སངས་ས་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ནཱ་ལས་མར་ཏེ་དཀརཔོ་དང་གནགཔོ་འདི་ཏེ་ཕྱི་གསལ་ནང་གསལ་རྐྱབ་སྟེ་སྦེ་ཞུ་ཡི། ཞུ་ཞིནམ་ལས་ག་ར་གིས་ཏེ་མཁྱེན་མཁྱེནམ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ལགས་སོ། དམངས་གཙོའི་རིང་ལུགས་ནང་ལུ་མི་མང་གིས་འབྲེལ་གཏོགས་འབད་ནི་འདི་ག་ནི་བ་ཁག་ཆེཝ་ཨིན་པས་ཟེར་ལགས། དང་པ། གཉིས་པ་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྟབས་མ་བདེ་བའི་གི་དུས་ཚོད་རེ་ཐོན་འབདཝ་ད་ལུ་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཐབས་ལམ་བཏོན་མི་ཚུ་གི་གྲལ་ཁ་ལས་དམངས་གཙོའི་རིང་ལུགས་ལུ་ཡང་ཁེ་ཕན་ཡོདཔ་ཅིག་མི་མང་ལུ་ཡང་སྟབས་བདེ་ཏོག་ཏོ་ཅིག་འདི་ས་གནས་གཞུང་གི་བཙག་འཐུ་2021ནང་ལུ་མཛད་མི་འདི་ཨིན་པས་ཟེར། གཞི་འདི་གུ་བཞག་སྟེ་གིས་སྦེ་སྟབས་བདེ་ཏོག་ཏོ་ཐལཝ་འདྲཝ་ཅིག་སྦེ་བཙག་འཐུ་གི་རིམ་པ་འདི་ལེགས་ཤོམ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ད་རེས་མཛད་པ་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཟེར་མི་ཅིག། ད་ད་ཅི་ང་གིས་ཞུ་ད་ཡི་ལགས། བཅའ་ཁྲིམས་ནང་བཀོད་ད་ནུག་ཟེར་ལགས། བཅའ་ཁྲིམས་ནང་བཀོད་ད་ཞིནམ་ལས་ཏེ་ང་བཅས་འདི་ནང་ལས་དུས་གཏན་འཇགས་ར་ཏེ་བཅའ་ཁྲིམས་གུ་ལས་འབད་རུང་མི་སེར་སྟབས་བདེ་ཟེར་འབད་སྡོད་དོ་རུང་ཏེ་ཁྲིམས་འདི་བཟོ་སྟེ་ཁུངས་ཅིག་མེད་ནི་མས་ཟེར། རོགས་ཧེ་མ་ང་བཅས་ར་རྩ་ཁྲིམས་བརྩམ་མི་སྐབས་སུ་ལུ་བཙག་འཐུ་གི་བཅའ་ཁྲིམས་བརྩམ་མི་སྐབས་སུ་ལུ་ཏེ་གོངམ་འདི་ཚུ་གིས་ཐུགས་བཞེད་རྒྱ་ཆེ་ས་ལས་བཏང་སྟེ་སྦེ་མཛད་ནུག་ཞུ་ནི་སྦེ་ཨིན་ལགས། ད་རིས་ནངས་པ་ང་གིས་འབད་བ་ཅིན་གནམ་མེད་ས་མེད་གོ་སྐབས་ལེགས་ཤོམ་མས་ཟེར་མནོ་ཡི་ལགས། ནཱ་སློབ་དཔོན་ཁྱོད་ར་ཨིན་པས། གཡུས་ཁ་ལུ་ལྷོད་མ་ཚུགས་པས། ངལ་འཚོ་གི་སྟབས་ཅིག་མ་བདེ། ད་རེས་འབད་ང་ཚོགས་རྒྱན་བཙུགས་པའི་དུས་ཚོད་ལུ་ང་གཡུས་ཁར་ཚར་གཅིག་འགྱོ་དགོ་མནོ་ཟེར་བ་ཅིན་འདི་ནང་ལུ་ཞི་གཡོགཔ་ཨིན་པ་ཅིན་དེ་དང་བསྟུན་ཏེ་སྦེ་ངལ་འཚོ་ཐོབ། སྒེར་གྱི་ལཱ་འབད་མི་ཅིག་ར་ཨིན་ཟེར་རུང་འདི་ནང་ལུ་ག་ར་གིས་འོས་འབབ་ཡོད་པའི་གི་ངལ་འཚོ་བྱིན་དགོ་ཟེར་མི་འདི་ཧིང་སངས་ས་སྦེ་བཅའ་ཁྲིམས་ནང་བཀོད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཕམ་སྤུན་ཆ་དང་གཡུས་ཁ་གི་འབྲེལ་གཏོགས་འབད་ང་བཅས་ར་འབྲེལ་གཏོགས་འབད་ནི་འདི་གནམ་མེད་ས་མེད་གོ་སྐབས་ཅིག་ཨིན་པས་ཟེར། དེ་གི་ནང་དེ་ཉིད་ལས་ང་བཅས་ལུ་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད་ལགས། ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཨའོ་ད་གཞུང་ཁར་ར་སྡོད་སྦེ་ཏེ་བཙག་འཐུ་ནང་ཅིག་བཅའ་མར་གཏོགས་ནི་ཟེར་མནོ་གཡུས་ཁར་ར་འགྱོ། ལ་ལུ་ཅིག་གཡུས་ཁར་འགྱོ་ར་མ་འགྱོ་ནཱ་གཞུང་ལུ་ར་མར་སྡོད་སྦེ་རྒྱ་ལ་སྐབས་གནས་སྟངས་ཀྱིས་སྦེ་གཡུས་ཁར་འགྱོཝ་ད་ལུ་གཡུས་ཁའི་མི་ཚུ་གིས་ཝའེ་ད་མེན་ཁྱོད་བཙག་འཐུ་ནང་བཅའ་མར་གཏོགས་ནི་ཨིན་ན་ཟེར་ལོ་རྒྱུས་དྲིཝ་མས་ཟེར་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད། ང་ལུ་འདི་དེ་བཟུམ་ཉམས་མྱོང་བྱུང་མ་མྱོང་། ཨ་ནི་འབདཝ་ད་ལུ་ཨ་ནི་ག་ལས་ར་བལྟཝ་ད་ཤེས་པས་ལགས། ང་བཅས་མི་འདི་གཡུས་ཁ་དང་གཅིག་ཁར་འབྲེལ་གཏོགས་མ་འབད་ཟེར། ཏེའུ་བཅད་ས་ཐོབ་དགོ་པ་ཅིན་ལགས། ཐ་དམ་ཚིག་དགོ་ལས་རྒྱུ་འབྲས་དགོ་རང་གི་གཡུས་ཁ་འདི་ཁྲེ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 ་ལྷོད་དགོ་ཟེར་མནོཝ་མས་ལགས། རོགས་རྩ་ཁྲིམས་ནང་ཨིན་རུང་འདྲ་བཙག་འཐུའི་བཅའ་ཁྲིམས་ནང་ཨིན་རུང་འདྲ་གོངམ་འདི་ཚུ་གིས་ཐུགས་བཞེད་ཨ་ནི་གནང་སྟེ་སྦེ་རང་གི་གཡུས་ཁ་ག་ཏེ་རང་སྐྱེས་ས་སྦོམ་ས་ར་ག་ཏེ་མ་ཤེས་པ་ཅིན་དེ་བཟུམ་གྱི་མི་གིས་བཙག་འཐུ་ནང་བཅའ་མར་གཏོགས་མི་འགོ་ཁྲིདཔ་འབད་རུང་ཨ་ཙི་ལཱ་ཁག་མི་རྐྱབ་ག་ཟེར། ལགས་སོ། རང་གི་གཡུས་ཁ་ཁྲེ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 ་གོ་སྐབས་ཐོབ་ནི་འདི་ཁག་ཆེ་ཟེར། ཅོག་ར་འཐད། ད་ལྟོ་དགའ་ལྡན་ཨ་མའི་བུ་ལ་ཡོན་ཏན་ཡོད། དགའ་ལྡན་ལྷ་ལུ་ག་ཅི་ལོ་བདག་པོ་མེད་ཟེར་དོ་བཟུམ་སྦེ་བཙག་འཐུ་འདི་ནཱ་གིས་བཅའ་མར་གཏོགས་ནི་གོ་སྐབས་ཡོད། ང་གིས་རྩ་ནང་བཅའ་མར་གཏོགས་ནི་གོ་སྐབས་ཡོད་ལགས། ཨ་ནི་འབད་ཞིནམ་ལས་ཨིན་ཅི་མིན་ཅི་ར་ད་རེས་ཀྱི་བཙག་འཐུ་ནང་བཅའ་མར་གཏོགས་མི་འདི་ཚུ་ང་བཅས་བཙག་འཐུ་ནང་བཅའ་མར་གཏོགས་མི་མེན་ཟེར་མེན་པར་ང་བཅས་ག་ལུ་ཡང་གོ་སྐབས་ཡོད་ལགས། ས་གནས་གཞུང་ནང་ད་གོ་སྐབས་ཡོད། སྤྱི་ཚོགས་ནང་ལུ་ཕར་གོ་སྐབས་ཡོད། ཨ་ནི་འབད་ཞིནམ་ལས་ང་བཅས་ར་གཡུས་ཁ་ལུ་འབྲེལ་གཏོགས་འབད་ནི་འདི་ཁག་ཆེ། ཨ་ནི་འབད་ནི་ཨ་ནི་གོ་སྐབས་རུང་ནཱ་དེ་སྦེ་མི་སེར་ལུ་གོ་སྐབས་གནང་ན་མེན་ན་ཟེར་ང་གིས་གོ་བ་ཨ་ནི་སྦེ་ལེན་ཡི་ཞུ་ནི་སྦེ་ཨིན་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ལགས། བཙག་འཐུ་གི་རིམ་པ་ནང་ལུ་འབྲུག་པའི་མི་སེར་ཅིག་ཨིན་པའི་ཆ་ལས་བཅའ་མར་གཏོགས་ནི་གི་ཁེ་དབང་ཐོབ་དབང་ག་ར་ལུ་འདུག་ཟེར། དེ་གིས་མ་ཚད་པར་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ནང་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོདཔ་སྦེ་དེ་སྦེ་བཤདཔ་ཨིན་པས་ཟེར། དགོངས་དོན་འདི་ཚུ་དེ་སྦེ་འདི་ཚུ་ལུ་གཞི་བཞག་སྟེ་གིས་སྦེ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདུག། བཙག་འཐུ་ལྷན་ཚོགས་ཀྱི་སྒྲིག་གཞི་ར་ཡོདཔ་ཅིག་ཁལ་གཅིག་ལྔ་དྲུག་བདུན་དེ་ཅིག་གིས་རྩིས་འདུག་ལགས། གཞི་ཨ་ནི་ཚུ་གུ་བཟུངམ་ད་ལུ་བཙག་འཐུ་གི་ཁྲིམས་དང་རྩ་ཁྲིམས་ཆེན་མོ་གི་དགོངས་དོན་འདི་ཕྱི་འགྱུར་འགྱོཝ་མེན་ན་ཟེར་ལགས། ཁྲིམས་འདི་བཙག་འཐུ་ལྷན་ཚོགས་ཀྱིས་བདག་འཛིན་འཐབ་སྟེ་གིས་སྦེ་དམངས་གཙོའི་རིང་ལུགས་ནང་མི་མང་གི་འབྲེལ་གཏོགས་འདི་ག་དེ་དྲག་དྲག་མངམ་སྦེ་གོང་འཕེལ་བཏང་ནི་འདི་བཙག་འཐུ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་ད་རེས་འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ལ་ལུ་ཅིག་ལུ་ཐོབ་སྦེ་ཡར་སོང་། ལ་ལུ་ཅིག་ལུ་མ་ཐོབ་པའི་གི་གནས་སྟངས་རེ་ཤར་འབདཝ་ད་ལུ་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོད་མི་འདི་བཙག་འཐུ་གིས་སྦེ་མེདཔ་བཏང་བཏང་བའི་གི་ཁ་ཉེས་རེ་ཡང་ཕོགཔ་མེན་པས་ག་ཟེར་ལགས། དེ་ཅིག། སློབ་དཔོན་དེ་ནཱ་གིས་གསུངས་པའི་བདེན་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། བདེན་ཟེར་ང་གིས་རྩ་ལས་ཞུ་མི་ཤེས། ལགས། བདེནམ་འོང་ཟེར་ཞུ་ནི་སྦེ། རྩ་ཁྲིམས་ཆེནམོ་དང་བཙག་འཐུ་གི་བཅའ་ཁྲིམས་འདི་གཉིས་འགལ་བ་རྩ་དང་པོ་ལས་མེད་ཟེར་ང་ད་ལྟོ་ར་གན་རྒྱ་ཕུལ་རུང་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་ནང་ལུ་ད་དེ་རུང་རྒྱལ་ཁབ་གཞན་ཁར་ལུ་ཡང་དེ་སྦེ་འོང་ག་མི་ཤེས་ལགས། ང་བཅས་འབྲུག་ནང་ཚོར་སྣང་འདི་ག་དེ་སྦེ་འདུག་གོ་ཟེར་བ་ཅིན་རྩ་ཁྲིམས་ཆེནམོ་གིས་སྦེ་འབད་བ་ཅིན་ང་བཅས་ལུ་དལ་དབང་ཡོད་ཟེར་མི་འདི་ཨ་ནི་རྐྱངམ་ཅིག་མྱོང་བ་སྐྱེ་སྡོདཔ་མེན་ན་ཟེར་དོགས་པ་ཨིན་ལགས། ཏེ་དལ་དབང་ཡང་འདུག། དེ་འབདཝ་ད་ང་བཅས་ལུ་འགན་ཁུར་དང་འགན་འཁྲི་ཡང་འདུག་པ་ལགས། གཞི་རྟེན་ཐོབ་དབང་སྨོ་ལགས། གཞི་རྟེན་འགན་ཁུར་ཟེར་འདུག་པ། ཨ་ནི་འབད་ཞིནམ་ལས་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་དབང་ཚད་འདི་གནང་ནུག། གནངམ་ད་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་ཚོགས་རྒྱན་བཙུགས་པར་འགྱོ་ནི་གི་དབང་ཆ་ཡང་ཕུལ་ནུག་པ། ནཱ་ལས་བཙག་འཐུ་གི་ལཱ་འདི་ནང་ལུ་ ནཱ་བུ་གིས་ཕྱག་ཞུ་དགོ་པའི་འབྲེལ་གཏོགས་ཡོད་སོང་པ་ཅིན་དེ་ཚུ་ལུ་འགྲེམས་སྟོན་ཚོགས་རྒྱན་འདུག་ལགས། བཙག་འཐུ་གི་ཉིནམ་འདི་རྒྱལ་ཁབ་མཐའ་དབུས་མེད་པར་ངལ་འཚོ་བཞག་དོ་ལགས། ཡིག་ཚང་འདི་ཚུ་ཡང་ག་ར་སྒོ་བསྡམས་བཞག་དོ་ལགས། ཏེ་བཙག་འཐུ་གི་དུས་ནང་ལུ་ཕམ་སྤུན་ཆ་འཛོམས་ནི་གི་གོ་སྐབས་ཅིག་ཨིན་པས་ཟེར། རང་གི་གཡུས་ཁར་ལྷོད་ནི་གི་གོ་སྐབས་ཅིག་ཨིན་པས་ཟེར་མེན་ན་ཟེར། རྩ་ཁྲིམས་བརྩམ་མི་ག་ང་དེ་གྲལ་ནང་གྲལ་ཐ་མ་གཏོགས་ལགས། ལགས། དེ་འབདཝ་ད་ང་ར་གི་གོ་བ་ལེན་ཐངས་འདི་ཨ་ནི་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཁར་འབད་ག་ལས་རྩ་ཁྲིམས་ནང་ལུ་ད་བཙག་འཐུ་གི་བཅའ་ཁྲིམས་ནང་འགལ་བ་མེད་ཟེར་མི་འདི་རྩ་ཁྲིམས་ནང་ལུ་རང་རང་སོ་གི་འདེམས་ཁོངས་ནང་ལུ་ཚོགས་རྒྱན་བཙུགས་དགོཔ་སྦེ་ཡོདཔ་ལས་བརྟེན་ཏེ་སྦེ་བཙག་འཐུ་གི་བཅའ་ཁྲིམས་དང་དེ་འགལ་བ་ཐད་ཀར་མེད་ཟེར་མི་འདི་ང་ད་ལྟོ་ནཱ་ཞུ་ཚུགས་ལགས། ང་གིས་རྩ་ཁྲིམས་ང་དང་ཆ་འདི་ཡོད་མི་མེད་རུང་ར་ང་ཞུ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ད་འགྲེམས་ཐོག་ཚོགས་རྒྱན་གྱི་ཐོབ་ལམ་འདི་ཡོད་ཚད་ཅིག་ལུ་འདི་མ་ཐོབ་སྟེ་ཏན་ཏན་ཨིན་པས་ཟེར། ཨིནམ་ད་ལུ་རང་གི་འགན་ཁུར་འབག་སྟེ་གི་སྦེ་རང་གི་ས་གོ་ནང་བྱོནམ་འདྲཝ་ཅིག་འབད་བ་ཅིན་ཐོབ་ལམ་མེད་ཟེར་མི་འདི་རྩིས་བདའ་བཏང་མི་མིན་འདུག། དེ་ནང་མ་བཏུབ་སྦེ་གསུང་མི་ག་ཡང་མེདཔ་ལས་བརྟེན་ཏེ་གི་སྦེ་ད་དོན་རྐང་བཙུགས་སྦེ་རང་གི་ས་གོ་ནང་བྱོན་པ་ཅིན་ཐོབ་སྟེ་ཏན་ཏན་ཨིན་པས་ཟེར་ཞུ་ནི་ལགས། ད་ཅི་འདི་ད་བཙག་འཐུ་འབད་བའི་སྒང་ལས་མི་ག་ར་གིས་བཅའ་མར་གཏོགས་དགོ་པས་སྨོ་ལགས། ང་བཅས་ར་གི་གཡུས་ཁ་ཁྱིམ་གྱི་གུ་ནང་གང་ག་རྒན་རྒས་སྡོད་མི་རེ་ཡོད། དེ་བཟུམ་སྦེ་མི་སྡེ་ནང་ལུ་ལ་ལུ་དབང་པོ་ལུ་ཐོ་ཕོག། ལ་ལུ་རྐངམ་ཞཝ། ལ་ལུ་ལགཔ་ཞཝ། ལ་ལུ་མིག་ཏོ་མ་མཐོངམ། དེ་ཚུ་གི་དོན་ལུ་ཡང་བཙག་འཐུ་གི་ཁ་ཐུག་ལས་ད་རེས་ཚོགས་རྒྱན་གྱི་དུས་ཚོད་འདི་སྦོ་ལོགས་ཁར་སྤར་ཚུགས་སྤར་ཚུགས་འབདཝ་ད་ལུ་ཐབས་རིམ་པ་ཅིག་ག་ཅི་སྒྲིག་དོ་ག་ཟེར་ལགས། ཡང་ཅིན་ས་གནས་གཞུང་གི་བཙག་འཐུ་2021ནང་བཟུམ་སྦེ་ར་མཛད་དོ་ག། ཡང་ཅིན་ད་རེས་ཐབས་ལམ་སོ་སོ་ཅིག་སྟོན་ཏེ་ཡོད་ག་ཟེར་ལགས། ཡ་དེ་ནང་ལུ་ང་བཅས་ཀྱིས་ཧེ་མ་ལས་ར་ཐབས་ལམ་ལེ་ཤ་སྟོན་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལེ་ཤ་སྟོནམ་ད་ལུ་བཙག་འཐུ་ལྷན་ཚོགས་ནང་ལུ་ཐད་ཀར་སྦེ་ཞུ་ད་གེ། བཙག་འཐུ་ལྷན་ཚོགས་ནང་ལུ་ད་ལྟོ་ང་བཅས་མར་བདེ་གཡོགཔ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་རྫོང་ཁག་20ནང་ཡོད་མི་བཙག་འཐུ་གི་ཕྱག་ཞུ་མི་ཆ་ཁྱབ་ག་ར་བརྩིཝ་ད་ལུ་མི་107ཡོད་ཟེར་ཞུ་ནི་སྦེ་ཨིན་ལགས། མི་107། ཨ་ནི་མི་107གྱིས་རྒྱལ་ཁམས་ཀྱི་ཕྱག་ལཱ་ཉིནམ་གཅིག་ནང་ལུ་དྲིན་གཅིག་ལུ་བཙག་འཐུ་རྐྱབ་དགོཔ་ད་ལུ་ཆ་མཉམ་ར་ཏེ་ཞུན་དག་ཏོག་ཏོ་སྦེ་ཕྱག་ཞུ་ནི་རེ་བ་བསྐྱེད་རུང་ར་ཏེ་ཡོདཔ་འབད་ར་མི་ཚུགས་པས་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་སྔོན་མ་ལས་ལས་ཁུངས་ལས་སྡེ་མི་སྡེ་ནང་ལས་ཕར་ག་ར་ལས་ང་བཅས་ཀྱིས་ཐོ་འདི་ཚུ་བསྡུ་ཡི་ལགས། ལགས། དབང་པོ་སྐྱོན་ཅན་ཡོད་མི་གི་ཐོ་ཅིག་ང་བཅས་ལུ་ཞུ་གེ་ཟེར། ཏེ་ད་ང་བཅས་ཀྱི་ནང་ལས་ཕར་འདུག། ད་རུང་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་རེས་ནངས་པ་ལ་ལུ་ཅིག་ཏེ་རྐང་ཁྲི་འཁོར་ལོ་ཅན་ནང་འཛུལ་འགྱོ་དགོ་པའི་གི་གོ་སྐབས་སྦེ་ཨ་ནི་བཟུམ་སྦེ་ཕུལ་ཚུགས་པ་ཅིན་ཟེར་ང་བཅས་དཔའ་བཅམ་སྟེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཐེ་ཐེ་སྐབས་མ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 ་འགྱོ་བའི་སྒང་ལས་གློག་འདི་སྒྲ་འགྱུར་ཡར་འོང་མས་པ་ལགས། ལགས། ཨ་ནི་སྦེ་འདུག་པའི་སྒང་ལས་ང་བཅས་ཀྱིས་ཏེ་ས་གནས་གཞུང་ནང་ལས་ཕར་ལུ་ཨ་ནི་ཐོ་བཀོད་སོངམ་ད་ལུ་རྣམ་ཅོ་ཡ་ཅིག་མ་གོ་རུང་དབང་པོ་སྐྱོན་ཅན་གྱི་གྲལ་ཁར། རྐངམ་དུམ་གྲ་ཅིག་ཞ་ཐེངས་ཅིག་ཡོད་རུང་དབང་པོ་སྐྱོན་ཅན་གྱི་གྲལ་ཁར། མིག་ཏོ་ཡ་ཅིག་མ་མཐོང་རུང་དབང་པོ་སྐྱོན་ཅན་གྱི་གྲལ་ཁར། ནཱ་ཐོ་ལྟ་བའི་སྒང་ལས་དབང་པོ་སྐྱོན་ཅན་གྱི་ཐོ་འདི་རྣོ་རྣོ་ཅིག་ཐོན་སྦེ་ཕར་ལྟ་བའི་སྒང་ལས་མི་ག་ར་ཧུ་རི་རི་སྦེ་ཚོགས་རྒྱན་བཙུགས་པ་བཙུགས་སའི་ཁང་མིག་ནང་འོང་ཚུགས་མི་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ད་དུས་ཅི་ལས་ང་བཅས་ར་གི་རྫོང་ཁག་བཙག་འཐུ་གོ་སྦེ་ཚུ་རྐང་བཙུགས་སྦེ་གཡུས་བཤལ་ཏེ་འགྱོ་སྟེ་སྦེ་ཨ་ནི་ཚུ་ཐོ་ལེན་ཟེར། ང་བཅས་ཁ་ཐུག་ལས་འབད་བ་ཅིན་དབང་པོ་སྐྱོན་ཅན་ཚུ་དང་ད་རང་རང་སོ་གི་འགྲེལ་བཤད་འདི་སོ་སོ་སྦེ་མས་པ་ལགས། བཙག་འཐུ་ལྷན་ཚོགས་ཀྱི་འགྲེལ་བཤད་འདི་འབད་བ་ཅིན་ཚོགས་རྒྱན་ཁང་མིག་ནང་འོང་སྟེ་ཚོགས་རྒྱན་བཙུགས་མ་ཚུགས་མི་འདི་ཚུ་ལུ་ཏེ་བཙག་འཐུའི་ཁ་ཐུག་གི་དབང་པོ་སྐྱོན་ཅན་འདི་འགྲེལ་བཤད་འདི་ཨ་ནི་ཨིན་ལགས། ཨ་ནི་བཟུམ་འབད་བ་ཅིན་ང་བཅས་ཐོ་བཀོད་རྐྱབ་ཞིནམ་ལས་ཏེ་ང་བཅས་ཨ་ནི་ཚུ་ལུ་ཏེ་ང་བཅས་འགྲེམས་ཐོག་ཚོགས་རྒྱན་ཕུལ་ནི་སྦེ་ག་ར་ཐག་བཅད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་འབྲུག་པའི་མི་སེར་ཅིག་ཨིན་ཏེ་ཏེ་ཁོ་ལུ་དེ་དབང་འདུག་པ་ལགས་ཚོགས་རྒྱན་བཙུགས་ནི། ལགས། དེ་འབདཝ་ད་ནཱ་མ་པ་ལས་ལྕོགས་གྲུབ་མེད་པར་ཏེ་འགྱོ་མ་ཚུགས་པ་ཅིན་ཨ་ནི་ཚུ་ལུ་ང་བཅས་ཀྱིས་ཐོ་བཀོད་འབད་ཞིནམ་ལས་འགྲེམས་ཐོག་ཚོགས་རྒྱན་འགོ་ཡི་གཙོ་འབག་སྟེ་ཕུལ་ནི་སྦེ་ག་ར་འཆར་གཞི་བརྩམས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དབང་པོ་སྐྱོན་ཅན་ཚུ་གི་དོན་ལུ་དེ་སྦེ་ཕུལ་ད་པ་ཅིན་ཐབས་ལམ་ཅིག་འདི་གུ་ཡང་འགྱོ་མི་བཏུབ་པས་ག་ཟེར་ལགས། ད་རེས་ཕྱི་གསལ་ནང་གསལ་རྐྱབ་འགྲེམས་ཐོག་ཚོགས་རྒྱན་འདི་ལ་ལུ་ལུ་ཐོབ་དབང་ཡོད། ཐོབ་དབང་མེད་པའི་གི་རིགས་ལུ་ཡང་དབང་པོ་སྐྱོན་ཅན་ཚུ་བཟུམ་མའི་གི་གོ་སྐབས་ཅིག་ཁོང་གི་སྒོ་ཁར་ཚུན་ཚོད་ར་འདི་འགྱོ་དགོཔ་མིན་འདུག། ཨིན་རུང་ཡིག་ཐོག་ལུ་སྦེ་ཁོང་ལུ་ཡང་ཐོབ་ལམ་ཅིག་བདེ་སྒྲིག་འབད་མི་ཚུགས་པས་ག་ཟེར་ལགས། བཙག་འཐུ་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་བཙག་འཐུ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་འདི་གིས་ལྷན་ཐབས་ཅིག་སྦོམ་སྦེ་ར་འབྱུང་ཚུགས་པའི་གི་འོས་འབབ་ཅིག་མཐོང་མས། ད་འོས་འབབ་འདི་གཅིག་ལས་བལྟ་བ་ཅིན་འོས་འབབ་འདི་ལེ་ཤ་ཅིག་ར་མཇལཝ་མས་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ག་ཅི་ར་ཨིན་ཟེར་རུང་མཐར་ཐུག་ས་ག་ཕྱག་ཕྱག་གནམ་ལོ་ཕྱག་རུང་ཐུག་ཚུགས་ས་ཁར་ཨིན་ལགས། ཨ་ནི་འབད་ཞིནམ་ལས་ག་ཏེ་ར་འབད་ཟེར་རུང་སྟབས་བདེ་རི་སྦེ་ཡར་སོང་པ་ཅིན་འདི་ལུ་ཏེ་ཁྱད་མིན་འདུག་ལགས། སྟབས་མ་བདེཝ་རེ་བྱུང་སོང་པ་ཅིན་ཐུག་ས་འདི་བཅའ་ཁྲིམས་ལུ་ཨིན་ལགས། བཅའ་ཁྲིམས་ཀྱི་དགོངས་དོན་ག་དེ་འཁྲིལཝ་ད་ལུ་ཟེར་བ་ཅིན་ཨ་ནི་ལུ་འགྱོ་ནི་མས་ཞུ་ནི་མས། དབང་པོ་སྐྱོན་ཅན་འདི་ད་ཅི་ང་ཞུ་ཡི་ལགས། གནམ་ལོ་2021ལུ་ང་བཅས་ཕར་ཧེ་ད་ཕུལ་ས་ཅིག་འདུག་པ་ལགས། ནད་ཡམས་ལས་བརྟེན་ཏེ་གིས་སྦེ་ཟེར། ད་ད་ལྟོ་དབང་པོ་སྐྱོན་ཅན་འདི་ཚུ་ལུ་འབདཝ་ད་དབང་པོ་སྐྱོན་ཅན་ལུ་ཕུལ་མི་འདི་དབང་པོ་སྐྱོན་མེད་མི་ལུ་ཕུལ་བ་ཅིན་ཏེ་དེ་གཉིས་ཆ་འབབ་ད་ལུ་ང་བཅས་ཀྱིས་རོགས་ལུ་ཞུ་བ་ཕུལ་རུང་ཕུལ་དགོ་མི་འདི་རོགས་ཕར་ལུ་ཚུར་ཨེབ་མཐོང་པ་ཅིན་ནཱ་ལས་ཕར་ཞུ་ས་ལེན་མིན་འདུག་ཟེར་མནོ་ཡི་ལགས། ད་ཅི་རྐངམ་ གཉིས་སྒྲིང་སྒྲི་སྦེ་ཡོད་མི་དང་རྐངམ་གཅིག་ཡོད་མི་དེ་གཉིས་ཅོག་ར་འཐདཔ་སྦེ་ང་བཅས་རྩིས་དོ་བཟུམ་སྦེ་གི་ཏེ་མཐོང་སྣང་བྱུང་ནི་མས་ཟེར། ང་བཅས་དབང་པོ་སྐྱོན་ཅན་ཚུ་ལུ་ཕུལ་མི་འདི་ཁོང་ཡང་འབྲུག་པའི་མི་སེར་ཅིག་རྐྱབ་ནི་གི་དང་འདོད་འདི་འདུག། དེ་འབདཝ་ད་གནས་སྟངས་ལས་བརྟེན་ཏེ་སྦེ་རྩ་ལས་ར་མེད་ཞིནམ་ལས་ཨ་ནི་ཚུ་ལུ་ཕུལ་ཕུལཝ་ཨིན་ཟེར། གནས་སྟངས་ཡོད་མི་ག་ར་ལུ་ཕུལཝ་ད་ལུ་ཕུལ་ནི་གི་རེ་བ་ཡོད་ལགས། མི་སེར་ག་ར་ཏེ་ང་བཅས་ར་ཆབ་གསང་ནང་འཛུལ་སྦེ་ཆབ་གསང་འགྱོ་བའི་ཤུལ་ཁ་ལུ་ཡང་ཏེ་ད་རེས་ནངས་པ་ང་བཅས་ར་ཞབས་ཁྲ་དང་ཨ་ནི་ཚུ་འབདཝ་ད་ཚོགས་རྒྱན་རྡུལ་ཕྲན་ནང་རྐྱབ་མི་ཡང་འདུག། ཨ་ནི་བཟུམ་སྦེ་རྐྱབ་ཚུགས་པ་ཅིན་ཟེར་མི་རེ་བ་བསྐྱེད་དེ་ང་བཅས་ཀྱིས་ཏེ་དམིགས་པ་འདི་བསྐྱེད་དེ་ཏེ་ལཱ་འབད་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་རོགས་རྒྱལ་ཁམས་ཏེ་གནམ་མེད་ས་མེད་གོང་འཕེལ་འགྱོ་འགྱོཝ་ད་འཕྲུལ་རིག་ཁྱད་ཆོས་འདི་ཚུ་ནང་ལས་ཕར་ལུ་ཡང་ཏེ་ང་བཅས་ཨ་ནི་ང་བཅས་ར་ཡོངས་འབྲེལ་ནང་རྐྱབ་ནི་འདི་ཏེ་ད་ལྟོ་འདི་ནང་ལུ་ཏེ་ཉེན་སྲུང་ག་དེ་སྦེ་ཡོད་ག་ཟེར་དོགས་པ་གིས་སྦེ་ཏེ་ཁོང་གིས་འགོ་སྤེལ་མ་ཚུགས་པར་སྡོད་ནུག། དེ་འབདཝ་ད་ང་བཅས་ཀྱིས་ཚར་གཅིག་དཔའ་བཅམ་བལྟ་ནི་སྦེ་ད་ད་རེས་ནང་འདི་མི་ཚུད་པས་ལགས། ལོ་ཤུལ་མའི་ནང་ལུ་ཏེ་དེ་ལེགས་ཤོམ་ཅིག་སྦེ་འགྱོ་བཏུབ་པ་ཅིན་ཏེ་ང་བཅས་ར་བཙག་འཐུ་ལྷན་ཚོགས་ནང་ཕྱག་ཞུ་མི་འདི་ཏེ་ལོས་ཏེ་དཔའ་འོང་། ཏེ་འབྲུག་རྒྱལ་ཁབ་མའི་རོགས་ཀྱི་གདོང་ཁ་ལུ་ཝའི་འབྲུག་རྒྱལ་ཁབ་ཀྱིས་ཨ་ནེ་སྦེ་འབད་ད་ནུག་ཟེར་ཏེ་དཔའ་སྐྱེད་སྐྱེད་སྦེ་བཟོ་ནི་ང་བཅས་ཀྱིས་ཐབས་ལམ་སྟོན་ཏེ་རྩ་འགེངས་དོ་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་འདི་བཙག་འཐུ་གི་རིམ་པ་ནང་ལུ་མ་པ་བཅའ་མར་མི་གཏོགས་ཟེར་མི་འདི་ག་ཡང་མི་འོང་ལགས། ཨིན་དེ་གིས་སྦེ་འབད་རུང་འབྲུག་པའི་མི་སེར་བརྒྱ་ཆ་ལས་100་སྦེ་བཅའ་མར་གཏོགས་མི་འདི་ཧེ་མ་ཡང་མེད་སྨོ་ལགས། ག་ནམ་ར་འབད་རུང་བརྒྱ་ཆ་60་ལས་མར་ལྟ་ཅིག་སྦེ་སྡོད་ནུག་ཟེར། ད་འདི་ལས་ཡར་ལྟ་བཟོ་དགོ་པ་ཅིན་བཙག་འཐུ་གི་ཡང་ཅིན་ཁྲིམས་ར་བསྒྱུར་བཅོས་འབད་དགོ་ནི་བཟུམ་སྦེ། ཡང་ཅིན་མ་ཁྲིམས་ཀྱི་གཞི་རྩ་དང་ལྟ་བ་ཚུ་ལུ་གཞི་བཟུང་སྦེ་ཞོན་བཙག་འཐུ་གི་འདི་ཚུ་བདེ་སྒྲིག་ཅིག་གནང་སྟེ་གིས་སྦེ་ཐབས་ལམ་ཅིག་སྟོན་པ་ཅིན་རྐྱངམ་ཅིག་ད་རིས་བ་ལྷག་སྦེ་ཡར་ལྟ་འགྱོ་ནི་གི་འོས་འབབ་ཅིག་ད་ཐབས་ལམ་ཅིག་བཟུམ་སྦེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། དེ་ཅིག་བཙག་འཐུ་གི་ཁ་ཐུག་ལས་མ་འོངས་པའི་ནང་ལུ་ད་དེ་སྦེ་ར་མི་བཏུབ་པས། ལོ་དུས་ཅིག་སང་ཕོད་ཟེརཝ་མེན་པར་ང་བཅས་ལུ་སྐྱོན་བརྗོད་འབད་མི་འབདཝ་འབད་ས་དོགས་པ་ཆགས་མི་ཚུ་གིས་ཁྱབ་ཁྱབ་ས་ར་མེན་པར་ཞིན་ན་ཐབས་ལམ་ཅིག་སྟོན་སྦེ་ཞོན་མི་གི་རེ་བ་རེ་ཆེ་ཅིག་ཡང་བསྐང་ཚུགས་པས། དམངས་གཙོ་གི་རིང་ལུགས་ནང་ལུ་ང་བཅས་ར་གི་ཁ་ཐུག་ལས་འདི་ཚུ་བདེ་སྒྲིག་འབད་ཞིནམ་ག་ར་བཅའ་མར་གཏོགས་ཚུགས་པའི་གོ་སྐབས་ཅིག་བཟོ་དགོ་པས་ཟེར་ཐུགས་བཞེད་ཅིག་མ་གནང་ག། ད་འདི་གོ་སྐབས་བཟོ་དགོ་པས་ཟེར་མི་འདི་ང་བཅས་ཀྱིས་མནོ་བསམ་མ་བཏངམ་རྩ་ལས་ར་མེད། རྩ་འགེངས་ཏེ་ར་འབད་དོ་ཟེར། ལགས། གཙོ་བོ་གཙོ་བོ་ར་ང་བཅས་ར་ཨ་ནི་འཕྲལ་དང་ཕུགས་ཀྱི་མནོ་བསམ་བཏང་དགོ་པས་ལགས། ད་རེས་འཕྲལ་ཙམ་ཅིག་གི་མནོ་བསམ་བཏང་སྦེ་ད་རིས་དང་ནངས་པ་གི་མནོ་བསམ་བཏང་པ་ཅིན་ནི་ནཱ་གིས་གསུངས་དོ་བཟུམ་སྦེ་ཨིན་པས་ཟེར། ང་བཅས་ཀྱི་ཁ་ཐུག་ལུ་འཕྲལ་ཕུགས་གཉིས་ཀྱི་དོན་ལུ་མནོ་བསམ་བཏང་ཞིནམ་ལས་ང་བཅས་ཀྱི་མི་སེར་ལུ་གོ་བརྡ་སྤེལ་ནི་འདི་དང་ཤེས་ཡོན་སྤེལ་ནི་འདི་ཁག་ཆེ་ཟེར་མནོཝ་མས་ལགས། ལགས། གོ་བརྡ་འདི་དང་ཤེས་ཡོན་འདི་ལེགས་ཤོམ་སྦེ་སྤེལ་ང་བཅས་མི་སེར་གྱིས་བཙག་འཐུ་ཁག་ཆེཝ་ནང་ཏེ་མཁྱེན་ད་པ་ཅིན་ང་བཅས་མི་སེར་ང་བཅས་ཀྱི་ནང་ལས་ཝའི་ད་ད་རིས་ནཱ་མི་མི་ཤོར་མི་ཁྱོད་འོངམ་ཤེས་སྨ་རེ་ཟེར་རུང་མི་སེར་གྱིས་ཐོན་འོང་ཟེར་མནོཝ་མས་ལགས། དཔེ་བཟུམ་ཅིག་འབད་བ་ཅིན་རྒྱལ་ཁམས་ལ་ལུ་ཅིག་ཁར་འབད་རུང་ང་བཅས་ར་ཚོགས་ཁང་ནང་ལུ་ཏེ་ཕོ་དང་མོ་གི་འདི་འདྲ་མཉམ་དགོ་པས་ཟེར། ཏེ་མོ་གི་འདི་ཕར་བཙག་འཐུ་ལས་མ་གྲུབ་རུང་བརྒྱ་ཆ་ཨ་ནེམ་ཅིག་ཐོབ་ཟེར་བཞག་ཡོད་ག་ལས། ཨ་ནི་མི་འདི་ཚུ་གིས་ལོ་གཅིག་ཕར་དྲང་དྲང་སླབ་རུང་རོགས་ཀྱིས་གོ་ར་མི་ཆོད་པར་ཏེ་མར་ལས་ད་ཕྱི་གླིང་པའི་ཁ་ནང་འབད་བ་ཅིན་ཀོ་ཊ་ཟེར་སླབ་མས། ཀོ་ཊ་ནང་འབད་ནི་འདི་ཐབས་མེད་པར་འོངམ་མས་ཟེར་ག་ལས། མི་གིས་ཆ་ཡང་བཞག་མི་བཏུབ། གུས་ཞབས་ཡང་མི་འོང་ལགས། ཏེ་ཨ་ནི་བཟུམ་སྦེ་ང་བཅས་ཐབས་ལམ་ག་མེད་གོ་མེད་སྦེ་སྟོན་ད་པ་ཅིན་ང་བཅས་ར་གཞན་ཁ་ལུ་ད་ལྟོ་བཙག་འཐུ་ནང་ཨ་ནི་གནས་སྟངས་གཞན་ཁ་ལུ་སྟོན་པ་ཅིན་འདི་ལུ་ང་བཅས་ཀྱི་ཏེ་བརྩི་མཐོང་འདི་ཉུང་སུ་ཅིག་འོང་ཟེར། དེ་བ་འདི་དུས་གཏན་འཇགས་ཀྱི་སྦེ་ཏེ་ཧེ་མ་ང་བཅས་འབྲུག་ལུ་ལོ་རྒྱུས་ཨ་ནི་བཟུམ་ཐོན་ཡི་ལགས། ང་བཅས་ཀྱིས་རྩ་འགེངས་ཏེ་བརྩོན་ཤུགས་བསྐྱེད་དེ་སྦེ་ཏེ་མི་སེར་ལུ་བསྟན་པའི་སྒང་ལས་ང་བཅས་ར་ས་གནས་གཞུང་ནང་དཔེ་བཞག་པ་ཅིན་གནམ་ལོ་2011ལུ་རྒཔོ་ཨམ་སྲུ་གཅིག་ར་ཨིན་ལགས། 2016ལུ་རྒཔོ་ཨམ་སྲུ་གཉིས་ཐོན་ཡི་ལགས། བརྒྱ་ཆ་ལས་བརྒྱ་ཆ་ཡར་སེང་ཡར་སེང་ལགས། 2021ལུ་རྒཔོ་ཨམ་སྲུ་བདུན་ཐོན་ཡི་ལགས། ཏེ་ཨ་ནི་བཟུམ་སྦེ་རོགས་རང་བཞིན་གྱིས་སྦེ་འོང་པ་ཅིན་ད་རེས་ནངས་པ་གི་མནོ་བསམ་མ་བཏང་པར་སང་ཕོད་གཞེས་ཕོད་ཀྱི་མནོ་བསམ་བཏང་སྟེ་སྦེ་ང་བཅས་ག་ར་གིས་རབ་རུབ་བཏང་མི་སེར་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་འབད། མི་སེར་ལུ་རང་བཞིན་གྱིས་ར་ཕྱི་ལས་བང་ཆེན་བཙོང་སྟེ་སྦེ་ཨེབ་སྟེ་སྦེ་མ་ཤེས་ན་ནང་ན་ལས་ར་སེམས་ལས་སྤྲོ་བ་ཅིག་སྐྱེ་བཅུག་པ་ཅིན་དུས་ནམ་ཅིག་ཟེར་ཏེ་བརྒྱ་ཆ་ལས་100ར་ག་དེ་སྦེ་ཨིན་རུང་བརྒྱ་ཆ་ལས་ཡར་བརྒྱ་ཡི་རྩ་ལུ་འདི་སྤར་འོང་ཟེར་རེ་བ་བསྐྱེད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་ཚོགས་རྒྱན་བཙུགས་མི་དང་དམངས་གཙོའི་རིང་ལུགས་ནང་བཙག་འཐུ་གི་རིམ་པ་ནང་མི་གི་ཁ་ཐུག་ལས་འབྲེལ་གཏོགས་འབད་ནི་གི་ཐབས་ཤེས་ཅིག་འདི་གིས་སྦེ་ཐོག་ལུས་སོཔ་བཟུམ་སྦེ་མི་གིས་དེ་སྦེ་ར་གསུངམ་ཨིན་པས་ཟེར། འགྲེམས་ཐོག་ཚོགས་རྒྱན་འདི་མ་ཐོབ་ལས་བརྟེན་ཏེ་ཨིན་ལོ། ང་བཅས་བཅའ་མར་གཏོགས་དགོ་མནོ་རུང་བཅའ་མར་གཏོགས་མ་ཚུགས་ཟེར། དེ་བཟུམ་མའི་གི་བདེན་ཁུངས་བཟང་མི་ལེ་ཤ་འདུག་ལགས། ཨིན་རུང་ནཱ་བཙག་འཐུ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་གུ་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་དགོཔ་ལས་བརྟེན་ཏེ་གིས་སྦེ་དེ་གིས་སྟབས་མ་བདེ་བའི་གི་རྒྱབ་ཁུངས་མ་བཏུབ་བཏུབ་སྦེ་སེལ་གནང་དེས་ཟེར། ད་ད་རིས་ཀྱི་འདི་ནང་ངེའི་ཁ་ཐུག་ལས་མཇུག་ཅིག་ད་འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་ཧེ་མ་ལས་རྐྱབ་ནུག། གཞི་འདི་གུ་བཟུང་སྟེ་གིས་སྦེ་ར་མཛད་དགོ་པས་ཟེར་ལགས། ད་ཚོགས་རྒྱན་བཙུགས་མི་མངམ་སྦེ་འོང་ནི་དང་བཙག་འཐུ་གི་རིམ་པ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་དུས་ཅི་བཙག་འཐུ་ལྷན་ཚོགས་ཀྱིས་སྤྱི་དང་མ་འདྲ་བའི་གི་ཐབས་ཤེས་གནས་སྐབས་གསརཔ་ཅིག་ག་ཅི་སྟོན་ཏེ་གིས་སྦེ་ཕྱག་ལཱ་གནང་དོ་ག་ཟེར། ད་ཐབས་ཤེས་གནས་སྐབས་གསརཔ་ཟེརཝ་ད་ལུ་ཏེ་ཐད་ཀར་གསརཔ་འབད་བ་ཅིན་གསརཔ་འདི་གོམས་འདྲིས་ཚུད་ཚུད་ལུ་མི་སེར་གྱིས་དུས་ཚོད་ལེ་ཤ་འགོར་ནི་མས་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་ག་ཅི་ར་འབད་དེ་འབད་ཞུ་རུང་ཏེ་ཐབས་ལམ་གསརཔ་ཅིག་སྟོནམ་ད་ལུ་དེ་གིས་གོམས་འདྲིས་ཚུད་ནི་ལུ་ཨ་ཙི་ལཱ་ཁག་འདུག་ཟེར། ཏེ་གནམ་ལོ་2020 དང་21 ལུ་ནཱ་ག་ར་གིས་མཁྱེན་ས་ཨིན། ང་བཅས་ར་མི་འདི་ཚུ་ཕར་དང་ཚུར་ཡང་འགྱོ་ནི་མེད་ཟེར་ཞུ་ནི་མེད་སྨོ་ཤིག་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཨ་ནི་འབད་ནི་གི་དོན་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་མི་མང་གི་ཏེ་བཙག་འཐུ་གི་ཤེས་ཡོན་འདི་ཨིན་ཟེར་ཞུ་ནི་ཨིན་ལགས། བཙག་འཐུ་གི་ཤེས་ཡོན་འདི་ལེགས་ཤོམ་སྦེ་ང་བཅས་མི་སེར་ཚུ་ལུ་སྤེལ་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ལྷན་འཛིན་གསུམ་གྱིས་སྦེ་དབུ་ཁྲིདཔ་གི་ཐོག་ལུ་སྦེ་རྫོང་ཁག་20 ནང་ག་ར་ནང་སོང་། ཨ་ནི་ཁར་ལུ་ཏེ་ང་བཅས་ཀྱིས་སྦྱོང་བརྡར་ཕུལ། དེ་ལས་རྫོང་ཁག་ཨ་ནཱ་ལས་ཕུལ་མི་འདི་གིས་ད་ལས་སྦེ་མར་རྒེད་འོག་སྤྱི་འོག་གཡུས་ཚན་ནང་ལུ་ཕར་སོང་སྦེ་ད་ཡོདཔ་ཅིག་རྫོང་ཁག་ག་ར་ནང་རྫོང་ཁག་གཅིག་གཉིས་ཅིག་ནང་གནས་སྟངས་ཀྱིས་མ་འགྲིག་པར་མཇུག་བསྡུ་མ་ཚུགསཔ་གཞན་མཇུག་བསྡུ་ཚར་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་ཀྱིས་དུས་ཐུང་གི་གློག་བརྙན་འདི་ཚུ་འདྲཝ་མ་འདྲཝ་ལེ་ཤ་བཟོ་སྟེ་སྦེ་ཏེ་ད་ཁ་ཙ་ལས་སྟོན་ནི་ནཱ་འགོ་བཙུགས་ཡི་ལགས། ཏེ་ད་ལས་མར་དེ་དང་འཁྲིལ་ཏེ་ཕུལ་འོང་ཞུ་ནི་སྦེ། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཏེ་ང་བཅས་ར་རེ་ཌི་ཡོ་ནང་ལུ་སྦེ་ང་བཅས་ཀྱིས་ཕུལ་ཕུལ་ས་ར་ཡོད་ཞུ་ནི་སྦེ། ད་རིས་ལས་ང་བཅས་ནཱ་རྒྱང་མཐོང་ནང་ལུ་ཕུལ་དོ་ཞུ་ནི་སྦེ། ང་བཅས་ཀྱིས་གོ་བ་ཨ་ནེམ་ཅིག་སྤྲོད་དེ་སྦེ་བཙག་འཐུ་ཁག་ཆེའི་སྐོར་ལས་དང་ག་ཅི་འབད་དགོཔ་བྱ་དགོཔ་འབད་དེ་ཨ་ནེམ་ཅིག་འབད་ཞིནམ་ལས་དེ་ལས་ལྷགཔ་འབད་བ་ང་བཅས་རེ་རེ་བཞིན་དུ་སྦེ་ཕྱི་ནང་འགྱོ་སྟེ་ལག་པར་བཤེད་དེ་འཐེན་ཏེ་ཕར་ཚོགས་རྒྱན་བཙུགས་ས་ནང་བཙུགས་ནི་གི་འོས་འབབ་ཡང་མིན་ནུག། འབད་ཐབས་ཡང་མི་ཆོག་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ག་ཅི་ར་ཨིན་ཞུ་རུང་ང་བཅས་ཀྱི་ནང་ན་ལུ་མི་གི་སྤྲོ་བ་སྐྱེ་ནི་གི་སོན་འདི་ང་བཅས་ཀྱིས་བཙུགས་དོ་ཞུ་ནི་སྦེ། ལགས་སོ། ད་ལས་མར་ལས་ར་འོང་མི་ག་ལས་ང་བཅས་མི་གིས་བཀག་རུང་བཀག་མ་ཚུགས་པར་ཐོན་འོང་། དུས་ཚོད་དུམ་གྲ་ཅིག་འགོར་དོ་འོང་ཟེར། དམངས་གཙོ་གི་རིང་ལུགས་འདི་འབྲུག་རྒྱལ་ཁབ་ནང་ལོ་15 ཨིན་མས། མི་སེར་ནང་འབད་བ་ཅིན་ལོ་15 འདི་ཏེ་རིངམོ་ཨིན་པས་ཞུ་ནི་སྦེ་ཨིན་ལགས། རྒྱལ་རབས་ནང་ལུ་ལོ་15 འདི་དམངས་གཙོ་གི་རིང་ལུགས་ཕར་གཞན་ཁར་འབད་ལུ་ལོ་བརྒྱ་བརྒྱ་སྦེ་འགྱོ་མི་ཚུ་ཡང་ད་ལྟོ་ནཱ་ཏེ་ར་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་བཟུམ་ཅིག་ནང་རིང་ལུགས་ལྷོད་པ་ལཱ་ཁག་རྐྱབ་དོ་ཞུ་ནི་སྦེ། དེ་འབདཝ་ད་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་ཡར་འགྱོ་ཡི། བཙག་འཐུ་ལྷན་ཚོགས་ང་ཡང་ཡོད་འདི་ཟེར་རྩ་ལས་ར་མེན། ང་བཅས་ནཱ་མི་རློབས་ཉུང་། ཁྲིམས་ལུ་གུས་ཞབས་བྱེད་མི། གོང་མ་གིས་བཀའ་གནང་མི་འོག་མ་གིས་ཉན་མི། འོག་མ་གིས་ཞུ་བ་ཕུལ་མི་གོང་མ་གིས་གསན་མི། ག་ར་ཕུན་སུམ་ཚོགས་ནི་འདི་གིས་ང་བཅས་ཀྱིས་གོམ་པ་མདུན་དུ་སྤོ་ནི་ནང་ལུ་ཏེ་གནམ་མེད་ས་མེད་དོགས་པ་མི་ཟ་བས་ཟེར། ཏེ་འབྲུག་མི་ག་ར་ལུ་ཏེ་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་སོ། ད་རིས་ང་ར་གིས་ཞུ་བ་ཕུལ་བཞིན་དུ་འགྲེམས་ཐོག་ཚོགས་རྒྱན་གྱི་གནད་དོན་གྱི་ཐོག་ལུ་ནཱ་གིས་མ་བཏུབ་བཏུབ་སྦེ་གསལ་གནང་ཡི། བཀའ་དྲིན་ཆེ་ཟེར་ལགས། ནཱ་ལས་ཕར་ཐབས་ལམ་དང་གནས་སྐབས་གསརཔ་འདི་ཚུ་ཟེརཝ་ད་ལུ་གོ་བརྡ་སྤེལ་ནི་དང་ཤེས་ཡོན་སྤེལ་ནི་འདི་ཨིན་པས། ནཱ་ལས་ཕར་རྒྱང་མཐོང་ནང་ཡང་འགོ་བཙུགས་གནང་ཡི་ཟེར་ནཱ་ལས་ཞུ་གནང་དེས་ཟེར་ལགས། ལོག་ཤུལ་ལས་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་ལས་ཕར་རིམ་པ་བཞིན་དུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོགཔ་ཀྱི་རིམ་པ་དེ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་འབད་ཆོགཔ་དང་དེ་བཟུམ་སྦེ་ཐེམ་ཐེ་ཁ་ལས་ཕར་བཙག་འཐུ་གི་རིམ་པ་འདི་ཚུ་ང་བཅས་ཀྱིས་གནད་དོན་གདམ་ཁ་རྐྱབ་སྟེ་གིས་སྦེ་གོ་སྐབས་ཞུ་འོང་ལགས། དེ་སྒང་གོ་སྐབས་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཝེ་ཝེ་ཝེ། སྡོད་སྡོད་ཁོ་རེ། ཡ་ཡ། ཝ། ནཱ་བུ་ག་ཅི་འབད་སོང་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་གདོང་བཀོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་སོ་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཅིག་ད་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་བཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྒྱག་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བ། ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་ལམ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོདཔ་འོང་། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོརཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཚན་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབཔ་ཨིན་སྨོ་ཏེ། ཤིང་ཡར་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་ཏེ་ཝའེ། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་ནུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་ལེགས་པས། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སོ་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པས་ཏེ། ཁྱོད་ར་ར་འབད་རུང་། ལགས་སོ་ལགས་སོ་ལེགས་པས། དབང་འདུས་ཕོ་བྲང་རྫོང་ཁག་ཀ་བཞི་རྒེད་འོག་ཀ་བཞི་གཡུས་ཚན་ལས་སྐྱེས་ལོ་42་ཁྲག་དེ་བི་པོ་ཟི་ཊིབ་འབད་མི་ངོམ་གཡུ་སྒྲོན་འདི་སྤྱི་ལོ་2021་སྤྱི་ཟླ་ལྔ་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་60་གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17448619་དང་ཡང་ན་17355659་ནང་ལུ་འབྲེལ་བ་འཐབ་གནང་ཟེར་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་དང་འབྲེལ་བཀྲ་ཤིས་སྒང་ལུ་གཟིགས་ཞིབ་གནང་ཚར་ཏེ་ཡོདཔ་ཨིན་པས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ཚོང་ལཱ་མ་འདྲཝ་ཚུ་གི་དོན་ལུ་སྒོ་ཕྱེ་བཞག་ཆོག་པའི་གི་དུས་ཚོད་ཚུ་གསལ་བསྒྲགས་འབད་དེ་ཡོདཔ་ཨིན་པས། པདྨ་དགའ་ཚལ་ལུ་ཨ་ལན་ཅི་གི་མཁོ་འདོད་བསྐྱེད་མི་དང་ཏེ་གོང་ཚད་ཡར་སེང་སོང་སྟེ་ཡོདཔ་ལས་ཨ་ལན་ཅི་གི་ལཱ་འབད་མི་ཚུ་ད་ལས་ཕར་ཡང་ཏེ་ཨ་ལན་ཅི་གི་ལཱ་ལུ་ཤུགས་བཏོན་ནི་གི་བློ་སྟོབས་ཐོབ་སྟེ་འདུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་དང་འབྲེལ་བཀྲ་ཤིས་སྒང་ལུ་གཟིགས་ཞིབ་གནང་ཚར་ཏེ་ཡོདཔ་ཨིན་པས། ཏེ་བདུན་ཕྲག་གཉིས་ཀྱི་གཟིགས་སྐོར་ལས་རིམ་འདི་ནང་མི་དབང་རྒྱལ་ཡུམ་མཆོག་གིས་ཏེ་ད་ལྟོ་ཚུན་ཚོད་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་ལུ་ཏེ་གཟིགས་ཞིབ་གནང་སྟེ་སྦེ་ཏེ་མི་སྡེ་འགོ་ཁྲིདཔ་དང་སློབ་ཕྲུག་ཏེ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་ཡོདཔ་ཨིན་མས། གཟའ་མིག་དམར་གྱི་ཚེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ལྷུན་རྩེ་གནས་གཡུས་ཚན་ནང་ལུ་གཟིགས་ཞིབ་གནང་སྟེ་ཏཱ་ར་ཡ་ན་གཞི་ཚོགས་ཀྱི་འགོ་འདྲེན་འཐབ་མི་ལཱ་གི་གྲུབ་འབྲས་ཚུ་གཟིགས་ཞིབ་གནང་ནུག། ཏེ་ལས་འགུལ་ཚུ་ཡང་མི་སེར་ཚུ་གི་འོང་འབབ་ཡར་སེང་འབད་ནི་གི་དོན་ལས་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཁྱིམ་ནང་སྡོད་མི་ཚུ་ལུ་ཨ་ཙི་ཅིག་མ་ལངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་དང་ང་བཅས་གཉིས་སོ་སོ་ཐོན་ཏེ་གིས་སྦེ་ཏེ་སྡོད་པའི་ནམ་དེ་ནང་ལུ་མི་དབང་ཨ་ཞེ་རིན་པོ་ཆེ་གིས་ཏེ་བཅའ་ཤོག་དང་དེ་ལས་ང་བཅས་ར་གི་ཁྱིམ་རྐྱབ་ནི་གི་དོན་ལས་བཟོ་ལཱ་གི་དོན་ལས་ཏི་རུ་24000། དེ་ལས་བཅའ་ཤོག་གི་གཟེར་ཨ་ནི་ཚུ་གནང་སྟེ་ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་རིས་མི་དབང་རྒྱལ་ཡུམ་མཆོག་གིས་བཀྲ་ཤིས་སྒང་ལུ་མང་རྒེད་འོག་ནང་ལུ་གཟིགས་ཞིབ་གནང་སྟེ་ལུ་མང་སོན་གྱི་ལྟེ་བ་དེ་སྒོ་འབྱེད་མཛད་གནང་ཡི། ཏེ་སོན་གྱི་ལྟེ་བ་དེ་ནང་ལས་མི་སེར་ཚུ་ལུ་རང་བཞིན་སོ་ནམ་གྱི་ལཱ་ཡར་དྲག་གཏང་ནི་གི་དོན་ལུ་མི་སེར་ཚུ་ལུ་སོན་གྱི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། དེ་ལས་ཉིན་མ་ཁམས་ཅིག་ཁར་ས་གནས་ཀྱི་མི་སེར་ཚུ་དང་མཇལ་འཕྲད་གནང་སྟེ་གསོལ་རས་དང་ལྟོ་ཁ་ཡང་གནང་ནུག། ང་བཅས་མི་ཉམ་ཆུང་ཨིན་པའི་ཁར་ཨ་ལུ་སློབ་གྲྭ་ནང་འགྱོ་མི་ལེ་ཤ་ཡོདཔ་ལས་ཁྱིམ་རྐྱབ་ཚུགས་པར་ལཱ་ཁག་བཏང་ནི་མས། ཨིན་རུང་ད་རེས་མི་དབང་རྒྱལ་ཡུམ་ནཱ་ལུ་བྱོན་ཏེ་ཁྱིམ་རྐྱབ་གནང་ནི་སྦེ་གསུངས་ཏེ་ཡོདཔ་ལས་སེམས་དགའ་ཡི། ད་ལྟོ་ཚུན་ཚོད་ང་བཅས་ལུ་ཨ་ལུ་ཆུང་ཀུ་ལེ་ཤ་ཡོདཔ་ལས་ཁྱིམ་ཅིག་རྐྱབ་མ་ཚུགས། མི་དབང་རྒྱལ་ཡུམ་མཆོག་ངེའི་ཁྱིམ་ནང་བྱོན་ཏེ་སྦེ་ཁྱིམ་རྐྱབ་ནི་གི་རྒྱབ་སྐྱོར་གནང་ནི་སྦེ་གསུངས་ཏེ་ཡོདཔ་ལས་ནམ་ཡང་བརྗེད་མ་ཚུགས་པའི་གི་དགའ་ཚོར་ཡོད། ད་ལྟོ་ཚུན་ཚོད་ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ནང་འཁོད་ལུ་ཁྱིམ་3000མ་ལངམ་ཅིག་རྐྱབ་ནི་གི་ནང་ལུ་རྒྱབ་སྐྱོར་འབད་ནུག། དེ་ལས་ཕྱི་རུ་ཁམས་མི་དབང་རྒྱལ་ཡུམ་མཆོག་པདྨ་དགའ་ཚལ་ཁ་ཐུག་ལུ་བྱོན་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་སློབ་གྲྭ་དང་སྤེལ་ཁང་ལེ་ཤ་ཅིག་ནང་གཟིགས་ཞིབ་གནང་སྟེ་ཏཱ་ར་ཡ་ན་ཚོགས་ཕྲེང་གི་འཐུས་མི་སློབ་ཕྲུག་ཚུ་དང་གཅིག་ཁར་ཕྱད་གནང་ནུག། ད་རེས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་ཏཱ་ར་ཡ་ན་ཚོགས་ཕྲེང་130ལྷགཔ་ཅིག་གཞི་བཙུགས་འབད་དེ་ཡོདཔ་མ་ཚད་སློབ་ཕྲུག་གི་འཐུས་མི་6000དེ་ཅིག་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་ཏཱ་ར་ཡ་ན་གཞི་ཚོགས་གཞི་བཙུགས་གནང་མི་དང་གཞི་ཚོགས་ཀྱི་སྐྱབས་འཛིན་ཡང་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ཚོང་ལཱ་མ་འདྲཝ་ཚུ་གི་དོན་ལུ་སྒོ་ཕྱེ་བཞག་ཆོག་པའི་གི་དུས་ཚོད་ཚུ་གསལ་བསྒྲགས་འབད་དེ་ཡོདཔ་ད་དེ་ཡང་ཏེ་ཚོང་ལཱ་ཚུ་ནུབ་མོ་ཆུ་ཚོད་12ཚུན་ཚོད་ལུ་སྒོ་ཕྱེ་བཞག་ཆོགཔ་ཨིན་པས། ཏེ་ལྷན་ཁག་དང་འཁྲིལ་བ་ཅིན་དེ་སྦེ་དུས་ཚོད་བཟོ་མི་དེ་གིས་ཏེ་རྒྱལ་ཁབ་ཀྱི་དཔལ་འབྱོར་དང་དེ་གི་ནང་ལས་ཚོང་ཕྱམ་ཁྱིམ་རྐྱབ་མི་ཚུ་ལུ་ཕན་ཐོགས་འོང་ཟེར་ཨིན་པས། ཏེ་ད་རུང་དེ་གིས་ཚོང་ཉོ་མི་ཚུ་ལུ་ཡང་སྟབས་བདེ་ཏོག་ཏོ་འོང་ཟེར་བཤད་ཅི། ཏེ་ལྷན་ཁག་གིས་དུས་ཚོད་བཟོ་ཡོད་པའི་གི་སྐོར་ལས་གཟའ་ལྷགཔ་གི་ཚེ་གསལ་བསྒྲགས་ཅིག་བཏང་སྟེ་ཡོདཔ་ད་དེ་ནང་དུས་ཚོད་ཡར་སེང་སྟེ་ཏེ་རྒྱལ་ཁབ་ནང་འཁོད་ལུ་གཅིག་མཚུངས་སྦེ་ལག་ལེན་འཐབ་དགོ་ཟེར་བཀོད་ནུག། ཀེ་རི་ཨོ་ཀེ་དང་ཌིསི་ཀོ་ཐེཀ་དེ་ལས་ཞབས་ཁྲ་འཐེན་ས་དང་སི་ནུ་ཀར་རྩེད་ཁང་ཟ་ཁང་ཚུ་ཉིནམ་ཨ་རྟག་ར་སྒོ་ཕྱེ་ཆོགཔ་ཨིན་མས། ཏེ་དེ་ཡང་ཟ་ཁང་ཚུ་མ་གཏོགས་གཞན་མི་སྤྲོ་སྟོན་ས་གོ་ཚུ་དྲོ་པ་ཆུ་ཚོད་3ཚུན་ཚོད་སྒོ་ཕྱེ་བཞག་ཆོགཔ་སྦེ་བཀོད་ནུག། དེ་ལས་ཚོང་ལཱ་གཞན་མི་ཆ་མཉམ་ར་ནུབ་མོ་ཆུ་ཚོད་12ཚུན་ཚོད་སྒོ་ཕྱེ་ཆོགཔ་སྦེ་ཨིན་མས། ཆང་གི་རིགས་འབྲེལ་བ་ཡོད་མི་ཚོང་ལཱ་ཚུ་ཨིན་པ་ཅིན་ཉིན་མ་ཆུ་ཚོད་1ཚུན་ཚོད་ཆང་གི་རིགས་ཚུ་བཙོང་མ་ཆོགཔ་སྦེ་ཨིན་མས། ད་རུང་གསལ་བསྒྲགས་འདི་ནང་ལུ་མར་ཁུ་བླུག་སའི་ས་གོ་ཚུ་ཉིན་ནུབ་མེད་པར་སྒོ་ཕྱེ་ཆོག་ནི་དང་དེ་བཟུམ་སྦེ་24/7ཟེར་མི་ཚོང་ཁང་ཚུ་ཡང་ཨ་རྟག་ཧ་ལུགས་སྦེ་བཞག་ཆོག་ཟེར་ཨིན་མས། ལྷན་ཁག་གིས་འབད་བ་ཅིན་རྒྱལ་ཁབ་ནང་ཚོང་ཁང་ཚུ་སྒོ་བསྡམ་ནི་གི་དུས་ཚོད་འདི་གཞུང་འབྲེལ་དུ་བཟོ་སྟེ་མིན་འདུག་ཟེར་ཨིན་མས། ཏེ་དེ་གིས་སྦེ་ཚོང་ལཱ་གི་ཇོ་བདག་ཚུ་དང་ཁྲིམས་ལུགས་ལག་ལེན་འཐབ་མི་ཚུ་གི་བར་ན་སྟབས་མ་བདེཝ་ཐོན་ཡོདཔ་མ་ཚད་ཁོང་ཚུ་མགུ་འཐོམ་སྟེ་སྡོད་ནུག་ཟེར་ཨིན་མས། ཏེ་ལྷན་ཁག་གིས་འབད་བ་ཅིན་གསལ་བསྒྲགས་འདི་གིས་ཚོང་ལཱ་གི་ཁྲིམས་ལུགས་འདི་བསྟར་སྤྱོད་འབད་ནི་ནང་ལུ་དོགས་པ་ཚུ་སེལ་ཚུགས་ནི་མས་ཟེར་བཤད་ཅི། ད་རུང་ལྷན་ཁག་གིས་བཀོད་མི་ནང་དེ་སྦེ་དུས་ཚོད་ཡར་སེང་འབད་དགོ་མི་འདི་ཡང་ཚོང་པ་མང་ཤོས་ཅིག་གིས་ར་ཚོང་འདི་ཧེ་མ་གི་ལོ་ཚུ་དང་ཕྱདཔ་ད་ཐོ་ཕོག་སྟེ་ཡོད་མི་གི་ཞུ་བ་ཕུལ་མི་འདི་ལུ་གཞི་བཞག་སྟེ་ཨིན་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་མི་དག་པ་ཅིག་ལུ་དྲི་ལན་འབད་བའི་སྐབས་དེ་སྦེ་དུས་ཚོད་ཡར་སེང་འབད་མི་འདི་གིས་མི་མང་ལུ་ཕན་ཐོགས་ར་ཐོགས་ཟེར་བཤད་ཅི། ཕྱི་རུ་འོངམ་ད་ཨེན་ཨོ་སི་འཐེན་འོངམ་ད་ཏེ་མར་ཁུ་བླུག་འོངམ་ད་མར་ཁུ་མི་ཐོབ་ལགས། ཨ་ནི་འདི་ལེགས་ཤོམ་བྱུང་མས་ལགས། ཨ་ནི་24ཨ་ཝར་ཟེར་བ་ཅིན་འདི། མི་ཐག་རིང་ས་ལས་འོང་མི་འདི་ཏེ་ཨོ་ཌར་མ་ཐོབ་ནི་གི་ཚ་གྱང་དང་ལྟོ་མ་ཐོབ་ནི་གི་ཚ་གྱང་མིན་འདུག་པ་ལགས། ཨ་ནི་འབད་ནི་འདི་གིས་གཞུང་ཁ་ཐུག་ལས་གནམ་མེད་ས་མེད་ཨ་ནི་འདི་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐབས་སྦོམ་ཅིག་ར་ཨིན་མས་ཟེར་ང་གིས་འདི་དེ་སྦེ་ཚོར་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཚོང་ལཱ་འབད་མི་ལ་ལུ་ཅིག་གིས་དེ་སྦེ་དུས་ཚོད་ཡར་སེང་འབད་མི་དེ་གིས་ཚོང་ལཱ་ཡང་ལེགས་ཤོམ་འགྱོ་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་འོ་ཏེ་ཤོ་ལས་ཕྱིན་མ་ལགས་ཨ་ནི་ཧབ་ཏང་ཐུར་ག། ང་བཅས་ཀྱི་ཀར་ཡོ་ཀི་ཚུ་བདུན་ཕྲག་རེ་ནང་ཉིནམ་གཉིས་དང་གསུམ་དེ་རེ་ལས་བརྒལ་སྒོ་ཕྱེ་མི་ཆོག། དེ་ལས་ནུབ་མོ་ཆུ་ཚོད་12ལུ་སྒོ་བསྡམ་དགོ་པའི་སྒང་ལས་ཚོང་མགྲོན་པ་ཚུ་ཡང་འོང་ནི་གི་སྤྲོ་བ་ཞན་མས། ཏེ་དྲོ་པ་ཆུ་ཚོད་3ཚུན་ཚོད་དུས་ཚོད་ཡར་སེང་འབད་མི་དེ་གིས་ཚོང་མགྲོན་པ་ཚུ་ཡང་ཀར་ཡོ་ཀི་ནང་འོང་ནི་ལུ་དང་སྣང་བསྐྱེད་ཚུགས་ནི་མས། ཏེ་བསམ་ས་ཀིན་ག་ནི་ལ་ད་ས་ནི་སྤྲོ་བ་ཤོར་ལགས། ང་བཅས་ལུ་གནམ་མེད་ས་མེད་དཀའ་ངལ་དེ་ཨིན་ཟེར་ཞུ་དོ་ལགས། ཏེ་དཀའ་ངལ་དེ་དེ་ལས་དེ་རུང་ཁྲིམས་སྲུང་གི་ཁ་ཐུག་ལས་ཏེ་ང་བཅས་ལུ་དུས་ཚོད་ཀྱི་ཐད་ཁར་ལས་ཏེ་ཁོང་གི་ཁ་ཐུག་ལས་རོགས་ཞིབ་དཔྱད་རྐྱབ་སྦེ་འོངམ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ཚོང་ཁང་ག་ར་ཆ་མཉམ་ཅོག་ར་འཐདཔ་སྦེ་བཟོ་བཏངམ་ད་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་དུས་ཚོད་ལས་བརྟེན་ཏེ་གིས་ཏེ་ད་ང་བཅས་ཚོང་རྐྱབ་མི་ཆ་ཁྱབ་ལུ་ཏེ་ཁེ་ཕན་འདི་ཐོབ་ར་ཐོབ་འོང་ཟེར་ཏེ་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་དོ་ལགས། ལྷན་ཁག་གིས་འབད་བ་ཅིན་རྫོང་ཁག་དང་ཁྲོམ་སྡེ་དབང་འཛིན་ཚུ་གིས་དམིགས་བསལ་གྱི་དུས་ཚོད་ཚུ་གི་སྐབས་ཡིག་ཐོག་ལུ་སྦེ་གསལ་བསྒྲགས་བཏང་ཞིནམ་ལས་ཚོང་ལཱ་གི་དུས་ཚོད་འདི་ཡར་སེང་འབད་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེ་གི་ནང་ལས་འབྲུག་གི་སྐྱེ་ལྡན་བར་ལམ་དགུ་པའི་དཔྱད་ཡིག་2023་9ལུ་གྲོས་འདེབས་ཕུལ་མི་ཚུ་ངོས་ལེན་མཛད་དེ་ཆ་འཇོག་གནང་ཡི། ཏེ་ད་རེས་ཀྱི་བདུན་ཕྲག་ནང་ལུ་རྒྱལ་ཡོངས་ཚོགས་སྡེ་གི་བཀག་ཆ་གི་གནད་དོན་དང་ཉེས་འགེལ་དང་ཏེ་ཉེས་བྱ་ཚུ་རྩིས་ཏེ་སྦེ་དཔྱད་ཡིག་དེ་གི་དོན་ཚན་དག་པ་ཅིག་ཆ་མེད་བཏང་སྟེ་གསུང་གྲོས་འཕྲོ་མཐུད་གནང་ནི་གི་དོན་ལུ་རྒྱལ་ཡོངས་ཚོགས་འདུ་ལུ་བཏང་ནུག། ཏེ་དེ་འབདཝ་ལས་ད་རེས་རྒྱལ་ཡོངས་ཚོགས་འདུའི་འཐུས་མི་41ཡོད་མི་ག་ར་གིས་རྒྱབ་སྐྱོར་འབད་དེ་སྦེ་དཔྱད་ཡིག་དེ་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་དེ་བཀའ་གྲོས་ཀྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། འབྲུག་གི་སྐྱེ་ལྡན་བར་ལམ་དགུ་པ་དེ་ཏེ་སག་སྟེང་རི་དྭགས་སྲུང་སྐྱོབ་ས་གོ་དང་བུམ་སྡེ་གླིང་རི་དྭགས་སྲུང་སྐྱོབ་ས་གོ་གཉིས་དང་གཅིག་ཁར་ལུ་མཐུད་དོ་ཡོདཔ་ཨིན་པས། བསམ་རྩེ་རྟ་སྡིངས་རྒེད་འོག་ལྟེ་བའི་གི་ཏེ་ལམ་གྱི་གནས་སྟངས་ལུ་བལྟ་སྟེ་རྒྱུན་འགྲུལ་འཐབ་མི་དང་ས་གནས་ཀྱི་མི་ཚུ་སེམས་དང་མ་ལྡནམ་འདུག། ཏེ་རྟ་སྡིངས་རྒེད་འོག་གི་ལམ་དུས་ཅི་དེ་སྒོམ་ཕྲུག་ཁྲོམ་དང་ཕུན་ཚོགས་གླིང་མཐུདཔ་ཨིན་མས། ཏེ་ད་རེས་ལམ་དེ་ག་དེ་ཅིག་ཁག་ཆེ་སྟེ་འབད་རུང་ཏེ་བསམ་རྩེ་ལུ་རྩི་ནག་མ་བཏང་མི་རྒེད་འོག་ལྟེ་བའི་གི་ལམ་མཇུག་དེ་ར་རྟ་སྡིངས་རྒེད་འོག་གི་ལམ་དེ་ཨིན་མས། རྟ་སྡིངས་ཀྱི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་དེ་གིས་ས་གནས་འདི་ནང་གི་མི་སེར་ཚུ་ཚ་གྱང་ལངས་ཏེ་འདུག། དེ་ཡང་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་གནམ་བྱཱར་ལུ་སྣུམ་འཁོར་ཆུང་བ་ཚུ་ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཡ་ཧའི་ཝེ་ལས་ནཱ་ཕྱིན་ཆད་འདི་བེལེཀ་ཊོབ་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་མི་འདི་ཚུ་ཕྱི་ཁ་ལས་འགྱོཝ་ད་ཡང་ཏེ་གནམ་མེད་ས་མེད་ཨ་ནི་ག་རི་ཆུང་ཀུ་འདི་ཚུ་འདི་མི་ཐལ་ལགས། ཨ་ནི་གནམ་བྱཱར་གྱི་སྐབས་ལུ་ཧ་ཀ་ཧོ་ཀ་འཐོན་སྦེ་ང་བཅས་ཨ་ནི་མི་རྟ་སྡིངས་ཀྱི་མི་སེར་འདི་ཚུ་ལུ་ཡང་དཀའ་ངལ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། समरको टाइममा चाहिँ पुरा असुविधा छ सर। ད་ལྟོ་ལམ་གྱི་གནས་སྟངས་འདི་ཀྲིག་ཀྲི་ཅིག་ཡོདཔ་ད་ས་གཏེར་འབག་མི་སྣུམ་འཁོར་སྦོམ་ཚུ་རྒྱུན་འགྲུལ་འཐབ་མི་ཡོད། ཨིན་རུང་གནམ་བྱཱར་ལུ་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་ལས་དེ་གིས་ག་ར་ལུ་དཀའ་ངལ་འབྱུང་དོ་ཡོདཔ་མ་ཚད་དམིགས་བསལ་གྱིས་ཨ་ལུ་ཚུ་ལུ་ལཱ་ཁག་བཏངམ་མས། जानु आउनु एकदम असुविधा छ सर। དེ་བཟུམ་སྦེ་གནམ་དགུན་ལུ་ལམ་འདི་ཐལཝ་གིས་མཐའ་འཁོར་གནས་སྟངས་ཀྱིས་མ་དོ་བར་ལམ་འདི་བདའ་སྟེ་སྡོད་མི་ཚུ་གི་འཕྲོད་བསྟེན་ལུ་ཡང་གནོད་དོ་ཡོདཔ་སྦེ་བཤད་ཅི། ས་མི་ཐལཝ་ལོ་མས་ལགས་ཟེར། ཏེ་ང་བཅས་སྦོ་ལོགས་ཁར་འབད་ནི་འདི་གིས་ཨ་ནི་ཐལཝ་ཟེར་འདི་ར་དེ་ལགས་ང་བཅས་ཀྱིས། ཨ་ནི་ཐལཝ་གནམ་མེད་ས་མེད་ལོ། ཨ་ནི་འབད་ནི་འདི་གིས་ང་བཅས་ཁྱིམ་ནང་ཨ་ནི་སྒོ་ལྷ་འདི་ཚུ་ཨ་ནི་ གུར་ལྷ་བཟའ་ནི་འཐུང་ནི་ནི་པུ་ར་ཨ་ནི་ཏེ་ཕོགཔ་མས་ལགས། ཨ་ནི་འབད་ནི་འདི་གིས་ང་བཅས་ལུ་ས་ཊེམ་ཨ་ནི་ཨམ་ཅིག་ཟ་ནི་མིན་ནུག་མས་ལགས་སར། ཏེ་གམ་ཤི་སྨན་བཅོས་འབད་ཨ་ནི་འབད་རུང་ང་བཅས་ས་ཊེམ་མིན་འདི་ཟ་ནི་མིན་ནུག་པས་ལགས། ཏེ་ཨ་ནི་ང་བཅས་ལུ་ཨ་ལ་ཀ་ཏ་ར་ཅིག་ད་ཆེ་ནི་འདི་གནམ་མེད་ས་མེད་བཀའ་དྲིན་ཆེ་ལགས་སར། དེ་དང་གཅིག་ཁར་ལམ་འདི་ནང་ལས་སྒེར་གྱི་ས་གཏེར་ལས་སྡེ་ཚུ་ནང་རྡོ་འབག་མི་སྣུམ་འཁོར་ཚུ་ཡང་རྒྱུན་འགྲུལ་འཐབ་དོ་ཡོདཔ་ལས་ཁོང་ལུ་ཡང་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་རྒེད་འོག་ལྟེ་བའི་ལམ་འདི་དང་ལ་རི་ཆུ་གུ་ལས་ཟམ་ཅིག་ཡོད་མི་འདི་ནང་ལས་རྡོ་ཚད་གཅིག་ལས་བརྒལ་འབག་མ་ཐེབས་ཨིན་མས། དེ་འབདཝ་ལས་སྣུམ་འཁོར་སྦོམ་ཚུ་ཐབས་ར་མེད་པར་གཙང་ཆུ་བརྒལ་འགྱོ་དགོཔ་ཐོན་མི་དེ་གིས་ཉེན་སྲུང་གི་ཐད་ཁར་ཉེན་ཁ་ཡོདཔ་མ་ཚད་དུས་ཚོད་ཕྱིས་མི་དང་སྣུམ་འཁོར་གྱི་གླ་ཆ་ཡར་སེང་འབད་དགོཔ་ཐོན་དོ་ཡོདཔ་ཨིན་མས། ང་བཅས་ཀྱིས་ཨ་ཕར་ལས་ཕར་མའིནསི་གི་ལཱ་འབད་མི་དང་ས་གཏེར་གྱི་ལཱ་འབད་མི་ང་བཅས་རྩ་བོ་བརྒྱད་ཡོད་ལགས་བསྡོམས་ཀྱིས། ཨ་ནི་ཟམ་འདི་གི་གནས་སྟངས་ཀྱིས་འབད་ཞིནམ་ལས་ཏེ་ཨ་ནཱ་ལས་ཆུ་རྐྱལ་པ་བཏོག་སྟེ་གནམ་བྱཱར་ཨ་ནཱ་ལས་འཛུལ་ནི་གི་ཅིག་མ་པ་ལས་ར་ཏེ་ག་རི་གིས་ཆུ་ནང་འཛུལ་དེ་ལས་འབད་མི་ཚུ་ག་རི་ག་རི་མེདཔ་འགྱོ། ཁུར་ཆ་ཡང་ཏེ་ཁོང་རའི་གི་ཚད་གཞི་དང་འཁྲིལ་སྦེ་འབག་མ་ཐེབས་པས་ར་ཨ་ནི་སྦེ་དཀའཝ་སྤྱད་དེ་ར་ད་ཡོདཔ་ཅིག་ལོ་ངོ་དྲུག་བདུན་ཅིག་ཡར་སོ་ཡི་ལགས། ཏེ་རྟ་སྡིངས་རྒེད་འོག་བདག་སྐྱོང་གིས་ལམ་གྱི་གནས་སྟངས་འདི་ཡར་དྲག་གཏང་དགོ་པའི་སྐོར་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་གཅིག་ཁར་བློ་འཚབ་ལེ་ཤ་ཅིག་ར་སླབ་ནུག། ད་ཡར་འདི་འབད་མ་ཚུགས་རུང་ར་འདྲོག་གི་ད་རྒེད་འོག་གི་ལམ་ཚུན་ཚོད་འདི་ད་ང་བཅས་ཀྱི་ད་2་ཀི་ལོ་མི་ཊར་ཚུན་ཚོད་འདི་རོཌ་བཏོན་གནང་ད་བེལེཀ་ཊོབ་ཅིག་འབད་གནང་ད་མི་སེར་ཆ་ཁྱབ་ཀྱིས་འདི་ནང་ལུ་གནམ་མེད་ས་མེད་ཐོ་ཕོག། ཏེ་ཡར་ལས་ཕར་ཏེ་བེལེཀ་ཊོབ་ནང་ལུ་ག་རི་འོང་ཏེ་འདི་ནང་ལུ་ཏེ་རྒེད་འོག་འོང་ནི་གི་རྒེད་འོག་ཟི་རོ་ནང་ལས་འབདན་གནམ་མེད་ས་མེད་ད་རོཌ་ཏེ་ཅོག་སི་སི་ཡོདཔ་ཨིན་ལགས། ད་འདི་ནང་ཐད་ནང་ལས་ཏེ་འདྲོག་ལུ་གསོལཝ་བཏབ་ད་ལུ་ཡང་ད་འདྲོག་གི་ཁ་ཐུག་ལས་འབདན་ད་མ་པ་ལས་ར་ད་མ་དངུལ་ཅིག་མིན་འདུག། ད་ཏི་རུ་མ་དངུལ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་དེ་སྦེ་ར་ད་ལྟོ་ཚུན་ཚོད་ལུས་སོ་ཡི་ལགས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་དང་གཅིག་ཁར་ཕུན་ཚོགས་གླིང་དང་སྒོམ་གྲུ་བར་ན་ནང་འཁོད་ཀྱི་འཁོར་ལམ་བདའ་སྟེ་རྡོ་རུག་བཞུ་ནིའི་དོན་ལས་འཕྲལ་ཁམས་ཅིག་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་མ་དངུལ་གྱི་གྲོས་འཆར་ཕུལ་ཡོདཔ་ཨིན་མས། ད་རུང་ཡིག་ཚང་འདི་གིས་མ་དངུལ་གྱི་གྲོས་འཆར་འདི་ཤུལ་མའི་ལོ་ནང་ལུ་ཡང་ལོག་སྟེ་ར་ཕུལ་ནི་གི་ལཱ་བཀོད་ཡོདཔ་ཨིན་མས། ཏེ་རྟ་སྡིངས་རྒེད་འོག་ལྟེ་བའི་ལམ་འདི་སྤྱི་ལོ་2014ལུ་བསལ་ཡོདཔ་ད་དེ་གིས་རྒེད་འོག་འདི་ནང་གི་སྤྱི་འོག་གསུམ་གྱི་ཁྱིམ་གུང་པ་600ལྷགཔ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལུ་ཨ་ལན་ཆི་མཁོ་འདོད་བསྐྱེད་མི་དང་གོང་ཚད་ཡར་སེང་སོང་སྟེ་ཡོདཔ་ལས་ཨ་ལན་ཆི་གི་ལཱ་འབད་མི་ཚུ་ད་ལས་ཕར་ཡང་ཏེ་ཨ་ལན་ཆི་གི་ལཱ་ལུ་ཤུགས་བཏོན་ནི་གི་བློ་སྟོབས་ཐོབ་སྟེ་འདུག། ཏེ་ཨ་ལན་ཆི་གི་ལཱ་འབད་མི་དག་པ་ཅིག་གིས་སླབ་མི་ནང་ད་ལས་ཕར་ཞིང་སྟོངམ་ཚུ་ནང་ལུ་ཡང་ཏེ་ཨ་ལན་ཆི་གི་ལྕངམ་ཚུ་བཙུགས་ནི་སྦེ་བལྟ་དོ་ཟེར་བཤད་ཅི། ཏེ་རྫོང་ཁག་འདི་ནང་དངོས་ཐོག་ཨ་ལན་ཆི་གི་ལཱ་འབད་མི་ཁྱིམ་གུང་པ་2000དེ་ཅིག་ཡོདཔ་ཨིན་མས། མཁར་རྒེད་འོག་ལ་བར་གཡུས་ཁ་ལུ་ཨ་ལན་ཆི་གི་ལཱ་འབད་མི་ཚུ་ད་རེས་ཁོང་གིས་དཀའཝ་སྤྱད་དེ་སྦེ་ལཱ་འབད་བའི་ཤུལ་གྲུབ་འབྲས་ཡང་ལེགས་ཤོམ་སྦེ་ཐོན་ནུག། འདི་དང་གཅིག་ཁར་ལོ་དག་པ་ཅིག་གི་ཧེ་མ་ལས་ཨ་ལན་ཆི་གི་མཁོ་འདོད་བསྐྱེད་མི་ཡར་སེང་འགྱོ་མི་འདི་གིས་གོང་ཚད་ཀྱི་ཐད་ཁར་ཡང་ཡར་སེང་སོང་སྟེ་འདུག། ཏེ་ད་རེས་ཨ་ལན་ཆི་ཀེ་ཇི་གང་ལུ་དངུལ་ཀྲམ་800དང་900དེ་ཅིག་སྦེ་ཁྱིམ་གྱི་སྒོ་ཁར་ཚུན་ཚོད་ཉོ་འོང་དོ་ཡོདཔ་མ་ཚད་ན་ཧིང་དང་ཕྱདཔ་ད་དུས་ཅི་གོང་ཚད་འདི་དངུལ་ཀྲམ་300ལྷགཔ་ཅིག་གིས་ཡར་སེང་སྟེ་ཡོདཔ་སྦེ་བཤད་ཅི། 800་900དེ་ཅིག་བཙུགས་ཡི་ཟེར་ཞུ་ནི། ཏེ་ད་རུང་ཧེང་སྐལ་ཤུལ་མ་གི་ལོ་ནང་འབད་རུང་ཨ་ཙི་མངམ་སྦེ་བཙུགས་ནི་སྦེ་འབད་བྱ་བསྐྱེད་དོ་ཟེར་ཞུ་ནི་ལགས། ཏེ་རོགས་ཐོབ་ད་ལུ་ང་བཅས་ཡང་ཏེ་ཐོབ་ནི་མས་ཟེར་མནོ་བསམ་བཏང་སྟེ་གིས་ཏེ་སེམས་སྤྲོ་བ་ལེན་ཏེ་གིས་ཏེ་ང་ཡང་ཨ་ཙི་ཙི་བཙུགས་ཏེ་ཡོད་ཟེར་ཞུ་དོ་ལགས། འདི་གོང་འདི་ཡར་ཡར་མ་གཏོགས་ལུ་མར་མར་མི་འགྱོ་ཟེར་སླབ་ཞིནམ་ལས་ཏེ་ནཱ་ལས་ཕར་ཚུར་ཡང་ཏེ་ཧེང་སྐལ་བཙུགས་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ཧེ་མ་འབད་བ་ཅིན་ཨ་ལན་ཆི་ལུ་བརྟེན་འོང་འབབ་སྦོམ་སྦེ་བཟོ་མི་ཚུགས། ཏེ་ད་རེས་དངུལ་ཐོག་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ལས་མི་ག་ར་གིས་ཨ་ལན་ཆི་གི་ལཱ་འབད་ནི་ལུ་བལྟཝ་མས། ཨ་ལན་ཆི་གི་ལཱ་འདི་འབདཝ་ད་ལཱ་ཁག་ཡོད་དེ་འབད་རུང་དངུལ་ཐོག་འདི་ནང་ལས་ཐོབ་མི་འོང་འབབ་འདི་གིས་སྦེ་མཁར་རྒེད་འོག་གི་མི་སེར་མང་ཤོས་ཅིག་གིས་ར་ཨ་ལན་ཆི་གི་ལཱ་འབད་ནི་ལུ་དང་འདོད་བསྐྱེད་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་ལུ་ཨ་ལན་ཆི་གི་ལཱ་འདི་སྤྱི་ལོ་2010དེ་ཅིག་ལས་འབད་ནི་འགོ་བཙུགས་ཡོདཔ་ད་ད་རེས་རྒེད་འོག་འདི་ནང་ཨ་ལན་ཆི་གི་ལཱ་འབད་མི་ཁྱིམ་གུང་པ་200ལྷགཔ་ཅིག་ཡོདཔ་ཨིན་མས། ད་རུང་རྫོང་ཁག་འདི་ནང་ལུ་ཨ་ལན་ཆི་གི་ལཱ་འབད་ནིའི་དོན་ལས་གནམ་གཤིས་གནས་སྟངས་དང་སའི་ཆགས་ཚུལ་ཚུ་ལེགས་ཤོམ་ཡོདཔ་ཨིན་མས། མ་པ་ཨ་ནི་སྦེ་ས་སྟོངམ་སྦེ་བཞག་པ་འདི་བཙུགས་ད་ར་དྲག་པས་མནོ་སྟེ་ཏེ་ཐོན་ཁུངས་ཡང་ཨ་ཙི་རེ་ཐོན་མས་ཟེར་མནོ་སྟེ་ད་འདི་ས་སྟོངམ་སྦེ་མ་བཞག་པར་ཨ་ཙི་རེ་ཨ་ལན་ཆི་རེ་བཙུགས། ང་བཅས་ཀྱིས་ཨ་ལན་ཆི་འདི་ས་གཞི་སྟོངམ་བཞག་མི་ཚུ་ནང་ལས་ཕར་ལཱ་འབད་ནི་གི་འཆར་གཞི་ཡོད། དེ་བཟུམ་སྦེ་ང་བཅས་ནཱ་ལུ་མི་ཚུ་གཅིག་གིས་གཅིག་ལུ་ཆ་རོགས་འབད་མི་ཡོད། ཏེ་ཧེ་མའི་ལོ་ཚུ་ནང་ཨ་ལན་ཅི་གི་ལཱ་ཡར་དྲག་བཏང་ནིའི་དོན་ལས་སོ་ནམ་ལས་ཚན་དང་རྒེད་འོག་བདག་སྐྱོང་གི་ཧོངས་ལས་མི་སེར་ཚུ་ལུ་ལྕངམ་གྱི་རྒྱབ་སྐྱོར་ཚུ་འབད་ནུག། འདི་དང་གཅིག་ཁར་རྫོང་ཁག་འདི་ནང་ལུ་ཨ་ལན་ཅི་གི་ལཱ་འབད་མི་མང་ཤོས་ཅིག་གིས་ར་ལོ་གཅིག་ནང་ལུ་འོང་འབབ་དངུལ་ཀྲམ་འབུམ་གཅིག་ལྷགཔ་རེ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཕུན་ཚོགས་གླིང་ས་མཚམས་ཁ་ལས་ཏེ་མི་འགྱོ་ས་གི་འཛུལ་སྒོ་འདི་ཉིནམ་རིན་ཆད་མེདཔ་མི་འུ་བརྒྱ་ལྷགཔ་སྟེ་འོང་ས་གི་ས་གོ་ཅིག་ལུ་གྱུར་ཏེ་ཡོདཔ་ཨིན། དེ་བཟུམ་སྦེ་ཏེ་རླུང་གླ་འཁོར་བཏང་མི་ཚུ་གིས་ཡང་ཏེ་འགྲུལ་པ་མང་ཤོས་ཅིག་ར་ས་གོ་འདི་ཁ་ལས་ཐོབ་དོ་ཡོདཔ་སྦེ་བཤད་ཅི། ཨིན་རུང་ས་གོ་འདི་ཁ་ལུ་ཏེ་གླ་འཁོར་བཞག་ས་གི་ས་གོ་ཅིག་ངོས་འཛིན་འབད་དེ་མེད་པར་དེ་གིས་སྦེ་ཏེ་གླ་འཁོར་བཏང་མི་དང་འགྲུལ་པ་གཉིས་ཆ་ར་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཉིནམ་རིན་ཆད་མེདཔ་ས་མཚམས་འཛུལ་སྒོ་འདི་ནང་ལས་མི་བརྒྱ་ལས་བཅད་དེ་ཡར་མར་འགྱོ་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་འཛུལ་སྒོ་འདི་གི་གདོང་ཁར་མི་ལེན་མི་དང་སྐྱེལ་བར་འོང་མི་གླ་འཁོར་ལེ་ཤ་ཅིག་ར་འོང་དོ་ཡོད་རུང་ས་གོ་འདི་ནང་གླ་འཁོར་བཞག་སའི་ས་གོ་མེདཔ་ཨིན་མས། དེ་འབདཝ་ལས་གླ་འཁོར་མང་ཤོས་ཅིག་ར་ལམ་གྱི་གཡས་གཡོན་ལས་ཕར་བཞག་དགོཔ་ཐོན་དོ་ཡོདཔ་ལས་སྣུམ་འཁོར་ཚུ་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ནང་ཐོ་ཕོག་དོ་ཡོདཔ་སྦེ་བཤད་ཅི། ཏེ་གླ་འཁོར་བཞག་སའི་ས་གོ་མེད་མི་དེ་གིས་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་མ་ཚད་གླ་འཁོར་ཚུ་ལམ་གྱི་གཡས་གཡོན་ལས་བཞག་དགོ་པའི་སྒང་ལས་སྣུམ་འཁོར་བརྡ་སྟོན་གྱི་ཁྲིམས་སྲུང་འགག་པ་ཚུ་གིས་འཕྲལ་འཕྲལ་ར་ཉེས་བྱ་བཀལ་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཉེས་བྱ་བཀལ་ཏེ་འབད་རུང་ཐབས་ར་མེད་པར་གླ་འཁོར་ཚུ་ལམ་བདའ་སྟེ་ར་བཞག་དགོཔ་ཐོནམ་མས་ཟེར་བཤད་ཅི། མི་ཏེ་མ་འགྱོ་འབདཝ་ད་ཏེ་འཕྲལ་འཕྲལ་སྐབས་ཅ་ལ་འདི་ཚུ་མེན་སྨོ་ལགས། ཅ་ལ་འདྲ་མི་འདྲ་འདི་ཚུ་མེད། ཏེ་ཨ་ནི་ཅ་ལ་བཏོན་ཨ་ནི་སྡོདཔ་ད་ཏེ་རོགས་ཊ་ཕིག་འདི་ཚུ་གིས་ཏེ་མར་བཞག་མི་ཆོག་ཟེར་ཨ་ནི་བཟུམ། དེ་ལས་འཕྲལ་འཕྲལ་འདི་ཨ་ཙི་ཙི་སྒུག་མ་བཏུབ་པར་ཨ་ནི་བཟུམ་སྦེ་པོརོབ་ལེམ་ཐོནམ་མས་ཟེར་ཞུ་དོ་ལགས། ཏེ་མ་པ་རོགས་ཁོང་ར་གི་ཌིའུ་ཊི་མས། ཨིན་ནི་འདི་དེ་ར་འབད་རུང་ཏེ་ང་བཅས་ཀྱི་ནཱ་ལོགས་སུ་སྦེ་ང་བཅས་ནཱ་ལོ་ཀཱལ་བཏང་མི་འདི་ཚུ་གི་དོན་ལས་ག་ཅི་ལོ་ད་མར་ལས་ག་རི་གཉིས་གསུམ་ཅིག་གི་ཤོམ་ཅིག་སྦེ་ལགས། པིག་ཅིག་དང་ཌོབ་ཅིག་འབད་ནི་གི་ཡོད་ཐབས་ཅིག་ཡོད་པ་ཅིན་ཟེར་ལགས། ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས་མེན་ན། ཨ་ནི་ཨ་ཙི་རེ་ག་རི་རེ་རེ་གཉིས་གཉིས་འདི་བཞག་ཅི་རུང་ཨ་ནཱ་ལུ་བཏུབ་པས་ལགས། ད་ལྟོ་འདི་བཞག་མི་ཚུགས་ལགས། འཕྲལ་འཕྲལ་རྐྱངམ་ཅིག་བཞག་བཏུབ་པས་ལགས། འཕྲལ་འཕྲལ་སྐབས་ནི་ཨ་ནི་ཌིའུ་ཊི་ཁྱད་པར་ཅིག་འགྱོཝ་འདྲས་མས་ལགས། ཏེ་ཌིའུ་ཊི་ཁྱད་པར་འགྱོ་འཕྲལ་འཕྲལ་སྐབས་ཅིག་བཞག་བཏུབ་པས་ལགས། འཕྲལ་འཕྲལ་སྐབས་འདི་བཞག་ར་མི་བཏུབ་ལགས་ཨ་ནཱ། ང་བཅས་ཧེབ་ཅིག་ཨ་ནི་སི་ཊི་ཕུ་ད་བཏངམ་མས་ལགས། ཏེ་འབྲུགཔ་འདི་ཚུ་མར་བྱ་ཡི་སྒང་འགྱོ་མི་ལ་ལུ་ལུ་ཁུར་ཆ་ཕར་ལས་ཕར་ཉོ་འབག་འོང་བ་ཅ་ལ་ཉོ་འབག་འོང་སྦེ་ཅ་ལ་འབག་མ་ཚུགས་པར་ཨ་ནི་དེ་མས་ལགས། ཅིག་འབད་ན་ནི་ཊེ་ཕིག་པོ་ལིསི་གིས་ལགས་ཨ་ཙི་ཅིག་ཨ་ནི་གི་ཁྱད་པར་འགྱོཝ་མས་ལགས། ཏེ་ཁོང་ལ་ལུ་ངོ་ཤེས་མི་འདི་ནི་ཡུན་རིངམོ་སྦེ་སྡོད་བཅུག། ཏེ་ང་བཅས་ངོ་མ་ཤེས་ཏེ་གསརཔ་སྦེ་སྡོད་འབད་རུང་ཏེ་ཁོང་གིས་ཨ་ནཱ་ཁར་ཨ་ཙི་ཅིག་ཨ་ནི་འདི་གུ་ངན་འབྲེལ་ཨ་ནི་འབད་མས་ཟེར་ཞུ་ནི་ལགས། ཏེ་ཨ་ནཱ་ད་རུང་པར་ཀིང་འདི་ང་བཅས་པིག་ཨེན་ཌོབ་མེན་པར་ཏེ་ཡིབ་ཅིག་མི་ཐོན་ས་ར་སྡོད་དགོ་མས། ཏེ་ཨ་ནཱ་ང་བཅས་ཏེ་ཡིབ་ཏེ་ཅིག་ཨ་ཙི་ཅིག་5་མི་ནིཊསི་འབད་རུང་2་མི་ནིཊསི་འབད་རུང་ཨ་ནཱ་སྡོད་ཆོག་ཅིག་འདི་མི་འཛིན་ནི་གི་གོ་སྐབས་ཐོབ་པས་ལགས། དེ་མེན་མི་ཐོན་ས་ནང་ར་སྡོད་མ་ཆོག་དེ་ཁུངས་མིན་ནུག་པ་ལགས། ཏེ་ཕུན་ཚོགས་གླིང་ཁྲོམ་སྡེ་ཡིག་ཚང་དང་འཁྲིལཝ་ད་ཁོང་གིས་གནད་དོན་འདི་གི་སྐོར་ལས་ཧ་མ་གོ་ཟེར་ཨིན་མས། དེ་དང་གཅིག་ཁར་ཁྲོམ་དཔོན་གྱིས་སླབ་མི་ནང་མི་ཡར་མར་འགྱོ་སའི་འཛུལ་སྒོ་འདི་མ་རྐྱབ་པའི་ཧེ་མ་སྣུམ་འཁོར་བཞག་སའི་ས་གོ་ལག་ལེན་འཐབ་ནི་དང་འཛིན་སྐྱོང་འཐབ་ནི་འདི་གཞན་མི་ལུ་སྤྲོད་དེ་ཡོདཔ་ཨིན་མས། ད་རུང་ཁྲོམ་དཔོན་གྱིས་ད་ལྟོ་ས་གོ་དེ་ནང་ལུ་གླ་འཁོར་བཞག་སའི་ས་གོ་བཟོ་ནི་གི་འཆར་གཞི་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་ཁྲོམ་ཁ་ལུ་ཏེ་ད་ལྟོ་ཡང་གཙང་སྦྲ་དང་ལྡན་པའི་འཐུང་ཆུ་བརྟན་ཏོག་ཏོ་ཅིག་མེདཔ་ཨིན་པས། ཏེ་ད་རེས་ཆུ་ལེགས་བཅོས་འཕྲུལ་ཁང་དང་ཆུ་བཀྲམ་སྤེལ་གྱི་ལམ་ལུགས་ཅིག་རྐྱབ་དོ་ཡོདཔ་ལས་ཏེ་དཀའ་ངལ་འདི་སེལ་ཚུགས་ནི་ཨིན་པས། ཨིན་རུང་ལཱ་ཚུ་ཟླཝ་ལྔ་དེ་ཅིག་གི་ཧེ་མ་ལས་འབད་ཚར་དགོཔ་ཨིན་རུང་ད་ལྟོ་ཡང་འབད་མ་ཚརཝ་མ་ཚད་ཏེ་ད་རུང་ད་ལས་ཕར་ཟླཝ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་རེས་མི་ཚུ་འཐུང་ཆུ་འདི་སྦོ་ལོགས་ཁ་ལུ་ཡོད་པའི་རོང་ཆུ་ཅིག་ནང་ལས་འཐུང་དོ་ཡོདཔ་ཨིན་པས། བསམ་གྲུབ་ཆོས་གླིང་གི་ཁྲོམ་གསརཔ་འདི་ཁ་ལུ་སའི་ཇོ་བདག་31་ཡོད་ས་ལས་ཁོང་བདུན་གྱིས་ཁྱིམ་ཚུ་རྐྱབ་ཚར་ནུག། དེ་ལས་ཁྱིམ་གཉིས་ད་རེས་རྐྱབ་པའི་བསྒང་ཨིན་མས། ལོཀ་ནཱཐ་གཽ་ཏམ་གྱིས་ན་ཧིང་ལས་ཐོག་གཅིག་འབད་མི་ཁྱིམ་ཅིག་རྐྱབ་ནུག། དེ་ལས་ཚུར་སྦོ་ལོགས་ཁར་ཡོད་པའི་རོང་ཆུ་ནང་ལས་ཆུ་བཀལ་ནིའི་དོན་ལུ་གློག་མེ་ལུ་བརྟེན་པའི་ཆུའི་པམཔ་ཚུ་ལག་ལེན་འཐབ་ཡོདཔ་ཨིན་མས། ང་བཅས་ནཱ་ལུ་ཆུའི་དཀའ་ངལ་ཡོད། ད་རེས་གཞུང་ལས་ཆུ་བཀྲམ་སྟེ་མེདཔ་ལས་ང་བཅས་ར་གིས་ཐབས་ལམ་སྒྲིག་དོ། ཨིན་རུང་གནམ་དགུན་རོང་ཆུ་སྐམ་འགྱོཝ་ལས་ལཱ་ཁག་བཏངམ་མས། གཙང་ཆུ་ནང་ལས་ཆུ་བཀལ་ནིའི་དོན་ལུ་དངུལ་ཀྲམ་10000་འགྲོ་སོང་བཏང་ཡི། ཟླཝ་གཅིག་གི་རྒྱབ་ལས་རོང་ཆུ་འདི་སྐམ་འགྱོ་སྟེ་གཙང་ཆུ་ནང་ལས་བཀལ་དགོ། ཏེ་ཆུ་འདི་གཙང་ཆུ་ནང་ལས་བཀལ་བའི་སྒང་ལས་མི་ཚུ་ང་བཅས་ཀྱི་ཁྱིམ་ནང་སྡོད་མི་བཏུབ་པས། रिभरदेखि तानेर ल्याउनु पर्छ। अनि रिभरको पानी तानेपछि मान्छे खोलाको पानी भन्दा खानु मान्दैनौँ। ལོཀ་ནཱཐ་བཟུམ་སྦེ་ས་གནས་དེ་ཁར་སྡོད་མི་གཞན་མི་ཚུ་གིས་ཡང་ཐབས་ཤེས་ཚུ་ཅོག་འཐདཔ་སྦེ་བཏོན་དོ་ཡོདཔ་ཨིན་མས། ཁྱིམ་བཟོ་ཚར་སྦེ་ ལོ་གཉིས་འབདཝ་ད་ལོ་བཞི་འགྱོ་ཡི། ལོ་བཞི་འགྱོ་རུང་ར་ད་ལྟོ་ཚུན་ཚོད་འཐུང་ཆུ་མེད་པར་ང་བཅས་དཀའ་ངལ་གནམ་མེད་ས་མེད་ཡོད་ལགས། ཁྲོམ་འདི་གི་དོན་ལུ་ཆུ་ལི་ཊར་ས་ཡ་གཅིག་དང་འབུམ་དྲུག་ཤོང་བའི་ལེགས་བཅོས་འཕྲུལ་ཁང་དང་ཀི་ལོ་མི་ཊར་ཕྱེད་དང་གསུམ་འབད་མི་ཆུ་བཀྲམ་སྤེལ་གྱི་ལམ་ལུགས་ཚུ་སྤྱི་ཟླ་ལྔ་པའི་ནང་ལས་འབད་ཚར་དགོཔ་སྦེ་ཨིན་མས། ཨིན་རུང་ལཱ་ཚུ་ད་ལྟོ་ཡང་འབད་མ་ཚར་བར་ཡོདཔ་ད་དེ་གི་དོན་དག་ཡང་ནད་ཡམས་ཀྱི་བྱེལཝ་དང་ཆརཔ་ཤུགས་སྦེ་རྐྱབ་མི་ཚུ་ལུ་བརྟེན་ཏེ་ཨིནམ་སྦེ་བཤད་ཅི། At that time, as soon as we got the work order, we could not. དེ་སྒང་ང་བཅས་ལུ་ལཱ་འདི་ཐོབ་ཅི། ནད་ཡམས་ཀྱི་བྱེལཝ་དེ་གིས་སྦེ་དེ་འཕྲལ་ལས་ར་ལཱ་ཚུ་འགོ་བཙུགས་མ་ཚུགས། དེ་ལས་ན་ཧིང་སྤྱི་ཟླ་དྲུག་པའི་ནང་འདི་མ་ལ་ཟམ་འདི་ཆརཔ་ཡར་སོངམ་ལས་ཟླཝ་མ་ལངམ་ཅིག་ང་བཅས་ཀྱིས་ཅ་ཆས་ཚུ་བསྐྱལ་མ་ཚུགས། དེ་བཟུམ་སྦེ་བཟོ་བཀོད་ཚུ་ཡང་ཧ་གོ་མ་ཚུགསཔ་ལས་བརྟེན་དུས་ཚོད་འགོར་སོ་ཡི། Due to washed away of the bridge. བསམ་གྲུབ་ཆོས་གླིང་དྲུང་ཁག་བདག་སྐྱོང་གིས་བཀོད་མི་ནང་ཁག་འབགཔ་དེ་གིས་ད་རེས་ཀྱི་ཟླ་མཇུག་ཚུན་ཚོད་ཞག་འདི་ཐེབས་དགོཔ་སྦེ་ཞུ་བ་འབད་དེ་ཟེར་ཨིན་རུང་གནད་དོན་དེ་གི་ཐད་ལུ་དྲུང་ཁག་བདག་སྐྱོང་གིས་ཐག་མ་བཅདཔ་ཨིན་མས། དྲུང་ཁག་ནང་ལས་འགོ་དཔོན་ཅིག་གིས་སླབ་མི་ནང་ལཱ་མང་ཤོས་ཅིག་འབད་ཚར་ཏེ་སྦེ་ད་རེས་ལཱ་བརྒྱ་ཆ་10ལས་15གི་བར་ན་དེ་ཅིག་ལུས་ཏེ་ཡོད་ཟེར་ཨིན་མས། ལཱ་འདི་ཚུ་ཡང་དངུལ་ཀྲམ་ས་ཡ་50དེ་ཅིག་འགྲོ་སོང་བཏང་སྟེ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ནང་གི་མི་ཚུ་ཡང་ལཱ་འདི་ཚུ་ག་དེ་མགྱོགས་མགྱོགས་འབད་ཚར་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་དང་འབྲེལ་བཀྲ་ཤིས་སྒང་ལུ་གཟིགས་ཞིབ་གནང་ཚར་ཏེ་ཡོདཔ་ཨིན་པས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཏེ་ཚོང་ལཱ་མ་འདྲཝ་ཚུ་གི་དོན་ལུ་སྒོ་ཕྱེ་བཞག་ཆོག་པའི་དུས་ཚོད་ཚུ་གསལ་བསྒྲགས་འབད་དེ་ཡོདཔ་ཨིན། པདྨ་དགའ་ཚལ་ལུ་ཨ་ལན་ཅི་མཁོ་འདོད་བཀོད་མི་དང་གོང་ཚད་ཡར་སེང་སོང་སྟེ་ཡོདཔ་ལས་ཏེ་ཨ་ལན་ཅི་གི་ལཱ་འབད་མི་ཚུ་ད་ལས་ཕར་ཡང་ཏེ་ཨ་ལན་ཅི་གི་ལཱ་ལུ་ཤུགས་བཏོན་ནི་གི་བློ་སྟོབས་ཐོབ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོད་རུང་ཏེ་ཕྱི་རུ་ཁམས་ལས་དབུས་ཕྱོགས་དང་བྱང་ཤར་གྱི་ས་གནས་ལ་ལུ་ཅིག་གི་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྦྲགས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱིར་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DWDM མཁོ་ཆས་བཀྲམ་སྤེལ་དང་ཚུར་སྒྲིག་དེ་ལས་རིམ་སྒྲིག་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://tech.gov.bt ནང་ལུ་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་གི་སྤྱི་ཚེས་9ཕྱི་རུ་ཆུ་ཚོད་3གྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15་མཚོ་པདྨ་ལུ་ཉིན་གྲངས་22་དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་77791936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ལས་འགུལ་འགོ་དཔོན་འོགམ་གྱི་ས་སྟོང་ཅིག་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་3་ཕྱི་རུ་ཆུ་ཚོད་4གི་ནང་འཁོད་RUBIMS https://ims.rub.edu.bt ནང་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8271917 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའེ་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། ཝའེ་འབག་སྟེ་ཡོད་ན། ཡ་ལ། ཡ་ལ་གངས་ཕུ། མ་ཕྱི་པར་ཡུན་རིངམོ་ཡར་སོ་ཡི་སྨོ། ཏེ་ལེགས་ཤོམ་སྦེ་ར་ཡོད། ལེགས་ཤོམ་སྦེ་ར་ཡོད། ཏེ་ཁྱོད་ནཱ་ག་ཅི་འབདཝ། ད་རེས་སྐབས་ཅིག་ང་འབྲུག་བདེ་སྐྱིད་ཚོགས་པ་ནང་ལཱ་འབད་དོ་བ་ཏེ། ཏེ་ད་རེས་ད་ནཱ་ང་བཅས་གཙོ་འཛིན་འདི་གིས་ཞལ་འཛོམས་ཅིག་ཡོད་ཟེར་སླབ་པས། ཨ་ནི་གི་དོན་ལས་འོང་མི། ཨེ་དེ་བཟུམ་ར་འབད་ཚུགས་པ་ཅིན་འདི་ལེགས་ཤོམ་ཨིན་པས། ཏེ་ང་གིས་ཏེ་ཁྱོད་འབྲུག་བདེ་སྐྱིད་ཚོགས་པ་ནང་ལཱ་འབདཝ་ཨིན་ཟེར་ད་རེས་ཀྱིས་མ་ཤེས་ཏེ། ཏེ་ང་ཡུ་ནའིཊེཌ་བྷུ་ཊཱན་པར་ཊི་ནང་ལཱ་འབདཝ་ཨིན་ཏེ། ཏེ་ང་གི་གཙོ་འཛིན་ཡང་ད་རེས་ནཱ་ཞལ་འཛོམས་འདི་ནང་བྱོན་དོ། ཝའེ་ཨིན་ན། ཁྱོད་ཏེ་ཡུ་ནའིཊེཌ་བྷུ་ཊཱན་པར་ཊི་ནང་ལུ་ལཱ་འབད་དོ་ཟེར་ང་གིས་ཤེས་ར་མ་ཤེས་པས་ཏེ། ཨིན། ཡུ་ནའིཊེཌ་བྷུ་ཊཱན་པར་ཊི་ནང་ལཱ་འབདཝ་ཨིན། ཏེ་ང་བཅས་ཀྱི་གཙོ་འཛིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཁྱོད་ར་ག་ཅི་གི་ཐད་ཁར་ལས་འབད་རུང་ལེགས་ཤོམ་ཨིན། ང་གིས་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འགོ་ཁྲིདཔ་ཁོ་བཟུམ་མའི་འདི་དགོ་ར་དགོ་པས་ཟེར། ཧོ། དེ་སྦེ་འདི་མ་ཤེས། ཁྱོད་ཀྱི་ཡུ་ནའིཊེཌ་བྷུ་ཊཱན་པར་ཊི་འདི་ཚོགས་པ་སྦེ་འདི་ལེགས་ཤོམ་མེད་པས། ཨ་ནི་འབདཝ་ད་ལུ་ང་བཅས་ཀྱི་ཚོགས་པ་བཟུམ་ཅིག་འདི་མེད་པས་ཏེ། ཏེ་ཝའེ་ད་ཞག་ཁམས་ཅིག་ཁར་ལུ་ཁྱོད་ཀྱི་གཙོ་འཛིན་འདི་སྟབས་མ་བདེཝ་ཅིག་ཐོན་ཐོནམ་མཇལ་མེན་ན། དགོངསམ་མ་ཁྲེལ་ཨ་ཙི་ཅིག། ད་ནཱ་ལུ་ཚེ་རིང་ཐོགས་ཏེ་ཡོད་ས། སྟབས་མ་བདེཝ། སྟབས་མ་བདེཝ་ག་ནི་ཐོན་ཐོནམ་མེད། ཁྱོད་རའི་ཚོགས་པ་འདི་ཕམ་ནི་ཨིན་ཟེར་ཤེས་ནི་འདི་གིས་ཏེ་མ་བདེན་པའི་གཏམ་འདི་ཚུ་ཏེ་དར་ཁྱབ་བཏང་ནི་དཔའ་རྐྱབ་མས་ཏེ། ཝའེ་ཁྱོད་ཀྱིས་སླབ་དོ་བཟུམ་སྦེ་འདི་མི་བདེན་ཝའེ། ང་བཅས་ཀྱི་ཚོགས་པ་གི་རྒྱབ་སྐྱོར་པ་ཚུ་གིས་དེ་བཟུམ་གྱི་ལཱ་འབད་ར་མེད་པས། དེ་ནང་དོན་ཉིད་ལས་ད་ལྟོ་ཚུན་ཚོད་མི་སྡེ་ནང་ལུ་དཔེ་ལེགས་ཤོམ་སྦེ་ར་བསྟན་ཏེ་ཡོད་པ་ཏེ། དེ་ནང་དོན་ལས་ད་ཤེས་པས་མེན་ན་ཏེ་ང་བཅས་ཀྱི་ཚོགས་པ་འདི་རྒྱལ་འོང་ཟེར། ག་ཅི་སྦེ་ཟེར་བ་ཅིན་ཁས་བླངས་གསལ་བསྒྲགས་འབད་རུང་འདེམས་ངོ་འབད་རུང་ང་བཅས་ཀྱིས་འདི་དྲག་པ་ཏེ། རྒྱལ་ནི་འདི་ང་བཅས་ར་རྒྱལ་འོང་། ཁས་བླངས་གསལ་བསྒྲགས་འབད་དེ་འབད་རུང་ཚོགས་པ་གི་འདེམས་ངོ་འབད་དེ་འབད་རུང་ང་བཅས་ཀྱིས་ར་དྲག་པས། ང་གིས་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ལས་དྲགཔ་ཚོགས་པ་འདི་ཡོད་ར་མེད། ཕའོ་ཨིན་ན། ག་དེ་སྦེ་ཨིན་ཟེར་རུང་གྲུབ་འབྲས་འདི་ཐོནམ་ད་ལུ་ཚར་ཅིག་བལྟ་གེ་ཏེ་སྨོ་ཤིག། ཨིན་མས་ཏེ། བལྟ་གེ་ནོ། ག་རྒྱལ་འོང་མས་ག་བལྟ་གེ་ཏེ། ག་ཟེར་མི་འདི་ར་འབད་སྨོ་ཟེར། ཁ་ནང་དུག་བཏབ་ནི་རྩིས་རྐྱབ་སྟེ་མེན་ན། ཁྱོད་ནི་གི་མནོ་བསམ་བཏང་ཐངས་འདི་ཨ་ཙི་ཅིག་ཧིང་སངས་ས་ཅིག་བཟོ་དགོ་མནོ་ནི་འོང་མི། ཁྱོད་ནི་ལཱ་ག་ནི་མེད་པར་ཚོགས་པའི་སྐོར་ལས་ཁ་ཅིག་བཏང་དགོཔ་ཅིག་འདུག་ག། དམངས་གཙོའི་རིང་ལུགས་ནང་ལས་བཅའ་མར་གཏོགས་མི་ག་ར་ལུ་དབང་ཆ་རེ་ཐོབ་སྟེ་ཡོད། གཞན་གྱིས་དགའ་མི་འདི་རང་གིས་མི་དགའ། དེ་བཟུམ་སྦེ་ར་རང་གིས་དགའ་མི་འདི་གཞན་གྱིས་མི་དགའ་དོ། ཁྱོད་ར་གཉིས་ཀྱིས་ད་ལྟོ་ཚོགས་པ་ལུ་རྒྱབ་སྐྱོར་འབད་དོ་བཟུམ་སྦེ་རང་གིས་རྒྱབ་སྐྱོར་འབད་མི་ཚོགས་པ་འདི་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་མ་འགྱོ་བཟུམ་ཅིག་འབད་བ་ཅིན་སེམས་ཕམ་འབྱུང་དོ། ཨིན་དེ་གིས་ར་འབད་རུང་ བཙག་འཐུ་གྲུབ་སྟེ་གིས་ཚོགས་པ་ག་གིས་ཐོབ་སྟེ་འབད་རུང་ཨ་ནི་ཚོགས་པ་འདི་གིས་ང་བཅས་རའི་རྒྱལ་ཁབ་འདི་ནང་ལུ་འགན་ཁུར་དང་འགན་འཁྲི་ག་དེ་སྦེ་ར་འབག་སྟེ་ག། ཁོང་གིས་རྒྱལ་ཁབ་འདི་ནང་ལུ་ཕྱག་ལཱ་ག་དེ་སྦེ་ར་མཛད་དེ་ག་ལེགས་ཤོམ་སྦེ་དབྱེ་ཞིབ་དཔྱད་ཞིནམ་ལས་ང་ཚུ་མཉམ་རུབ་ཀྱི་ཐོག་ལས་སྦེ་རྒྱབ་སྐྱོར་འབད་བ་ཅིན་འདི་མི་དྲག་ནི་མས་ག། ཁྱེད་ར་ནི་ལཱ་ག་ནི་མེད་པར་ཚོགས་པའི་སྐོར་ལས་ཁ་ཅིག་དང་དེ་ལས་མི་སྡེ་ནང་ལུ་སྟབས་མ་བདེཝ་བཟོ་ནི་ཅིག་ར་ཨིན། དེ་ནང་ལས་མཉམ་རུབ་ཀྱི་ཐོག་ལས་ལཱ་འབད་མི་ཚུགས། ང་སླབ་མི་ཚུ་ལེགས་ཤོམ་སྦེ་སེམས་ཁར་བཞག་སྨ་རེ་ཁྱོད་གཉིས་ཀྱིས། མ་པ་ང་ཡང་འདི་ག་ཤེས་ཏེ་ང་ནཱ་གི་ཕྱག་རྟགས་ཆ་མི་ཅིག་ར་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་འདྲཝ་ཅིག་འབད་བ་ཅིན་ང་བཅས་བདུན་ཕྲག་ཨ་རྟག་ར་ཕུལ་སྲོལ་ཡོད་པའི་བསོད་ནམས་རིག་འཕེལ་གྱི་ལས་རིམ་འདི་ནཱ་ལས་གཟིགས་འབུལ་ཕུལ་ནི་སྦེ་གྲ་སྒྲིག་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་གི་དོན་ལུ་ད་རིས་ཀྱི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་ལུང་ཕྱོགས་མདོ་ཆེན་ཚེ་རིང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ནཱ་གིས་དུས་ཚོད་བཏོན་ཏེ་གི་སྦེ་ད་རེས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་གི་དོན་ཚན་འདི་ང་ར་གི་ཁ་ཐུག་ལས་གདམ་ཁ་ཅིག་ད་རེས་ཡོངས་འབྲེལ་གྱི་ཐོག་ལས་རིན་བསྡུར་འབད་ནི་གི་རིམ་པ་ཅིག་མ་གཞི་ལོ་ངོ་དག་པ་ཅིག་གི་ཧེ་མ་ཡང་འདི་འགོ་བཙུགས་ཏེ་གི་སྦེ་འདུག་ལགས། ཨིན་ཏེ་གི་སྦེ་འབད་རུང་བར་སྐབས་ཅིག་ལས་ནད་ཡམས་ཚུ་ཐོན་སྦེ་སྦེ་ཏེ་འཕྲོ་མཐུད་དེ་འགོ་མ་བཙུགས་པར་བཞག་པའི་ཤུལ་ད་རེས་ལོག་སྟེ་གི་སྦེ་ར་སྒོ་འབྱེད་གནང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་དང་པ་ར་ད་རེས་ལོག་སྟེ་སྒོ་འབྱེད་གནང་དགོ་པའི་གི་གནད་དོན་ཅིག་དང་རྒྱབ་ཁུངས་ཅིག་འདི་གི་ངོ་སྤྲོད་ཅིག་བཅུད་བསྡུས་སུ་ཅིག་སྦེ་གསུང་གནང་ཟེར། ལགས། དང་པ་ར་ཏེ་ད་རེས་རྒྱང་མཐོང་གཟིགས་སྦེ་བཞུགས་མི་ཏེ་འབྲུག་མི་ཡོངས་ག་ར་ལུ་ཏེ་ད་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་མ་པ་ད་ང་བཅས་ར་གི་ད་འདི་ནང་ལུ་ཏེ་ཨོན་ལའིན་ཨོག་ཤཱན་ཟེར་སླབ་སྦེ་ཏེ་ད་འདི་གི་རིན་བསྡུར་གྱི་ཏེ་ད་སྔོན་མ་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ད་དེ་སྦེ་ཡོད་དེ་གི་འབད་རུང་ཏེ་བར་སྐབས་ཅིག་ལས་ཏེ་ཀོ་བིཌ་ནད་ཡམས་ལས་བརྟེན་ཏེ་གི་སྦེ་སྒོ་ཕྱེ་མ་ཚུགས། ཏེ་ད་རེས་ང་བཅས་ར་གི་ཏེ་ད་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ཏེ་དྲག་ཤོས་དྲུང་ཆེན་ཁོ་ར་ད་རེས་མར་བྱོན་ཞིནམ་ད་སྦེ་ཏེ་ད་རེས་སྒོ་འབྱེད་རྟེན་འབྲེལ་འདི་ད་རེས་འབད་ཡི་ཟེར་ཞུ་དོ་ཨིན་ལགས། ད་ངོ་མ་འདི་ར་མ་པ་ང་བཅས་ར་གི་འདི་དབྱིན་ལོ་2016ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཏེ་ད་གཞན་དབྱིན་ལོ་2019ཚུན་ཚོད་ཏེ་ལེགས་ཤོམ་སྦེ་ར་འགྱོ་སྟེ་གི་ཡོད་ལགས། ཏེ་ཨིན་ཏེ་གི་སྦེ་ཞུ་རུང་ཏེ་ད་ནད་ཡམས་ལས་བརྟེན་ཏེ་གི་སྦེ་ཏེ་ད་འདི་ལེགས་ཤོམ་སྦེ་ང་བཅས་ཀྱིས་ད་ལོག་འགོ་བཙུགས་མ་ཚུགས་ཟེར་ཞུ་དོ་ཨིན་ལགས། ད་ཨ་ནི་འབདཝ་ད་ལུ་ད་མ་འོངས་པ་ཟེར་སླབ་རུང་ཏེ་ད་ནཱ་ལས་ཕར་ད་འདི་ཨིན་ཅི་མིན་ཅི་ཏེ་ད་ང་བཅས་ར་ལུ་ཏེ་ད་ཕན་ཐོགས་པའི་གི་ཅིག་མི་སེར་ག་ར་ལུ་ཕན་ཐོགས་པའི་གི་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ལོག་སྟེ་ར་ང་བཅས་ཀྱིས་འགོ་བཙུགས་ཚུགསཔ་ཨིན་ཟེར་ཞུ་དོ་ཨིན་ལགས། ལགས། ད་ལོག་སྟེ་ར་འགོ་བཙུགས་འབདཝ་ད་ལུ་ས་གོ་ནང་འོང་སྟེ་གི་སྦེ་རིན་བསྡུར་འབད་མི་འདི་དང་དེ་ལས་ཡོངས་འབྲེལ་གྱི་ཐོག་ལས་རིན་བསྡུར་འབད་མི་གཉིས་ཀྱི་ཁྱད་པར་ཅིག་འོང་དགོ་ནི་ཨིན་པས་ཟེར་ལགས། དེ་གི་ཁྱད་པར་ཅིག་ག་དེ་སྦེ་ཡོད་ག་ཅིག་ཟེར་ན། ལགས། མ་པ་ད་འདི་ནང་ལུ་ཁྱད་པར་འདི་སྦོམ་སྦེ་ར་ཡོད་ལགས། ཏེ་ད་ང་བཅས་ར་གི་ཨ་རྟག་ར་གི་འབད་སའི་གི་རིན་བསྡུར་དང་ཏེ་ད་རེས་ཀྱི་ཡོངས་འབྲེལ་གྱི་ཐོག་ལས་འབད་མི་ནང་ལུ་ཁྱད་པར་འདི་སྦོམ་སྦེ་ར་ཡོད་ཟེར། ད་འདི་ནང་ལུ་ད་མ་པ་ཁེ་ཕན་ནི་མི་སེར་འདི་ཚུ་ལུ་སྦོམ་སྦེ་ར་ཡོད་ཟེར་ལགས། ཏེ་ད་ཞུ་ནི་སྦེ་ཨིན་ལགས། ཏེ་ད་ངོ་མ་ད་འདི་ཚུ་ག་དེ་སྦེ་ཡོད་ག་ཟེར་བ་ཅིན་ཏེ་ད་ད་རེས་མར་འབག་འོངམ་ད་ལུ་ཏེ་ད་ང་བཅས་ར་གི་ཨ་རྟག་གི་ཏེ་ལམ་ལུགས་དང་འཁྲིལ་ཏེ་གི་བཟུམ་ཅིག་སྦེ་འབད་བ་ཅིན་ཏེ་ད་མི་སེར་འདི་ཚུ་ཏེ་ད་ང་བཅས་ར་གི་མར་ལུ་ཏེ་ད་དྲོ་པ་ཆུ་ཚོད་9དང་སྐར་མ་30ལས་ཏེ་རིན་བསྡུར་འགོ་བཙུགས་མི་འདི་གིས་ཕྱི་རུ་བ་ཛ་3ཚུན་ཚོད་ཏེ་རིན་བསྡུར་འབད་ཞིནམ་ད་སྦེ་དེ་ལས་རྐྱངམ་ཅིག་ཏེ་ད་རེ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 ་བཞིན་དུ་ང་བཅས་ར་གི་ཏེ་རིན་བསྡུར་རྐྱབ་ཚར་མི་གི་ཅ་ལ་འདི་ཚུ་ཏེ་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཀེ་ཇི་འཇལ་ཞིནམ་ད་སྦེ་དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་འདི་ནང་ལུ་ཏེ་ད་ང་བཅས་ར་གི་ཨིང་སྐད་ནང་འབད་བ་ཅིན་བིལ་ཟེར་ཞུཝ་མས་ལགས། འདི་ཚུ་བཟོ་ག་ར་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོར་བས་ཟེར་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཏེ་ད་ཨོན་ལའིན་གྱི་ཨོག་ཤཱན་བཟུམ་ཅིག་འབད་བ་ཅིན་ཏེ་ད་གྷན་ཊ་གཅིག་ལས་བརྒལ་འགོར་ནི་མེད་ལགས། འདི་ནང་ལུ་ལགས། ཏེ་ད་ག་ར་ ཕྱི་རྩིས་རྐྱབ་ཞིནམ་ད་སྦེ་ཏེ་ཨོན་ལའིན་ནང་ལུ་བཙུགས་ཚར་བའི་གི་མཐའ་མ་ལུ་ཏེ་ད་གྷན་ཊ་གཅིག་གི་ནང་ལུ་རིན་བསྡུར་གྷན་ཊ་གཅིག་ར་ཨིན་ལགས། ས་གྷན་ཊ་གཅིག་གི་ནང་འཁོད་ལུ་ཏེ་སྐྱེ་བ་ཏེ་འདི་ནང་ལུ་ག་དེམ་ཅིག་ཡོད་དེ་གི་འབད་རུང་ཏེ་ག་ར་ང་བཅས་ཀྱིས་ཏེ་ཚར་གཅིག་གུ་ཏེ་ད་འདི་ནང་ལུ་ད་རིན་བསྡུར་འབད་ཚུགས་ཟེར། ཨ་ནི་འབདཝ་ད་ལུ་ཏེ་ཁེ་ཕན་ཅིག་འདི་ནང་འདི་ཡོད་ཟེར་ལགས། ཏེ་གཉིས་པ་ལུ་ཏེ་ད་ཨོན་ལའིན་གྱི་ཨོག་ཤཱན་གྱི་ཐོག་ལས་སྦེ་འབད་བའི་སྐབས་སུ་ལུ་ཏེ་ག་ར་འཕྲུལ་ཆས་ཀྱིས་སྦེ་བསལ་ཏེ་གི་སྦེ་ཏེ་འབདཝ་ཨིན་ཟེར་ཞུ་དོ་པས་ལགས། ཨ་ནི་འབདཝ་ད་ང་བཅས་ར་གི་ཏེ་མི་སེར་སོ་ནམ་པ་འདི་ཚུ་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གཡུས་ཁ་ལས་ཕར་གྱི་མི་སེར་འདི་ཚུ་གིས་ཏེ་བསལ་ནི་མང་ཤོས་ཀྱིས་ར་རུང་ཁོང་ར་གིས་ར་བསལ་ཏེ་གི་འབག་འོངམ་མས་ལགས། བསལ་བའི་འབག་འོང་བའི་སྐབས་སུ་ལུ་ཏེ་ད་མི་རེ་རེ་ལུ་ཏེ་ད་ཏི་རུ་500་སྤྲོད་དགོ་ཟེར་དེ་སྦེ་ཨིན་མས་ལགས། ཏེ་ད་བེག་150་དེ་ཅིག་དེ་ནང་ལུ་ཏེ་བསལཝ་འདྲཝ་འབད་བ་ཅིན་ཏེ་མི་14་དེ་ཅིག་དགོ་པའི་གི་མས་ལགས། ཏེ་མི་14་འབདཝ་ད་ལུ་ཉིནམ་རེ་ཏེ་མི་གཅིག་ལུ་ཏི་རུ་500་རེ་སྤྲོདཔ་ད་ལུ་ཏེ་7000་དེ་ཅིག་ཐོན་འགྱོཝ་མས་ལགས། ད་དེ་ནང་ལུ་བཞེས་སྒོ་དེ་ཚུ་གིས་མ་རྩིས་པར་ར་7000་དེ་ཅིག་སྤྲོད་དགོ་པས་ཟེར་ཞུ་དོ་ཨིན་ལགས། ཏེ་ད་ང་བཅས་ར་གི་ད་ཏེ་ཨོན་ལའིན་ནང་བཟུམ་ཅིག་འབད་བ་ཅིན་ཏེ་མི་སེར་གྱི་ཁ་ཐུག་ལས་འདི་བསལ་ཏེ་གི་སྦེ་འབག་མི་དགོ་ལགས། ཡར་ལས་ལགས། ཏེ་ཌའི་རེཀཊ་འབག་འོང་མི་སྒང་ལས་ཡར་ལས་མར་འབག་འོངམ་ཅིག་ཏེ་ཌའི་རེཀཊ་ང་བཅས་འཕྲུལ་ཆས་ཀྱིས་སྦེ་བསལ་བའི་སྒང་ལས་ཏེ་འདི་ནང་ལུ་ཏེ་ཁེ་ཕན་འདི་ཏེ་ཨ་ནི་7000་ད་ལྟོ་ཅིག་སྦེ་ཞུ་ཡི་ལགས། 7000་དེ་ཅིག་གི་ཁེ་ཕན་དེ་སྦེ་ཡོད་ཟེར། ཏེ་ཁྱད་པར་ཨ་ནི་བཟུམ་སྦེ་ཏེ་འདི་རྐྱངམ་ཅིག་མེན་པར་ཏེ་གོང་ཚད་ཀྱི་ཐད་ལས་འབད་རུང་འདི་ནང་ལུ་ང་བཅས་ར་གི་ཨ་རྟག་གི་འབད་སྲོལ་ཡོད་པའི་གི་ཏེ་རིན་བསྡུར་དང་ཏེ་ཨོན་ལའིན་གྱི་ཞབས་ཏོག་གི་ནང་ལུ་བཟུམ་ཅིག་འབད་བ་ཅིན་རིན་བསྡུར་གྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་གོང་ཚད་ཡང་ཏི་རུ་1་དང་2་ཀྱི་ཏེ་ཁྱད་པར་ཆགས་འོང་ཟེར་ལགས། ཏེ་ཏི་རུ་1་དང་2་ཟེར་འབདཝ་ད་ལུ་ད་ཊརཀ་ཅིག་ནང་ལུ་བཟུམ་ཅིག་འབད་བ་ཅིན་འདི་ནང་ལུ་མེ་ཊིག་ཊོན་10་དེ་ཅིག་ཨིནམ་འདྲཝ་འབད་བ་ཅིན་ཏེ་མེ་ཊིག་ཊོན་10་གྱི་ནང་ལུ་ཏི་རུ་1་དེ་གི་ཡང་ཁྱད་པར་ཆགས་ཏེ་འབད་རུང་10000་རེ་ཁྱད་པར་ཆགསཔ་མས་ལགས། ཏེ་ཨ་ནི་སྦེ་ཡོད་ཟེར་ཞུ་དོ་ཨིན་ལགས། ལགས་ལགས། ད་ཡོངས་འབྲེལ་གྱི་ཐོག་ལས་འབདཝ་ད་ལུ་ས་གོ་ནང་ར་འོང་དགོ་ག་ཡང་ཅིན་མི་ཚུ་གི་མནོ་ཐངས་ལས་འབད་བ་ཅིན་པར་རེ་བཏབ་སྦེ་སྦེ་ཡང་ཅིན་ཡོངས་འབྲེལ་གྱི་ཐོག་ལས་སྦེ་ར་ཕུལ་ད་རུང་ཏེ་ཕྱི་གསལ་ནང་གསལ་ཅིག་རྐྱབ་སྟེ་གི་སྦེ་རིན་བསྡུར་འབད་བའི་གི་གྲལ་ཁར་ཚུདཔ་འདྲས་མནོ་བའི་གི་དོགས་པ་རེ་བྱེད་ནི་དོགས་པ་རེ་ཆགས་སྲིད་ནི་མས་ལགས། ཨ་ནི་འབདཝ་ད་ཡང་ཅིན་ས་གོ་ནང་བྱོན་དོ་ག་ཡང་ཅིན་རང་གི་ས་གོ་ནང་སྡོད་པའི་ཤུལ་རང་གི་རང་སྡོད་ས་ཀྲོང་གསར་འབད་བ་ཅིན་ཀྲོང་གསར་ལས་བུམ་ཐང་འབད་བ་ཅིན་བུམ་ཐང་ལས་ཨིན་ཅི་མིན་ཅི་ལུང་ཕྱོགས་ཀྱི་ཡིག་ཚང་གི་ས་གོ་ནང་སྦེ་མེན་པར་ཞིན་ན་རང་སྡོད་ས་གི་ས་གོ་ལས་འབད་བཏུབ་ག་མི་བཏུབ་ག་ཅིག་དེ་ཅིག་ལགས། མ་པ་ད་ད་རེས་མང་ཆེ་ཤོས་ཅིག་ར་ང་བཅས་མར་ལུ་ཏེ་ད་ང་ར་གི་མར་གྱི་ཀོམ་པི་ལེགསི་མེ་ནེ་ཇར་ཏེ་ད་ཨ་ནི་ཚུ་ལས་བརྒྱུད་འཕྲིན་ལྷོད་ལྷོད་ས་ར་མི་སེར་གྱིས་ག་ར་གིས་ལགས་ནཱ་གིས་བཀོད་གནང་དོ་བཟུམ་སྦེ་ཅོག་ར་འཐདཔ་སྦེ་ར་ཏེ་འདི་པར་བཏབ་འབད་བཏུབ་འདྲས་ཟེར་མནོ་སྟེ་ཁོང་ར་གི་སྡོད་ས་གི་བཞུགས་ས་གི་གཡུས་ཁ་ལས་ར་པར་བཏབ་འབད་བཏུབ་འདྲས་ཟེར་མནོ་སྟེ་གིས་ཏེ་མ་པ་དེ་སྦེ་མེན་ཟེར་ཞུ་ནི་ཨིན་ལགས། ངོ་མ་འདི་ར་ཏེ་ད་ད་རེས་སྐབས་ཅིག་འདི་ད་མར་ཕུན་ཚོགས་གླིང་ཏེ་ང་བཅས་ཀྱི་སེལ་ནི་གི་འཕྲུལ་ཆས་འདི་ཚུ་མར་ཡོད་པའི་ནི་འདི་གིས་མར་བསྣམས་བྱོན་དགོ་ཟེར་ལགས། ཏེ་ད་ཤུལ་ལས་ཏེ་མ་འོངས་པ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ད་འདི་ནང་ལུ་ད་སོ་ནམ་ལྷན་ཁག་སོ་ནམ་དང་དེ་ལས་སྒོ་ནོར་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གི་ཡོད་ལགས། ཏེ་ང་བཅས་ར་གི་འདི་ནང་ལུ་དབང་འདུས་ལུ་དབང་འདུས་སྒང་སྟེང་ལུ་ས་གོ་ཅིག་ལགས། འདི་ནང་ལུ་ངོས་འཛིན་འབད་དེ་གི་ཡོད་ལགས། དེ་ལས་ཅིག་འདི་ཕར་ཆུ་སྨད་བུམ་ཐང་ལུ་ལགས། དེ་ལས་ཅིག་འདི་ཕར་ཁ་གླིང་བཀྲ་ཤིས་སྒང་ཁ་གླིང་ནང་ལུ་ཡོད་པས་ལགས། ཨ་ནི་འབདཝ་ད་ལུ་ཤུལ་ལས་ཏེ་ཁོང་འདི་ཚུ་གིས་ཏེ་ད་ནི་ང་བཅས་ར་གི་འདི་ནང་ལུ་ཏེ་ད་ཀེ་བ་སེལ་ནི་གི་འཕྲུལ་ཆས་དེ་ལས་ཆུ་འཁྱུ་ནི་གི་ལགས། དེ་ལས་སྐམ་ནི་གི་འདི་ཚུ་ག་ར་བཙུགས་ཞིནམ་ད་སྦེ་ཏེ་ང་བཅས་ར་གི་རེ་བ་འདི་དེ་སྦེ་ཨིན་ལགས། ཏེ་ད་སང་ཕོད་ལས་འབད་ཚུགསཔ་འདྲཝ་འབད་བ་ཅིན་སང་ཕོད་ལས་ཏེ་མི་སེར་འདི་ཚུ་ལུ་ཞབས་ཏོག་དེ་སྦེ་ཕུལ་ནི་གི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་གི་ད་རྒྱབ་སྐྱོར་སྦེ་ཏེ་ང་བཅས་ར་གི་ཏེ་RSEBL ཏེ་ད་རེས་ཨོན་ལའིན་གྱི་ནང་ལུ་ཏེ་ད་ཅིག་ང་བཅས་ར་ལུ་ཏེ་ཆ་རོགས་འབད་མི་ཏེ་RSEBL དེ་ལས་འདི་ནང་ལུ་ཏེ་ད་Department of Trade གི་ལགས། སྔོན་མ་འབད་བ་ཅིན་Department of Trade འབདཝ་ད་ལུ་ཨ་ནི་གི་ཁ་ཐུག་ལས་ཏེ་EI པྲོ་ཇེཀཊ་གི་ཁ་ཐུག་ལས་ལགས། དེ་ལས་FAO གི་ཁ་ཐུག་ལས་ལགས། ལགས། དེ་ལས་ང་བཅས་ར་གི་དངུལ་རྩིས་ལྷན་ཁག་གི་ཁ་ཐུག་ལས་ལགས། འདི་དང་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ར་གི་ཏེ་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་འདི་ཚུ་ག་ཁོང་གི་ཁ་ཐུག་ལས་ག་ར་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་རྒྱབ་སྐྱོར་ཏེ་ནཱ་ལས་ཤུལ་ལས་ཏེ་དོ་རུང་ཏེ་གནང་འོང་མནོ་བའི་རེ་བ་སྦོམ་བསྐྱེད་དོ་ལགས། ང་བཅས་ཀྱི་ཁ་ཐུག་ལས་ལགས། ཏེ་འདི་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་ཏེ་སང་ཕོད་ལས་བཟུམ་ཅིག་འབད་བ་ཅིན་ང་བཅས་རེ་བ་ཡང་དེ་སྦེ་ཨིན། ཏེ་ཡར་ཏེ་ད་ཁོང་ར་གི་བཞུགས་ས་གི་ས་གོ་ནང་ལས་ར་འབད་ནི་གི་ལགས། ལགས་ལགས། དེ་ཚུ་རིམ་པ་སྒྲིག་སྟེ་གིས་སྦེ་ད་རེས་འཆར་གཞི་ཚུ་ཐེམ་ཐ་ཁ་ལས་ཕར་བརྩམ་དོ་ཡོད་པའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ད་རེས་བཟུམ་ཅིག་འབད་བ་ཅིན་རིན་བསྡུར་འདི་ཡོངས་འབྲེལ་གྱི་ཐོག་ལས་འབད་རུང་ཡང་འདྲ་ཡང་ཅིན་ས་གོ་ནང་འོང་སྟེ་འབད་རུང་ཡང་འདྲ་འབད་ས་གི་ས་གོ་འདི་ཕུན་ཚོགས་གླིང་དང་ཕར་ཤར་ཕྱོགས་ཁ་ཐུག་ལུ་ཡོད་མི་ཅིག་ར་ཨིན་ན་ཟེར་ལགས། ད་རུང་གཞན་མི་ཡང་ཡོད་ག་ཟེར་ལགས། ཏེ་མེདཔ་འདྲཝ་ཅིག་འབད་བ་ཅིན་ད་རེས་ད་སང་ཕོད་ལས་ཏེ་འཆར་གཞི་ཡོད་པའི་ལོ་རྒྱུས་མས། ཨིན་རུང་ཡང་ད་རེས་ཀེ་བ་གི་རིན་བསྡུར་འབད་བའི་གི་དུས་ཚོད་ཚུ་དང་འཁྲིལ་འབདཝ་ད་ལུ་ས་གོ་གཞན་མི་ཅིག་དེ་དུས་སྒྲིག་སྟེ་གིས་སྦེ་ག་དེ་སྦེ་ཡོད་ག་ཟེར་ལགས། ལགས། ད་རེས་འདི་ཏེ་ད་ང་བཅས་ཀྱི་ཏེ་མར་ཡོད་མི་གི་ཕུན་ཚོགས་གླིང་གི་ས་གོ་ནང་ལས་རྐྱངམ་ཅིག་མ་གཏོགས་ཏེ་གཞན་ཁ་ལས་མེད་ཟེར་ཞུ་ནི་ཨིན་ལགས། འདི་ལགས། ཤར་ཕྱོགས་ཁ་ཐུག་ལུ། ཤར་ཕྱོགས་ཁ་ཐུག་ལུ་ད་ལྟོ་མར་བསམ་རྫོང་ཁ་ལས་རྐྱངམ་ཅིག་མ་གཏོགས་ཏེ་གཞན་ཁ་ལས་མེད་ལགས། ད་ལྟོ་ལགས། བསམ་གྲུབ་ལྗོངས་མཁར་བཟུམ་ཅིག་འབད་བ་ཅིན་ཡོངས་འབྲེལ་གྱི་ཐོག་ལས་ཀྱི་རིན་བསྡུར་འདི་ཕར་ནང་ལས་གོ་སྐབས་ཐོབ་ག་ཟེར་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཕར་ལས་འགོ་བཙུགས་མ་ཚུགས་ལགས། ད་འོངམ་ད་གི་ད་ལོ་འདི་ནང་ལས་འབད་བ་ཅིན་ཏེ་ཕར་ལས་འགོ་བཙུགས་ནི་གི་ཏེ་ང་བཅས་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་འདི་ཧེ་མ་ལས་ཡོད་པའི་གི་ལས་རིམ་ཅིག་སྦེ་ད་རེས་ལོག་སྟེ་གི་སྒོ་འབྱེད་གནང་འབདཝ་ད་མི་གི་རེ་བ་རེ་ཆེ་ཅིག་ཧེ་མ་སྟབས་མ་བདེཝ་ཡོད་མི་ཚུ་ལོག་ཧིང་སངས་ས་སྦེ་བཟོ་ཞིནམ་ད་ད་རེས་ཀྱི་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་འབད་མི་འདི་སྟབས་བདེ་ཏོག་ཏོ་ཅིག་འོང་པའི་གི་རེ་བ་རེ་ཆེ་ཅིག་བསྐྱེད་མི་འོང་སྲིད་ནི་མས་ཟེར། ཧེ་མ་དང་ཕྱདཔ་ད་ད་རེས་ཀྱི་འདི་ཅིག་དང་མ་འདྲཝ་ཅིག་ག་ཅི་ཡོད་ག་ཟེར། མ་པ་ད་འདི་ནང་ལུ་ད་མ་པ་ད་ག་ར་ཅོག་ར་འཐདཔ་སྦེ་ར་ཨིན་ལགས་མ་པ་ལགས། ཏེ་ད་ད་ལྟོ་གི་ནང་ལུ་བཟུམ་ཅིག་སྦེ་འབད་བ་ཅིན་ཏེ་ད་ང་བཅས་ར་གི་ད་སང་ཕོད་བཟུམ་ཅིག་སྦེ་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བཟུམ་ཅིག་སྦེ་འབད་བ་ཅིན་ང་བཅས་འདི་ནང་ལུ་ཀེ་བ་གི་སེལ་ནི་གི་རྐྱངམ་ཅིག་མ་གཏོགས་ཏེ་ད་ཆུ་འཁྱུ་ནི་དང་ཀེ་བ་དེ་ལས་སྐམ་ནི་གི་འདི་འཕྲུལ་ཆས་འདི་ཚུ་མེད་པས་ལགས། ལགས། ད་སང་ཕོད་ཀྱི་ནང་ལས་བཟུམ་ཅིག་སྦེ་འབད་བ་ཅིན་ད་ཨ་ནི་འཕྲུལ་ཆས་འདི་ཚུ་ག་ར་ང་བཅས་ཉོ་བཞག་སྟེ་གི་གྲ་སྒྲིག་སྦེ་ཡོད་པས་ལགས། ད་ང་བཅས་ར་ཡར་གྱི་ནང་ལུ་ཏེ་ས་གོ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་ཡར་ལུ་དབང་འདུས་ཀྱི་བཟུམ་ཅིག་སྒང་སྟེང་ནང་ལུ་སྒང་སྟེང་དེ་ལས་བུམ་ཐང་བཟུམ་ཅིག་སྦེ་ཆུ་སྨད་དང་དེ་ལས་བཀྲ་ཤིས་སྒང་གི་ནང་ལུ་ཏེ་ང་བཅས་ར་གི་ཏེ་ད་འདི་ནང་ལུ་ཝེར་ཧའུསི་ཟེར་ཨིང་སྐད་ནང་འབད་བ་ཅིན་ཝེར་ཧའུསི་ཟེར་ཞུཝ་མས་ལགས། ཏེ་ཨ་ནི་རྐྱབ་ནི་གི་ཏེ་ཨ་ཙི་ཅིག་ང་བཅས་འགོར་བའི་བསྒང་ཡོད་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་འདི་ནང་ལུ་ཏེ་ད་མ་པ་ད་ང་བཅས་ར་གི་ཏེ་མི་སེར་གྱིས་མང་ཤོས་ཀྱིས་ར་ད་སོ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 ་སྦེ་ད་སྔོན་མ་བཟུམ་སྦེ་མེན་པར་ད་སོ་སོ་སྦེ་ར་ཨིནམ་འདྲས་ཟེར་ཐུགས་བསམ་དེ་སྦེ་བཞེསཔ་མས། དེ་སྦེ་མེན་ཟེར་ཞུ་ནི་ཨིན་ལགས། ལགས་ལགས། འབད་ཐངས་འདི་ཧེ་མ་གི་བཟུམ་སྦེ་ར་ཅོག་ར་འཐདཔ་སྦེ་ར་ཨིན། ལགས་སོ། ད་ཧེ་མ་དང་ཕྱད་པ་ཅིན་འདི་ནང་ལུ་འཐུས་རེ་ཐེབས་ཕོག་ག་ལགས། ད་རེས་ལོག་གསརཔ་སྦེ་འགོ་བཙུགས་དོ་ཟེརཝ་ད་ལུ་འཐུས་རེ་ཐེབས་བཀལ་ཏེ་གི་སྦེ་མེན་ན་སྨོ་མནོ་བའི་གི་དོགས་པ་རེ་ཡང་ཆགས་སྲིད་ནི་མས། དེ་ཅིག་ཟེར་ཞུ། ལགས། མ་པ་ད་མི་སེར་མང་ཤོས་ཅིག་གིས་ར་ཏེ་ཐུགས་བསམ་དེ་སྦེ་ར་བཞེསཔ་མས་ལགས། ད་FCB་གི་ད་དེ་ལས་ང་བཅས་RICBL་ཏེ་སོ་ནམ་ལྷན་ཁག་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ད་ད་རེས་ཨོན་ལའིན་གྱི་ཏེ་ད་ཨོག་ཤཱན་འདི་འགོ་བཙུགས་པའི་སྐབས་སུ་ལུ་ཏེ་འཐུས་འབད་རུང་སོ་སོ་སྦེ་ར་ཕོག་དོ་ཡོདཔ་འདྲས་ཟེར། མ་འདྲཝ་ཅིག་སྦེ་ར་ཨིནམ་འདྲས་ཟེར། ཏེ་ཐེབས་ཕོག་དོ་ཡོདཔ་འདྲས་ཟེར། ཏེ་ད་དེ་སྦེ་ཐེབས་ཡོད་ར་མེད་ཟེར་ཞུ་ནི་ཨིན་ལགས། ཏེ་ད་སྔོན་མ་ག་ཡོད་མི་འདི་ཏེ་འཐུས་འདི་ནང་ལུ་ད་རུང་ལ་ལུ་ཅིག་གིས་ཕྱི་སེལ་རྐྱབ་ནི་གི་འཐུས་འདི་ཚུ་ཡང་ལོགས་སུ་སྦེ་ཕོག་དོ་ཡོདཔ་འདྲས་ཟེར། འདི་ཚུ་ག་ནི་མེད་ཟེར་ཞུ་ནི་ཨིན་ལགས། ཏེ་ཅོག་ར་འཐདཔ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་ཨ་རྟག་གི་འབད་མི་གི་ང་བཅས་ར་གི་རིན་བསྡུར་གྱི་ནང་བཟུམ་ཅིག་སྦེ་འབད་བ་ཅིན་ཏེ་ད་ཁོང་ར་མི་སེར་སོ་ནམ་པ་འདི་ཚུ་ནང་ལས་བརྒྱ་ཆ་ལས་གསུམ་དང་ཚག་ལྔ་ཨེམ་ཅིག་དེ་ཅིག་ཁོང་ར་གི་ཁ་ཐུག་ལས་སྤྲོད་དགོཔ་སྦེ་དེ་སྦེ་ཡོད་ལགས། ཀེ་ཇི་1་ཀེ་ཇི་རེ་ལུ་ལགས། ལགས། དེ་ལས་ང་བཅས་ར་གི་ཏེ་ད་ཉོ་མི་ཁ་ཐུག་ལས་འབད་བ་ཅིན་བརྒྱ་ཆ་ལས་བཞི་ལགས། ཏེ་ད་རེས་ང་བཅས་ར་གི་ཨོན་ལའིན་ཨོག་ཤཱན་ནང་བཟུམ་ཅིག་སྦེ་འབད་བ་ཅིན་ཏེ་སྔོན་མ་བཟུམ་སྦེ་ར་བརྒྱ་ཆ་ལས་བཞི་བཞི་སྦེ་ཏེ་ག་ཨིནམ་འདི་ཏེ་དེ་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཧེ་མ་དང་འཐུས་འདི་ཚུ་ཡང་ཡར་དང་མར་འགྱོ་གི་ནེམ་ཅིག་ག་ནི་མིན་འདུག་སྨོ་ལགས། ལགས་ལགས། ཏེ་འབད་བ་ཅིན་ད་ཡོངས་འབྲེལ་གྱི་ཐོག་ལས་མ་གཞི་ཞབས་ཏོག་དེ་སྦེ་ཕུལ་མི་གི་སྲོལ་འདི་ཧེ་མ་ལས་འདུག་ལགས། རིན་བསྡུར་འབད་ཐངས་ཀྱི་སྲོལ་འདི། ཨིན་རུང་ད་རེས་ལོག་གསརཔ་སྦེ་སྒོ་འབྱེད་གནང་འབདཝ་ད་དེ་གི་འབད་ཐངས་ཀྱི་རིམ་པ་ཅིག་ཧིང་སངས་ས་སྦེ་ཧ་གོ་དགོ་ནི་ཨིན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་རིན་བསྡུར་འབད་འོང་མི་མང་ཤོས་ཅིག་ང་བཅས་སོ་ནམ་ལས་བརྟེན་ཏེ་གི་སྦེ་ལཱ་འབད་སྡོད་མི་གི་མི་ནགཔ་ཚུ་འབདཝ་ད་ལུ་ཁོང་གི་དོན་ལུ་ཏེ་རིན་བསྡུར་ཡོངས་འབྲེལ་གྱི་ཐོག་ལས་རིན་བསྡུར་འབདཝ་ད་འབད་ཐངས་ཨ་ནེམ་ཅིག་ཨིན་ཟེར་མི་ཅིག་ནཱ་ལས་གོ་བརྡ་ཅིག་གནང་ཚུགས་པ་ཅིན། ལགས། ད་འདི་ནང་ལུ་ང་བཅས་ར་གི་ཨོན་ལའིན་ཨོག་ཤཱན་ཟེར་སླབ་ད་ལུ་འདི་ནང་ལུ་ཏེ་ཁག་གསུམ་སྦེ་ཡོད་པས་ལགས། ལགས། དང་པ་ར་ད་ཨིང་སྐད་ནང་ཞུཝ་ད་འབད་བ་ཅིན་Warehouse Management System ཟེར་ལགས། ལགས། དེ་ལས་Member Management System ཟེར་ལགས། དེ་ལས་ང་བཅས་ར་གི་Order Management System ཟེར་ལགས། ད་Warehouse Management System ཟེར་ཨ་ནི་གི་ནང་ལུ་ཏེ་ང་བཅས་ར་གི་ཏེ་འདི་ནང་ལུ་མི་སེར་སོ་ནམ་པ་འདི་ཚུ་གིས་ཏེ་ཀེ་བ་འདི་ཚུ་འབག་མི་སྐབས་སུ་ལུ་ཕྱི་སེལ་རྐྱབ་ཞིནམ་ད་སྦེ་ཆུ་འཁྱུ་ནི་དང་དེ་ལས་སེལ་ནི་བཅའ་ནི་འདི་ཚུ་གི་ནང་ལུ་ཏེ་འདི་ནང་ལུ་གཙོ་བོ་བཏོནམ་ཨིན་ལགས། འདི་ནང་ལུ་ལགས། དེ་ལས་ང་བཅས་ར་གི་ད་Member Management System བཟུམ་ཅིག་ནང་འབད་བ་ཅིན་མི་སེར་སོ་ནམ་པ་དང་ང་བཅས་ར་ཉོ་མི་འདི་ཚུ་གི་ཐོ་བཀོད་འདི་ནང་རྐྱབ་ཨིན་ཟེར་ཞུ་ནི་ཨིན་ལགས། དེ་ལས་Order Management System ཟེར་མི་འདི་ནང་ལུ་འདི་ཏེ་ངོ་མ་ང་བཅས་ར་གི་ཨོན་ལའིན་གྱི་རིན་བསྡུར་འདི་ཨ་ནཱ་འབདཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་མི་སེར་སོ་ནམ་པ་འདི་ཚུ་གིས་ཏེ་ད་འགྱོ་མི་སྐབས་སུ་ལུ་ཏེ་དུས་ཐོག་ལས་ར་ཏེ་དང་པ་ར་Member Management System གི་ནང་ལུ་ཁོང་ར་གི་ཐོ་བཀོད་ཅིག་བཟོ་དགོ་ལགས། ཐོ་བཀོད་ཅིག་བཟོ་བའི་གི་སྐབས་སུ་ལུ་ཁོང་ར་ལུ་ཏེ་ང་བཅས་ར་ད་བེངཀ་འདི་ཚུ་ནང་ལུ་འགྱོ་བའི་སྐབས་སུ་ལུ་ལགས། ཨེ་ཀའུནཊ་ནམ་བར་ཟེར་སྨོ་ལགས། ཨིང་སྐད་ནང་འབད་བ་ཅིན་ཨེ་ཀའུནཊ་ནམ་བར་ཅིག་ཕུལ་ནི་འདུག་ལགས། ཨ་ནི་ཅོག་ར་འཐདཔ་སྦེ་ཏེ་ཁོང་ར་ང་བཅས་ར་མི་སེར་སོ་ནམ་པ་འདི་ཚུ་ལས་ཐོ་བཀོད་རྐྱབ་པའི་སྐབས་སུ་ལུ་ཏེ་ཨེ་ཀའུནཊ་ནམ་བར་ཅིག་ཕུལ་བཏང་ནི་ཡོད་པས་ལགས། ད་དེ་ལས་ཅོག་ར་འཐདཔ་སྦེ་ང་བཅས་ར་གི་ད་ཚོང་ཉོ་མི་འདི་ཚུ་ལགས་ཏེ་ད་བ་ཡར་ཟེར་ཞུ་མི་ཨིན་གྱི་ནང་ལུ་ཏེ་ཁོང་ཡང་འདི་ནང་ཐོ་བཀོད་རྐྱབ་ཞིནམ་ད་སྦེ་ཁོང་གི་ཨེ་ཀའུནཊ་ཅིག་ཁོང་ལུ་སྤྲོད་པས་ལགས་ང་བཅས་ལགས། ཨ་ནི་ཨེ་ཀའུནཊ་ཟེར་ད་ལྟོ་ང་ཨིན་གྱི་ནང་ཞུ་མི་འདི་འདི་ཚུ་ནང་ལས་ཕར་ཏེ་མི་སེར་ཅིག་འདི་ལག་ལེན་འཐབ་བཏུབ་ཟེར་ཞུ་ནི་ཨིན་ལགས་ཁོང་ར་གིས་ལགས། ད་ཏེ་ང་བཅས་ར་གི་ད་ཝེར་ཧའུསི་མེ་ནེཇ་མེནཊ་སིས་ཊེམ་གྱི་བཟུམ་ཅིག་ནང་འབད་བ་ཅིན་ད་མི་སེར་སོ་ནམ་པ་འདི་ཚུ་འོང་མི་སྐབས་སུ་ལུ་ཏེ་ད་ཕར་ཐོ་བཀོད་མེམ་བར་མེ་ནེཇ་མེནཊ་ཐོ་བཀོད་རྐྱབ་ཚར་ཞིནམ་ད་སྦེ་ད་ཝེར་ཧའུསི་མེ་ནེཇ་མེནཊ་ནང་ལུ་ཁོང་ར་གི་ཅ་ལ་འདི་ཕར་སྐྱེལ་བ་ཕར་འབག་འོང་མི་གི་སྐབས་སུ་ལུ་འདི་ནང་ལུ་ཕྱི་གསལ་ག་ར་རྐྱབ་ཞིནམ་ད་སྦེ་ད་དཔྱེ་སྦེ་འབད་བ་ཅིན་ད་སོ་ནམ་པ་སངས་རྒྱས་ཟེར་མི་འདི་གི་སྐྱེལ་བ་སྦོམ་ཤོས་ད་བེག་50་དེ་ཅིག་འདུག་ཟེར་སྨོ་ལགས། ཨ་ནི་50་ཟེར་མི་འདི་ཏེ་ཕར་ཕྱི་གསལ་རྐྱབ་སྦེ་50་ཡོད་པ་ཅིན་ཨ་ནི་50་འདི་ཁོང་ར་གི་རྩིས་ཁྲ་ནང་ལུ་འཛུལ་ཏེ་འོང་ཟེར་ཞུ་ནི་ཨིན་ལགས། ཏེ་ཁོང་ར་གི་རྩིས་ཁྲ་བལྟ་བའི་སྐབས་སུ་ལུ་རྩིས་ཁྲ་ནང་ལུ་བེག་50་འདི་ཁོང་ར་གིས་འཇལ་ཚུགས་ཟེར་བཏབ་ཚུགས་ཟེར་ལགས། ད་འདི་ཅོག་ར་འཐདཔ་སྦེ་དེ་ལས་ང་བཅས་ར་གི་ཉོ་མི་བཟུམ་ཅིག་འབད་བ་ཅིན་ཏེ་ཉོ་མི་འདི་ཚུ་གིས་ཁོང་གི་ཨ་ནི་རྩིས་ཁྲ་ནང་ལུ་ཁོང་ར་གིས་ཏི་རུ་བཙུགས་དགོ་ལགས་འདི་ནང་ལུ་ལགས། ཏེ་ཁོང་གིས་རྩིས་ཁྲ་ནང་ཏི་རུ་བཙུགས་པའི་སྒང་ལས་ཁོང་ར་གིས་བལྟ་ཚུགས་ལགས། ཁོང་ར་གི་ཨེ་ཀའུནཊ་བེ་ལེནསི་ཁོང་ར་གིས་ཅེཀ་རྐྱབ་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བའི་སྒང་ལས་དེ་ལས་ང་བཅས་ར་གི་འདི་ནང་ལུ་FCB་ཁ་ཐུག་ལས་འདི་ཏེ་ད་ཨོར་ཌར་མེ་ནེཇ་མེནཊ་སིས་ཊེམ་ནང་ལུ་ཏེ་མི་སངས་རྒྱས་ཟེར་མི་འདི་གི་སྐྱེལ་བ་ཀེ་ཇི་སྐྱེལ་བ་བེག་50་ཟེར་མི་འདི་ཏེ་ཨེམ་ཅིག་འདི་ཅིག་འདུག་ཟེར་འབད་བའི་སྒང་ལས་ཏེ་དེ་ལས་ཁོང་ར་རྒྱ་གར་འདི་ཚུ་གིས་ང་བཅས་ར་གི་ཉོ་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་གོང་ཚད་རྐྱབ་ནི་ཨིན་ལགས། ཏེ་གོང་ཚད་རྐྱབ་ད་ལུ་རྐྱབ་པའི་སྐབས་སུ་ལུ་འདི་ནང་ལུ་ཏེ་གྷན་ཊ་1་གི་དུས་ཚོད་བྱིན་ནི་ཡོད་པས་ལགས་ང་བཅས་ལགས། ཏེ་གྷན་ཊ་1་གི་དུས་ཚོད་ཀྱི་ནང་འཁོད་ལུ་ཏེ་ད་ནང་ལུ་གོང་ག་གིས་མངམ་མཐོ་མི་འདི་གི་ཏེ་ད་ཁ་ཐུག་ལུ་ཏེ་ང་བཅས་ཀྱིས་ད་རིན་བསྡུར་འདི་ཁོང་ལུ་སྦེ་སྤྲོད་པས་ལགས་ང་བཅས་ཀྱིས་ལགས། ཏེ་སྤྲོདཔ་ད་ལུ་སྐར་ཆ་1་གི་ནང་འཁོད་ལུ་ང་བཅས་ཀྱི་བིལ་ཁོ་ར་གི་རང་བཞིན་གྱིས་འཐོན་མི་མ་གཏོགས་ད་སོ་ནམ་པ་གི་སྔོན་མ་གི་ནང་ལུ་འདི་ནང་ལུ་སྐྱེལ་བ་ཁོང་ར་གི་རྩིས་ཁྲ་ནང་ལུ་སྐྱེལ་བ་ཡོད་མི་འདི་འཐོན་ཞིནམ་ད་སྦེ་ཏེ་ད་ཁོང་ར་རྒྱ་གར་འདི་ཚུ་གི་ད་ཉོ་མི་འདི་ཚུ་གི་ཁོང་ར་གི་རྩིས་ཁྲ་ནང་ལུ་འཛུལ་ཏེ་འོང་ཟེར་ཞུ་ནི་སྦེ་ལགས། ཏེ་རྩིས་ཁྲ་རྒྱ་གར་ཁོང་ར་ཉོ་མི་འདི་ཚུ་གི་རྩིས་ཁྲ་གི་ནང་ལས་སྦེ་ཏེ་འདི་ནང་ལས་ཏི་རུ་འཐོན་ཞིནམ་ད་སྦེ་ཏེ་ཁོང་ར་གི་ང་བཅས་ར་གི་སོ་ནམ་པ་འདི་ཚུ་གི་ཏེ་རྩིས་ཁྲ་ནང་ལུ་ཏེ་ཏི་རུ་འདི་འཛུལ་ཏེ་འོང་ཟེར་ལགས། ཏེ་ཨ་ནི་ཚོང་འབྲེལ་ཏེ་སྐར་ཆ་1་ནང་ལུ་མཇུག་བསྡུ་བ་ཅིན་དེ་ལས་ཁོང་ར་གིས་འཇལ་ཚུགས་ལགས་འདི་ནང་ལུ་ལགས། ཏེ་སོ་ནམ་པ་ཁོང་ར་འདི་ཚུ་གི་དུས་ཚོད་ལས་ར་ཏེ་ད་འགྱོ་ཞིནམ་ད་སྦེ་ཁོང་ར་རྩིས་ཁྲ་ནང་ལས་ཏི་རུ་ཁོང་ར་གིས་བཏོན་འབག་ཚུགས་ཟེར་ལགས། ཨ་ནི་སྦེ་ཨིན་ལགས། ངོ་མ་འདི། དེ་ལས་ཅོག་ར་འཐདཔ་སྦེ་ང་བཅས་ར་གི་ཏེ་ད་བ་ཡརསི་འདི་ཚུ་གིས་ཁོང་ར་གི་རྩིས་ཁྲ་ནང་ལུ་བལྟ་ཞིནམ་ད་སྦེ་ཏེ་ཁོ་ལུ་སྐྱེལ་བ་ག་དེམ་ཅིག་ཁོ་གིས་ཉོ་ཚུགས་ནུག་ག་ཨ་ནི་བལྟ་ཞིནམ་ད་སྦེ་འདི་ཁོ་ར་གི་ཏེ་ཝེར་ཧའུསི་མེ་ནེཇ་མེནཊ་སིས་ཊེམ་ནང་ལུ་ཕར་མཛོད་ཁང་ནང་འགྱོ་ཞིནམ་ད་སྦེ་འདི་བཏོན་འབག་ཚུགས་ཟེར་ཞུ་ནི་སྦེ་ལགས། ལགས་ལགས། དེ་ལས་རིམ་པ་འདི་ཨ་ནེམ་ཅིག་གིས་མཇུག་བསྡུཝ་མས་སྨོ་ལགས། ཨིན་ལགས། དེ་ལས་གཅིག་འདི་ཧེ་མ་བཟུམ་ཅིག་འབད་བ་ཅིན་རིན་བསྡུར་ནང་ལུ་བཅའ་མར་གཏོགས་སྦེ་སྦེ་ཏི་རུ་སྤྲོད་ལེན་གྱི་འདི་ཚུ་ནང་ལུ་གནམ་མེད་ས་མེད་དུས་ཡུན་འགོར་བས་ཟེར། ད་རེས་ཡོངས་འབྲེལ་གྱི་ཐོག་ལས་འདི་བཟུམ་མའི་གི་རིན་བསྡུར་འབད་ནི་གི་ཞབས་ཏོག་འགོ་བཙུགས་མི་ལས་བརྟེན་ཏེ་གིས་སྦེ་ཏི་རུ་འདི་ཚུ་འཐུས་སྤྲོད་ལེན་གྱི་རིམ་པ་ནང་ལུ་ཡང་ཁེ་ཕན་ཅིག་ག་ཅི་འབྱུང་ཚུགས་ག་ཟེར་ལགས། མ་གཞི་ནཱ་ལས་དུས་ཚོད་ལས་ཐོབ་ཚུགས་པའི་གི་ལོ་རྒྱུས་ལེ་ཤ་ར་གསུངས་གནང་སྟེ། འདི་ཚུ་ནང་ཡང་ཁེ་ཕན་ཅིག་ཐེབས་འོང་ཚུགས་ག་ཟེར་ལགས། ལགས། མ་པ་ད་ང་བཅས་ར་གི་ཨ་རྟག་ར་གི་འབད་མི་གི་ང་བཅས་ར་གི་ཏེ་ཨོག་ཤཱན་ཏེ་རིན་བསྡུར་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་དྲོ་པ་བ་ཛ་9 དང་སྐར་མ་30་ལས་འགོ་བཙུགས་མི་འདི་གིས་མི་སེར་སོ་ནམ་པ་འདི་ཚུ་གིས་ག་ར་གིས་ཁོང་གི་ཁ་ཐུག་ལས་ཏེ་ད་བེག་10 100 50་ཨ་ནི་འབག་མི་ཚུ་ག་ར་ང་བཅས་ཕར་ལྷོདཔ་ཅིག་ར་མར་ས་གོ་ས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 ྦེ་བཀྲམ་བཞག་དགོ་པས་ལགས། ཏེ་བཀྲམ་བཞག་པའི་སྒང་ལས་ཏེ་ཨ་ནི་རེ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 ་ཁོང་ར་གི་མི་སེར་རེ་རེ་གིས་རེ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 ་སྦེ་སྐྱེལ་བ་འདི་ཚུ་ག་ར་ང་བཅས་ཀྱིས་འདི་ནང་ལུ་རིན་བསྡུར་འཐབ་འགོ་འདྲེན་འཐབ་ལག་ལེན་འགོ་འདྲེན་འཐབ་དགོཔ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ཅི་ཞུ་དོ་བཟུམ་སྦེ་དྲོ་པ་བ་ཛ་9 དང་སྐར་མ་30་ལས་འགོ་བཙུགས་མི་འདི་གིས་ཕྱི་རུ་བ་ཛ་ད་2 དང་3 ཚུན་ཚོད་ཏེ་རིན་བསྡུར་ནང་ར་འགོར་འོང་མས་ལགས། དེ་ལས་འདི་གི་ཤུལ་ལས་རྐྱངམ་ཅིག་ཏེ་ང་བཅས་ཀྱིས་འདི་ནང་ལུ་སྐྱེལ་བ་འདི་ཚུ་རེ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 ་བཞིན་དུ་སྦེ་ཀེ་ཇི་འཇལ་ཞིནམ་ད་སྦེ་ཀེ་ཇི་འཇལ་ཞིནམ་ད་སྦེ་དེ་ལས་བིལ་འདི་ཚུ་ཨ་ནི་སྦེ་བཟོ་ཚུགས་པས་ལགས། ཨ་ནི་འབདཝ་ད་ཨ་ནི་ནང་ལུ་ཀེ་ཇི་རེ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 ་བཞིན་དུ་འཇལ་སྦེ་འབད་བའི་སྐབས་སུ་ལུ་དེ་ལས་འབད་ཞིནམ་ད་སྦེ་དེ་ལས་བིལ་འདི་ཚུ་བཟོ་བའི་སྐབས་སུ་ལུ་སིསི་ཊེམ་ནང་ལུ་བཙུགས་དགོ་པས་ལགས། ཕར་ཀམ་པིའུ་ཊར་ནང་ལུ་བཙུགས་ཞིནམ་ད་སྦེ་དེ་ལས་བིལ་བཏོན་དགོ་པས་ལགས། ཨ་ནི་འབདཝ་ད་ལུ་འདི་ནང་ལུ་དུས་ཚོད་གནམ་མེད་ས་མེད་འགོརཝ་མས་ཟེར་ལགས། ཏེ་གནམ་མེད་ས་མེད་ཨ་ཙི་ནཱ་ཏེ་ད་ང་བཅས་ར་ད་མར་ཡོད་མི་ད་ང་བཅས་ར་གི་ལས་བྱེདཔ་འདི་ཚུ་ཡང་གནམ་མེད་ས་མེད་ནཱ་སྡོདཔ་མས་ལགས། འདི་ནང་ལུ་ལགས་རྩིས་ཁྲ་ཏེ་ཨ་ནི་འབད་བའི་སྒང་ལས་ཐེངས་ཐེངས་ཏེ་ད་གནམ་མེད་ས་མེད་མར་ཏེ་ད་རེས་བཟུམ་ཅིག་འབད་བ་ཅིན་ལེ་ཤ་ཅིག་ར་ལྷོད་ནི་ཡོད་པས་མར་ལུ་ལགས། སྐྱེལ་བ་འདི་ཚུ་ཡང་ལགས་གནམ་མེད་ས་མེད་འོང་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དུས་ཚོད་གནམ་མེད་ས་མེད་འགོར་འོང་མས། ཨ་ནི་བཟོཝ་ད་ལུ་ཨ་ནི་འགོར་བའི་སྒང་ལས་ཏེ་མར་ལུ་བིལ་ཚར་ཡི་ཏེ་ད་བཟོ་མ་ཚུགས་པའི་སྒང་ལས་ཏེ་ངོ་མ་འདི་ར་མི་སེར་ཨིན་རུང་ཏེ་པེ་མེནཊ་རྐྱབ་པའི་སྐབས་སུ་ལུ་བིལ་བལྟ་དགོ་པས་ལགས། ལགས། ག་དེམ་ཅིག་ཡར་སོ་དོ་ག་བིལ་བལྟ་ཞིནམ་ད་རྐྱངམ་ཅིག་དེ་ལས་ང་བཅས་ཀྱིས་ཏི་རུ་ཕུལ་ཚུགས་པས་ལགས། ཨ་ནི་འབདཝ་ད་བིལ་བཟོ་ནི་གི་ནང་ལུ་དུས་ཚོད་གནམ་མེད་ས་མེད་འགོརཝ་མས་ཟེར་ལགས། ཏེ་བཟོ་བའི་སྒང་ལས་དེ་ལས་ཏེ་ང་བཅས་ཀྱིས་ཏེ་འདི་ནང་ལུ་དུས་ཚོད་ཁར་ལུ་ཏི་རུ་སྤྲོད་མི་ཚུགས་པས་ལགས། ཏེ་ད་བིལ་མ་བཟོ་བའི་སྒང་ལས་ལགས། ཨ་ནི་ཏེ་མི་སེར་གྱི་རེ་ཆ་འདི་ཏེ་ཀེ་བ་མར་བཙུགསཔ་ཅིག་རིན་བསྡུར་འབད་ཚརཝ་ཅིག་ཏེ་ཏི་རུ་དགོཔ་ཨིན་མས། གསུངས་ཏེ། ཏེ་འབདཝ་ད་དེ་སྦེ་དེ་སྦེ་འགྱོ་ར་མི་བཏུབ་པས་ཟེར་ལགས། ད་ང་བཅས་ར་གི་ཨོན་ལའིན་ཨོག་ཤཱན་གྱི་ཡོངས་འབྲེལ་བཟུམ་ཅིག་སྦེ་འབད་བ་ཅིན་ཏེ་སྔོན་མ་ལས་ར་གསལ་སྦེ་ཀྲིག་ཀྲི་སྦེ་ཡོད་པའི་སྒང་ལས་ཏེ་ཁོ་ར་ཨོན་ལའིན་གྱི་ཁ་ཐུག་ལས་ར་འབད་བའི་སྒང་ལས་འདི་ནང་ལུ་བིལ་འདི་ཚུ་ཏེ་སྐར་ཆ་གཅིག་ད་ཅི་ང་ཞུ་དོ་བཟུམ་སྐར་ཆ་གཅིག་ནང་ལུ་ཁོ་ར་གིས་ར་ཐོན་མི་སྒང་ལས་ཏེ་དུས་ཐོག་ལས་ར་ཐད་ཀར་ང་བཅས་ར་གི་མར་མི་སེར་འདི་ཚུ་ལུ་ཏི་རུ་ཡང་དུས་ཐོག་ལས་སྤྲོད་ཚུགས་པས་པ་ལགས། ཏེ་ཨ་ནི་སྦེ་ཡོད་ཟེར་ལགས། ཏེ་ད་ཏེ་མ་པ་ཏེ་ཏི་རུ་སྤྲོད་ཚུགས་པས་ཟེརཝ་ད་དོ་རུང་ད་གོ་བ་དོ་རུང་ཨ་ཙི་ཙི་མ་རུང་ཅིག་སྦེ་འགྱོ་ནི་བཟུམ་ཅིག་འདུག་ལགས། ཏེ་ད་རེས་ཏེ་ད་ནཱ་ལས་ང་བཅས་ཀྱིས་ཏེ་ད་ཏི་རུ་དེ་སྦེ་ཨོན་ལའིན་གྱི་ནང་ལུ་ཞབས་ཏོག་ལེན་མི་འདི་ཚུ་ག་ར་ལུ་ཏི་རུ་ཐད་ཀར་དུ་སྤྲོད་ཚུགསཔ་འདྲས་མནོ། ལགས། བིལ་ཐོབ་ཅིག་སྤྲོད་ཚུགསཔ་འདྲས་མནོ་སྟེ། ཏེ་ད་རེས་ཏེ་ཨ་ཙི་ཙི་ཏེ་ད་ཨ་ནི་གསལ་ཏེ་ར་ཞུ་དགོ་པས་ལེགས་ཤོམ་སྦེ་ར་ལགས། ལགས། ཏེ་མི་སེར་གྱིས་དོ་རུང་གོ་བ་བརྡ་ལུ་འགྱོ་ནི་བཟུམ་ཅིག་འདུག་ལགས། ད་མ་པ་མང་ཆེ་ཤོས་ཅིག་ང་བཅས་ར་གིས་ཏེ་ཨོན་ལའིན་ནང་ཞབས་ཏོག་ལེན་མི་ཚུ་ལུ་ཏེ་ཐད་ཀར་དུ་ང་བཅས་ཀྱིས་འདི་མ་པ་སྤྲོད་ནི་གི་ཐད་ཁར་ལྷོདཔ་ད་ལུ་ཏེ་ཁོང་ཚུ་ལུ་སྤྲོད་ནི་གི་དེ་སྦེ་ར་ཨིན་ལགས་ང་བཅས་ཀྱིས་ལགས། དེ་འབདཝ་ད་ལུ་ད་ཁྲེ་ཁྲེ་ཏེ་ད་རེས་ཐད་ཀར་དུ་ཞུ་དགོ་པས། ད་མར་ལས་ཀེ་བ་རྣོ་རྣོ་ཅིག་འོང་མི་སྒང་ལས་མར་རྒྱ་གར་འདི་ཚུ་གིས་ཁོང་དུས་ཐོག་ལས་ཏི་རུ་སྤྲོད་མི་ཚུགས་མས་ང་བཅས་ལུ་ལགས། ཏེ་མ་ཚུགས་པའི་སྒང་ལས་ཏེ་ད་ཕར་མི་སེར་འདི་ཚུ་ལུ་སྤྲོདཔ་ད་ལུ་ཡང་ཏེ་ཏི་རུ་མེད་པའི་སྒང་ལས་ཕར་སྤྲོདཔ་ད་ལུ་ལཱ་ཁག་བཏངམ་མས་ལགས། ཏེ་ང་བཅས་ར་ཨེབ་སི་ད་ལྟོ་ཚུན་ཚོད་འདི་ང་བཅས་ར་ནཱ་ཨེབ་སི་ནང་ཡོད་མི་གི་ཏེ་མ་དངུལ་ནང་ལས་སྦེ་འབད་ཞིནམ་ད་སྦེ་ང་བཅས་ཀྱིས་ཆ་རོགས་ག་དེ་དྲག་དྲག་འབད་ཚུགས་ཅིག་འབད་དོ་ལགས། ད་ད་རེས་ཨེམ་ཅིག་ཁར་དུས་ཚོད་ཨེམ་ཅིག་ཁར་ལུ་འདི་གནམ་མེད་ས་མེད་ནཱ་དོགཔ་མས་ཟེར་ཞུ་དོ་སྦེ་ལགས། ད་ཨ་ནི་འབད་བའི་སྒང་ལས་ཏེ་རྒྱ་གར་འདི་ཚུ་གིས་ཁོང་ར་གི་ཏེ་ཨིང་སྐད་ནང་འབད་བ་ཅིན་བ་ཡིང་ཀེ་པེ་སི་ཊི་ཟེར་ཞུཝ་མས་པ་ལགས། ཏེ་པར་ཅེསི་ཀེ་པེ་སི་ཊི་ལགས། ཨ་ནི་ཚུ་ཡང་ཏེ་གནམ་མེད་ས་མེད་མེད་པའི་སྒང་ལས་ཏེ་ཨིན་ཅི་མིན་ཅི་ད་ཁོང་ལུ་ར་སྤྲོད་ར་སྤྲོད་དགོ་པས། ཐབས་ར་མིན་ནུག་ལགས། ཨ་ནི་འབདཝ་ད་ཁོང་གིས་ཡང་ཏེ་དུས་ཚོད་ཁར་ལུ་ཏི་རུ་འབག་འོང་མི་ཚུགས་པས་ལགས། ཏེ་འབག་མ་ཚུགསཔ་ད་ལུ་ང་བཅས་མི་སེར་ལུ་དུས་ཐོག་ལུ་སྤྲོད་མི་ཚུགས་པས་ལགས། ཨ་ནི་འབདཝ་ད་དུས་ཚོད་ཨ་ཙི་འགོར་ར་འགོརཝ་མས་ཟེར་ལགས། ཏེ་ཨ་ནི་ཅིག་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཡོངས་འབྲེལ་གྱི་ཐོག་ལས་འབདཝ་ད་ད་ཅི་མཉམ་འབྲེལ་སྦེ་ལས་སྡེ་གཉིས་གསུམ་ཅིག་གཅིག་ཁར་ཡོད་པའི་གི་ལོ་རྒྱུས་གསུངས་གནང་སྟེ། ཨ་ནི་འབདཝ་ད་མཉམ་འབྲེལ་འབད་མི་ལས་སྡེ་ལེ་ཤ་ཡོད་པ་ཅིན་ད་རུང་འདི་ཚུ་དང་ང་བཅས་འབྲེལ་བ་འཐབ་མི་དགོ་ག་ཟེར་མི་ཚུ་གི་དོགས་པ་ཆགས་ནི་མས་ལགས། ནཱ་གི་ཡིག་ཚང་གཉིས་གསུམ་ཅིག་གི་མིང་བཏོན་ཏེ་གིས་སྦེ་གསུངས་གནང་སྟེ། ཨ་ནི་འབདཝ་ད་འདི་ཚུ་མཉམ་འབྲེལ་འབད་དགོ་མི་གི་རྒྱབ་ཁུངས་ཅིག་ག་ཅི་ཨིན་ན་ཟེར་ལགས། འདི་ཚུ་ཡང་ཁ་གསལ་ཧིང་སངས་ས་ཅིག་སྦེ་མཉམ་འབྲེལ་འབད་མི་གི་ལས་སྡེ་འབད་བ་ཅིན་ཨ་ནི་དང་ཨ་ནི་ཡོད་ཟེར་མི་ཅིག་ལགས། འདི་ཚུ་ག་ཅི་སྦེ་མཉམ་འབྲེལ་འབད་དགོཔ་ཡོདཔ་ཨིན་ན་ཅིག། ལགས། ཏེ་མ་པ་ད་RSEBL ཟེར་ཏེ་Royal Security Exchange of Bhutan ཟེར་ལགས། ཏེ་ད་ཁོང་གིས་རུང་འདི་ནང་ལུ་ཏེ་ཅིག་ཁོང་གི་ཁ་ཐུག་ལས་སྦེ་ཏེ་ངོ་མ་འདི་ར་ཁོང་གི་ཁ་ཐུག་ལས་སྦེ་འདི་འོང་འོང་ཟེར་ཞུ་དོ་སྦེ་ལགས། ཡོངས་འབྲེལ་གྱི་ཐོག་ལས་ཨོག་ཤཱན་འབད་གེ་ཟེར་སླབ་མི་འདི་ལགས། ཏེ་ཁོང་གི་ཁ་ཐུག་ལས་སྦེ་རུང་ཁོང་གི་འཆར་གཞི་ཨིན་ཟེར་ཞུ་དོ་སྦེ་ལགས། ད་འདི་ནང་ལུ་ང་བཅས་ར་གི་ད་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་བཟུམ་ཅིག་སྦེ་འབད་བ་ཅིན་ཏེ་མ་པ་ལས་ར་ད་སོ་ནམ་གྱི་འབད་བའི་འབྲེལ་བ་འཐབ་ར་འཐབ་དགོ་པས་ལགས། ཏེ་ཐབས་ར་མིན་ནུག་ལགས། ད་ང་བཅས་ཨེཕ་སི་བི་བཟུམ་ཅིག་འབད་དེ་འབད་རུང་ཏེ་འདི་ནང་ལུ་འབྲེལ་བ་སོ་ནམ་དང་གཅིག་ཁར་ཨ་རྟག་ར་འབྲེལ་བ་འཐབ་འཐབ་ས་སྡོད་འབད་ནི་འདི་གིས་ཏེ་ད་ཨ་ནི་ཏེ་ད་ལས་སྡེ་གསུམ་འདི་གཅིག་ཁར་འོང་མི་གི་ཏེ་ངོ་མ་འདི་ར་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་མི་གི་ལས་སྡེ་ཨ་ནི་ཚུ་ཡང་ཡོདཔ་ད་རིན་བསྡུར་འབདཝ་ད་འདི་ཚུ་ཏེ་འབྲེལ་བ་ཅིག་འཐབ་དགོཔ་འདྲས་མནོ་ནི་མས་པ་ལགས། འདི་ཚུ་འབྲེལ་བ་འཐབ་དགོཔ་མིན་འདུག་སྨོ་ལགས། ཏེ་མ་པ་རིན་བསྡུར་འབད་བའི་སྐབས་སུ་ལུ་འདི་ཚུ་གཅིག་ཁར་ཏེ་འབྲེལ་བ་འཐབ་མི་དགོ་ལགས། ལགས། ཏེ་འདི་ཚུ་འདི་འབྲེལ་བ་འདི་ང་བཅས་ཨེཕ་སི་བི་གི་ཁ་ཐུག་ལས་འཐབ་ནི་མ་གཏོགས་ཏེ་ཁོང་མི་སེར་གྱིས་སྦེ་ཏེ་འཐབ་དགོཔ་འདི་མེད་ཟེར་ཞུ་ནི་སྦེ་ལགས། གཙུག་སྡེ་གི་བར་ན་གི་མཉམ་འབྲེལ་གྱི་ལས་རིམ་ཅིག་མ་གཏོགས་མི་སྡེ་འདི་འབྲེལ་བ་འཐབ་དགོཔ་ག་ནི་ཡང་མེད་ཟེར་གསུངས་གནངམ་ཨིན་པས། ད་ཅི་ང་བཅས་ར་ལས་རིམ་དང་རིམ་པ་ག་ཅི་ར་འགོ་བཙུགས་ཏེ་གིས་སྦེ་འབད་རུང་མི་སེར་གྱི་ཁ་ཐུག་ལས་མཁྱེན་མ་ཚུགས་པའི་གི་གནས་སྟངས་ལེ་ཤ་འདི་འོང་ལགས། ཨ་ནི་འབདཝ་ད་ང་གིས་དྲི་བ་ནང་མ་ཚུད་མི་ཚུ་མི་སེར་ལུ་གསོལ་འདེབས་ག་ཅི་ར་ཞུ་ནི་ཡོད་རུང་ནཱ་གིས་མཇུག་ཅིག་གོ་སྐབས་འདི་ཕུལ་གེ། ལགས། བཀའ་དྲིན་ཆེ་ལགས། ད་ཨོན་ལའིན་གྱི་ཞབས་ཏོག་ལེན་ནི་གི་འདྲཝ་ཨིནམ་འདྲཝ་འབད་བ་ཅིན་ཏེ་ང་བཅས་ར་གི་སོ་ནམ་པ་འདི་ཚུ་ག་ར་གི་ཁ་ཐུག་ལས་ད་ཀེ་བ་མར་འབག་མིའི་སྐབས་སུ་ལུ་ཏེ་ད་ཊཱག་གཅིག་གི་ནང་ལུ་ཏེ་སྦྱིན་བདག་གཅིག་གཉིས་འདི་ཅིག་ཨིནམ་འདྲཝ་འབད་བ་ཅིན་ཏེ་ད་ང་བཅས་ཀྱིས་མར་གྱི་ལེན་ཚུགས་ནི་མས་ཟེར་ལགས། ད་འདི་ནང་ལུ་སྦྱིན་བདག་ཏེ་ལ་ལུ་ཅིག་གིས་ཊཱག་རེ་རེ་ནང་ལུ་སྦྱིན་བདག་10་ཏེ་ད་14་རེ་ཨ་ནི་སྦེ་འོང་ནི་ཡང་འདུག་ལགས། ཨ་ནི་འབད་བའི་སྒང་ལས་མར་སེལཝ་ད་ལུ་ཏེ་གནམ་མེད་ས་མེད་དུས་ཚོད་འགོར་འོང་མས་ཟེར་ལགས། ཏེ་ད་འབད་ཚུགསཔ་འདྲཝ་འབད་བ་ཅིན་སྦྱིན་བདག་གཅིག་སྦེ་ཊཱག་གཅིག་གི་ནང་ལུ་སྦྱིན་བདག་གཅིག་སྦེ་འབད་བ་ཅིན་ཏེ་ཨོན་ལའིན་གྱི་ཞབས་ཏོག་ཅིག་ང་བཅས་ཐད་ཀར་དུ་བྱིན་ཚུགས་ནི་མས་ཟེར། ཏེ་དེ་མེན་ཏེ་ད་ཁོང་སྦྱིན་བདག་ཊཱག་གཅིག་གི་ནང་ལུ་སྦྱིན་བདག་ད་འདི་ནང་ལུ་མཐོ་ཤོས་ར་ང་བཅས་ཀྱིས་ཏེ་བལྟཝ་ད་ལུ་14་དེ་ཅིག་ར་ཐོནམ་མས་ལགས། ཨ་ནི་འབད་བའི་སྒང་ལས་ཏེ་མར་ལུ་སེལཝ་ད་ལུ་གནམ་མེད་ས་མེད་དུས་ཚོད་འགོར་འོང་མས་ལགས། ཏེ་ཨ་ནི་ཅིག་ཏེ་ཁོང་ལུ་ཚུ་ལུ་ཞུ་ནི་སྦེ་ཨིན་ལགས། དེ་ལས་ཅིག་ཏེ་ད་རེས་མར་ལུ་ང་བཅས་ཀྱི་ཨོན་ལའིན་ཨོག་ཤཱན་གྱི་ཨིན་ནི་གི་འབད་བཅུག་རུང་ཨ་རྟག་གི་ཨོག་ཤཱན་ཨིན་ནི་གི་འབད་བཅུག་རུང་ཏེ་ད་མར་ལུ་པར་ཀིང་འདི་ཚུ་ཏེ་ད་མར་མེད་པར་བརྟེན་ནི་གི་སྦེ་ད་རེས་མར་ཉེ་འདབས་ནང་ང་བཅས་ར་གི་ཨོག་ཤཱན་རྐྱབ་སའི་ཉེ་འདབས་ནང་ལུ་ག་རི་གནམ་མེད་ས་མེད་སྤུངས་ཏེ་གིས་ཏེ་མར་ལུ་ཊེ་ཕིག་ཇེམ་དང་ཚུ་ཡང་ཐོན་ཏེ་གིས་ཡོད་དེ་སྦེ་ཡོད་པས་ལགས། ཨ་ནི་འབདཝ་ད་ལུ་ད་རུང་མར་ཁྲོམ་སྡེ་གི་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་ང་བཅས་ལུ་ས་གོ་ཅིག་སོ་སོ་སྦེ་གནང་བཞག་སྟེ་གིས་ཡོད་པས་ལགས། ཏེ་མར་འདི་ཡང་KMT པྲེསི་ཟེར་ཞུཝ་མས་ལགས། KMT པྲེསི་གི་འོག་ལས་ཕར་ང་བཅས་ཀྱིས་ཏེ་ད་འདི་ནང་ལུ་ས་གོ་ ཨེ་ཀར་གཅིག་དེ་ཅིག་གནང་བཞག་སྟེ་གི་ཡོད་ལགས། ཏེ་ད་ཨ་ནི་ཏ་རིག་1 ལས་འགོ་བཙུགས་ཏེ་གི་ཏེ་ད་ཊརཀ་ཡོད་རིགས་ཡོད་ཚད་ཅིག་ག་ར་རུང་ཏེ་ད་མར་ཨར་བི་པི་གི་ཁ་ཐུག་ལས་ཊེ་ཕིག་གི་ཁ་ཐུག་ལས་སྦེ་ཌའི་རེཀཊ་མར་ང་བཅས་ཏེ་མར་ཀེམ་ཊི་པི་རེསི་གི་ས་གོ་ནང་བཏང་འོང་། ཏེ་ཨ་ནི་ནང་ལུ་ཏེ་མར་བཞག་དགོ་པས་དེ་སྦེ་ཨིན་ཟེར་ཏེ་ཨ་ནི་ཅིག་ཞུ་ནི་ཨིན་ལགས། ལགས་སོ་ལགས། ད་རེ་རེ་བཞིན་དུ་སྦེ་བསྣམས་བྱོན་པ་ཅིན་ཕར་ཞབས་ཏོག་ཕུལ་ནི་ནང་ལུ་སྟབས་བདེ་ཟེར་དེ་གསུངམ་ཨིན་པས། བཀའ་དྲིན་ཆེ་ཟེར་ལགས། ང་ར་གི་ཁ་ཐུག་ལས་ཐེབས་ཞུ་དགོཔ་ག་ནི་ཡང་མེད་ལགས། ནཱ་གི་ཁ་ཐུག་གི་གོ་བརྡ་གི་ལས་རིམ་འདི་མ་བཏུབ་བཏུབ་སྦེ་ར་གསུང་གནང་ཡི། ནཱ་ཡང་གསུང་དགོཔ་བཅའ་དགོཔ་ག་ནི་ཡང་མེདཔ་འོང་ཟེར་ལགས། གཞན་ཡོད་པ་ཅིན་དུས་ཚོད་ཡོད་ལགས། གོ་སྐབས་ཕུལ་གེ། མིན་འདུག་ལགས། ལགས་ལགས། བཀའ་དྲིན་ཆེ་ལགས། དེ་འབད་བ་ཅིན་ནཱ་གི་དོན་རྐང་བཙུགས་སྦེ་ནཱ་བྱོན་པ་གིས་མ་ཚད་ད་རིས་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་བཀའ་དྲིན་ཆེ་ལགས། ད་ང་བཅས་ར་སོ་ནམ་གྱི་ལཱ་འབད་དེ་གིས་སྦེ་དེ་ཚུ་རིན་བསྡུར་ནང་ལུ་བཅའ་མར་གཏོགས་མི་ག་ར་འབད་རུང་ད་རིས་ཡོངས་འབྲེལ་གྱི་ཐོག་ལས་ཀྱི་རིམ་པ་འདི་ལོག་སྟེ་ར་འགོ་བཙུགས་མི་འདི་རོགས་ནཱ་འབྲེལ་ཡོད་ཀྱི་འགོ་དཔོན་ལུང་ཕྱོགས་མདོ་ཆེན་ནཱ་བྱོན་ཏེ་གིས་སྦེ་ར་མ་བཏུབ་བཏུབ་སྦེ་གསལ་གནང་ཡི། དེ་གིས་ག་ར་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཝེ་ཝེ་ཝེ། ཇོཤ་ཇོཤ་ཁོ་རེ། ཇོཤ་ཇོཤ། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་གདོང་བཀོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་ཅི་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གི་ནང་ཁོག་པ་ནད་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེ་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཅིག་ད་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ག་མནོ་སྟེ་སྦེ་ནཱ་ཐེ་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཅིག་ཚུ་ཡང་མེ་ཐག་གིས་སྦོ་ལོགས་འཇའ་སྟེ་ར་འཕྱར་ཏེ་མས། ཏེ་དར་ཅིག་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆེ་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། ཝའི། ཁྱོད་ག་ཅི་འབད་ནི་གི་རྩིས་བཞག་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་ལམ་ནང་ལུ་མི་རྩ་གི་ཆོད་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གིས་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གིས་བལྟ་མི་དགོ་པོ། དོན་ཚུ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་མོ་ཏེ། ཤིང་ཡར་མགུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་མི་དེ་ཝའི། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་ནུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ནཱ་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། དབང་འདུས་ཕོ་བྲང་རྫོང་ཁག་ཀ་བཞི་རྒེད་འོག་ཀ་བཞི་གཡུས་ཚན་ལས་སྐྱེས་ལོ་42་ཁྲག་དེ་བི་པོ་ཟི་ཊིབ་འབད་མི་ངོམ་གཡུ་སྒྲོན་འདི་སྤྱི་ལོ་2021 སྤྱི་ཟླ་ལྔ་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21 ལས་60 གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་ ཁ་ཐོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་ཁ་ཐོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17448619 དང་ཡང་ན་ 17355659 ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, I'm Choni Zukselden with the news in English. In the headlines. Her Majesty Queen Mother Dorji Wangmo Wangchuck concludes trips to Mongar, Lhuentse and Trashigang. Government announces business operation timing for various businesses. And cardamom growers in the country benefit from high price for the spice this season. Her Majesty Queen Mother Dorji Wangmo Wangchuck has concluded her visit to Trashigang, which is a part of her royal tour to the east. Her Majesty is on a two-week visit and has so far traveled to Mongar, Lhuentse and Trashigang, where she met with community members, students and officials. On Monday, Her Majesty Queen Mother Dorji Wangmo Wangchuck visited Ney village and checked the progress of several projects initiated by the Tarayana Foundation. The projects are aimed at elevating the income of the local residents. ཁྱིམ་ནང་སྡོད་མི་ཚུ་ལུ་ཨ་ཙི་ཅིག་མ་ལམ་ལུ་བརྟེན་ཏེ་གིས་སྦེ། Our old home didn't have enough space. My wife and I stayed in her parents' place, so it was crowded. But then we got help in terms of money and equipment from Her Majesty through the Tarayana Foundation, and we were able to build our own house. We are very grateful. འདི་ཚུ་གནང་སྟེ་ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། And today, Her Majesty visited Lumang Gewog in Trashigang and inaugurated the Lumang Seed Bank. It is a seed nursery which will provide seeds to the farmers and help promote organic farming. Towards the afternoon, Her Majesty the Queen Mother met and interacted with the public and granted Soera and Tokha. We couldn't afford to construct a house. We are poor and we also have a lot of children to feed. But then Her Majesty promised to construct the house for us. So we are very happy. Despite my efforts, I have not been able to construct a house. I also have small kids to look after. But I am very grateful that Her Majesty is going to help me with my house construction. So far, the Tarayana Foundation has helped construct and provide nearly 3,000 houses to the poor in the country. Later in the evening, Her Majesty departed for Pemagatshel. During her visit, Her Majesty has visited several schools and institutes and interacted with the Tarayana Club members. Currently, more than 100 Tarayana clubs have been instituted in schools across the country with around 6,000 student members. Her Majesty is the founding president of the Tarayana Foundation. For Sonam Dargay in Trashigang, this is Sangay Chezom for BBS News. The National Assembly has accepted all amendments made by the National Council on the Biological Corridor 9 Bill of Bhutan 2023. The National Council earlier this week repealed a few sections, including the prohibition and offense and penalties from the bill. The bill was sent for redeliberation to the National Assembly, and the House adopted the bill today, with all 41 members voting in favor of it. The bill will now be submitted to His Majesty the King for royal assent. The Biological Corridor 9 connects Sakteng Wildlife Sanctuary and Bumdeling Wildlife Sanctuary. The Ministry of Industry, Commerce and Employment has announced operating hours for different businesses, which allows all businesses to operate at least till midnight. According to the ministry, the change will bring about a positive impact on the country's economy, especially for small-scale businesses. It is also expected to provide flexibility and convenience to customers. The ministry announced this decision through a notification on Tuesday, which states that the extended time is to be followed uniformly throughout the country. Places of entertainment, which include karaoke, discotheque, live music, snooker houses, and restaurants, can operate their businesses on all days of the week. These places of entertainment, except for restaurants, can operate till 3 a.m. All other businesses can operate till midnight. Businesses that are allowed to serve alcoholic beverages are not allowed to serve liquor items before 1 p.m. The notification also states that fuel retail outlet services will be provided 24/7, and 24/7 convenience stores can continue as usual. The ministry says that there was no official closing time for businesses. This had caused confusion and disagreement among business owners and law enforcement agencies. According to the ministry, the notification is to provide clarity to enforcement of business rules. The ministry says that the extension was provided on request of several business owners whose sustainability had been affected compared to the previous years. BBS talked to a few people who said the extension would definitely benefit the public. In times of emergencies, the 24/7 fuel services would be beneficial for us. Usually, when we come at night, we don't get fuel. Now, it will be convenient. This will benefit people who travel via buses because sometimes they reach after the hotels close. They can now stop worrying about getting a hotel to stay for the night. I believe this extension will benefit everyone. Similarly, some business owners said that the extended timing would help boost their business. Our karaoke is open twice or thrice in a week. When we have to close by midnight, the customers have to leave at the peak of their interest hour. I think that the extended time up till 3 a.m. would help us retain our customers. The previous closing time was problematic for us, especially because police came around and forced us to close. Now, with the extension of the business timing, we are happy because this will help us business operators regarding our sustainability. The notification also says that Dzongkhag and Thromde authorities can extend the business hours on special occasions through a written notification. With camera person Namgay Wangchuk, Tashi Yangden, BBS News. The pedestrian terminal is one of the busiest places in Phuentsholing town. With several people passing through the station every day, it has also become one of the many main places for taxi drivers to get passengers. However, the lack of a nearby designated taxi parking has made it inconvenient for both passengers and cab drivers. Hundreds of people enter and exit the terminal every day, and on the road next to it is a line of taxis. Some have come to drop off passengers at the terminal, while some are in search of customers. Without a proper parking place, most taxis stop by the side of the road. But this is not allowed as it disrupts the smooth flow of traffic. While it is only inconvenient for the passengers, cabbies claim they pay a much heftier price. They say they are often fined by the traffic police if they stop on the roadside. But they take the risk because not doing so means losing business. མི་ཏེ་མ་འགྱོ་འབདཝ་ད་ཏེ་ཁྲེ་ཁྲེ་སྐབས་ཅ་ལ་འདི་ཚུ་མེན་སྨོ་ལགས། ཅ་ལ་འདྲ་མི་འདྲ་འདི་ཚུ་མེན། ཏེ་ཨ་ནི་ཅ་ལ་བཏོན་ཨ་ནི་འདི་འབདཝ་ད། When we go to drop passengers at the terminal, sometimes they have many baggage, and we don't get enough time to even take out the baggage. Traffic police won't allow us to stop even for a while. If authorities could designate a proper space for us, it would be very convenient. མར་ལས་ག་རི་གཉིས་གསུམ་ཅིག་གི་ཤོམ་ཅིག་སྦེ་ལགས། པིག་ཅིག་དང་ཌོབ་ཅིག་འབད་ནི་གི་ཡོད་ཐབས་ཅིག་ཡོད་པ་ཅིན་ཟེར་ལགས། ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས་མེན་ན། ཨ་ནི་ཨ་ཙི་རེ་ག་རི་རེ་རེ་གཉིས་གཉིས་འདི་བཞག་ཅི་རུང་ཨ་ནཱ་ལུ་བཏུབ་པས་ལགས། We are having a lot of issues as we do not have a designated parking near the terminal. It would be convenient if there were a few parking spaces for us. Bhutanese go across the border for shopping and they come back with a lot of baggage. ཅ་ལ་འབག་མ་ཚུགས་པར་ཨ་ནི་དེ་མས་ལགས། ཅིག་འབད་ན་ནི་ཊེ་ཕིག་པོ་ལིསི་གིས་ལགས་ཨ་ཙི་ཅིག་ཨ་ནི་གི་ཁྱད་པར་འགྱོཝ་མས་ལགས། ཏེ་ཁོང་ལ་ལུ་ངོ་ཤེས་མི་འདི་ནི་ཡུན་རིངམོ་སྦེ་སྡོད་བཅུག། ཏེ་ང་བཅས་ངོ་མ་ཤེས་ནི་འདི་གསརཔ་སྦེ་སྡོད་འབད་རུང་། Some police allow the vehicles to stop for a longer time when they know the driver. This is one of the main areas for pick and drop. So if they allow us to drop for a few minutes, we can drop off and pick up passengers. ཏེ་ཅིག་ཨ་ཙི་ཅིག་5མི་ནིཊས་འབད་རུང་2མི་ནིཊས་འབད་རུང་ཨ་ནི་སྡོད་བཅུག་ཅིན་འདི་མི་འཛིན་ནི་གི་གོ་སྐབས་ཐོབ་པས་ལགས། དེ་མེན་མི་འཐོན་ས་ནང་ར་སྡོད་མ་བཅུག་སྟེ་ཁུངས་མིན་ནུག་པ་ལགས། According to the Thromde office, they were not aware of the issue. The Thromde said the parking operation and management were outsourced way before the construction of the terminal and that there aren't any plans to construct a parking area as of now. Kinley Dem for BBS News, Phuentsholing. For some time now, road users and nearby residents of Tading Gewog in Samtse are frustrated with the poor condition of the Gewog Center Road. In 2020, the Department of Surface Transport assumed ownership of the road, which serves as a crucial link in connecting Phuentsholing with Gomtu town via Tading Gewog. Despite its significance, the road remains one of the last unpaved Gewog Center roads in Samtse. The poor state of the Tading Gewog Center Road has become a concern for the community. During the monsoon, small vehicles struggle to navigate this stretch. ཡར་ཧའི་ཝེ་ལས་ནཱ་ཚུན་ཚོད་འདི་བེལེཀ་ཊོབ་ཡང་མེད། The road from the highway till here in our Gewog is not blacktopped and it is causing numerous problems. Small vehicles cannot use this stretch during the monsoon. We are also facing a lot of challenges due to the poor road condition. ཏ་དིང་གི་མི་སེར་འདི་ཚུ་ལུ་ཡང་དཀའ་ངལ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། समरको टाइममा चाहिँ अब पुरा असुविधा छ। The condition of the road becomes worse, especially during the monsoon. For now, the road is quite good as heavy vehicles of mining projects are using the road. But during monsoon, it becomes very challenging for all and especially for children. जानु आउनु एकदम असुविधा छ। Dust pollution is another pressing issue, especially during winter, affecting both the environment and the health of people residing along the stretch. Heavy vehicles cause a lot of dust here, and since we are located near the road, dust gets into our houses. Besides dirtying our clothes and food, the dust is causing flu almost throughout the year and affecting our health. Private mining companies, which rely on this route for transportation, also face challenges. The issue is not just with the unpaved GC road. Larechu Bridge along the GC road has limited load capacity. This forces the heavy vehicles to cross the river, causing delays, increasing cost, and posing safety risks. ང་བཅས་ཀྱི་ཨ་ཕ་ལུ་ཕར་མའིནསི་གི་ལཱ་འབད་མི་དང་ས་གཏེར། We have about eight mining companies here in Tading Gewog, and we have to use this route during summer. The bridge which comes in between the GC road is weak and cannot carry heavy loads. At times, we cannot cross the river, and sometimes our vehicles are severely damaged while crossing it. ད་ཡོདཔ་ཅིག་ལོ་ངོ་དྲུག་བདུན་ཅིག་ཡར་སོ་ཡི་ལགས། The Tading Gewog administration has held numerous discussions with the Department of Surface Transport, emphasizing the urgency to improve the road's condition. ད་ཡར་འདི་འབད་མ་ཚུགས་རུང་ར་ཌོར་གྱི་ད་རྒེད་འོག་གི། We have written numerous times to the Department of Surface Transport regarding the matter. We have also requested the office to at least help in blacktopping the 2-kilometer Gewog Center Road, rather than blacktopping the entire stretch till Gomtu. The office in return said that they don't have enough budget, and that is how the GC road has remained unpaved till now. མ་དངུལ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་དེ་སྦེ་ར་ད་ལྟོ་ཚུན་ཚོད་ལུས་སོ་ཡི་ལགས། Officials from the Department of Surface Transport have identified a budget to carry out maintenance works and lay a base course on the entire Phuentsholing-Gomtu internal road, which includes the Tading Gewog Center Road. While a budget proposal was recently submitted to the Infrastructure and Transport Ministry, it was not approved due to financial constraints. The office intends to resubmit the budget proposal in the upcoming year. The Tading Gewog Center Road, constructed in 2014, plays a critical role as a lifeline for over 600 households across three gewogs within the gewog. For Pasang Dorji in Samtse, Karma Samten Wangda, BBS News. It has been a rewarding season for cardamom growers in most parts of the country. In Pemagatshel, the increase in both demand and price for the spice this time has left farmers encouraged to continue growing the crop. Some of the cardamom growers in the district say they are already looking forward to planting more cardamom saplings on their fallow lands hereafter. Around 2,000 households in the district cultivate cardamom as a cash crop. Cardamom growers of Labar village at Khar Gewog are reaping the benefits of their hard work. Cardamom, known for its distinctive aroma and taste, has always been a valuable spice in the market. And in recent years, its demand has soared, leading to a significant rise in prices. This time, they are able to fetch between 800 to 900 ngultrum per kilogram from their doorstep. It is an increase of more than 300 ngultrum compared to the past years. So farmers of Labar, like the rest of the farmers growing the spice in other parts of the country, are overjoyed with the earnings from the crop this season. Around 30 households in the village grow the spice. This year I planted an additional 800 to 900 saplings, and I am planning to cultivate more in the coming years. I also started growing cardamom, drawing inspiration from those who are making good income from the sale of the spice. I have heard that the price of cardamom will keep increasing, so I plan to continue growing the spice in the future. In the past, we didn't earn much growing cash crops. Today, although we're growing old, we're still looking forward to work as we know that cardamom is a good source of income. Growing the spice requires patience and effort. Nonetheless, the returns from the sale of the crop has attracted more farmers in Khar to venture into cardamom cultivation since it was first introduced in the Gewog in 2010. Today, more than 200 households in the Gewog cultivate the spice. And many farmers are now utilizing their fallow lands, turning them into fertile grounds for cultivating cardamom. The favorable climatic conditions in Pemagatshel make it an ideal location for growing this prized spice. It is always better to cultivate cardamom instead of leaving the lands fallow. So I am cultivating the spice in the land that has been left uncultivated for many years. We have plans to cultivate even more in our fallow land. We can work as we have this culture of helping each other with farm works. The agriculture sector and the Gewog administration have also supported the farmers by supplying saplings to boost cultivation in the past years. Most of the cardamom farmers in the district earn up to over 100,000 ngultrum every season from selling the spice. For Thinley Dorji in Pemagatshel, Yeshe Gyaltsuen, BBS News. Residents of the new Samdrup Choling Township in Samdrup Jongkhar still do not have reliable and clean water supply. Construction of a water treatment plant and water supply distribution network are ongoing, which would solve this issue. But works were supposed to be completed almost 5 months ago, yet the actual completion is expected to take a few more months. Residents are currently relying on a nearby stream for water supply. Of the 31 plot owners in the new Samdrup Choling Township, seven have finished constructing their houses. Two houses are under construction. Loknath Gautam constructed a single-story house last year. Since then, he has been using electric water pumps to supply water from the nearby stream and river. पानीको प्रब्लम त हामीलाई साह्रै छ सर, अहिले खोइ government. We have water problems here. Currently, the government has not provided water supply. We have arranged for water supply on our own, but it's difficult during winter as the stream dries up, and then we have to depend on the river. I spend 10,000 ngultrum to pump water here from the river. After 1 month, the stream will dry up, and we have to bring water from the river. Tenants refuse to stay in our houses when we supply water from the river. मान्दैनौँ, घरमा बस्नु मान्दैन। ए, खोलाको पानी त हामी खाँदैनौँ, बस्दैन भनिहाल्छ रेन्टमा फेरि सर हो। Like Loknath, other residents are also doing the same thing. ཁྱིམ་བཟོ་ཚར་སྦེ་ལོ་གཉིས། It has been 4 years since I started the construction of my house. We do not have a proper water supply and it is inconvenient. ཕར་ལས་རང་རང་གི་ཨ་ནི་སེ་པ་རེཊ་སྦེ། The construction of the 1.6 million litre water treatment plant and 2.5 kilometre water supply distribution network was supposed to be finished by May. It remains incomplete, and the reason has been cited as due to the pandemic and heavy rainfall. As soon as we got the work order, we could not start the work due to COVID la, sir. And another reason was, sir, during the month of June, Dimala Bridge was washed away. Nearly for 1 month, we could not transport our materials at site. This filter house was most difficult, so we could not understand the capture the drawing also, sir. So all these hindrance made us our work delay la. The Samdrup Choling Dungkhag administration says the contractor has asked for a time extension till the end of this month. The Dungkhag administration has yet to agree to it. An official from the Dungkhag says most works have been completed and only about 10 to 15% are left. The works are being carried out at a cost of about 50 million ngultrum. Meanwhile, the residents are hopeful the works will be finished before the taps in their homes run dry. For Kinley Wangchuk in Samdrup Jongkhar, this is Samten Dolkar, BBS News. And a reminder of the headlines now. Her Majesty Queen Mother Dorji Wangmo Wangchuck concludes trips to Mongar, Lhuentse and Trashigang. Government announces business operation timing for various businesses. And cardamom growers in the country benefit from high price for the spice this season. In the weather update from the National Center for Hydrology and Meteorology, the next 3 days will be partly to mostly cloudy with light rain towards the evening and night hours over isolated places. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and goodbye. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Government Technology, also called as GovTech Agency in Thimphu, invites sealed bids from the interested and eligible bidders for the supply, installation and configuration of DWDM equipment. Bidding documents can be obtained online from their website, https://tech.gov.bt, and it must be submitted within 9th of November 2023 before 3 p.m. and will be opened on the same day at 3:30 p.m. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 p.m. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Food Corporation of Bhutan Limited notifies all the farmers of the potato growing areas that, like yesteryear, auction yard in Phuentsholing shall remain closed on 23rd and 24th of October 2023 on the occasion of Dussehra Puja. The normal auction operation shall resume from 25th of October 2023. Therefore, FCBL management requests all farmers to avoid bringing your potatoes on the above cited dates. The Dzongkhag administration in Bumthang informs that the annual Tshechu of Jakar will commence from 21st till 25th of October 2023. A significant highlight of this event is the public display of the Thondrel on 25th of October. In this regard, all devotees are cordially invited to partake in and witness the grandeur of the Tshechu celebration. Miss Yuden, blood group B positive, 42 years, from Kaji village of Kaji Gewog under Wangdue Phodrang Dzongkhag, is suffering from a chronic kidney disease since May 2021 and requires a kidney transplant as an ultimate treatment. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive are requested to call 17448619 or 17355659 for kidney donation. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Nga Lu Sung Chi Tang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Nga Lu Sung Chi Tang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Pangshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Amankora Bhutan Resorts Private Limited announces vacancy for the post of one Human Resource Manager. Interested Bhutanese citizens having bachelor's degree with minimum of 3 years experiences as Human Resources Manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Government Technology, also called as GovTech Agency in Thimphu, invites sealed bids from the interested and eligible bidders for the supply, installation and configuration of DWDM equipment. Bidding documents can be obtained online from their website, https://tech.gov.bt, and it must be submitted within 9th of November 2023 before 3 p.m. and will be opened on the same day at 3:30 p.m. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 p.m. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Food Corporation of Bhutan Limited notifies all the farmers of the potato growing areas that, like yesteryear, auction yard in Phuentsholing shall remain closed on 23rd and 24th of October 2023 on the occasion of Dussehra Puja. The normal auction operation shall resume from 25th of October 2023. Therefore, FCBL management requests all farmers to avoid bringing your potatoes on the above cited dates. The Dzongkhag administration in Bumthang informs that the annual Tshechu of Jakar will commence from 21st till 25th of October 2023. A significant highlight of this event is the public display of the Thondrel on 25th of October. In this regard, all devotees are cordially invited to partake in and witness the grandeur of the Tshechu celebration. Miss Yuden, blood group B positive, 42 years, from Kaji village of Kaji Gewog under Wangdue Phodrang Dzongkhag, is suffering from a chronic kidney disease since May 2021 and requires a kidney transplant as an ultimate treatment. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive are requested to call 17448619 or 17355659 for kidney donation. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitam. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Kuzuzangpo, I'm Chuni Zuk Selden with the news in English in the headlines. Her Majesty Queen Mother Dorji Wangmo Wangchuck concludes trips to Mongar, Lhuentse and Trashigang. Government announces business operation timing for various businesses. And cardamom growers in the country benefit from high price for the spice this season. Her Majesty Queen Mother Dorji Wangmo Wangchuck has concluded her visit to Trashigang, which is a part of her royal tour to the east. Her Majesty is on a two-week visit and has so far traveled to Mongar, Lhuentse and Trashigang, where she met with community members, students and officials. On Monday, Her Majesty Queen Mother Dorji Wangmo Wangchuck visited Ney village and checked the progress of several projects initiated by the Tarayana Foundation. The projects are aimed at elevating the income of the local residents. ཁྱིམ་ནང་སྡོད་མི་ཚུ་ལུ་ཨ་ཙི་ཅིག་མ་ལམ་ལུ་བརྟེན་ཏེ་གི་སྦེ། Our old home didn't have enough space. My wife and I stayed in her parents' place, so it was crowded. But then we got help in terms of money and equipment from Her Majesty through the Tarayana Foundation, and we were able to build our own house. We are very grateful. འདི་ཚུ་གནང་སྟེ་ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ལགས། And today, Her Majesty visited Lumang Gewog in Trashigang and inaugurated the Lumang Seed Bank. It is a seed nursery which will provide seeds to the farmers and help promote organic farming. Towards the afternoon, Her Majesty the Queen Mother met and interacted with the public and granted Soeras and Tokha. We couldn't afford to construct a house. We are poor and we also have a lot of children to feed. But then Her Majesty promised to construct the house for us. So we are very happy. Despite my efforts, I have not been able to construct a house. I also have small kids to look after. But I am very grateful that Her Majesty is going to help me with my house construction. So far, the Tarayana Foundation has helped construct and provide nearly 3,000 houses to the poor in the country. Later in the evening, Her Majesty departed for Pema Gatsul. During her visit, Her Majesty has visited several schools and institutes and interacted with the Tarayana Club members. Currently, more than 100 Tarayana clubs have been instituted in schools across the country with around 6,000 student members. Her Majesty is the founding president of the Tarayana Foundation. For Sonam Dargay in Trashigang, this is Sangay Chezom for BBS News. The National Assembly has accepted all amendments made by the National Council on the Biological Corridor 9 Bill of Bhutan 2023. The National Council earlier this week repealed a few sections, including the prohibition and offense and penalties from the bill. The bill was sent for redeliberation to the National Assembly, and the House adopted the bill today, with all 41 members voting in favor of it. The bill will now be submitted to His Majesty the King for royal assent. The Biological Corridor 9 connects Sakteng Wildlife Sanctuary and Bumdeling Wildlife Sanctuary. The Ministry of Industry, Commerce and Employment has announced operating hours for different businesses, which allows all businesses to operate at least till midnight. According to the ministry, the change will bring about a positive impact on the country's economy, especially for small-scale businesses. It is also expected to provide flexibility and convenience to customers. The ministry announced this decision through a notification on Tuesday, which states that the extended time is to be followed uniformly throughout the country. Places of entertainment, which include karaoke, discotheque, live music, snooker houses, and restaurants, can operate their businesses on all days of the week. These places of entertainment, except for restaurants, can operate till 3 a.m. All other businesses can operate till midnight. Businesses that are allowed to serve alcoholic beverages are not allowed to serve liquor items before 1 p.m. The notification also states that fuel retail outlet services will be provided 24/7, and 24/7 convenience stores can continue as usual. The ministry says that there was no official closing time for businesses. This had caused confusion and disagreement among business owners and law enforcement agencies. According to the ministry, the notification is to provide clarity to enforcement of business rules. The ministry says that the extension was provided on request of several business owners whose sustainability had been affected compared to the previous years. BBS talked to a few people who said the extension would definitely benefit the public. In times of emergencies, the 24/7 fuel services would be beneficial for us. Usually, when we come at night, we don't get fuel. Now, it will be convenient. This will benefit people who travel via buses because sometimes they reach after the hotels close. They can now stop worrying about getting a hotel to stay for the night. I believe this extension will benefit everyone. Similarly, some business owners said that the extended timing would help boost their business. Our karaoke is open twice or thrice in a week. When we have to close by midnight, the customers have to leave at the peak of their interest hour. I think that the extended time up till 3 a.m. would help us retain our customers. The previous closing time was problematic for us, especially because police came around and forced us to close. Now, with the extension of the business timing, we are happy because this will help us business operators regarding our sustainability. The notification also says that Dzongkhag and Thromde authorities can extend the business hours on special occasions through a written notification. With camera person Namgay Wangchuk, Tashi Yangden, BBS News. The pedestrian terminal is one of the busiest places in Phuentsholing town. With several people passing through the station every day, it has also become one of the many main places for taxi drivers to get passengers. However, the lack of a nearby designated taxi parking has made it inconvenient for both passengers and cab drivers. Hundreds of people enter and exit the terminal every day, and on the road next to it is a line of taxis. Some have come to drop off passengers at the terminal, while some are in search of customers. Without a proper parking place, most taxis stop by the side of the road. But this is not allowed as it disrupts the smooth flow of traffic. While it is only inconvenient for the passengers, cabbies claim they pay a much heftier price. They say they are often fined by the traffic police if they stop on the roadside. But they take the risk because not doing so means losing business. མི་ཏེ་མ་འགྱོ་འབདཝ་ད་ཏེ་ཁྲེ་ཁྲེ་སྐབས་ཅ་ལ་འདི་སོང་མེན་སྨོ་ལགས། ཅ་ལ་འདྲ་མི་འདྲ་འདི་སོང་མེན། ཏེ་ཨ་ནི་ཅ་ལ་བཏོན་ཨ་ནི་འདི་འབདཝ་ད་ When we go to drop passengers at the terminal, sometimes they have many baggage, and we don't get enough time to even take out the baggage. Traffic police won't allow us to stop even for a while. If authorities could designate a proper space for us, it would be very convenient. མར་ལས་ག་རི་གཉིས་གསུམ་ཅིག་ཤོམ་ཅིག་སྦེ་ལགས། པིག་ཅིག་དང་ཌོབ་ཅིག་འབད་ནི་གི་ཡོད་ཐབས་ཅིག་ཡོད་པ་ཅིན་ཟེར་ལགས། ཨ་ནི་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ལགས་མེན་ན། ཨ་ནི་ཨ་ཙི་རེ་ག་རི་རེ་རེ་གཉིས་གཉིས་འདི་བཞག་ཅི་རུང་ཨ་ནཱ་ལུ་བཏུབ་པས་ལགས། We are having a lot of issues as we do not have a designated parking near the terminal. It would be convenient if there were a few parking spaces for us. Bhutanese go across the border for shopping and they come back with a lot of baggage. ཅ་ལ་འབག་མ་ཚུགས་པར་ཨ་ནི་དེ་མས་ལགས། ཅིག་འབད་ན་ནི་ཊེ་ཕིག་པོ་ལིསི་གིས་ལགས་ཨ་ཙི་ཅིག་ཨ་ནི་གི་ཁྱད་པར་འགྱོཝ་མས་ལགས། ཏེ་ཁོང་ལ་ལུ་ངོ་ཤེས་མི་འདི་ནི་ཡུན་རིངམོ་སྦེ་སྡོད་བཅུག། ཏེ་ང་བཅས་ངོ་མ་ཤེས་ནི་འདི་གསརཔ་སྦེ་སྡོད་འབད་རུང་། Some police allow the vehicles to stop for a longer time when they know the driver. This is one of the main areas for pick and drop. So if they allow us to drop for a few minutes, we can drop off and pick up passengers. ཏེ་ཅིག་ཨ་ཙི་ཅིག་5མི་ནིཊས་འབད་རུང་2མི་ནིཊས་འབད་རུང་ཨ་ནི་སྡོད་བཅུག་ཅིན་འདི་མི་འཛིན་ནི་གི་གོ་སྐབས་ཐོབ་པས་ལགས། དེ་མེན་མི་འཐོན་ས་ནང་ར་སྡོད་མ་བཅུག་སྟེ་ཁུངས་མིན་ནུག་པ་ལགས། According to the Thromde office, they were not aware of the issue. The Thromde said the parking operation and management were outsourced way before the construction of the terminal and that there aren't any plans to construct a parking area as of now. Kinley Dem for BBS News, Phuentsholing. For some time now, road users and nearby residents of Tading Gewog in Samtse are frustrated with the poor condition of the Gewog Center Road. In 2020, the Department of Surface Transport assumed ownership of the road, which serves as a crucial link in connecting Phuentsholing with Gomtu town via Tading Gewog. Despite its significance, the road remains one of the last unpaved Gewog Center roads in Samtse. The poor state of the Tading Gewog Center Road has become a concern for the community. During the monsoon, small vehicles struggle to navigate this stretch. ཡ་ཧའི་ཝེ་ལས་ནཱ་ཚུན་ཚོད་འདི་བེལེཀ་ཊོབ་ཡང་མེད། The road from the highway till here in our Gewog is not blacktopped and it is causing numerous problems. Small vehicles cannot use this stretch during the monsoon. We are also facing a lot of challenges due to the poor road condition. ཏ་དིང་གི་མི་སེར་འདི་ཚུ་ལུ་ཡང་དཀའ་ངལ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། समरको टाइममा चाहिँ पुरा असुविधा छ। The condition of the road becomes worse, especially during the monsoon. For now, the road is quite good as heavy vehicles of mining projects are using the road. But during monsoon, it becomes very challenging for all and especially for children. जानु आउनु एकदम असुविधा छ। Dust pollution is another pressing issue, especially during winter, affecting both the environment and the health of people residing along the stretch. Heavy vehicles cause a lot of dust here, and since we are located near the road, dust gets into our houses. Besides dirtying our clothes and food, the dust is causing flu almost throughout the year and affecting our health. Private mining companies, which rely on this route for transportation, also face challenges. The issue is not just with the unpaved GC road. Larechu Bridge along the GC road has limited load capacity. This forces the heavy vehicles to cross the river, causing delays, increasing cost, and posing safety risks. ང་བཅས་ཀྱི་ཨ་ཕ་ལུ་ཕར་མའིནསི་གི་ལཱ་འབད་མི་དང་ས་གཏེར། We have about eight mining companies here in Tading Gewog, and we have to use this route during summer. The bridge which comes in between the GC road is weak and cannot carry heavy loads. At times, we cannot cross the river, and sometimes our vehicles are severely damaged while crossing it. ད་ཡོདཔ་ཅིག་ལོ་ངོ་དྲུག་བདུན་ཅིག་ཡར་སོ་ཡི་ལགས། The Tading Gewog administration has held numerous discussions with the Department of Surface Transport, emphasizing the urgency to improve the road's condition. ད་ཡར་འདི་འབད་མ་ཚུགས་རུང་ར་འདོར་གྱི་ད་རྒེད་འོག་གི། We have written numerous times to the Department of Surface Transport regarding the matter. We have also requested the office to at least help in blacktopping the 2-kilometer Gewog Center Road, rather than blacktopping the entire stretch till Gomtu. The office in return said that they don't have enough budget, and that is how the GC road has remained unpaved till now. མ་དངུལ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་དེ་སྦེ་ར་ད་ལྟོ་ཚུན་ཚོད་ལུས་སོ་ཡི་ལགས། Officials from the Department of Surface Transport have identified a budget to carry out maintenance works and lay a base course on the entire Phuentsholing-Gomtu internal road, which includes the Tading Gewog Center Road. While a budget proposal was recently submitted to the Infrastructure and Transport Ministry, it was not approved due to financial constraints. The office intends to resubmit the budget proposal in the upcoming year. The Tading Gewog Center Road, constructed in 2014, plays a critical role as a lifeline for over 600 households across three gewogs within the gewog. For Pasang Dorji in Samtse, Karma Samten Wangda, BBS News. It has been a rewarding season for cardamom growers in most parts of the country. In Pema Gatshel, the increase in both demand and price for the spice this time has left farmers encouraged to continue growing the crop. Some of the cardamom growers in the district say they are already looking forward to planting more cardamom saplings on their fallow lands hereafter. Around 2,000 households in the district cultivate cardamom as a cash crop. Cardamom growers of Labar village at Khar Gewog are reaping the benefits of their hard work. Cardamom, known for its distinctive aroma and taste, has always been a valuable spice in the market. And in recent years, its demand has soared, leading to a significant rise in prices. This time, they are able to fetch between 800 to 900 ngultrum per kilogram from their doorstep. It is an increase of more than 300 ngultrum compared to the past years. So farmers of Labar, like the rest of the farmers growing the spice in other parts of the country, are overjoyed with the earnings from the crop this season. Around 30 households in the village grow the spice. This year I planted an additional 800 to 900 saplings, and I am planning to cultivate more in the coming years. I also started growing cardamom, drawing inspiration from those who are making good income from the sale of the spice. I have heard that the price of cardamom will keep increasing, so I plan to continue growing the spice in the future. In the past, we didn't earn much growing cash crops. Today, although we're growing old, we're still looking forward to work as we know that cardamom is a good source of income. Growing the spice requires patience and effort. Nonetheless, the returns from the sale of the crop has attracted more farmers in Khar to venture into cardamom cultivation since it was first introduced in the Gewog in 2010. Today, more than 200 households in the Gewog cultivate the spice. And many farmers are now utilizing their fallow lands, turning them into fertile grounds for cultivating cardamom. The favorable climatic conditions in Pema Gatshel make it an ideal location for growing this prized spice. It is always better to cultivate cardamom instead of leaving the lands fallow. So I am cultivating the spice in the land that has been left uncultivated for many years. We have plans to cultivate even more in our fallow land. We can work as we have this culture of helping each other with farm works. The agriculture sector and the Gewog administration have also supported the farmers by supplying saplings to boost cultivation in the past years. Most of the cardamom farmers in the district earn up to over 100,000 ngultrum every season from selling the spice. For Thinley Dorji in Pema Gatshel, Yeshe Gyaltsuen, BBS News. Residents of the new Samdrup Choling Township in Samdrup Jongkhar still do not have reliable and clean water supply. Construction of a water treatment plant and water supply distribution network are ongoing, which would solve this issue. But works were supposed to be completed almost 5 months ago, yet the actual completion is expected to take a few more months. Residents are currently relying on a nearby stream for water supply. Of the 31 plot owners in the new Samdrup Choling Township, seven have finished constructing their houses. Two houses are under construction. Loknath Gautam constructed a single-story house last year. Since then, he has been using electric water pumps to supply water from the nearby stream and river. पानीको प्रब्लम त हामीलाई साह्रै छ सर, अहिले खोइ government. We have water problems here. Currently, the government has not provided water supply. We have arranged for water supply on our own, but it's difficult during winter as the stream dries up, and then we have to depend on the river. I spend 10,000 ngultrum to pump water here from the river. After 1 month, the stream will dry up, and we have to bring water from the river. Tenants refuse to stay in our houses when we supply water from the river. मान्दैनौँ, घरमा बस्नु मान्दैन। ए, खोलाको पानी त हामी खाँदैनौँ, बस्दैन भनिहाल्छ रेन्टमा फेरि सर हो। Like Loknath, other residents are also doing the same thing. ཁྱིམ་བཟོ་ཚར་བའི་ལོ་གཉིས། It has been 4 years since I started the construction of my house. We do not have a proper water supply and it is inconvenient. ཕར་ལས་རང་རང་གི་ཨ་ནི་སེ་པ་རེཊ་སྦེ། The construction of the 1.6 million litre water treatment plant and 2.5 kilometre water supply distribution network was supposed to be finished by May. It remains incomplete, and the reason has been cited as due to the pandemic and heavy rainfall. As soon as we got the work order, we could not start the work due to COVID la, sir. And another reason was, sir, during the month of June, Dimala Bridge was washed away. Nearly for 1 month, we could not transport our materials at site. This filter house was most difficult, so we could not understand the capture the drawing also, sir. So all this hindrance made us our work delay la. The Samdrup Choling Dungkhag administration says the contractor has asked for a time extension till the end of this month. The Dungkhag administration has yet to agree to it. An official from the Dungkhag says most works have been completed and only about 10 to 15% are left. The works are being carried out at a cost of about 50 million ngultrum. Meanwhile, the residents are hopeful the works will be finished before the taps in their homes run dry. For Kinley Wangchuk in Samdrup Jongkhar, this is Samten Dolkar, BBS News. And a reminder of the headlines now. Her Majesty Queen Mother Dorji Wangmo Wangchuck concludes trips to Mongar, Lhuentse and Trashigang. Government announces business operation timing for various businesses. And cardamom growers in the country benefit from high price for the spice this season. In the weather update from the National Center for Hydrology and Meteorology, the next 3 days will be partly to mostly cloudy with light rain towards the evening and night hours over isolated places. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and goodbye. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Government Technology, also called as GovTech Agency in Thimphu, invites sealed bids from the interested and eligible bidders for the supply, installation and configuration of DWDM equipment. Bidding documents can be obtained online from their website, https://tech.gov.bt, and it must be submitted within 9th of November 2023 before 3 p.m. and will be opened on the same day at 3:30 p.m. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 PM. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Food Corporation of Bhutan Limited notifies all the farmers of the potato growing areas that, like yesteryear, auction yard in Phuentsholing shall remain closed on 23rd and 24th of October 2023 on the occasion of Dussehra Puja. The normal auction operation shall resume from 25th of October 2023. Therefore, FCBL management requests all farmers to avoid bringing your potatoes on the above cited dates. The Dzongkhag administration in Bumthang informs that the annual Tshechu of Jakar will commence from 21st till 25th of October 2023. A significant highlight of this event is the public display of the Thongdrel on 25th of October. In this regard, all devotees are cordially invited to partake in and witness the grandeur of the Tshechu celebration. Miss Yuden, blood group B positive, 42 years, from Kaji village of Kaji Gewog under Wangdue Phodrang Dzongkhag, is suffering from a chronic kidney disease since May 2021 and requires a kidney transplant as an ultimate treatment. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive are requested to call 17448619 or 17355659 for kidney donation. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing, produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Phamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. Aman Kora, Bhutan Resorts Private Limited announces vacancy for the post of one Human Resource Manager. Interested Bhutanese citizens having bachelor's degree with minimum of 3 years experiences as Human Resources Manager or similar role in a luxury service environment and fulfilling other set eligibility criteria may submit your applications along with the duly filled Aman Kora application form and other relevant documents to HR department within 30th of October 2023. The form can be collected from HRD Aman Kora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Government Technology, also called as GovTech Agency in Thimphu, invites sealed bids from the interested and eligible bidders for the supply, installation and configuration of DWDM equipment. Bidding documents can be obtained online from their website, https://tech.gov.bt, and it must be submitted within 9th of November 2023 before 3 p.m. and will be opened on the same day at 3:30 p.m. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 p.m. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Food Corporation of Bhutan Limited notifies all the farmers of the potato growing areas that, like yesteryear, auction yard in Phuentsholing shall remain closed on 23rd and 24th of October 2023 on the occasion of Dussehra Puja. The normal auction operation shall resume from 25th of October 2023. Therefore, FCBL management requests all farmers to avoid bringing your potatoes on the above cited dates. The Dzongkhag administration in Bumthang informs that the annual Tshechu of Jakar will commence from 21st till 25th of October 2023. A significant highlight of this event is the public display of the Thondrel on 25th of October. In this regard, all devotees are cordially invited to partake in and witness the grandeur of the Tshechu celebration. Miss Yuden, blood group B positive, 42 years, from Kaji village of Kaji Gewog under Wangdue Phodrang Dzongkhag, is suffering from a chronic kidney disease since May 2021 and requires a kidney transplant as an ultimate treatment. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive are requested to call 17448619 or 17355659 for kidney donation. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitam. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something.